ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཆ་ག་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱི་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་ཐིམ་ཕུག་ལྕང་ལས་སྐྱེས་ལོ་37ལང་མི་མཁན་པོ་ཀུན་བཟང་ཡེ་ཤེས་འདི་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་ནོར་སྦེ་ལེགས་བསྟར་གནང་ཡི། ཏེ་མཁན་པོ་གིས་ཁོ་ར་ལོ་ན་ཆུང་ཀུའི་སྒང་ལས་དགེ་སློང་ནང་འཛུལ་བའི་གི་ཤུལ་རྟ་མགོ་ནང་པའི་རིག་གཞུང་སློབ་གྲྭ་ལྟེ་བ་ནང་ལས་འཛིན་གྲྭ་དགུ་པའི་གི་ཤེས་ཚད་མཐར་འཁྱོལ་ནུག། དེ་ལས་གྲོ་ལུང་གསང་སྔགས་ཆོས་གླིང་སྒྲུབ་སྡེ་ནང་ལུ་ལོ་གསུམ་ཕྱོགས་གསུམ་གྱི་ཉམས་ལེན་གནང་བའི་གི་ཤུལ་ཐིམ་ཕུག་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལུ་ལོ་ལྔ་གི་རིང་ལེག་ཅར་ར་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་གི་ཧེ་མ་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ནང་གི་རིག་འཛིན་སློབ་དཔོན་གོངམ་སྦེ་ལོ་གསུམ་ཕྱག་ཞུ་ནུག། ལྟ་བཤལ་གྱི་བཀོད་ཚོགས་ཞལ་འཛོམས་ནང་ལུ་གསུང་གྲོས་གནང་དོ་བཟུམ་སྦེ་འགྱོ་བཏུབ་པ་ཅིན་ཏེ་ལྟ་བཤལ་ལམ་སྟོན་པ་ཚུ་གིས་ཤུལ་མ་གི་ཟླཝ་ནང་ལས་ཉིན་ལྟར་གྱི་འཐུས་དང་ཁྱད་རིག་གི་འཐུས་བསྡོམས་ད་དངུལ་ཀྲམ་3000ལས་ལྷག་སྟེ་ཐོབ་ཚུགས་ནི་ཨིན་མས། ཏེ་དེ་ཡང་ཁ་ཙ་ལྟ་བཤལ་ལས་ཁུངས་དང་འབྲུག་ལྟ་བཤལ་ལམ་སྟོན་ཚོགས་པ་གཉིས་ཀྱི་བར་ན་ལུ་གྲོས་མཐུན་ཞལ་འཛོམས་ཚོགས་པའི་སྐབས་ལུ་གྲོས་འདེབས་དེ་གི་ཞུ་བ་འབད་ནུག། ཏེ་ལྟ་བཤལ་ལམ་སྟོན་པའི་གི་འཐུས་ཡར་སེང་འབད་མི་དང་གཅིག་ཁར་ལྟ་བཤལ་ལམ་སྟོན་པའི་གི་ལྕོགས་གྲུབ་དང་ཁྱད་རིག་ཡར་དྲག་བཏང་སྟེ་ཞབས་ཏོག་ལེགས་ཤོམ་སྦེ་ཕུལ་ནི་གི་དོན་ལུ་ཨིན་མས། འབྲུག་ལྟ་བཤལ་ལམ་སྟོན་ཚོགས་པ་གཞི་བཙུགས་འབད་མི་དང་འཁྲིལཝ་ད་ད་རེས་སྤྱིར་བཏང་ལྟ་བཤལ་ལམ་སྟོན་པ་ཚུ་གིས་ཉིནམ་རེ་ནང་འཐུས་1500ལས་2000གི་བར་ན་ཐོབ་དོ་ཡོདཔ་ཨིན་མས། དེ་ཚུ་ཡང་ལྟ་བཤལ་གྱི་མི་ཁུངས་དང་རྒྱལ་ཁབ་ནང་སྡོད་པའི་གནས་ཡུན་དེ་ལས་གྱངས་ཁ་དང་འཁྲིལ་ཏེ་ཐོབ་དོ་ཡོདཔ་སྦེ་བཤད་ཅི། ད་རུང་ད་རེས་རྒྱལ་ཁབ་ནང་ལྟ་བཤལ་ལམ་སྟོན་པ་4000དེ་ཅིག་ཡོད་ས་ལས་3000དེ་ཅིག་རང་དབང་སྦེ་ལཱ་འབད་དོ་ཡོདཔ་ལས་ཁོང་ལུ་ཟླ་རིམ་གྱི་དངུལ་ཕོགས་ཟེར་ཐོབ་ནི་མེདཔ་སྦེ་ཨིན་མས། In the past, we used to have almost ཧེ་མ་འབད་བ་ཅིན་ལྟ་བཤལ་ལས་སྡེ་ཚུ་དང་གཅིག་ཁར་གཏན་འཇགས་ཀྱི་ལཱ་འབད་མི་ལྟ་བཤལ་ལམ་སྟོན་པ་600དང་700དེ་ཅིག་གི་བར་ན་ཡོད། དེ་འབདཝ་ལས་ཁོང་ལུ་ཟླ་རིམ་གྱི་འཐུས་ཡང་ཐོབ། ཨིན་རུང་ད་རེས་ཁོང་ལྟ་བཤལ་ལམ་སྟོན་པ་ཚུ་ཉིན་ལྟར་གྱི་འཐུས་ལས་བརྒལ་ཐོབ་ནི་མེད། ཏེ་ལྟ་བཤལ་ལམ་སྟོན་པ་ཚུ་ལུ་ཉིནམ་རེ་ནང་དངུལ་ཀྲམ་2000དེ་ཅིག་བྱིན་མི་དེ་ཉུང་སུ་འདུག་ཟེར་མནོཝ་མས། དེ་ཡང་ཁོང་ཆ་ཁྱབ་རྒྱ་གར་གྱི་ལྟ་བཤལཔ་ཚུ་དང་གཅིག་ཁར་ཁོ་རའི་བཞེས་སྒོ་དང་སྡོད་སའི་འཐུས་ཚུ་ཟད་འགྲོ་ཁོ་ར་གིས་ར་བཏང་དགོ་པས། Mostly with the Indian tourists. ད་རུང་ཁོ་གིས་སླབ་མི་དེ་དང་གཅིག་ཁར་ལྟ་བཤལ་ལས་ཁུངས་དང་འབྲུག་ལྟ་བཤལ་ལམ་སྟོན་ཚོགས་པ་གིས་ལྟ་བཤལཔ་གི་ཞབས་ཏོག་ཡར་དྲག་བཏང་ནི་གི་དོན་ལུ་རིག་རྩལ་གྱི་ལས་རིམ་ཚུ་གཙོ་རིམ་བཟུང་དོ་ཡོདཔ་ཨིན་མས། ད་རུང་ཚོགས་པ་གི་ཧོངས་ལས་ལྟ་བཤལ་ལམ་སྟོན་པ་ཚུ་ལུ་དགོངསམ་ཞུའི་ཐོབ་ལམ་འགོ་བཙུགས་དགོཔ་ཁག་ཆེ་བའི་སྐོར་ལས་ཡང་ཞུ་བ་འབད་ནུག། ཏེ་ད་རེས་རྒྱལ་ཁབ་ནང་ལུ་ལྟ་བཤལ་ལས་ཁུངས་ཀྱི་ལྟ་བཤལ་ལམ་སྟོན་པའི་བརྟག་ཞིབ་ཆོས་རྒྱུགས་ནང་ལས་མཐར་འཁྱོལ་ཏེ་ལག་ཁྱེར་ཡོད་མི་ལྟ་བཤལ་ལམ་སྟོན་པ་1800ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཁ་ཙ་སྐྱེས་ལོ་25ལང་མི་ཕོ་སྐྱེས་ཅིག་ལས་སྨྱོ་རྫས་ཨེསི་པི་པ་ལཱསི་5000མ་ལངམ་ཅིག་འབག་ཡོདཔ་སྦེ་བདའ་ཟུན་ནུག། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ཕོ་སྐྱེས་དེ་ཚོད་བསྲེ་འབག་མི་སྣུམ་འཁོར་ཝེན་གྱི་དེད་གཡོགཔ་ཨིནམ་ད་ཁོ་གིས་སྨྱོ་རྫས་ཚུ་ཡང་ཕུན་ཚོགས་གླིང་ཇའི་གཱོན་ལས་རྒྱ་གར་གྱི་མི་ཁུངས་ཅིག་ལས་འབག་འོང་ནུག་ཟེར་ཨིན་མས། དོ་རུང་སྨྱོ་རྫས་ཚུ་ཡང་ཚོད་བསྲེ་དང་གཅིག་ཁར་འབག་འོང་ཡོདཔ་ཨིན་མས། རྒྱལ་ཁབ་ནང་ལུ་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་མི་མང་ཤོས་ཅིག་བཟུམ་སྦེ་སྤུ་ན་ཁ་གི་དགོན་ཤར་རི་རྒེད་འོག་ནང་ལས་སྐྱེས་ལོ་42ལང་མི་ལྷབ་ཚེ་རིང་གིས་ཡང་ཁོ་ར་གི་བཟའ་ཚང་ཚུ་སོ་ནམ་གྱི་ལཱ་འབད་དེ་འགྱོ་མི་མས། ཨིན་རུང་ཁོ་གིས་འོང་འབབ་ཀྱི་དོན་ལུ་གཞན་མི་གི་ས་གཞི་གླ་ཁར་ལེན་ཏེ་ཚོད་བསྲེ་གི་ལཱ་གིས་མ་དོ་བར་ཤ་མུ་དང་ཨོ་ལ་ཚེ་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ད་རེས་ཁོ་གིས་སོ་ནམ་གྱི་ལཱ་འབད་དེ་འོང་འབབ་བཟོ་མི་དེ་ས་གནས་ནང་ལུ་དཔེ་སྟོན་ཅན་གྱི་སོ་ནམ་པ་ཅིག་ལུ་གྱུར་ཏེ་འདུག། ལྷབ་ཚེ་རིང་དང་ཁོ་གི་གནས་ཚང་དེ་ད་རེས་ས་གཞི་ཨེ་ཀར་ཕྱེད་དང་གཉིས་གླ་ཁར་ལེན་ཡོད་མི་དེ་ནང་བ་དམ་གྱི་ལྕངམ་གཡུར་བའི་སྒང་ར་འདུག། ཨ་ལུ་བཞི་གི་ཨ་པ་ཨིན་མི་ལྷབ་ཚེ་རིང་གིས་ཚོད་བསྲེ་གི་ལཱ་ག་ར་འབད་དོ་ཡོད་རུང་མང་ཤོས་ཅིག་མེ་ཏོག་བཀོག་པའི་དང་ཧོན་ཚོད་མེ་ཏོག་གི་ལཱ་འབདཝ་ཨིན་མས། ད་རུང་ཁོ་གིས་ཤིང་འབྲས་དང་གཞན་མི་དངུལ་ཐོག་གི་ལཱ་ཚུ་འབད་དོ་ཡོདཔ་མ་ཚད་ཤ་མུ་དང་འོ་ལ་ཚལ་གྱི་ལཱ་ཡང་འབད་དོ་ཡོདཔ་སྦེ་བཤད་ཅི། ཏེ་ཧེ་མའི་དམངས་མི་ལྷབ་ཚེ་རིང་གིས་སླབ་མིའི་ནང་ཁོ་གིས་སོ་ནམ་གྱི་ཐོན་སྐྱེད་བཙོང་ཡི་ར་ད་རེས་ཏི་རུ་གི་དཀའ་ངལ་མེད་པར་ཡོད་ཟེར་ཨིན་མས། དང་ཕུ་ང་རའི་ཕམ་གྱིས་སླབ་ནི་འདུག་ལགས། ཏེ་རོགས་ཀྱིས་སླབ་སྲོལ་འདུག། ཏེ་མི་དཀར་པོའི་གདོང་ལྟ་བ་འདི་ཏེ་ང་བཅས་ར་ས་ནག་པོའི་གདོང་ལྟཝ་དྲག་ཟེར། ཏེ་དང་ཕུ་ཕ་མ་གིས་སླབ་མི་འདི་མ་བདེནམ་ཅིག་མ་པ་ལས་མིན་ནུག་ཟེར་ཞུ་ནི་ལགས། ཏེ་ང་བཅས་ར་ས་བཅད་འདི་མ་བཙུགས་སྦེ་ཏེ་ཏེ་ཤུལ་ད་ཏེ་ཨིབ་བྱ་འདི་ཚུ་མ་བཏུབ་བཏུབ་སྦེ་ཚར་གསུམ་ཚུ་བཞི་བཞི་འཐབ་སྦེ་བཞག་པའི་སྒང་ལས་ཏེ་དེ་ནང་ལས་ཕར་ཏེ་འོང་འབབ་འདི་མ་པ་ལས་ར་དེ་ནང་ལས་བཟོ་འོང་ནི་འདུག་ཟེར་ཞུ་ནི་ལགས། འོང་འབབ་འདི་ལགས། ཏེ་ཁོ་གིས་སོ་ནམ་གྱི་ལཱ་འབད་མི་འདི་ལུ་ཁྱིམ་ཚང་ཚུ་ཡང་ངལ་རངས་དོ་ཡོདཔ་མ་ཚད་ཁོ་ལུ་སོ་ནམ་དང་འབྲེལ་བའི་ལཱ་ནང་ཉམས་མྱོང་ཡོད་མི་ཚུ་ཁོང་ལུ་ཡང་སྟོན་དགོ་པའི་སླབ་དོ་ཡོདཔ་ཨིན་མས། ང་ར་གིས་སྦེ་ཁོང་ལུ་ཏེ་ཨ་ནི་སྦེ་སྟོན་མ་འདི་མ་འགྱོ་ལགས། སླབ་པ། ཏེ་ཁོང་ར་གིས་ཝའི་ཏེ་ད་ཁྱོད་ཨ་ནཱ་ལུ་བྱ་རྒྱུ་མེད་པར་ས་བཅད་ཅིག་ཨོ་ཏོ་ཏོ་སྦེ་ཁྱོད་སྟོན་ནི་འདུག་ཟེར། ནཱ་ང་བཅས་ར་གཡུས་ཁ་གི་ཁྱིམ་ཚང་འབད་རུང་དེ་ལས་མར་ང་བཅས་ར་མར་ཆུ་ཊི་སྐབས་མར་ས་བཅད་རྐྱབ་མི་ཚུ་གིས་ཝའི་ཏེ་ཁྱོད་བྱ་རྒྱུ་མེད་པའི་ས་བཅད་ཅིག་ཁྱོད་འབག་འོང་ནི་འདུག། ག་དེ་སྦེ་འབད་དོ་ཡོད་སྨོ་ཟེར། སོན་འདི་ནམ་བཏབ་སྨོ་ཟེར། ཏེ་ནམ་ང་བཅས་ར་ཨ་ནི་དུས་ཚོད་ཨ་ནི་སྦེ་འབད་དགོ་སྨོ་ཟེར། ཏེ་ཁོང་གིས་ང་ལུ་དྲི་བ་བཀོད་པའི་བཞིན་དུ་ཏེ་ང་གིས་ནཱ་ལས་ཕར་ཏེ་ཁོང་ལུ་དུས་ཚོད་འདི་ཏེ་ང་ར་གིས་བཏབ་དོ་བཟུམ་སྦེ་ར་ལགས། ཨ་ནི་བཟུམ་སྦེ་ཏེ་ང་ཁོང་ལུ་སྟོན་བྱིན་ཟེར་ཞུ་ནི་ལགས། ད་རུང་ལྷབ་ཚེ་རིང་གིས་གཡུས་ཁར་སོ་ནམ་གྱི་ལཱ་གིས་མ་དོ་བར་ཚལ་མ་ནང་ལས་ནཱ་སྐྱེར་བཅག་སྟེ་ཁུ་རུ་ཐང་ཁྲོམ་ཁར་བཙོང་དོ་ཡོདཔ་སྦེ་བཤད་ཅི། ལྷབ་ཚེ་རིང་གིས་ཁོ་རའི་ཚོད་བསྲེ་ཚུ་ཡང་བདུན་ཕྲག་ཨ་རྟག་ར་རེས་གཟའ་སྤེནམ་དང་ཉིམ་ལུ་སྤུ་ན་ཁ་ཁུ་རུ་ཐང་ཁྲོམ་ཁར་བསྐྱལ་ཞིནམ་ལས་སྦེ་ཁོ་རའི་ཚོད་བསྲེ་གི་མང་ཉུང་དང་འཁྲིལ་ཏེ་གིས་སྦེ་དངུལ་ཀྲམ་འོང་འབབ་ཏེ་སྟོང་ཕྲག་15ལས་30གི་བར་ན་བཟོ་ཚུགས་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། ད་ལས་ཕར་དམིགས་བསལ་གྱི་བལ་དང་སྲོག་ཆགས་ཀྱི་སྐུདཔ་བཏོན་ཏེ་ཐགས་འཐག་མི་ཚུ་གིས་སྐུདཔ་འཇམ་ཏོག་ཏོ་སྦེ་ཁྱེར་ཚུགས་ནི་མས། ཏེ་དེ་ཡང་འཕྲལ་ཁམས་ཅིག་ཁར་ལུ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ཐིམ་ཕུག་ལུ་སྦེ་ཐགས་འཐག་མི་ཚུ་གི་དོན་ལུ་བདུན་ཕྲག་གཉིས་ཀྱི་རིང་སྐུདཔ་ཁྱེར་ཐངས་ཀྱི་སྦྱོང་བརྡར་ཅིག་བྱིན་པའི་གི་ཤུལ་ཁོང་ཆ་ཁྱབ་ལུ་སྐུདཔ་ཁྱེར་ནི་གི་འཕྲུལ་ཆས་ཚུ་ཡང་བྱིན་ནུག། ཏེ་ལས་རིམ་འདི་གིས་སྦེ་ད་ལས་ཕར་ཁོང་ཐགས་འཐག་མི་ཚུ་གི་སྐུདཔ་གི་སྤུས་ཚད་ཡར་དྲག་བཏང་སྟེ་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པའི་གི་རེ་བ་བསྐྱེད་དེ་འདུག། སྦྱོང་བརྡར་ལས་རིམ་འདི་ནང་བུམ་ཐང་རྡོ་རྗེ་སྦིས་དང་བཀྲ་ཤིས་སྒང་མེ་རག་དང་སག་སྟེང་དེ་ལས་པདྨ་དགའ་ཚལ་མི་ཀུ་ལི་ལས་ཨམ་སྲུ་ཐགས་འཐག་མི་17གྱིས་གྲལ་ཁར་གཏོགས་ནུག། གཡུས་ཚན་འདི་ཚུ་ཡང་བལ་དང་སྲོག་ཆགས་ལུ་བརྟེན་པའི་ཐགས་འཐག་ནི་ནང་ཡོངས་གྲགས་ཡོདཔ་སྦེ་ཨིན་མས། ཏེ་བདུན་ཕྲག་གཉིས་ཀྱི་སྦྱོང་བརྡར་ལས་རིམ་འདི་ནང་ལུ་ཁོང་ཐགས་འཐག་མི་ཚུ་ལུ་སྐུདཔ་ཁྱེར་ནི་གི་འཕྲུལ་ཆས་གཡོ་བཀོལ་ཐངས་དང་འཕྲུལ་ཆས་འདི་མེདཔ་རེ་ཤོར་བའི་སྐབས་བཅོ་ཁ་རྐྱབ་ཐངས་ཚུ་གི་སྐོར་ལས་སྟོན་བྱིན་ནུག། དེ་དང་གཅིག་ཁར་ད་རེས་ཀྱི་ལས་རིམ་ནང་གྲལ་ཁར་གཏོགས་མི་ཨམ་སྲུ་ཚུ་གིས་ཁོང་གིས་ཐོབ་མི་རིག་རྩལ་དང་ཉམས་མྱོང་ཚུ་ལོག་ཁོ་རའི་ས་གནས་ནང་ལྷོདཔ་ད་ས་གནས་ཀྱི་མི་ཚུ་ལུ་སྟོན་བྱིན་ནི་ཨིན་མས། དང་ཕུ་གི་ཨ་ནི་འཕྲུལ་ཆས་ལག་ལེན་འཐབ་ད་འདི་ང་བཅས་དུས་ཚོད་གནམ་མེད་ས་མེད་ཅིག་དུས་ཚོད་འགོར་མས་ཟེར་ཞུ་ནི་ལགས། ད་རེས་ཨ་ནི་འཕྲུལ་ཆས་ཨ་ནི་ད་ལྟོ་གསརཔ་ལྷོད་མི་འདི་ཏེ་འཇམ་ཏོང་ཏོ་སྦེ་ང་བཅས་སྐུདཔ་ཡང་ཁྱེར་ཚུགས་པས། སྤུས་ཚད་ཡང་ལེགས་ཤོམ་བཟོ་ཚུགས་པས་ཟེར་ཞུ་ནི་ཨིན་ལགས། ཨ་ནི་སྔོན་མ་ང་བཅས་ཤར་ཕྱོགས་ཁ་ལས་འབད་བ་ཅིན་སོན་དར་རི་ཟེར་སླབ་འོང་ལགས། ཨ་ནི་སོན་དར་རི་ཡུསི་འབད་ད་འདི་གནམ་མེད་ས་མེད་ང་བཅས་ཊའིམ་ཊེཀ་འབད་སྦེ་ཨ་ནི་འབད་མས་ཟེར་ཞུ་ནི་ལགས། ང་བཅས་ཡར་སག་སྟེང་གི་གཡུས་ཁ་ལུ་འདི་ཨ་ནི་བལ་གྱི་ལཱ་རང་འབད་དགོ་ནི་འདི་གིས་ཨ་ནི་འདི་གིས་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་ནི་ཨིན་ལགས། ཨ་ནི་མེ་ཤིན་གྱི་འདི་ང་བཅས་ཧེ་མ་འདི་ཡར་གཡུས་ཁ་ལུ་ལག་ལེན་འཐབ་ར་མ་འཐབ་ལགས། ང་བཅས་ཀྱི་ཡར་སག་སྟེང་གི་ལུགས་སྲོལ་འདི་ག་ར་ལྷབ་ཚར་སྦེ་དེ་ལས་ནཱ་བུམ་ཐང་གི་ཨ་ནི་མ་ཊར་བཟོ་ནི་གི་ཨ་ནི་ལྷབ་ཅི་ཟེར་ཞུ་ནི། ད་ལྟོ་ཚུན་ཚོད་ཁོང་ར་གིས་འབད་འབདཝ་གི་ལཱ་གི་འདི་ཨ་ཙི་ཅིག་སྤུས་ཚད་ལས་འབད་རུང་ཐོན་ཤུགས་ལས་འབད་རུང་གནམ་མེད་ས་མེད་ཅིག་མིན་འདུག། ད་སྤུས་ཚད་དང་ཐོན་ཤུགས་མེད་པའི་སྐབས་ལུ་ཁོང་ར་གི་འབབ་ཁུངས་ཡང་ཉུང་སུ་ཅིག་ཨིན་པས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ལག་ཆ་ཨ་ཙི་ཅིག་ལེགས་ཤོམ་ཅིག་བཙུགས། དེ་ལས་ཕར་བཟོ་རིག་འབད་ཐངས་བཅའ་ཐངས་འདི་ཚུ་ཡང་ལེགས་ཤོམ་ཅིག་བཙུགས། ཏེ་འདི་ལུ་སློབ་སྦྱོང་ཡང་ང་བཅས་ཀྱིས་བྱིན་འབདཝ་ད་ལུ་ཏེ་ཁོང་གི་ལྕོགས་གྲུབ་འདི་གོང་འཕེལ་བཏང་། ཏེ་ལྕོགས་གྲུབ་གོང་འཕེལ་བཏངམ་ད་ར་ཁོང་ར་གི་ཐོན་ཤུགས་འདི་ཨ་ཙི་ཡར་དྲག་སྦེ་བཟོ་ཚུགས། ད་རུང་ཁོ་གིས་སླབ་མིའི་ནང་ཤུལ་ལས་ཨམ་སྲུ་ཐགས་འཐག་མི་ཚུ་གིས་ལཱ་འཇམ་ཏོང་ཏོ་བཟོ་ནི་དང་སྐུདཔ་གི་སྤུས་ཚད་ཡོདཔ་སྦེ་བཟོ་ནི་གི་དོན་ལས་ཅ་ཆས་ཚུ་ཕྱི་ལས་ནང་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་སྲས་འཇིགས་མེད་རྣམ་རྒྱལ་གྱི་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་ཐེངས་ལྔ་པ་འདི་ད་རེས་ཐིམ་ཕུག་ལྕང་གླིང་མའི་ཐང་ནང་ཊེ་ནིས་ཀྱི་རྩེད་ཐང་ནང་ལུ་སྦེ་འགོ་བཙུགས་ནུག། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་ཊེ་ནིས་རྩེད་མི་60ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ཕོ་སྐྱེས་དང་ཨམ་སྲུ་རེ་གི་དབྱེ་ཁག་དང་ཕོ་སྐྱེས་རྒས་ཤོས་ཀྱི་དབྱེ་ཁག་དེ་ལས་མི་གཉིས་ཀྱི་དབྱེ་ཁག་ཚུ་དོ་འགྲན་འབད་ནི་ཨིན་མས། ཏེ་བདུན་ཕྲག་གཅིག་གི་ལོ་ལྟར་ཊེ་ནིས་ཀྱི་འགྲན་བསྡུར་འདི་ཡང་འབྲུག་ཊེ་ནིས་ཚོགས་པ་གིས་འགོ་འདྲེན་འཐབ་ཡོདཔ་ད་དེ་ནང་ལུ་མ་དངུལ་ཚུ་འབྲུག་ཨོ་ལིམ་པིག་ཚོགས་པ་དང་གཞན་མི་ལས་སྡེ་ཚུ་གིས་རྒྱབ་སྐྱོར་འབད་ནུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་5པའི་གི་ཚེས་7གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ས་དང་དབྱིབས་ལག་སྟོང་ཡང་ཕོག་དོ་ཡོདཔ་ལས་ཏེ་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་སྦྱིན་སྲེག་འབད་ནི་དང་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་གི་ཚེས་8ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བཀོད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཏེ་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་ཟེར་ན། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་7པའི་སྤྱི་ཚེས་16ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1973ལས་སྤྱི་ལོ་1985ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཀྲུ་ཀོན་བེན་དང་སེནཊ་ཇོ་སེཕ་ནོརཐ་པོའིནཊ་སེནཊ་པོལ་སློབ་གྲྭ་དེ་ལས་ཐིམ་ཕུག་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། Amaron གི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། Amaron ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁ་ཁྱོད་ཀྱིས་ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་5པའི་ཚེས་10ལས་15ཚུན་སྤ་རོ་རྫོང་དྲ་ཁ་ཚེས་10ཐང་ནང་ལུ་སྦེ་སྤ་རོ་བླམ་གནས་བརྟན་དབུ་བཞུགས་ཐོག་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་པ་ཅན་གྱི་སྐྱེ་བོ་ཕོ་མོ་ཡོངས་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་29གཟའ་པ་སངས་ལུ་འགོ་འདྲེན་འཐབ་ནི་ཨིན། ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ག་ར་གིས་གོང་འཁོད་དུས་ཚོད་ཁར་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེའི་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། ཏེ་ལོ་ངོ་30དེ་ཅིག་སངས་མོ་དང་མོ་གི་བཟའ་ཚང་ཚུ་གིས་ས་ཆ་ཨེ་ཀར་3ནང་ཡོད་མི་ཨ་ནི་ཚལ་ལུའི་ལྡུམ་ར་འདི་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་སྦེ་སྡོད་ནུག། དེ་ནང་ལུ་ཚལ་ལུའི་ཤིང་སྟོང་ཕྲག་10ལྷགཔ་ཅིག་ཡོདཔ་ད་ལོ་ཨ་རྟག་ར་ཚལ་ལུའི་ལྡུམ་ར་འདི་ནང་ལས་སྣུམ་འཁོར་ཊརཀ་གཉིས་ལྷགཔ་ཅིག་གནས་པའི་ཚལ་ལུའི་རྡོ་ཐོན་མི་འདི་གིས་འོང་འབབ་དངུལ་ཀྲམ་འབུམ་གཉིས་ལྷགཔ་རེ་བཟོ་ཚུགས་དོ་ཡོདཔ་ཨིན་མས། ཨིན་རུང་ཐབས་དང་གནས་སྐབས་ཚུ་བསྟུན་ཏེ་ཚལ་ལུའི་ཤིང་ཚུ་ལེགས་ཤོམ་སྦེ་གསོ་སྐྱོང་འབད་ནི་གི་དཔའ་བཅམ་ཡོད་རུང་དྲོད་ཀྱིས་སྦེ་ཚལ་ལུའི་ཤིང་ག་ར་ཤི་ནི་འགོ་བཙུགས་ནུག། དེ་གིས་སྦེ་ད་རེས་ཁོང་གིས་ཚལ་ལུའི་ཤིང་འདི་ལུ་བརྟེན་ཏེ་འོང་འབབ་ག་ནི་ཡང་བཟོ་མ་ཚུགས་རུང་ཚལ་ལུའི་ཤིང་སྐམ་མི་ཚུ་ཐབས་ཤེས་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཚལ་ལུ་ཤོ་མ་པ་རང་ནཱ་ལུ་མ་ལ་ལ་རོ་མ་ན་ཧབ་ཏུ་རུ་ཡབ་ནེ་བུ་མ་ལ་ནི་ཨའི་ཏེན་བུ་གོ་མ་ཨའི་ཏེན་སོ་ནམ་གི་མ་ན་ཤུན་ཤུན་ཡབ་གོ་པ། ང་བཅས་ཀྱིས་ཚལ་ལུ་སྐམ་སྟེ་ཤི་མི་ཚུ་ལོག་སྐྱེ་ནི་གི་དོན་ལུ་ཐབས་ལམ་ག་ཅི་བཟུམ་ཡང་བསྟེན་ཏེ་འབད་རུང་འབད་མ་ཚུགས། ད་རུང་ང་བཅས་ཀྱིས་སོ་ནམ་གྱི་འགོ་དཔོན་ཚུ་ལས་རྒྱབ་སྐྱོར་ལེན་ཏེ་ཁོང་གིས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་འབད་དེ་ཡོད་རུང་དེ་ཚུ་ག་ར་བར་སྟོང་ཡར་སོ་ཡི། དེ་བཟུམ་སྦེ་ཇ་པཱན་ལས་མཁས་མཆོག་ཚུ་ཚལ་ལུ་ཚུ་ལོག་སྟེ་སྐྱེ་བཅུག་ནི་གི་རྩིས་རྐྱབ་སྟེ་ལོ་གསུམ་དེ་ཅིག་ཞིབ་འཇུག་ཚུ་འབད་དེ་འབད་རུང་ཚལ་ལུ་འཕྲོ་མཐུད་དེ་ར་ཤིཝ་མས། ཤོ་ནང་ཏ་མ་ཕིན་ཅི་ཨོ་མ་ཨུ་གམ་ལ་ཚལ་ལུ་ཤིང་ཨ་ཏ་ནི་རོག་ཏེ་བ་ཚལ་ལུ་ལག་པ་ལ་ཨའི་ལ་ཚལ་ལུ་ཤིང་མ་ཀ་ཤིང་ཤུ་མ། ཏེ་སངས་མོ་གིས་ཚལ་ལུ་ལུ་བརྟེན་ཏེ་འོང་འབབ་བཟོ་ནི་གི་དོན་ལུ་ཐབས་དང་གནས་སྐབས་ག་ཅི་བཟུམ་ཅིག་བཏོན་ཏེ་འབད་རུང་བརྩོན་ཤུགས་ག་དེ་སྦེ་ར་བསྐྱེད་དེ་འབད་རུང་ཁུངས་མེདཔ་ཅིག་སྦེ་ཡར་སོ་ནུག། ཨིན་ས་ཅི་རུང་རྒེད་འོག་ནང་ལས་སོ་ནམ་འགོ་དཔོན་ཚུ་གིས་མོ་ལུ་འོང་འབབ་བཟོ་ནི་གི་དོན་ལུ་ཐབས་ལམ་གསརཔ་ཅིག་བཏོན་ཏེ་བྱིན་ནུག། ཏེ་དེ་ཡང་མོ་ལུ་ཨམ་19ལས་དང་གུ་ལས་དེ་ལས་གོང་ལེགས་ཤོམ་སྦེ་ཐོབ་ཚུགས་མི་ཤིང་འབྲས་ཚུ་གི་ལཱ་འབད་ཐངས་ཀྱི་སྦྱང་བ་དང་དེ་བཟུམ་སྦེ་ལྕངམ་ཚུ་ཡང་བྱིན་ཏེ་སྦེ་འདུག། ཚ་རུ་ཤིང་ཆུམ་དེ་གི་ སོ་ནམ་འགོ་དཔོན་ཚུ་གི་བསླབ་བྱ་དང་འཁྲིལ་ཏེ་གུ་ལི་དང་ཨམ་ཅུ་ཀུ་ལི་གི་ཤིང་བཙུགས་ཚུགས་ཅི། ད་རེས་གུ་ལི་ཚུ་བཏགས་ནི་འགོ་མ་བཙུགས་པར་ཡོད་རུང་ཨམ་ཅུ་ཀུ་ལི་ཚུ་བཏགས་ནི་འགོ་བཙུགས་ཏེ་ཡོད། ཐོན་ཤུགས་ལེགས་ཤོམ་མེད་པའི་སྐབས་ཨམ་ཅུ་ཀུ་ལི་ཚུ་གིས་དངུལ་ཀྲམ་60000་དེ་རེ་ཐོབ་པས། སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་ང་བཅས་ལུ་ཤིང་འབྲས་ཀྱི་ལྕངམ་དང་ལམ་སྟོན་ཚུ་གི་ཐད་ཁར་རྒྱབ་སྐྱོར་འབདཝ་མས། འགོ་དཔོན་ཚུ་གིས་འབད་བ་ཅིན་ང་བཅས་སྡོད་སའི་ས་གོ་ནང་ད་ལས་ཕར་ཚལ་ལུ་སྐྱེ་ནི་འོས་འབབ་མིན་འདུག་ཟེར་སླབ་མས། དེ་གིས་སྦེ་ཁོང་ཆ་ཁྱབ་ཀྱིས་ལ་ཁ་མཐོ་ས་ལས་ཕར་སྡོད་མི་ཚུ་ལུ་ཚལ་ལུ་གི་ལཱ་འབད་བཅུགཔ་མས། སང་མོ་སྡོད་སའི་གི་ས་གོ་ནང་ལས་བྱང་ཁ་ཐུག་ལུ་མི་ཊར་དག་པ་ཅིག་འགྱོ་བའི་སྐབས་ལུ་མོང་སྒར་རྒེད་འོག་གི་ཁེ་སར་སྤང་གཡུས་ཚན་ནང་ལྷོདཔ་ཨིན་མས། ཏེ་གཡུས་ཚན་འདི་ནང་ལུ་སྐྱེས་ལོ་64ལང་མི་ཚེ་རིང་དབང་མོ་འདི་མོ་རའི་ཚལ་ལུ་ཚུ་སྤྱ་དང་སྤྱ་ཀ་ཚུ་ལས་སྲུང་བའི་བསྒང་མཐོངམ་ཨིན་མས། མོ་གིས་ས་གཞི་ཨེ་ཀར་1དེ་ཅིག་ནང་ལུ་ཚལ་ལུ་ཤིང་400མ་ལངམ་ཅིག་བཙུགས་ཏེ་ཡོདཔ་ད་མོ་གིས་ཚལ་ལུའི་ལྕངམ་དང་ལམ་སྟོན་ཚུ་ཡང་མོང་སྒར་ཝེང་མཁར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལས་ཐོབ་ནུག། གོ་མ་ག་ད་ཤིང་ཟེ་མུ་ལ་མེ་ནི་ནི་འོ་མ་ད་སུར་ཀ་ཏང་ཀ་ཏང་རེ་ནི་ཐེན་ཤི་འོ་མ་ད་སུ་ཨུ་ན་གོ་མ་ག་ཤོ་ཤིང་ ཚལ་ལུ་ཤིང་ཚུ་ཁུ་ནི་དེ་གིས་ཨིན་ན་མ་ཤེས་དུས་ཅི་ཐོན་ཤུགས་ལེགས་ཤོམ་འདུག། ན་ཧིང་ང་གིས་ཚལ་ལུ་ཚུ་ཁག་འབག་ཅིག་ལུ་དངུལ་ཀྲམ་20000་སྦེ་བཙོང་ཡི། ཨ་རྟག་འབད་བ་ཅིན་ང་གིས་ཚལ་ལུ་ཚུ་བཙོང་མི་དེ་གིས་དངུལ་ཀྲམ་50000་དང་60་གི་བར་ན་ཐོབ་ནི་ཡོད། ཨིན་རུང་ན་ཧིང་འོང་འབབ་དེ་ཅིག་ར་བཟོ་མ་ཚུགས། དེ་ཡང་སོ་ནམ་ལས་ཁུངས་ནང་ལས་འགོ་དཔོན་ཚུ་གིས་ཚལ་ལུ་ཤིང་གི་ཞལ་ལག་ཚུ་བཏོག་བཀོ་ནི་དེ་གིས་ཨིནམ་འོང་ནི་མས། ཨུ་ཐུ་ཀ་ལམ་ཕིན་བིའོ་བཏོག་པ། བཏོག་ནི་གེ་མ་ཚལ་ལུ་ཤིང་པ། འོ་ཉ་གེ་ཉིང་ཐུར་མ་འཇེའུ། ཉོམ་ཆང་ད་རི་ད་སུ་རུ་དྲག་ལ་འོམ་ཆ་ར། ཚེ་རིང་དབང་མོ་འདི་དུས་ཅི་གི་ཚལ་ལུའི་ཐོན་ཤུགས་ལུ་བལྟ་སྟེ་སེམས་དགའ་སྟེ་ཡོདཔ་ད་མོ་གིས་འཕྲལ་འཕྲལ་ར་ཚལ་ལུའི་ལྡུམ་རའི་ནང་ལས་ཕར་རྒྱུག་སྟེ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་ཏེ་ཡོད་ག་མེད་ག་ཚུ་བལྟཝ་ཨིན་མས། མ་གཞི་མོ་གི་ལྡུམ་ར་ཚུ་སྤྱ་དཀར་དང་གཞན་རི་དྭགས་སེམས་ཅན་ཚུ་ལས་སྲུང་ཚུགས་ཏེ་ཡོད་རུང་ཚལ་ལུའི་ཤིང་ཚུ་ཤི་མ་བཅུག་པར་བཞག་ནི་དང་ལཱ་ཁག་བཏང་སྟེ་སྦེ་འདུག། ཏེ་ཧེ་མའི་ལོ་ཚུ་ནང་ལས་ཐོན་ཤུགས་ཚུ་ཉམས་ནི་འགོ་བཙུགས་ཏེ་ཡོདཔ་ལས་ཚ་གྱང་ལང་དགོཔ་ཐོན་ནུག། ཚལ་ལུ་གི་ཐོན་ཤུགས་འདི་འབུཔ་ཚུ་གིས་ཡང་མེདཔ་བཏང་དོ་ཡོདཔ་ལས་ཐོན་ཤུགས་འདི་ཧེང་སྐལ་ར་འབབ་འགྱོཝ་མས། འབུཔ་ཚུ་གིས་གནོདཔ་བཀལཝ་མ་གཏོགས་ནཱ་གི་སྲིད་དོན་གནས་སྟངས་འདི་ཚལ་ལུ་བཙུགས་ནི་ལུ་འོས་འབབ་སྦོམ་སྦེ་ར་ཡོད། དེ་འབདཝ་ལས་ང་གིས་ས་ཆ་སྟོངམ་ནང་ད་རུང་ཚལ་ལུ་ཤིང་200་དེ་ཅིག་བཙུགས་ཏེ་ཡོད། ཨིན་རུང་ཚ་དྲོད་ཡར་སེང་འགྱོ་དོ་ཡོདཔ་ལས་ཚལ་ལུ་གི་ལཱ་ཚུ་འབད་ནི་འདི་མགྱོགས་པ་ར་བཤོལ་བཞག་དགོཔ་ཐོན་ནི་བཟུམ་ཅིག་འདུག། མོང་སྒར་ལས་ཁ་མར་བབས་ཏེ་པདྨ་དགའ་ཚལ་ངང་ལམ་ཇོ་བོ་བལྟ་བ་ཅིན་ས་གོ་འདི་ནང་ཚལ་ལུ་ཤིང་ཚུ་སྐམ་ཚར་ནི་གུ་ཐུག་སྟེ་ཡོདཔ་ལས་ད་རེས་ཚལ་ལུ་ཤིང་དག་པ་ཅིག་གུ་ལུ་རྐྱངམ་ཅིག་རྡོག་མ་ཚུ་བཏགས་ཏེ་སྦེ་མཐོང་ཚུགསཔ་ཨིན། ཏེ་སྐྱེས་ལོ་24ལང་མི་བཀྲ་ཤིས་སྟོབས་རྒྱས་ལུ་ཚལ་ལུ་ཤིང་སྟོང་ཕྲག་མ་ལངམ་ཅིག་ཡོད་ས་ལས་དག་པ་ཅིག་གུ་རྐྱངམ་ཅིག་རྡོག་མ་ཚུ་བཏགས་ཏེ་སྦེ་ཡོད་མི་འདི་ལྟོ་བའི་བསྒང་ར་འདུག། བཀྲ་ཤིས་ཀྱིས་སྤྱི་ལོ་2020ལུ་རྒྱལ་དུ་ཚོང་རིམ་སློབ་གྲྭའི་ནང་ལས་ཚོང་རིག་གི་ཆོས་ཚན་ནང་མཐོ་རིམ་ཤེས་ཚད་སྦྱང་ཚར་བའི་ཤུལ་ལུ་ཁོ་རའི་ཕམ་ལུ་སོ་ནམ་གྱི་ལཱ་ཚུ་འབད་ནི་དང་ཆ་རོགས་ཚུ་འབད་ནི་སྦེ་གཡུས་ཁར་སྡོད་དེ་སྦེ་ཡོདཔ་ཨིན་མས། ཨིན་རུང་ལོ་གཅིག་བ་ལོ་གཅིག་ཚལ་ལུའི་ཐོན་ཤུགས་ཚུ་ཉམས་འགྱོ་དོ་ཡོདཔ་ལས་ཁོ་ར་ཚ་གྱང་ལང་དགོཔ་ཐོན་ཏེ་སྦེ་འདུག། ཧེ་མ་10 years གི་ before འབད་བ་ཅིན་ལགས་ནཱ་པྲོ་ཌག་ཊི་བི་ཊི་ཡང་ཨ་ཙི་ལེགས་ཤོམ་མས་ལགས། ནཱ་ལུ་ཚལ་ལུ་ཡང་མངམ་སྦེ་སྐྱེ་ནི་ཡང་དེ་ལས་ཨ་ནི་མ་དངུལ་ཨ་ཙི་མངམ་སྦེ་བཟོ་ཚུགས་ལགས། ད་ལྟོ་གོ་ལོ་ལོ་མི་གི་དོན་ལས་ད་ལྟོ་5 years late ཨ་ནི་འགྱོ་སྦེ་གོ་ལོ་ལོ་མི་གི་དོན་ལས་ཨ་ཙི་ད་ལྟོ་ཨེ་ཕེཀཊ་འབད་མི་ཞུ་ནི་ལགས། ཚལ་ལུ་ཤིང་འབད་རུང་པྲོ་ཌག་ཤཱན་འབད་རུང་ག་ཅི་འབད་རུང་ཨ་ཙི་ཨེ་ཕེཀཊ་འབད་ནི། ཨ་ནི་འདི་ཀ་ལའི་མེཊ་ཅེནཇ་འདི་མ་པ་ནཱ་མི་ཤེས་པས་ནཱ་སྨོ་ལགས། ནཱ་ཕེཀ་ཊི་རི་ཅིག་བཟོ་སྨོ་ལགས། དེ་ལས་ཧེ་མ་ལམ་མེད་ད་འདི་ཚལ་ལུ་པྲོ་ཌག་ཤཱན་གནམ་མེད་ས་མེད་ཧའི་འདི་ལགས། དེ་ལས་ནཱ་ལམ་ཧེ་སྨོ་ལགས། ཚལ་ལུ་ས་གཞི་འབད་བ་ཅིན་ཨེ་ཀར་6དེམ་ཅིག་ལགས། དེ་ལས་ཚལ་ལུ་ཤིང་འདི་ཨེ་ཀར་4དེམ་ཅིག་ནང་བཙུགས་བཙུགས་ཡི་ཞུ་ནི་ལགས། དེ་ལས་ཧེ་མ་གི་ཧེ་མ་ལུ་ཕྱདཔ་ད་ལུ་ད་ལྟོ་ང་བཅས་མ་དངུལ་ཨ་ཙི་ཉུང་སུ་ཅིག་སྦེ་ཨ་ཙི་ཧེ་མ་འབད་བ་ཅིན་ཚལ་ལུ་བཙོང་སྦེ་འབུམ་དྲུག་བདུན་དེམ་ཅིག་ཡར་ལི་ཐོབ་ནི་ཞུ་ནི་ལགས། དེ་ལས་5 years 6 years ད་སྦེ་ཨེམ་ཅིག་ལས་ཏེ་པྲོ་ཌག་ཤཱན་འདི་ཌོབ་འགྱོ་སྦེ་ད་ལྟོ་ང་བཅས་མ་དངུལ་ཨ་ཙི་ཌོབ་ཡར་སོ་ཡི་ཞུ་ནི་ལགས། མ་དངུལ་ཡང་ད་འབདན་50,000 60,000 ཨེམ་ཅིག་ལས་མངམ་ཐོབ་ནི་མིན་འདུག་ཞུ་ནི་ལགས། ཚལ་ལུའི་ཤིང་ཚུ་ཡང་ཧོད་དུམ་ཚུ་གིས་སྤུར་ཚར་ཏེ་ཡོདཔ་མ་ཚད་འབུཔ་ཚུ་གིས་ཡང་མེདཔ་བཏང་སྟེ་ཡོད་པའི་ཁར་ཚལ་ལུ་ཚུ་སི་ཊྲཱས་གིརི་ནིང་ཟེར་མི་ནད་གཞི་འདི་གིས་མེདཔ་བཏང་སྟེ་འདུག། ཏེ་སི་ཊྲཱས་གིརི་ནིང་ཟེར་མི་ནད་གཞི་འདི་ ཨེ་ཤི་ཡན་སི་ཊ་རཱསི་སི་ལིཌ་ཟེར་མི་ནད་འབུཔ་ལས་བརྟེན་ཐོབ་དོ་ཡོདཔ་ད་འབུཔ་འདི་ཡང་ཚལ་ལུའི་ཤིང་དང་དར་མ་ཚུ་ནང་འཛུལ་ཏེ་ཚལ་ལུའི་ཤིང་ཚུ་མེདཔ་བཏངམ་ཨིན་མས། ཧེ་མ་འབད་བ་ཅིན་འདི་འདི་བཟུམ་ཨ་ནི་ནགཔ་ནགཔ་ཚུ་ག་ནི་ཡང་མེད་ཟེར་ཞུ་ནི་ལགས་ཚལ་ལུ་ལུ། ད་ལྟོ་གོཝ་ལང་མི་གིས་ནི་ག་ཅི་ག་ནི་མི་ཤེས་པས་ཟེར་ཞུ་ནི་ལགས། ཧེ་མ་འདི་ག་ར་བཟུམ་སྦེ་ཟེར་ག་ནི་ཡང་མེད་ལགས། ཀ་ལར་ཚུ་ག་ནི་ཡང་ཐོན་ནི་མེད་ལགས། ད་ལྟོ་དེ་ལས་ན་ཧིང་ན་ཧིང་འབད་རུང་5 years དེམ་ཅིག་6 years དེམ་ཅིག་འགྱོ་ཡི་ལགས། ཨ་ནི་བཟུམ་ཀ་ལར་ནགཔ་ནགཔ་ཟེར་འདི་དེ་ལས་རྒྱ་གར་ཚུ་གིས་ཡང་ད་ལེན་མི་བཏུབ་པས་ལགས། ཀ་ལར་ནགཔ་ནགཔ་ཚུ་འདི་ལགས། རྒྱ་གར་ཚུ་གིས་ཡང་ལེན་མ་བཏུབ་པར་ང་བཅས་བཙོང་མ་གནམ་མེད་ས་མེད་ལཱ་ཁག་བཏངམ་མས་ཟེར་ཞུ་ནི་ལགས། བཀྲ་ཤིས་ཀྱིས་ཁོ་རའི་འོང་འབབ་ཀྱི་གཙོ་བོ་འདི་ལོག་སྟེ་ཉམས་གསོ་འབད་ནི་གི་དོན་ལུ་སོ་ནམ་ལས་ཁུངས་ནང་ལས་རྒྱབ་སྐྱོར་ཚུ་འཚོལ་ཏེ་ཚལ་ལུའི་ཤིང་ཚུ་ཤི་མ་བཅུག་པར་བཞག་ནིའི་ཐབས་ཤེས་ཚུ་ག་དེ་དྲག་དྲག་བཙག་གིན་ཡོད་རུང་ཚལ་ལུའི་ཤིང་ཚུ་འཕྲོ་མཐུད་དེ་ར་ཤི་སྟེ་སྦེ་འདུག། ཨེག་རི་ཀལ་ཅར་ལས་མི་ནིསི་ཊི་རི་ལས་ར་ཕར་ཨ་ནི་མི་ཚུ་འོང་སྦེ་ནཱ་ལུ་ཨ་ཙི་ཨིན་སི་པེག་ཤཱན་བཟུམ་ཅིག་ནང་འོང་ཡི་ལགས། ཨིན་སི་པེག་ཤཱན་བཟུམ་ཅིག་འོང་སྦེ་ཨ་རོགས་ཀྱིས་ཤིང་འདི་ཚུ་བཏོག་ནི་གི་ཊེཀ་ནིཀ་ཅིག་འདུག་ལགས་རོགས། ཤིང་འདི་ཚུ་བཏོག་ནི་གི་ཊེཀ་ནིཀ་ཚུ་སྟོན་བྱིན་མས་ལགས། དེ་ལས་ཁོང་ཚུ་གིས་བཏོག་ཡི་ལགས་ཤིང་ཧ་ལམ་ཅིག་ར། ཧ་ལམ་ཅིག་བཏོག་སྦེ་དེ་ལས་ཁོང་ཚུ་གིས་ཨ་ནི་སྨན་བཏོག་ནི་གི་སྨན་ཅིག་བྱིན་ཨ་ནི། སྨན་བཏོག་སྦེ་དེ་ལས་ཁོང་ཚུ་གིས་3 མི་ཊར་གམ་ཅིག་ནང་ལུ་པིཊ་ཅིག་ཨ་ནི་སི་མོལ་ཨ་ནི་ཅིག་ཧོལ་ཅིག་བཟོ་སྦེ་ཨ་ནི་ལུ་ནིའུ་ཊི་རི་ཡེནཊསི་ཅིག་བཟོ་བླུག་གེ་ཨ་ནི་བླུག་དགོ་ཟེར་ཨ་ནི་བཟུམ་ཅིག་གསུངས་ཡི་ལགས་ཁོང་ཚུ་གིས། ཁོང་ཚུ་ཨ་ནི་ཚུ་ཊེཀ་ནིཀ་ཚུ་སྟོན་སྦེ་དེ་ལས་ང་བཅས་ཀྱིས་ཨིན་བེསཊ་མེནཊ་ཨ་ཙི་འབད་ལགས་ཨ་ནི་ལུ། ཇེ་སི་བི་ཆུང་ཀུ་འདི་འབག་སྦེ་ལགས་ཕར་ཨ་ནི་ཚུ་ག་ར་དོང་བརྐོ་ཡི་ལགས། 3 ཕིཊ་གི་སའིཛ་ནང་ལུ་ག་ར་ང་བཅས་ས་དོང་བརྐོ་ཡི་ལགས། དེ་ལས་ཨ་ནི་ལུ་ནིའུ་ཊི་རི་ཡེནཊསི་ཨ་ཙི་བླུགས་ལགས། དེ་ལས་ཨ་ནི་ཚུ་བླུགས་ར་དེམ་ཅིག་ར་ཨིན་མས་ཟེར་ཞུ་ནི་ལགས། ཨིམ་པུརུབ་མེནཊ་ཨ་ཙི་མ་བྱུང་ལགས། ང་འབད་བ་ཅིན་ཀ་ལའི་མེཊ་ཅེནཇ་འོང་ནི་བཟུམ་ཅིག་འདུག་ལགས། ག་ཅི་སྦེ་ཟེར་བ་ཅིན་ད་སྨོ་ལགས་གོ་ཝར་ཝར་མིང་ལས་བརྟེན་ཏེ་ང་བཅས་འཛམ་གླིང་ར་ཨ་ཙི་སྨོ་ལགས་ད་འབདན་ཧོཊ་ཊར་ཧོཊ་ཊར་སྦེ་ད་འབདན་གོ་ཝར་ཝར་མིང་ཨི་མི་ཤཱན་གྱིས་སྦེ་ད་འབདན་ང་བཅས་ག་ར་འདྲེས་མེད་ས་ལུ་ག་ར་འདྲེས་ད་སྦེ་ཨ་ནི་བཟུམ་སྦེ་ད་ཨེ་ཕེཀཊ་འབད་མས་ཟེར་ཞུ་ནི་ལགས་ཤིང་ཚུ་ཡང། ཨིན་རུང་བཀྲ་ཤིས་ཀྱིས་ཚ་དྲོད་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་དེ་དང་བསྟུན་པའི་འོང་འབབ་བཟོ་ནི་གི་ཐབས་ལམ་སོ་སོ་ཅིག་ཡང་སྟོན་ནི་སྦེ་སྡོད་ནུག། དེ་ཡང་ཚལ་ལུ་ཤིང་ཚུ་ཚ་དྲོད་ཡར་སེང་འགྱོ་མི་དེ་གིས་ཤི་ནི་འགོ་བཙུགས་ཡོད་པ་ཅིན་ཁོ་གིས་ཚལ་ལུའི་ཚབ་སྦེ་རྡོག་མ་གི་ཤིང་བཙུགས་པ་ཅིན་དྲག་ནི་བཟུམ་ཅིག་ཡོདཔ་སྦེ་མཐོང་ནུག། དེ་གིས་སྦེ་ད་རེས་ཁོ་གིས་རྡོག་མ་ཤིང་གི་ལྕངམ་ཚུ་བཙུགས་ཏེ་ས་མཚམས་ཕར་ཁ་ལས་ཕར་བཙོང་དོ་ཡོདཔ་སྦེ་བཤད་ཅི། ཨལ་ཊར་ནེཊ་ཏི་ཨ་ནི་བི་ཊལ་ནཊ་ཀྱི་ཨ་ནི་འདི་བཙོང་ནི་སྦེ་ཨ་ནི་བཟོ་ཨ་ནི་སེབ་ལིང་ཚུ་བཟོ་བཟོཝ་ཨིན་ཟེར་ཞུ་ནི་ལགས། ད་ལྟོ་འདི་བི་ཊལ་ནཊ་ཀྱི་ཨ་ནི་སེབ་ལིང་དང་འདི་ལས་བི་ཊལ་ནཊ་ཀྱི་པྲོ་ཌག་ཤཱན་འདི་གནམ་མེད་ས་མེད་ཧའི་ཟེར་ཞུ་ནི་ལགས། ང་བཅས་ནཱ་ད་སའུ་ཐརན་སའིཌ་ནང་འདི་ནང་འདི་གིས་ལགས་བི་ཊལ་ནཊ་ག་ར་མར་སའུ་ཐརན་བོར་ཌར་ཚུ་ནང་ཨ་ནི་ལུ་མ་པ་འགྱོ་བཏུབ་ཟེར་ཞུ་ནི་ལགས། དེ་ལས་ཨ་ནི་བི་ཊལ་ནཊ་འདི་ཤི་ནི་ཨེམ་ཅིག་མངམ་མེད་པ་ལུ་དེ་ལས་ལཱ་ཡང་ཨེམ་ཅིག་ཚལ་ཤིང་བཟུམ་ཅིག་ཨེམ་ཅིག་འབད་མི་དགོ་པས་སྨོ་ལགས། འདི་བཟུམ་སྦེ་ཨ་ཙི་ཨི་ཟི་འདུག་པ་ལགས་ཨ་ནི། ཨ་ནི་ཚུ་སེབ་ལིང་ཚུ་བཏུབ་རུང་ག་ཅི་འབད་རུང་ར་ལགས། ཚལ་ལུ་འདི་ད་ལྟོ་2 years 3 years དེ་ཅིག་ད་ལྟོ་ལགས་ང་བཅས་ཀྱིས་སྨོ་ལགས། ཨ་ནི་མ་པ་ལས་འགྱོ་མ་བཏུབ་པ་ཅིན་ང་བཅས་འདི་ཚལ་ལུ་གི་རི་པི་ལེསི་མེནཊ་ད་ལྟོ་ཚལ་ལུ་གི་རི་པི་ལེསི་མེནཊ་ད་ལྟོ་ང་བཅས་བི་ཊལ་ནཊ་ཚུ་བཙུགས་ནི་གི་ཨ་ནི་པི་ལེན་ཅིག་འབད་དོ་ཟེར་ཞུ་ནི་ལགས། དེ་བཟུམ་སྦེ་གཞལམ་སྒང་རྫོང་ཁག་པན་སྦང་དྲུང་ཁག་ནང་ཡོད་པའི་སྒོ་ཤིང་རྒེད་འོག་ནང་སྐྱེས་ལོ་39ལང་མི་འཇིགས་བྲལ་དབང་ཕྱུག་གིས་ཡང་ཁོ་རའི་ཚལ་ལུའི་ཤིང་མང་ཤོས་ཅིག་གུ་ལུ་ཚལ་ལུ་ཚུ་རེ་བ་བསྐྱེད་དོ་བཟུམ་སྦེ་བཏགས་མ་ཚུགས་པའི་ཤུལ་མ་ཀྲིག་ཤིང་བཙུགས་ནི་གི་ལཱ་ཚུ་འབད་མི་དང་བསྟུན་ཏེ་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་ཚུགས་ཏེ་ཡོདཔ་ཨིན་མས། ཀྲིག་ཀྲིག་རྡོག་མ་བཏགས་ནི་རན་སྦེ་རྡོག་མ་བཏགས་སྦེ་ལོ་གཅིག་ནང་10000་དེ་ཅིག་ས་བྱིན་ཡི་ཟེར་ཞུ་ནི་ལགས་ཧེ་མ། ལོ་གཅིག་ནང་10000་དེ་ཅིག་ལས་ད་ཚར་གཅིག་ཙམ་ཅིག་ཨ་ནི་བྱིན་ཡི། དེ་ལས་ཤུལ་ལས་ཤུལ་ལས་ཏེ་དེ་ལས་ང་བཅས་སྨན་གཏོར་ནི་ཅིག་འགོ་བཙུགས་ཡི་པ་ལགས། ཁོང་སོ་ནམ་གྱི་ཁ་ཐུག་ལས་སྦེ་ལགས། ཨ་ནི་སྨན་གཏོར་ཞིནམ་ལས་སྨན་གྱིས་སྦེ་ག་ཅི་འབད་ག་དེ་ལས་ཏེ་ཅིག་ཏེ་ག་ནི་ཡང་ཞུ་མི་ཤེས་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་ཚལ་ལུ་ཨ་ཙི་དེ་ལས་ཐོན་ཁུངས་ལེགས་ཤོམ་ཅིག་མ་འོང་། དེ་ལས་ཚལ་ལུ་ཤིང་འདི་ཚུ་ཡང་འབུཔ་དང་དེ་ལས་ཚལ་ལུ་ཤིང་འདི་ཚུ་སྐམ་འགྱོ། དེ་ལས་ཏེ་ཚལ་ལུའི་ལཱ་འདི་བཞག་ཞིནམ་ལས་དེ་ལས་ཏེ་ཀྲིག་གི་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཀྲིག་ཤིང་འདི་ལུ་འབུཔ་ཚུ་གིས་གནོདཔ་མི་བཀལ་དོ་ཡོད་པའི་ཁར་དུས་ཡུན་རིང་སུ་ཅིག་སྦེ་སྤྱོད་བཏུབ་དོ་ཡོདཔ་ལས་ནང་ཆས་བཟོ་ནི་གི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཀྲིག་ཤིང་འདི་ལེགས་ཤོམ་སྦེ་ཁུ་ཚུགས་ཚུགས་ལུ་ལོ་20ལྷགཔ་ཅིག་འགོར་དོ་ཡོདཔ་ད་ད་རེས་ཀྲིག་ཤིང་སི་ཨེཕ་ཊི་རེ་ལུ་དངུལ་ཀྲམ་2,000དེ་རེ་གནསཔ་ཨིན་མས། ཀྲིག་ཤིང་གི་འདི་ཧ་ལམ་ཡུན་གནམ་མེད་ས་མེད་ཡུན་རིངམོ་གི་རྒྱབ་ཁ་ལས་རྐྱངམ་ཅིག་ཏི་རུ་ཐོབ་ནི་གི་འོས་འབབ་ཅིག་མས། ད་ཐོབ་འོང་ཟེར་མནོ་མི་མནོ་འདི་ལགས། ད་བཙུགས་རུང་བཙུགས་འདི་གིས་དེ་འབདཝ་ད་ལུ་ད་ལྟོ་ཨ་ནི་ཁྲལ་ནོར་འདུག་འདི་ཨ་ཙི་མ་ཐོབ་ནི་མི་ཐོབ་ནི་འདི་གིས་ཨ་ཙི་ ལཱ་ཁག་འདི་ལཱ་ཁག་བཏངམ་མས་ཟེར་ཞུ་ནི་ལགས། རང་མ་པ་དེ་འབདཝ་ད་ཀྲིག་ནང་འདི་ལཱ་འབད་དགོཔ་གནམ་མེད་ས་མེད་ཅིག་ག་ནི་ཡང་མེད་ཟེར་ཞུ་ནི་ལགས། ལོ་གཅིག་ནང་ཟ་ནི་ཟེར་བ་ཅིན་ཁོ་འགྱོ་འགྱོཝ་ཨིན་ལགས། ཆུང་ཀུ་སྦེ་སྡོདཔ་ད་ད་སྦོམ་འགྱོ་ཞིནམ་ལས་ཏེ་ཁོ་ལུ་གནམ་མེད་ས་མེད་བཙལ་དགོཔ་མིན་འདུག་པ་ལགས། ལོ་རེ་རེ་ནང་ཚར་རེ་རེ་བཙལཝ་ད་འདི་བཏུབ་པས། ད་ཨ་ནི་འབད་ནི་འདི་གིས་ཀྲིག་གི་ལཱ་འདི་ཀྲིག་ཤིང་བཏོག་བཞག་པ་འདི་ཨ་ཙི་བཙུགས་སྦེ་བཞག་པ་ད་འདི་གནམ་མེད་ས་མེད་གནོད་པ་ཅིག་ག་ནི་ཡང་མིན་འདུག། འདི་གིས་འོང་འབབ་ཡང་འགྱོ་བ་འདི་འབད་མི་ཚུགས་པས། ད་ལོ་20དང་25 ལོ་30དེ་ཅིག་ནང་འདི་འོང་འབབ་ཨ་ཙི་འབོར་ཆེ་ཏོག་ཏོ་ཐོབ་ནི་བཟུམ་ཅིག་མཐོངམ་མས་ཟེར་ཞུ་ནི་ལགས། དེ་བཟུམ་གྱི་གནས་སྟངས་འདི་གཞན་མི་ས་གནས་ཚུ་ནང་ལས་ཕར་ཡང་ཅོག་ར་འཐདཔ་སྦེ་ཐོན་ཏེ་འདུག། ཏེ་སྤྱི་ལོ་2021གི་ལོའི་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སོ་ནམ་ལྟ་ཞིབ་སྙན་ཞུ་དང་འཁྲིལཝ་ད་ལུ་སྤྱི་ལོ་2021ལུ་ཚལ་ལུ་མེ་ཊིག་ཊཱོན་15966དེ་ཅིག་བཏོན་ཏེ་ཡོདཔ་ཨིན་མས། དེ་ཡང་སྤྱི་ལོ་2020དང་ཕྱདཔ་ད་མེ་ཊིག་ཊཱོན་9694གིས་མར་བབས་སོང་སྟེ་འདུག། ཏེ་རྒྱལ་ཁབ་ནང་ལུ་ཚལ་ལུ་མཐོ་ཤོས་སྦེ་བཏོན་མི་དར་དཀར་ན་རྫོང་ཁག་གིས་འབད་བ་ཅིན་ཚལ་ལུ་མེ་ཊིག་ཊཱོན་2792བཏོན་མི་དེ་སྤྱི་ལོ་2020དང་ཕྱདཔ་ད་མེ་ཊིག་ཊཱོན་1014གིས་མར་བབས་འགྱོ་སྟེ་སྦེ་ཡོདཔ་ཨིན་མས། དེ་བཟུམ་སྦེ་བསམ་གྲུབ་ལྗོངས་མཁར་རྫོང་ཁག་གིས་ཡང་ཚལ་ལུ་མེ་ཊིག་ཊཱོན་2378བཏོན་མི་དེ་ཡང་སྤྱི་ལོ་2020དང་ཕྱདཔ་ད་མེ་ཊིག་ཊཱོན་926གིས་མར་བབས་སོང་སྟེ་སྦེ་འདུག། དེ་དང་ཅོག་ར་འཐདཔ་སྦེ་རྩི་རང་རྫོང་ཁག་ནང་འབད་བ་ཅིན་སྤྱི་ལོ་2020དང་ཕྱདཔ་ད་མེ་ཊིག་ཊཱོན་1331གིས་མར་བབས་སོང་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ཐོན་ཤུགས་ཚུ་དེ་སྦེ་མར་བབས་འགྱོ་མི་དེ་ཡང་གནམ་གཤིས་འགྱུར་བ་ལས་བརྟེན་ཏེ་ཨིནམ་འོང་ཟེར་བཤད་ཅི། ཚལ་ལུ་འདི་ལོ་གཅིག་ལོ་གཅིག་མར་མར་འགྱོ་བས་ཞུ་ནི་ལགས། འདི་ག་ཅི་ལས་བརྟེན་ཏེ་ཨིན་ན་ང་བཅས་ཀྱིས་ཧ་གོ་མ་ཚུགས་ལགས། སོ་ནམ་གྱི་ཁ་ཐུག་ལས་ཏེ་ད་ཚལ་ལུ་ར་ད་ལོ་ཝར་སྤང་ན་མར་ས་འབྲས་མཐོ་ས་ལུ་ད་མི་བཏུབ་ནི་ཨིན་མས་ཟེར་གསུངམ་མས་ལགས། ཡར་ལས་སོ་ནམ་གྱི་ཁ་ཐུག་ལས་འབད་བ་ཅིན་ཏེ་ད་ཨ་པར་ཡར་ས་མཐོ་ས་ལཱ་ཁག་འབད་བ་ཅིན་ཨ་ཙི་ལེགས་ཤོམ་འོང་ཟེར་གསུངམ་མས་ལགས་ཁོང་གིས། ད་དུས་ཚོད་ར་ཨ་ནེམ་ཅིག་ཧེ་ཧེ་མས། ད་ནཱ་ལས་ཕར་འདི་ང་བཅས་ཨི་སེན་ལས་ཕར་འདི་ཚལ་ལུ་ད་ག་ར་ཤུང་ཟེར་གསུངམ་མས་ལགས། ད་ང་བཅས་ཀྱིས་འདི་ལོ་ལྔ་དྲུག་དེ་ཅིག་འགྱོཝ་མས་ལགས། ཨ་ནི་བཟུམ་འགྱོ་སྦེ། ཏེ་ང་བཅས་རའི་ཐད་ཁར་འདི་ཚལ་ལུ་གི་ལུད་དང་གྲབ་ཊིང་འདི་ཚུ་ག་དེ་དྲག་དྲག་ལེགས་ཤོམ་སྦེ་ར་འབད་དོ་ལགས། འདི་དེ་འབད་རུང་ག་བཟུམ་ལུད་རུང་ལུ་ག་དེ་སྦེ་འབད་རུང་མ་པ་ལས་ར་མི་བཏུབ་པས་ཟེར་ཞུ་ནི་ལགས། ལུད་དང་ཆུ་འདི་ཚུ་ག་ར་ལུ་ཏེ་སྨན་འདི་ཚུ་ཡང་ཨ་ནི་སྦེ་འདུག། དེ་འབདཝ་ད་ཚལ་ལུ་འདི་མ་པ་ལས་ར་ཨ་ནི་སྦེ་འགྱོཝ་མས་ལགས། ཤི་སྟེ་ར་འགྱོ། དེ་ལས་འབབ་ཁུངས་ཡང་ཨ་ཙི་ཉུང་སུ་ཉུང་སུ་སྦེ་ཐོནམ་མས་ལགས། ལོ་རེ་རེ་ར་ལོ་ལྔ་དྲུག་དེ་ཅིག་ཡར་སོ་ཡི་ལགས། ད་ལྔ་དྲུག་དེ་ཅིག་70%ཨ་ནི་ར་མར་འགྱོ་ཡི་ལགས། 70 དེ་ཅིག། བརྒྱ་ཆ་ལས་འབད་བ་ཅིན་70 དེ་ཅིག་འདི་མ་པ་ལས་ར་པྲོ་ཌག་ཤཱན་ཌའུན་སྦེ་ར་འདུག་ལགས། སྔོན་མ་འབད་བ་ཅིན་ཌི་སི་ཨེམ་གཅིག་དེ་ཅིག་ཐོན་འོང་ལགས་ཟེར། ད་ལྟོ་འབད་བ་ཅིན་མི་ནང་ལས་བོ་ལེ་རོ་གཉིས་གསུམ་ཅིག་ཐོན་པ་ཡང་ལཱ་ཁག་འདུག་ལགས། དེ་འབད་བ་ཅིན་ལོ་བཞི་ལྔ་དེ་ཅིག་ཡར་སོ་ཡི་ལགས། དེ་ཡང་ཧེ་མ་འདི་འབད་བ་ཅིན་གནམ་མེད་ས་མེད་བཏབ་ཨིན་ལགས་ཕྱི་ལུ། ད་རིས་འབད་བ་ཅིན་ད་རིས་ནངས་པ་འབད་བ་ཅིན་འབུཔ་རེ་ད་དེ་ལས་ང་བཅས་ཀྱིས་དུས་ཚོད་ཁར་ཆརཔ་མ་རྐྱབ། དེ་འབད་ནི་དེ་གིས་ད་རིས་ནངས་པ་འདི་ཚལ་ལུ་ག་ར་འབིགས་འགྱོཝ་མས་ཟེར་ཞུ་དོ་ལགས། དེ་གིས་ཧེ་མ་འབད་བ་ཅིན་ལུད་རེ་བླུག། ཨ་ནི་བཟུམ་བླུག་ད་ལུ་ཁོ་ར་གིས་ཨ་ནི་འབི་མ་འགྱོ་བར་ཨ་ནི་སྦེ་ང་བཅས་ཀྱིས་ཧ་ལམ་ཅིག་བཏོག་ཚུགས་པས་ལགས། ད་རིས་ནངས་པ་འབད་བ་ཅིན་གནམ་གཤིས་གནས་སྟངས་ཀྱིས་ཅིག་འབད་ང་བཅས་ཨ་ནི་འབདཝ་ད་ལུ་ང་བཅས་ཀྱིས་ཚལ་ལུ་ཨེམ་ཅིག་བཏོག་མི་ཚུགས་པས་ཟེར་ཞུ་དོ་ལགས། ཏེ་ང་གིས་འབད་བ་ཅིན་ཏེ་གནམ་གཤིས་གནས་སྟངས་ཀྱིས་ར་ཨིན་དོ་འོང་ཟེར་མནོཝ་མས་ལགས། ཧེ་མ་འབད་བ་ཅིན་ང་བཅས་ཀྱིས་ཨ་ནི་དྲོད་ཨེམ་ཅིག་མེད་ལགས། ད་རིས་ནངས་པ་འབད་བ་ཅིན་གནམ་མེད་ས་མེད་དྲོད་ད་སྨོ་ལགས། ཨ་ནི་འབདཝ་ད་ལུ་ཡར་ལས་ཕར་འབད་བ་ཅིན་ཙམ་ཅིག་བཏུབ་པས་ལགས། ད་རིས་ནངས་པ་འབད་བ་ཅིན་ནཱ་ལས་ཕར་འབད་བ་ཅིན་ཏེ་གནམ་མེད་ས་མེད་དྲོད་ཀྱིས་སྦེ་ང་བཅས་འབིགས་འགྱོཝ་མས་ཟེར་ཞུ་དོ་ལགས། ཏེ་གཅིག་འདི་འབད་བ་ཅིན་ཏེ་ང་བཅས་ར་ཡང་ཏེ་འབུཔ་རེ་གནམ་མེད་ས་མེད་བཏབ་མས་ལགས། དྲོད་ཀྱིས་སྦེ་འབུཔ་ཐོན། ཨ་ནི་བཟུམ་འབདཝ་ད་ལུ་ཚལ་ལུ་འདི་ཚུ་གནམ་མེད་ས་མེད་འབིགས་འགྱོཝ་མས་ཟེར་ཞུ་དོ་ལགས། ད་རེས་གནམ་གཤིས་འགྱུར་བ་འདི་འཛམ་གླིང་ནང་ལུ་ཚ་གྱང་ཆེ་བའི་གནད་དོན་ཅིག་སྦེ་ཡོདཔ་ད་དེ་ཡང་གནམ་གཤིས་འགྱུར་བ་འདི་གིས་སོ་ནམ་ལས་སྡེ་འདི་ལུ་གནོད་པ་བཀལ་མི་འདི་གསལ་རི་རི་སྦེ་ཧ་གོ་ཚུགས་ཏེ་ཡོདཔ་ཨིན། ཏེ་མོང་སྒར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལུ་ཞིབ་འཚོལ་འགོ་དཔོན་ཚེ་རིང་དཔལ་འབྱོར་གྱིས་སླབ་མི་ནང་གནམ་གཤིས་འགྱུར་བ་དང་འཛམ་གླིང་ནང་ཚ་དྲོད་ཡར་སེང་འགྱོ་མི་འདི་གིས་སོ་ནམ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་ཟེར་ཨིན་མས། ཁོ་གིས་ལོ་21གི་རིང་ཞིབ་འཚོལ་འབད་བའི་ཉམས་མྱོང་དང་འཁྲིལཝ་ད་ཁོ་གིས་རྒྱལ་ཁབ་ནང་ཆརཔ་དུས་ཚོད་ཁར་མ་རྐྱབ་མི་དང་ མ་པ་ལས་ར་མ་རྐྱབ་མི་དེ་ལས་ནད་འབུབ་དང་འབྲེལ་བའི་ནད་གཞི་ཚུ་ཐོན་མི་ག་ར་གནམ་གཤིས་འགྱུར་བ་དང་གཅིག་ཁར་ཐད་ཀར་དུ་འབྲེལ་བ་འདུག་ཟེར་ཨིན་མས། Most of the agriculture, especially in the developing countries, are rain fed. དམིགས་བསལ་གྱིས་གོང་འཕེལ་འགྱོ་བའི་བསྒང་ཡོད་མི་རྒྱལ་ཁབ་ཚུ་ནང་ལུ་སོ་ནམ་གྱི་ལཱ་མང་ཤོས་ཅིག་ར་ཆར་ཆུ་ལུ་བརྟེན་དགོ། ལོ་ཐོག་གི་ཐོན་ཤུགས་ཚུ་ཡང་ཆར་ཆུ་ལུ་བརྟེན་དགོཔ་ཨིན་རུང་ཆརཔ་དུས་ཚོད་ཁར་མ་རྐྱབ་པའི་སྒང་ལས་ལོ་ཐོག་དང་སོ་ནམ་གྱི་ཐོན་སྐྱེད་ཚུ་ལོ་མི་ལང་པས། དེ་ལས་གཅིག་ས་རུད་ལུ་བརྟེན་ས་བཅུད་ཅན་ཚུ་ཆརཔ་ཤུགས་སྦེ་རྐྱབ་ད་ཆུ་གིས་ཕྱགས་འབག་མི་དེ་གིས་སོ་ནམ་གྱི་ལཱ་འབད་ནི་ལུ་ཐོ་ཕོགཔ་མས། ཏེ་ས་གནས་ལ་ལུ་ཅིག་ནང་ལུ་གནམ་གཤིས་འགྱུར་བ་དེ་གིས་ཆརཔ་མ་པ་ལས་ར་མེད་པར་འདུག། དེ་བཟུམ་སྦེ་སོ་ནམ་གྱི་ཐོན་ཤུགས་མར་ཕབ་འགྱོ་མི་གཙོ་བོ་ཅིག་ནད་འབུབ་ཚུ་ལས་བརྟེན་ཨིན། དེ་གིས་སྦེ་སྤྱིར་བཏང་རྒྱལ་ཁབ་ནང་ལུ་གནམ་གཤིས་འགྱུར་བ་དེ་གིས་ཐོ་སྦོམ་སྦེ་ར་ཕོག་ཡི། In some certain part of the years, there is no rainfall. Then the pest disease outbreak. So, in general, I would say that the impact of the climate change on Bhutan will be very huge in future. As a Bhutanese, we have prayers saying that, ཏེ་འབྲུག་པའི་མི་སེར་ཚུ་གིས་ཆར་ཆུ་དུས་ལུ་འབབ་ལོ་ཕྱུགས་རྟག་ཏུ་ལེགས་ཟེར་སླབ་སྲོལ་ཡོད་རུང་གནམ་གཤིས་འགྱུར་བ་དང་ཕྱད་པའི་སྒང་ལས་དེ་ལུ་ཡིད་ཆེས་བསྐྱེད་མི་ཚུགས་པས། But in the face of climate change, maybe now our prayer may not be answered. ཚལ་ལུ་གི་རིགས་གཉིས་ཡོད་ས་ལས་འབྲུག་ལུ་ཡོད་མི་འདི་ཚལ་ལུ་ཆུང་ཀུ་འདི་མ་གཏོགས་སྦོམ་སྦེ་ཡོད་མི་ཚལ་ལུ་འདི་ཚལ་ལུ་ངོ་མ་འདི་མེནམ་ཨིན་མས། ཏེ་ཚལ་ལུ་ཆུང་ཀུ་འདི་ལགཔ་གིས་པགས་ཀོ་བཤུབས་ཏེ་ཟ་བཏུབ་དོ་ཡོད་རུང་ཚལ་ལུ་སྦོམ་འདི་འབད་བ་ཅིན་ལགཔ་གིས་པགས་ཀོ་བཤུབས་མི་ཚུགས་དོ་ཡོདཔ་མ་ཚད་ཤིང་འབྲས་བཟུམ་སྦེ་ཟ་མི་བཏུབ་དོ་ཡོདཔ་ཨིནམ་ད་དེ་ཡང་ཚལ་ལུའི་ཁུ་བ་བཟོ་ནི་གི་དོན་ལས་ལག་ལེན་འཐབ་ཨིན་མས། ཚེ་རིང་དཔལ་འབྱོར་གྱིས་སླབ་མིའི་ནང་ཚལ་ལུ་གི་ཐོན་ཤུགས་མར་བབས་འགྱོ་མི་འདི་གཙོ་བོ་ར་ནད་གཞི་ཐོན་མི་དང་འབུཔ་ཚུ་གིས་གནོདཔ་བཀལ་མི་འདི་ལས་བརྟེན་ཏེ་ཨིན་ཟེར་བཤད་ཅི། In Bhutan, we don't have a direct, I mean, the research relating this to climate change, the occurrence of all these pests and diseases in our condition due to climate change. But then there are so many other research who have done elsewhere. They correlate this occurrence of this disease is related to climate, global warming and climate change. འབྲུག་ལུ་ད་ལྟོ་ཚུན་ཚོད་གནམ་གཤིས་འགྱུར་བ་ལུ་བརྟེན་ནད་འབུཔ་དང་ནད་གཞི་ཐོན་མི་དང་འབྲེལ་བའི་ཞིབ་འཚོལ་འབད་འབདཝ་མེད་རུང་གཞན་ཁ་ལས་ཕར་ཚ་དྲོད་ཡར་སེང་འགྱོ་མི་དང་གནམ་གཤིས་འགྱུར་བ་གིས་སྦེ་ནད་འབུཔ་ཐོན་མི་ཞིབ་འཚོལ་ལེ་ཤ་ཅིག་ར་འབད་ནུག། དེ་ཡང་ཚལ་ལུ་ལུ་ཐོ་ཕོག་སྦོམ་བཀལ་མི་ཅིག་སི་ཊྲཱས་གི་རིན་ནིང་ཟེར་མི་ནད་གཞི་འདི་ཨིན། ཏེ་ནད་གཞི་འདི་འགོ་དང་པ་རྒྱ་ནག་ལས་ཐོན་ཏེ་ཤུལ་ལས་འཛམ་གླིང་རྒྱལ་ཁབ་ཚུ་ནང་ལུ་ར་དར་ཁྱབ་སོང་ཡི། ཏེ་ནད་གཞི་འདི་ཚར་གཅིག་ཐོབ་པ་ཅིན་དེ་གི་ཐབས་ལམ་ག་ཅི་བཟུམ་ཅིག་བཏོན་རུང་འབད་ཐབས་མིན་ནུག། ནད་འབུཔ་འདི་མང་ཤོས་ཅིག་ཕར་ཚུར་སྤེལ་འགྱོ་དོ་ཡོདཔ་ཨིན་མས། ནད་གཞི་འདི་ཡང་སྤྱི་ལོ་2003ལུ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལས་འཕྲུལ་རིག་གི་རྒྱབ་སྐྱོར་ལེན་ཏེ་ཞིབ་འཚོལ་འབད་བའི་སྐབས་སི་ཊྲཱས་གི་རིན་ནིང་ཟེར་མི་ནད་གཞི་འདི་ཨིནམ་སྦེ་ངོས་འཛིན་བྱུང་ཡོདཔ་ད་རྒྱལ་ཁབ་ནང་འཁོད་ལུ་ར་ཁྱབ་སྟེ་སྦེ་འདུག། Found out that almost all citrus in Bhutan was infected with the disease. The other cause of the citrus decline is because of the pest, insect pest called citrus fruit fly. So actually, citrus fruit fly doesn't kill the citrus tree, but then because of this, because it's infect the fruits. གཞན་མི་ནད་གཞི་ཅིག་འདི་སི་ཊྲཱས་ཕྲུཊ་ཕ་ལའི་ཟེར་མི་འབུཔ་འདི་གིས་སྤེལ་མི་འདི་ཨིན་མས། ནད་འབུཔ་འདི་གིས་ཤིང་ཚུ་མེ་སྐམ་དོ་ཡོད་རུང་རྡོག་མ་ཚུ་མེདཔ་བཏངམ་ཨིན་མས། འབུཔ་འདི་གིས་སྒོང་རྡོག་ཚུ་རྡོག་མ་གུ་བུད་དོ་ཡོདཔ་ལས་ཤུལ་ལས་རྡོག་མ་གི་ཐོན་ཤུགས་འདི་བརྒྱ་ཆ་90ལས་བརྒྱ་ཆ་100སྦེ་ར་མེདཔ་བཏང་ས་མཐོང་ཡི། དེ་འབདཝ་ལས་ཤིང་ཚུ་སྒྲིང་སྒྲིང་སྦེ་ར་ཡོད་རུང་སོ་ནམ་པ་ཚུ་གིས་ཐོན་ཤུགས་ཚུ་བསྡུ་མི་ཚུགས་པས། 90 to 100% fruit drops. So farmer can have no citrus production at all, although their trees are healthy. The third cause of the major decline in citrus is also one disease called, དེ་ལས་ནད་གཞི་གསུམ་པ་འདི་ས་ལས་བརྟེན་ཐོབ་མི་འདི་ཨིན་མས། ཏེ་ནད་གཞི་འདི་ཚར་གཅིག་ཐོབ་ཚར་བའི་ཤུལ་ལས་རྩ་མེད་བཏང་ཚུགས་པ་ལུ་ལཱ་ཁག་འདུག། དེ་གིས་སྦེ་ལོ་ཁལ་གཅིག་གི་ནང་འཁོད་ཚལ་ལུ་གི་ཐོན་ཤུགས་འདི་ཧ་ལམ་ཅིག་གིས་ར་མར་ཕབ་སོང་ཡོདཔ་མ་ཚད་ཤིང་གི་གྱངས་ཁ་ཡང་མར་ཕབ་འགྱོ་ཡི། ཏེ་ཚལ་ལུ་འདི་རྒྱལ་ཁབ་ནང་ཕྱིར་ཚོང་འཐབ་མི་གི་ཐོན་སྐྱེད་གཙོ་བོ་ཅིག་ཨིནམ་མ་ཚད་ལྷོ་ཕྱོགས་ཁ་ཐུག་སྡོད་མི་སོ་ནམ་པ་ཚུ་གི་དོན་ལས་འོང་འབབ་མང་སུ་ཅིག་བཟོ་སའི་དངུལ་ཐོག་ཅིག་ཡང་ཨིན་མས། The number of trees that planted in the farmer fields also disappeared. ཏེ་ཚལ་ལུ་འདི་རྒྱལ་ཁབ་ནང་ ཕྱིར་ཚོང་འཐབ་མི་གི་ཐོན་སྐྱེད་གཙོ་བོ་ཅིག་ཨིནམ་མ་ཚད་ལྷོ་ཕྱོགས་ཁ་ཐུག་སྡོད་མི་སོ་ནམ་པ་ཚུ་གི་དོན་ལུ་འོང་འབབ་མང་སུ་ཅིག་བཟོ་སའི་དངུལ་ཐོག་ཅིག་ཡང་ཨིན་མས། དེ་འབདཝ་ལས་ཐོན་ཤུགས་མར་བབས་འགྱོ་བའི་སྒང་ལས་འོང་འབབ་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་ཚལ་ལུ་མང་ཤོས་ར་བེང་ལ་དེཤ་ལུ་ཕྱིར་ཚོང་འཐབ་དོ་ཡོདཔ་ཨིན། ཏེ་ལོ་ལྟར་གྱི་ཚོང་འབྲེལ་གནས་སྡུད་དང་འཁྲིལཝ་ད་བསྟན་རྒྱས་ལྷན་ཁག་གིས་སྤྱི་ལོ་2019ལུ་དངུལ་ཀྲམ་ས་ཡ་521.4འབད་ས་ལས་སྤྱི་ལོ་2021ལུ་དངུལ་ཀྲམ་ས་ཡ་383ལྷགཔ་ཅིག་ལུ་མར་ཕབ་སོང་སྟེ་ཡོད་ཟེར་ཨིན་མས། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉེས་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པར་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་གཏན་འཇགས་ཀྱི་དོན་ལུ་དབྱེ་ཁག་ཚུ་ཡི་གཙོ་འཛིན་གྱི་ས་ཐོ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་འགོ་དཔོན་འོགམ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་2232731དང་ཡང་ན་www.bea.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མགར་ས་ཁྲོམ་ཁ་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་7པའི་སྤྱི་ཚེས་5ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ཚུ་འཐུང་ཆུ་བཀྲམ་སྤེལ་ཕྱགས་སྙིགས་འཛིན་སྐྱོང་བཙོག་དུང་འཛིན་སྐྱོང་འཁོར་ལམ་དང་ཁྲོམ་ཚོགས་ཡར་རྒྱས་ཁྲོམ་སྡེ་དཀའ་ངལ་སེལ་ཐབས་རྒྱུ་དངུལ་ཁྲལ་ཐིམ་ཕུག་གཞི་རྟེན་འཆར་གཞི་བསྐྱར་ཞིབ་དེ་ལས་ཤུལ་མའི་ལས་འགུལ་དང་འཆར་དངུལ་ཚུ་གི་སྐོར་ལས་གསུང་གྲོས་གནང་ནི་གི་དོན་ལུ་མི་མང་གྲོས་བསྟུན་འགོ་འདྲེན་འཐབ་ནི་ཟེར་ཨིན་མས། མི་མང་གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་7པའི་སྤྱི་ཚེས་1དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་1ཚུན་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་ལུ་སྦེ་འགོ་འདྲེན་འཐབ་ནི་དང་ཐོ་བཀོད་ཚུ་དེ་ཚེ་དྲོ་པ་ཆུ་ཚོད་9ལས་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་02336310གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7ལས་22ཚུན་ཉིན་གྲངས་16གི་རིང་ཏི་རུ་དངུལ་ཀྲམ་1,090,000སྦེ་ལྷ་སའི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176051དང་ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17625དང་774872883དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.risebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་6པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་7པའི་སྤྱི་ཚེས་16ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1973ལས་སྤྱི་ལོ་1985ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཀྲུ་ཀོན་བེན་དང་སེན་ཇོ་སེཕ་ནོརཐ་པོའིནཊ་སེན་པོལ་སློབ་གྲྭ་དེ་ལས་ཐིམ་ཕུག་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། Amaron གི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། Amaron ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་20ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་5པའི་ཚེས་10ལས་15ཚུན་སྤ་རོ་རྫོང་དྲ་ཁ་ཚེས་10ཐང་ནང་ལུ་སྦེ་སྤ་རོ་བླམ་གནས་བརྟན་དབུ་བཞུགས་ཐོག་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་པ་ཅན་གྱི་སྐྱེ་བོ་ཕོ་མོ་ཡོངས་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོཔ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་6པའི་སྤྱི་ཚེས་29གཟའ་པ་སངས་ལུ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མི་ཚུ་གི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ག་ར་གིས་གོང་འཁོད་དུས་ཚོད་ཁར་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌས་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འགྲུལ་རྒྱུན་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། སྐྱབས་རྗེ་རིན་པོ་ཆེ་གིས་ད་ཚ་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་མཁན་པོ་ཀུན་བཟང་ཡེ་ཤེས་འདི་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་རྫས་ནོར་སྦེ་ལེགས་བསྟར་གནང་ཡི། གསོ་བའི་བློན་པོ་གིས་གསོ་བའི་ལས་སྡེ་ནང་ལས་དགོངས་ཞུ་འགྱོ་མི་གི་གྱངས་ཁ་ལུ་བལྟ་བ་ཅིན་རྣམ་རྟོག་ལང་དགོཔ་ཅིག་མེད་རུང་ཚ་གྱང་ཡོད་ཟེར་ཨིན་མས། སྙན་ཞུ་དང་འཁྲིལཝ་ད་ཧིན་དུ་ཀུཤ་གིས་ཧི་མ་ལ་ཡ་གི་རྒྱལ་ཁབ་ཚུ་ནང་ལུ་ཁྱེགས་ཚུ་སྤྱི་ལོ་2010དང་ཕྱདཔ་ད་བརྒྱ་ཆ་65དེ་ཅིག་གིས་འགྱོ་སོ་ཞུ་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་ཚ་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་ཐིམ་ཕུག་ལྕང་ལས་སྐྱེས་ལོ་37ལང་མི་མཁན་པོ་ཀུན་བཟང་ཡེ་ཤེས་འདི་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་རྫས་ནོར་སྦེ་ལེགས་བསྟར་གནང་ཡི། ཏེ་མཁན་པོ་གིས་ཁོ་ར་ལོ་ན་ཆུང་ཀུའི་སྒང་ལས་དགེ་སློང་ནང་ལུ་འཛུལ་བའི་གི་ཤུལ་རྟ་མགོ་ནང་པའི་རིག་གཞུང་སློབ་གྲྭ་ལྟེ་བ་ནང་ལས་འཛིན་གྲྭ་དགུ་པའི་ཤེས་ཚད་མཐར་འཁྱོལ་ནུག། དེ་ལས་གྲོ་ལུང་གསང་སྔགས་ཆོས་གླིང་སྒྲུབ་སྡེ་ནང་ལུ་ལོ་གསུམ་ཕྱོགས་གསུམ་གྱི་ཉམས་ལེན་གནང་མི་གི་ཤུལ་ཐིམ་ཕུག་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལུ་ལོ་ལྔའི་རིང་ལུ་ལེག་ཅར་བ་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་གི་ཧེ་མ་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ནང་ལུ་རིག་འཛིན་སློབ་དཔོན་གོངམ་སྦེ་ལོ་གསུམ་ཕྱག་ཞུ་ནུག། ལྟ་བཤལ་གྱི་བཀོད་ཚོགས་ཞལ་འཛོམས་ནང་གསུང་གྲོས་གནང་དོ་བཟུམ་སྦེ་འགྱོ་བཏུབ་པ་ཅིན་ལྟ་བཤལཔ་ལམ་སྟོན་པ་ཚུ་གིས་ཤུལ་མ་གི་ཟླཝ་ནང་ལས་ཉིན་ལྟར་གྱི་འཐུས་དང་ཁྱད་རིག་གི་འཐུས་བསྡོམས་ད་དངུལ་ཀྲམ་3000ལས་ལྷག་སྟེ་ཐོབ་ཚུགས་ནི་མས། ཏེ་དེ་ཡང་ཁ་ཙ་ལྟ་བཤལ་ལས་ཁུངས་དང་འབྲུག་ལྟ་བཤལ་ལམ་སྟོན་ཚོགས་པ་གཉིས་ཀྱི་བར་ན་གྲོས་བསྟུན་ཞལ་འཛོམས་ཚོགས་པའི་སྐབས་ལུ་གྲོས་འདེབས་དེ་གི་ཞུ་བ་འབད་ནུག། ཏེ་ལྟ་བཤལཔ་ལམ་སྟོན་པའི་གི་འཐུས་ཡར་སེང་འབད་མི་དང་གཅིག་ཁར་ལྟ་བཤལཔ་ལམ་སྟོན་པའི་གི་ལྕོགས་གྲུབ་དང་ཁྱད་རིག་ཡར་དྲག་བཏང་སྟེ་ཞབས་ཏོག་ལེགས་ཤོམ་སྦེ་ཕུལ་ནི་གི་དོན་ལུ་ཨིན་མས། འབྲུག་ལྟ་བཤལ་ལམ་སྟོན་ཚོགས་པ་གཞི་བཙུགས་འབད་མི་དང་འཁྲིལཝ་ད་ད་རེས་སྤྱིར་བཏང་ལྟ་བཤལ་ལམ་སྟོན་པ་ཚུ་གིས་ཉིནམ་རེ་ནང་འཐུས་1500ལས་2000གི་བར་ན་ཐོབ་དོ་ཡོདཔ་ཨིན་མས། དེ་ཚུ་ཡང་ལྟ་བཤལཔ་གི་མི་ཁུངས་དང་རྒྱལ་ཁབ་ནང་སྡོད་པའི་གནས་ཡུན་དེ་ལས་གྱངས་ཁ་དང་འཁྲིལ་ཏེ་ཐོབ་དོ་ཡོདཔ་སྦེ་བཤད་ཅི། ད་རུང་ད་རེས་རྒྱལ་ཁབ་ནང་ལྟ་བཤལཔ་ལམ་སྟོན་པ་4000དེ་ཅིག་ཡོད་ས་ལས་3000དེ་ཅིག་རང་དབང་སྦེ་ལཱ་འབད་དོ་ཡོདཔ་ལས་ཁོང་ལུ་ཟླ་རིམ་གྱི་དངུལ་ཕོགས་ཟེར་ཐོབ་ནི་མེདཔ་སྦེ་ཨིན་མས། In the past, we used to have almost ཧེ་མ་འབད་བ་ཅིན་ལྟ་བཤལཔ་ལས་སྡེ་ཚུ་དང་གཅིག་ཁར་གཏན་འཇགས་ཀྱི་ལཱ་འབད་མི་ལྟ་བཤལཔ་ལམ་སྟོན་པ་600དང་700དེ་ཅིག་གི་བར་ན་ཡོད། དེ་འབདཝ་ལས་ཁོང་ལུ་ཟླ་རིམ་གྱི་འཐུས་ཡང་ཐོབ། ཨིན་རུང་ད་རེས་ཁོང་ལྟ་བཤལཔ་ལམ་སྟོན་པ་ཚུ་ཉིན་ལྟར་གྱི་འཐུས་ལས་བརྒལ་ཐོབ་ནི་མེད། ཏེ་ལྟ་བཤལཔ་ལམ་སྟོན་པ་ཚུ་ལུ་ཉིནམ་རེ་ནང་དངུལ་ཀྲམ་2000དེ་ཅིག་བྱིན་མི་དེ་ཉུང་སུ་འདུག་ཟེར་མནོཝ་མས། དེ་ཡང་ཁོང་ཆ་ཁྱབ་རྒྱ་གར་གྱི་ལྟ་བཤལཔ་ཚུ་དང་གཅིག་ཁར་ཁོ་རའི་བཞེས་སྒོ་དང་སྡོད་སའི་འཐུས་ཚུ་ཟད་འགྲོ་ཁོ་ར་གིས་ར་བཏང་དགོ་པས། Mostly with the Indian tourists. ད་རུང་ཁོ་གིས་སླབ་མི་ནང་ལྟ་བཤལཔ་ལམ་སྟོན་པ་ཚུ་འཐུས་བརྒྱ་ཆ་80དེ་ཅིག་བཟའ་འཐུང་དང་ཞག་སྡོད་སའི་འཐུས་སྦེ་ཟད་འགྲོ་བཏང་དགོ་དོ་ཡོདཔ་ལས་དངུལ་དུམ་གྲ་ཅིག་ལས་བརྒལ་བསག་མི་ཚུགས་པས་ཟེར་བཤད་ཅི། The idea is not to rip off. ཐབས་ལམ་འདི་ཁོང་ལྟ་བཤལཔ་ལས་སྡེ་ཚུ་ལུ་ཐོ་ཕོག་བཅུག་ནི་གི་དོན་ལུ་མེན། དེ་ཡང་ཁོང་ལྟ་བཤལཔ་ལམ་སྟོན་པ་ཚུ་ལུ་འཐུས་ལེགས་ཤོམ་སྦེ་བྱིན་པ་ཅིན་དེ་དང་བསྟུན་ཁོང་ཆ་ཁྱབ་ཀྱིས་རྒྱལ་ཁབ་ཀྱི་ཧོངས་ལས་ཞབས་ཏོག་ཡང་མ་བཏུབ་བཏུབ་སྦེ་ཞུ་ཚུགས་ནི་མས། Our country much better. དེ་དང་གཅིག་ཁར་ལྟ་བཤལ་ལས་ཁུངས་དང་འབྲུག་ལྟ་བཤལ་ལམ་སྟོན་ཚོགས་པ་གིས་ལྟ་བཤལཔ་གི་ཞབས་ཏོག་ཡར་དྲག་བཏང་ནི་གི་དོན་ལུ་རིག་རྩལ་གྱི་ལས་རིམ་ཚུ་གཙོ་རིམ་བཟུང་དོ་ཡོདཔ་ཨིན་མས། ད་རུང་ཚོགས་པ་གི་ཧོངས་ལས་ལྟ་བཤལཔ་ལམ་སྟོན་པ་ཚུ་ལུ་དགོངསམ་ཞུའི་ཐོབ་ལམ་འགོ་བཙུགས་དགོཔ་ཁག་ཆེ་བའི་སྐོར་ལས་ཡང་ཞུ་བ་འབད་ནུག། ཏེ་ད་རེས་རྒྱལ་ཁབ་ནང་ལུ་ལྟ་བཤལ་ལས་ཁུངས་ཀྱིས་ལྟ་བཤལཔ་ལམ་སྟོན་པའི་བརྟག་ཞིབ་ཆོས་རྒྱུགས་ནང་ལས་མཐར་འཁྱོལ་ཏེ་ལག་ཁྱེར་ཡོད་མི་ལྟ་བཤལཔ་ལམ་སྟོན་པ་1800ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ཚོང་དང་མ་རྩ་གཞི་བཙུགས་ཀྱི་འགྲེམས་སྟོན་དེ་ཁ་ཙ་ལས་བང་ལ་དེཤ་ལུ་འགོ་འདྲེན་འཐབ་ནི་འགོ་བཙུགས་ཡོདཔ་ད་འབྲུག་གིས་བང་ལ་དེཤ་ལུ་དེ་བཟུམ་གྱི་འགྲེམས་སྟོན་འགོ་འདྲེན་འཐབ་མི་དེ་ད་རེས་འགོ་དང་པ་ཨིན་མས། ཏེ་འགྲེམས་སྟོན་དེ་ཡང་བང་ལ་དེཤ་གི་ཚོང་འབྲེལ་བློན་པོ་གིས་སྒོ་འབྱེད་གནང་ནུག། ཏེ་འགྲེམས་སྟོན་དེ་ནང་ལུ་འབྲུག་ལས་ལས་སྡེ་25གིས་འབྲུག་ལུ་བཟོ་མི་ཐོན་སྐྱེད་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། དོ་རུང་འགྲེམས་སྟོན་དེ་ཡང་རྒྱལ་ཁབ་གཉིས་ཀྱི་མི་སེར་ཚུ་ལུ་ཚོང་འབྲེལ་གྱི་གོ་སྐབས་བཟོ་ནི་དང་སྤྱི་ལོ་2020ལུ་རྒྱལ་ཁབ་གཉིས་ཀྱི་ཚོང་འབྲེལ་ཆིངས་ཡིག་དང་འཁྲིལ་ཏེ་ཨིན་མས། གསོ་བའི་བློན་པོ་གིས་གསོ་བའི་ལས་སྡེ་ནང་ལས་དགོངསམ་ཞུ་འགྱོ་མི་གི་གྱངས་ཁ་ལུ་བལྟ་བ་ཅིན་རྣམ་རྟོག་ལང་དགོཔ་ཅིག་མེད་རུང་ཏེ་ཚ་གྱང་ཡོདཔ་ཨིན་མས། དོ་རུང་གསོ་བའི་བློན་པོ་གིས་ད་རེས་གསོ་བའི་ལཱ་འབད་མི་ཐོན་འགྱོ་མི་གི་ཚད་གཞི་དེ་བརྒྱ་ཆ་4སྦེ་ཡོདཔ་ད་ག་དེམ་ཅིག་སྦེ་ཚད་གཞི་དེ་བརྒྱ་ཆ་10ལས་ལྷག་སྟེ་ཡར་སེང་འགྱོ་བ་ཅིན་རྣམ་རྟོག་ལང་དགོཔ་ཅིག་ཨིན་ཟེར་ཞུ་ཡི། ཏེ་དེ་ཡང་ཁ་ཙ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་གྱི་སྐབས་བར་མཚམས་ཤོང་ཕུག་གི་འཐུས་མི་མཁས་དབང་པ་སངས་རྡོ་རྗེ་གིས་དྲི་བ་ཞུ་ཡི་ལན་སྦེ་ཞུ་ནུག། གསོ་བའི་ལྷན་ཁག་གི་གནས་བསྡུས་ནང་ལུ་ཧེ་མའི་ལོ་བདུན་གྱི་ནང་འཁོད་གསོ་བའི་ལཱ་འབད་མི་སྟོང་ཕྲག་ལྷགཔ་ཅིག་དགོངསམ་ཞུ་ཡོདཔ་ཨིན་མས། ཏེ་ལྷན་ཁག་གི་སྙན་ཞུ་དང་འཁྲིལཝ་ད་ན་ཧིང་གསོ་བའི་ལཱ་འབད་མི་ལཱ་གཡོག་ནང་ལས་ཐོན་འགྱོ་མི་གི་ཚད་གཞི་དེ་བརྒྱ་ཆ་4ལྷགཔ་ཅིག་གི་རྩིས་ཨིནམ་སྦེ་བཀོད་ནུག། ཧེལཐ་སེཀ་ཊར་གྱི་ཨེ་ཊི་རི་ཤཱན་འདི་བལྟ་བ་ཅིན་རྒྱལ་ཡོངས་ནང་ཨིན་ཊར་ནེ་ཤ་ནཱལ་ལི་ཊ་རེ་ཅར་གཟིགས་པ་ཅིན་ཏེ་མང་ཤོས་ཅིག་ནང་ལུ་ཏེ་ཚ་གྱང་འདི་ནམ་ལང་དགོཔ་སྨོ་ཟེར་བ་ཅིན་ཚ་གྱང་འདི་ཚར་10ལས་ཡར་བརྒལ་བ་ཅིན་ཏེ་ཚ་གྱང་ལང་དགོ་ཟེར་མས་ལགས། ཏེ་ང་བཅས་ར་རྒྱལ་ཁབ་ནང་འདི་ཨ་ནེ་སྦེ་མེན་མས་ལགས། ང་བཅས་ར་རྒྱལ་ཡོངས་སྨན་ཁང་གཟིགས་པ་ཅིན་མི་བུད་དོ་རེ་རེ་ལས་བརྒལ་མེད་ཟེར་ཞུ་ནི་སྦེ་ཨིན་ལགས། ནིའུ་རོ་ལོ་ཇིསཊ་ཟེར་བ་ཅིན་བུད་དོ་ཅིག་ཨིན་པས། ཨོན་ཀོ་ལོ་ཇིསཊ་ཟེར་བ་ཅིན་བུད་དོ་ཅིག་མས། ཨོན་ཀོ་སར་ཇཱན་ཀེན་སར་གྱི་མཁས་མཆོག་ཟེར་བ་ཅིན་བུད་དོ་ཅིག་མས་ལགས། ཨའི་སི་ཡུ་གི་མཁས་མཆོག་ཟེར་བ་ཅིན་བུད་དོ་ཅིག་མས་ལགས། ཏེ་དཀའ་ངལ་འདི་སེལ་ནིའི་དོན་ལུ་གསོ་བའི་ལྷན་ཁག་གིས་ཐབས་ལམ་ལེ་ཤ་ཅིག་ར་བལྟ་དོ་ཡོདཔ་ཨིན་མས། དེ་ཡང་ལྷན་ཁག་གི་ཧོངས་ལས་གསོ་བའི་ལཱ་འབད་མི་ཚུ་ནདཔ་གི་གྱངས་ཁ་དང་འཁྲིལ་ཏེ་བཙུགས་ནི་དང་དུས་ཅི་སྤྱི་ཟླ་9པའི་ནང་ལས་རྒྱལ་ཁབ་ནང་འགོ་དང་པ་ཨེམ་བི་བི་ཨེསི་ཟེར་དྲུང་འཚོ་གི་སློབ་སྦྱོང་ལས་རིམ་འགོ་བཙུགས་ནི་ཚུ་ཚུད་དེ་འདུག། ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཧེལཐ་འདི་གསོ་བ་འདི་ང་བཅས་ཀྱིས་ག་དེ་སྦེ་ཡར་དྲག་བཏང་ན་ ད་ཡར་དྲག་བཏངམ་མ་གཏོགས་ཅིག་21st century ནང་ལུ་ག་དེ་སྦེ་འབག་འོང་ན། ཞབས་ཏོག་གསརཔ་ག་ཅི་བཙུགས་ན། ཞབས་ཏོག་དང་འབྲེལ་བ་ཡོད་མི་གི་མི་སྟོབས་འདི་ང་བཅས་ཀྱིས་ག་དེ་སྦེ་ཊེན་འབད་ན་གི་ཏེ་འཆར་གཞི་ཨ་མོམ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ང་བཅས་Vision for Health Sector ཟེར་for 21st century ཟེར་མི་ཅིག་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་གིས་སྦེ་ད་མ་འོངས་པ་ནང་ཉིནམ་ད་རེས་ལོ་10དེ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་འཆར་གཞི་ག་ཅི་ར་འབད་ནི་ཨིན་ན་ཏེ་ཨ་ནི་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་གསོ་བའི་ལཱ་འབད་མི་ཚུ་ལུ་ཁྱད་རིག་གི་འཐུས་ཐེབས་ཐོབ་དགོ་པའི་སྐོར་ལས་ཡང་གསལ་ཞུ་ཕུལ་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཐིམ་ཕུ་གི་ཁྲིམས་སྲུང་འགག་པ་གིས་ཁ་ཙ་སྐྱེས་ལོ་25ལང་མི་ཕོ་སྐྱེས་ཅིག་ལས་སྨྱོ་རྫས་ཨེསི་པི་པ་ལཱསི་5000མ་ལངམ་ཅིག་འབག་ཡོདཔ་སྦེ་བདའ་ཟུན་ནུག། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ཕོ་སྐྱེས་འདི་ཚོད་བསྲེ་འབག་མི་སྣུམ་འཁོར་བེན་གྱི་དེད་གཡོགཔ་ཨིནམ་ད་ཁོ་གིས་སྨྱོ་རྫས་ཚུ་ཡང་ཕུན་ཚོགས་གླིང་ཇའི་གའོན་ལས་རྒྱ་གར་གྱི་མི་ཁུངས་ཅིག་ལས་འབག་འོང་ནུག་ཟེར་ཨིན་མས། ད་རུང་སྨྱོ་རྫས་ཚུ་ཡང་ཚོད་བསྲེ་དང་གཅིག་ཁར་འབག་འོང་ཡོདཔ་ཨིན་མས། རྒྱལ་ཁབ་ནང་ལུ་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་མི་མང་ཤོས་ཅིག་བཟུམ་སྦེ་ཏེ་སྤུ་ན་ཁ་གི་དགོན་ཤ་རི་རྒེད་འོག་ནང་ལས་སྐྱེས་ལོ་42ལང་མི་ལྷབ་ཚེ་རིང་གིས་ཡང་ཏེ་ཁོ་ར་གི་བཟའ་ཚང་ཚུ་སོ་ནམ་གྱི་ལཱ་འབད་དེ་འགྱོ་མི་མས། ཨིན་རུང་ཁོ་གིས་འོང་འབབ་ཀྱི་དོན་ལུ་གཞན་མི་གི་ས་གཞི་གླ་ཁར་ལེན་ཏེ་ཚོད་བསྲེ་གི་ལཱ་གིས་མ་དོ་བར་ཤ་མུ་དང་ཨོ་ལ་ཚེ་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ད་རེས་ཁོ་གིས་སོ་ནམ་གྱི་ལཱ་འབད་དེ་འོང་འབབ་བཟོ་མི་འདི་ས་གནས་ནང་ལུ་དཔེ་སྟོན་ཅན་གྱི་སོ་ནམ་པ་ཅིག་ལུ་གྱུར་ཏེ་འདུག། ལྷབ་ཚེ་རིང་དང་ཁོ་གི་གནས་ཚང་འདི་ད་རེས་ས་གཞི་ཨེ་ཀར་ཕྱེད་དང་གཉིས་གླ་ཁར་ལེན་ཡོད་མི་འདི་ནང་བ་དམ་གྱི་ལྕངམ་གཡུར་བའི་སྒང་ར་འདུག། ཨ་ལུ་བཞི་གི་ཨ་པ་ཨིན་མི་ལྷབ་ཚེ་རིང་གིས་ཚོད་བསྲེ་གི་ལཱ་ག་ར་འབད་དོ་ཡོད་རུང་མང་ཤོས་ཅིག་མེ་ཏོག་ཀོ་པི་དང་ཧོན་ཚོད་མེ་ཏོག་གི་ལཱ་འབདཝ་ཨིན་མས། ད་རུང་ཁོ་གིས་ཤིང་འབྲས་དང་གཞན་མི་དངུལ་ཐོག་གི་ལཱ་ཚུ་འབད་དོ་ཡོདཔ་མ་ཚད་ཤ་མུ་དང་ཨོ་ལ་ཚེ་གི་ལཱ་ཡང་འབད་དོ་ཡོདཔ་སྦེ་བཤད་ཅི། ཏེ་ཧེ་མའི་དམངས་མི་ལྷབ་ཚེ་རིང་གིས་སླབ་མི་ནང་ཁོ་གིས་སོ་ནམ་གྱི་ཐོན་སྐྱེད་བཙོང་ཡི་ར་ད་རེས་ཏི་རུ་གི་དཀའ་ངལ་མེད་པར་ཡོད་ཟེར་ཨིན་མས། དང་ཕུ་ང་རའི་ཕམ་གྱིས་སླབ་ནི་འདུག་ལགས། ཏེ་རོགས་ཀྱིས་སླབ་སྲོལ་འདུག། ཏེ་མི་དཀར་པོའི་གདོང་ལྟ་བ་འདི་ཏེ་ང་བཅས་ར་ས་ནག་པོའི་གདོང་ལྟཝ་དྲག་ཟེར། ཏེ་དང་ཕུ་ཕ་མ་གིས་སླབ་མི་འདི་མ་བདེནམ་ཅིག་མ་པ་ལས་མིན་ནུག་ཟེར་ཞུ་ནི་ལགས། ཏེ་ང་བཅས་ར་ས་བཅད་འདི་མ་བཙུགས་པའི་དུས་ཏེ་ཤུལ་ད་ཏེ་ཡུལ་བྱ་འདི་ཚུ་མ་བཏུབ་བཏུབ་སྦེ་ཚར་གསུམ་ཚུ་བཞི་བཞི་འཐབ་སྦེ་བཞག་པའི་སྒང་ལས་ཏེ་དེ་ནང་ལས་ཕར་ཏེ་འོང་འབབ་འདི་མ་པ་ལས་ར་དེ་ནང་ལས་བཟོ་འོང་ནི་འདུག་ཟེར་ཞུ་ནི་ལགས། འོང་འབབ་འདི་ལགས། ཏེ་ཁོ་གིས་སོ་ནམ་གྱི་ལཱ་འབད་མི་འདི་ལུ་ཁྱིམ་ཚང་ཚུ་ཡང་ངལ་རངས་དོ་ཡོདཔ་མ་ཚད་ཁོ་ལུ་སོ་ནམ་དང་འབྲེལ་བའི་ལཱ་ནང་ཉམས་མྱོང་ཡོད་མི་ཚུ་ཁོང་ལུ་ཡང་སྟོན་དགོ་པའི་སླབ་དོ་ཡོདཔ་ཨིན་མས། ང་ར་གིས་སྦེ་ཁོང་ལུ་ཏེ་ཨ་ནི་སྦེ་སྟོན་མ་འདི་མ་འགྱོ་ལགས། སླབ་པ། ཏེ་ཁོང་ར་གིས་ཝའི་ཏེ་ད་ཁྱོད་ཨ་ནཱ་ལུ་བྱ་རྒྱུ་མེད་པར་ས་བཅད་ཅིག་ཨོ་ཏོ་ཏོ་སྦེ་ཁྱོད་སྟོན་ནི་འདུག་ཟེར། ནཱ་ང་བཅས་ར་གཡུས་ཁ་གི་ཁྱིམ་ཚང་འབད་རུང་དེ་ལས་མར་ང་བཅས་ར་མར་ཆུ་ཊི་སྐབས་མར་ས་བཅད་བཅའ་མི་ཚུ་གིས་ཝའི་ཏེ་ཁྱོད་བྱ་རྒྱུ་མེད་པའི་ས་བཅད་ཅིག་ཁྱོད་འབག་འོང་ནི་འདུག། ག་དེ་སྦེ་འབད་དོ་ཡོད་སྨོ་ཟེར། སོན་འདི་ནམ་བཏབ་སྨོ་ཟེར། ཏེ་ནམ་ང་བཅས་ར་ཨ་ནི་དུས་ཚོད་ཨ་ནི་སྦེ་འབད་དགོ་སྨོ་ཟེར། ཏེ་ཁོང་གིས་ང་ལུ་དྲི་བ་བཀོད་པའི་བཞིན་དུ་ཏེ་ང་གིས་ནཱ་ལས་ཕར་ཏེ་ཁོང་ལུ་དུས་ཚོད་འདི་ཏེ་ང་ར་གིས་བཏབ་དོ་བཟུམ་སྦེ་ར་ལགས། ཨ་ནི་བཟུམ་སྦེ་ཏེ་ང་ཁོང་ལུ་སྟོན་བྱིན་ཟེར་ཞུ་ནི་ལགས། ད་རུང་ལྷབ་ཚེ་རིང་གིས་གཡུས་ཁར་སོ་ནམ་གྱི་ལཱ་གིས་མ་དོ་བར་ཚལ་མ་ནང་ལས་ནཱ་སྐྱེད་བཅག་སྟེ་ཁུ་རུ་ཐང་ཁྲོམ་ཁར་བཙོང་དོ་ཡོདཔ་སྦེ་བཤད་ཅི། ལྷབ་ཚེ་རིང་གིས་ཁོ་རའི་ཚོད་བསྲེ་ཚུ་ཡང་བདུན་ཕྲག་ཨ་རྟག་ར་རེས་གཟའ་སྤེནམ་དང་ཉིམ་ལུ་སྤུ་ན་ཁ་ཁུ་རུ་ཐང་ཁྲོམ་ཁར་བསྐྱལ་ཞིནམ་ལས་སྦེ་ཁོ་རའི་ཚོད་བསྲེ་གི་མང་ཉུང་དང་འཁྲིལ་ཏེ་གིས་སྦེ་དངུལ་ཀྲམ་འོང་འབབ་ཏེ་15000ལས་3000གི་བར་ན་བཟོ་ཚུགས་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ཁ་ཙ་ཐིམ་ཕུག་ལུ་ཧིན་དུ་ཀུཤ་ཧི་མ་ལ་ཡ་ནང་ལུ་ཆུ་དང་ཁྱེགས་མི་སྡེ་དང་སྐྱེ་ལྡན་གནས་སྟངས་དང་འཁྲིལ་ཏེ་སྙན་ཞུ་གསར་བཏོན་འབད་མི་དང་འཁྲིལཝ་ད་ཧིན་དུ་ཀུཤ་ཧི་མ་ལ་ཡ་གི་རྒྱལ་ཁབ་ཚུ་ནང་ལུ་ཁྱེགས་ཚུ་སྤྱི་ལོ་2025་2010ལུ་བརྒྱ་ཆ་65དེ་ཅིག་མགྱོགས་སུ་ཞུ་དོ་ཡོདཔ་ཨིན་མས། དེ་འབདཝ་ལས་ད་ལས་ཕར་ཤུལ་མ་གི་ལོ་ཚུ་ནང་ལུ་ལུང་ཕྱོགས་འདི་ཚུ་ནང་ལུ་ཆུ་རུད་དང་ས་རུད་ཆད་ནི་ཚུ་མང་སུ་ཅིག་ཐོན་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་ལུ་ལུང་ཕྱོགས་འདི་ཚུ་ནང་ལུ་གནམ་གཤིས་འགྱུར་བ་ལུ་བརྟེན་ཏེ་ཐོག་སྦོམ་སྦེ་ར་ཕོག་ནི་ཨིནམ་སྦེ་བཀོད་ནུག། ཏེ་ཧི་མ་ལ་ཡའི་གངས་རི་ཚུ་གིས་འབྲུག་རྒྱལ་ཁབ་བརྩིས་ཏེ་ཨེ་ཤི་ཡ་ལུང་ཕྱོགས་ཀྱི་མི་སེར་ཐེར་འབུམ་གཉིས་དེ་ཅིག་ལུ་འཐུང་ཆུ་གཙང་ཏོག་ཏོ་ཐོབ་དོ་ཡོདཔ་ཨིན་མས། འབྲུག་ལུ་སོ་ནམ་དང་གློག་མེ་ལས་འགུལ་ཚུ་གི་དོན་ལས་ཆུའི་རྐ་ཚུ་གངས་གུ་ལས་ཕར་ཡོད་མི་ཁྱེགས་ཚུ་ལས་འབབ་དོ་ཡོདཔ་ཨིན་པས། སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་འདི་ད་ལྟོ་ལས་ར་ཚ་དྲོད་ཡར་སེང་འགྱོ་སྟེ་དེ་གི་བྱེམ་ཕོག་སྟེ་ཡོདཔ་ད་དེ་ཡང་ཧེ་མ་གངས་ཚོགས་ཚུ་འབག་སྟེ་ཆུ་རུད་ཐོན་ཡོད་པའི་སྙན་ཞུ་ཚུ་ཡོདཔ་ཨིན། དོ་རུང་ཁཝ་ཉུང་སྦེ་རྐྱབ་མི་དང་དུས་ཚོད་ཁར་རྐྱབ་མ་བཏུབ་མི་དང་གཙང་ཆུ་འདྲེན་མི་ཚུ་ཡང་གནམ་གཤིས་འགྱུར་བའི་རྟགས་མཚན་ཨིནམ་སྦེ་བཀོད་ནུག། ཁམས་དམའ་ས་གི་ཏེ་རི་འདི་ཚུ་སྔོ་ཤིང་གི་རི་འབད་རུང་འདྲ་སེམས་ཅན་གྱི་རི་འདི་ཚུ་ཡར་ཡར་འགྱོ་བའི་སྒང་ལས་ཏེ་ཡར་ཁ་མཐོ་ས་ཧེ་མ་ཡོད་མི་འདི་ཚུ་ག་ར་ཏེ་ད་ཡལ་ཏེ་འགྱོ་ནི་གི་ཉམས་ཏེ་འགྱོ་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི། དེ་བཟུམ་སྦེ་ད་རེས་ཀྱི་དུས་རབས་མཇུག་བསྡུ་ཁམས་ཅིག་ཁར་རྒྱལ་ཁབ་ནང་མེ་རྐྱེན་ལོག་ཐབས་ཀྱི་རྩིས་སྔོན་བརྡ་འབད་ནུག། དེ་འབདཝ་ལས་མཁས་མཆོག་ཚུ་གིས་དུས་གསུམ་གྱི་རང་བཞིན་གྱི་འགྱུར་བ་འབྱུང་མི་དང་སྐྱེ་ལྡན་གནས་སྟངས་ལུ་ཐོ་ཕོག་མི་ཚུ་སེལ་ནི་གི་དོན་ལས་རྒྱལ་ཁབ་ནང་ཐབས་བྱུས་ཚུ་བརྩམ་དགོཔ་འདུག་ཟེར་ཨིན་པས། ད་རུང་སྙན་ཞུ་ནང་ད་རེས་ཀྱི་དུས་རབས་མཇུག་བསྡུ་ཁམས་ཅིག་ཁར་ཧི་མ་ལ་ཡའི་གངས་རི་ཚུ་གུ་ལས་ཕར་ཡོད་མི་ཁྱེགས་ཚུ་ད་ལྟོ་དང་ཕྱདཔ་ད་བརྒྱ་ཆ་80་དེ་ཅིག་ཞུ་འགྱོ་ནི་མས་ཟེར་ཨིན་པས། ལུང་ཕྱོགས་ཚུ་ནང་གནམ་གཤིས་འགྱུར་བ་ལུ་བརྟེན་དུས་གསུམ་གྱི་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡོདཔ་ལས་ཧི་མ་ལ་ཡའི་རྒྱལ་ཁབ་བརྒྱད་མཉམ་རུབ་འབད་དེ་ཐབས་ལམ་ཚུ་བཏོན་དགོཔ་སྦེ་ཨིན་པས། ད་དཔེ་འབད་བ་ཅིན་བཙོག་རླུང་འདི་རྒྱལ་ཁབ་གཞན་ཅིག་ནང་ལས་ཐོན་པ་ཅིན་ཨ་ནི་བཙོག་རླུང་འདི་རྒྱལ་ཁབ་སོ་སོ་ནང་འགྱོ། ད་ཨ་ནི་འབདཝ་ད་གཅིག་ཁར་སྦེ་གཅིག་རུབ་ཀྱི་ཐོག་ལས་མ་འབད་བ་ཅིན་ང་བཅས་ཀྱིས་བཙོག་རླུང་མར་ཕབ་མི་ཚུགས། ཏེ་བཙོག་རླུང་གི་གནོད་པ་ག་དེ་སྦེ་ཡོདཔ་ཨིན་ན་དང་པ་ཅིག་ཏེ་ང་བཅས་ར་གི་ཏེ་འཛམ་གླིང་གི་དྲོད་ཚད་འདི་ཡར་འཕར་འགྱོ་མི་འདི་གཅིག་འདི་བཙོག་རླུང་འདི་ཚུ་གིས་བརྟེན་ཏེ་ཨིན་ལགས། ཏེ་ཨ་ནི་འདི་ཚུ་མར་ཕབ་འབད་དགོ་པ་ཅིན་ཏེ་རི་ཇི་ནཱལ་ཀོ་ཨོꯄ་རེ་ཤཱན་ཟེར་ལུང་ཕྱོགས་ནང་ལུ་ཏེ་སྤྱི་མཐུན་གྱི་ཐོག་ལས་སྦེ་ལཱ་འབད་དགོཔ་འདི་གནམ་མེད་ས་མེད་ཁག་ཆེ། We are one of the largest stakeholder in this Hindu Kush Himalayan region. ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་ནང་ང་བཅས་རྒྱ་གར་རྒྱལ་ཁབ་ཡང་ཚུད་དེ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་གནམ་གཤིས་འགྱུར་བ་ལུ་བརྟེན་པའི་སྟབས་མ་བདེཝ་སེལ་ནི་ནང་འགན་ཁུར་ཕོགཔ་ཨིནམ་ཧ་གོ། དེ་དང་གཅིག་ཁར་ང་བཅས་ཀྱིས་རྒྱལ་སྤྱིའི་རྒྱལ་ཁབ་ཚུ་ལུ་རྒྱབ་སྐྱོར་འབད་དགོ་པའི་ཡང་ཞུ་བ་འབད་ནི་ཨིན། Through various actions, positive actions. Actually, Hindu Kush Himalayan region is very fragile and dangerous. ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་འདི་གནམ་གཤིས་འགྱུར་བ་ལུ་བརྟེན་སྟབས་མ་བདེཝ་ཐོན་ནི་གི་ཉེན་ཁ་སྦོམ་སྦེ་ར་ཡོད། ཏེ་གངས་གུ་ལས་ཕར་ཡོད་མི་ཁྱེགས་ཚུ་ཞུ་འགྱོ་སྟེ། དེ་འབདཝ་ལས་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡོད་པའི་རྒྱལ་ཁབ་ཚུ་མཉམ་འབྲེལ་འབད་དེ་ཐབས་ལམ་བཏོན་དགོཔ་ཡོད། So in this context, we have to collaborate with stakeholder. སྙན་ཞུ་དེ་ནང་ལུ་སྲིད་བྱུས་བརྩམ་མི་ཚུ་གིས་གནམ་གཤིས་འགྱུར་བའི་གདོང་ལེན་འབད་ནི་དང་གྱོང་ཕོག་མི་ཚུ་གི་དོན་ལས་མ་དངུལ་གྱི་ཐབས་ལམ་ཚུ་གྲ་སྒྲིག་འབད་དགོཔ་སྦེ་ཚུད་ནུག། སྙན་ཞུ་དེ་ཡང་རྒྱལ་ཁབ་12་དང་གཙུག་སྡེ་23་ནང་ལས་ཞིབ་འཚོལ་པ་35་གིས་ད་རེས་ནངས་པའི་ཚན་རིག་གི་གྲུབ་འབྲས་གུ་གཞི་བཞག་སྟེ་བྲིས་གྲུབ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་བསྡུ་སྒྲིག་འབད་སྙན་ཞུ་འབདཝ་ཨིན། ད་ལས་ཕར་དམིགས་བསལ་གྱི་བལ་དང་ཟོ་ཆ་གི་སྐུདཔ་བརྟེན་ཏེ་ཐགས་འཐག་མི་ཚུ་གིས་སྐུདཔ་འཇམ་ཏོག་ཏོ་སྦེ་འཁྱེར་ཚུགས་ནི་མས། ཏེ་དེ་ཡང་འཕྲལ་ཁམས་ཅིག་ཁར་ལུ་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་ཐིམ་ཕུག་ལུ་སྦེ་ཐགས་འཐག་མི་ཚུ་གི་དོན་ལུ་བདུན་ཕྲག་གཉིས་ཀྱི་རིང་སྐུདཔ་འཁྱེར་ཐངས་ཀྱི་སྦྱོང་བརྡར་ཅིག་བྱིན་པའི་གི་ཤུལ་ཁོང་ཆ་ཁྱབ་ལུ་སྐུདཔ་འཁྱེར་ནི་གི་འཕྲུལ་ཆས་ཚུ་ཡང་བྱིན་ནུག། ཏེ་ལས་རིམ་འདི་གིས་སྦེ་ད་ལས་ཕར་ཁོང་ཐགས་འཐག་མི་ཚུ་གིས་སྐུདཔ་གི་སྤུས་ཚད་ཡར་དྲག་བཏང་སྟེ་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པའི་གི་རེ་བ་བསྐྱེད་དེ་འདུག། སྦྱོང་བརྡར་ལས་རིམ་འདི་ནང་བུམ་ཐང་རྡོ་རྗེ་སྦིས་དང་བཀྲ་ཤིས་སྒང་མེ་རག་དང་སག་སྟེང་དེ་ལས་པདྨ་དགའ་ཚལ་མི་ཀུ་ལི་ལས་ཨམ་སྲུ་ཐགས་འཐག་མི་17་གྱིས་གྲལ་ཁར་གཏོགས་ནུག། གཡུས་ཚན་འདི་ཚུ་ཡང་བལ་དང་ཟོ་ཆ་ལུ་བརྟེན་པའི་ཐགས་འཐག་ནི་ནང་ཡོངས་གྲགས་ཡོདཔ་སྦེ་ཨིན་མས། ཏེ་བདུན་ཕྲག་གཉིས་ཀྱི་སྦྱོང་བརྡར་ལས་རིམ་འདི་ནང་ལུ་ཁོང་ཐགས་འཐག་མི་ཚུ་ལུ་སྐུདཔ་འཁྱེར་ནི་གི་འཕྲུལ་ཆས་གཡོག་བཀོལ་ཐངས་དང་འཕྲུལ་ཆས་འདི་མེདཔ་རེ་ཤོར་བའི་སྐབས་བཅོ་ཁ་རྐྱབ་ཐངས་ཚུ་གི་སྐོར་ལས་སྟོན་བྱིན་ནུག། དེ་དང་གཅིག་ཁར་ད་རེས་ཀྱི་ལས་རིམ་ནང་གྲལ་ཁར་གཏོགས་མི་ཨམ་སྲུ་ཚུ་གིས་ཁོང་གིས་ཐོབ་མི་རིག་རྩལ་དང་ཉམས་མྱོང་ཚུ་ལོག་ཁོ་རའི་ས་གནས་ནང་ལྷོདཔ་ད་ས་གནས་ཀྱི་མི་ཚུ་ལུ་སྟོན་བྱིན་ནི་ཨིན་མས། དང་ཕུ་གི་ཨ་ནི་འཕྲུལ་ཆས་ལག་ལེན་འཐབ་ད་འདི་ང་བཅས་དུས་ཚོད་གནམ་མེད་ས་མེད་ཅིག་དུས་ཚོད་འགོར་མས་ཟེར་ཞུ་ནི་ལགས། ད་རེས་ཨ་ནི་འཕྲུལ་ཆས་ཨ་ནི་ད་ལྟོ་གསརཔ་ཕེབས་མི་འདི་ཏེ་འཇམ་ཏོང་ཏོ་སྦེ་ང་བཅས་སྐུདཔ་ཡང་འཁྱེར་ཚུགས་པས། སྤུས་ཚད་ཡང་ལེགས་ཤོམ་བཟོ་ཚུགས་པས་ཟེར་ཞུ་ནི་ལགས། ཨ་ནི་སྔོན་མ་ང་བཅས་ཤར་ཕྱོགས་ཁ་ལས་འབད་བ་ཅིན་སོན་ད་རི་ཟེར་སླབ་འོང་ལགས། ཨ་ནི་སོན་ད་རི་ཡུས་འབད་ད་འདི་གནམ་མེད་ས་མེད་ང་བཅས་ཊའིམ་ཊེཀ་འབད་སྦེ་ཨ་ནི་འབད་མས་ཟེར་ཞུ་ནི་ལགས། ང་བཅས་ཡར་སག་སྟེང་གི་གཡུས་ཁ་ལུ་འདི་ཨ་ནི་བལ་གྱི་ལཱ་རང་འབད་དགོ་ནི་འདི་གིས་ཨ་ནི་འདི་གིས་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་ནི་ཨིན་ལགས། ཨ་ནི་མེ་ཤིན་གྱི་འདི་ང་བཅས་ཧེ་མ་འདི་ཡར་གཡུས་ཁ་ལུ་ལག་ལེན་འཐབ་ར་མ་འཐབ་ལགས། ང་བཅས་ཀྱི་ཡར་སག་སྟེང་གི་ལུགས་སྲོལ་འདི་གྱལ་རང་ལྷབ་ཚར་སྦེ་དེ་ལས་ནཱ་བུམ་ཐང་གི་ཨ་ནི་མ་ཊ་བཟོ་ནི་གི་ཨ་ནི་ལྷབ་ཅི་ཟེར་ཞུ་ནི། ད་ལྟོ་ཚུན་ཚོད་ཁོང་ར་གིས་འབད་འབདཝ་གི་ལཱ་གི་འདི་ཨ་ཙི་ཅིག་སྤུས་ཚད་ལས་འབད་རུང་ཐོན་ཤུགས་ལས་འབད་རུང་གནམ་མེད་ས་མེད་ཅིག་མིན་འདུག། ད་སྤུས་ཚད་དང་ཐོན་ཤུགས་མེད་པའི་སྐབས་ལུ་ཁོང་ར་གི་འབབ་ཁུངས་ཡང་ཉུང་སུ་ཅིག་ཨིན་པས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ལག་ཆ་ཨ་ཙི་ཅིག་ལེགས་ཤོམ་ཅིག་བཙུགས། དེ་ལས་ཕར་བཟོ་རིག་འབད་ཐངས་བཅའ་ཐངས་འདི་ཚུ་ཡང་ལེགས་ཤོམ་ཅིག་བཙུགས། ཏེ་འདི་ལུ་སློབ་སྦྱོང་ཡང་ང་བཅས་ཀྱིས་བྱིན་འབདཝ་ད་ལུ་ཏེ་ཁོང་གི་ལྕོགས་གྲུབ་འདི་གོང་འཕེལ་བཏང་། ཏེ་ལྕོགས་གྲུབ་གོང་འཕེལ་བཏངམ་ད་ར་ཁོང་ར་གི་ཐོན་ཤུགས་འདི་ཨ་ཙི་ཡར་དྲག་སྦེ་བཟོ་ཚུགས། ད་རུང་ཁོ་གིས་སླབ་མི་ནང་ཤུལ་ལས་ཨམ་སྲུ་ཐགས་འཐག་མི་ཚུ་གིས་ལཱ་འཇམ་ཏོང་ཏོ་བཟོ་ནི་དང་སྐུདཔ་གི་སྤུས་ཚད་ཡོདཔ་སྦེ་བཟོ་ནི་གི་དོན་ལས་ཅ་ཆས་ཚུ་ཕྱི་ལས་ནང་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་སྲས་འཇིགས་མེད་རྣམ་རྒྱལ་གྱི་ཏེ་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་ཐེངས་ལྔ་པ་འདི་ད་རེས་ཐིམ་ཕུག་ལྕང་གླིང་མི་ཐང་ཊེ་ནིས་ཀྱི་རྩེད་ཐང་ནང་ལུ་སྦེ་འགོ་བཙུགས་ནུག། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་ཊེ་ནིས་རྩེད་མི་60་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ཕོ་སྐྱེས་དང་ཨམ་སྲུ་རེ་གི་ཏེ་དབྱེ་ཁག་དང་ ཕོ་སྐྱེས་རྒས་ཤོས་ཀྱི་དབྱེ་ཁག་དེ་ལས་མི་གཉིས་ཀྱི་དབྱེ་ཁག་ཚུ་ནང་ལུ་དོ་འགྲན་འབད་ནི་ཨིན་མས། བདུན་ཕྲག་གཅིག་གི་ལོ་ལྟར་ཊེ་ནིས་ཀྱི་འགྲན་བསྡུར་འདི་ཡང་ཏེ་འབྲུག་ཊེ་ནིས་ཚོགས་པ་གིས་འགོ་འདྲེན་འཐབ་ཡོདཔ་ད་དེ་ནང་ལུ་མ་དངུལ་ཚུ་འབྲུག་ཨོ་ལིམ་པིག་ཚོགས་པ་དང་གཞན་མི་ལས་སྡེ་ཚུ་གིས་རྒྱབ་སྐྱོར་འབད་ནུག། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་མཁན་པོ་ཀུན་བཟང་ཡེ་ཤེས་འདི་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་འོགམ་སྦེ་ལེགས་དར་གནང་ཡི། གསོ་བའི་བློན་པོ་གིས་གསོ་བའི་ལས་སྡེ་ནང་ལས་དགོངསམ་ཞུ་འགྱོ་མི་གི་གྱངས་ཁ་ལུ་བལྟ་བ་ཅིན་གནམ་ཐོག་ལང་དགོཔ་ཅིག་མེད་རུང་ཚ་གྱང་ཡོད་ཟེར་ཨིན་མས། སྙན་ཞུ་དང་འཁྲིལཝ་ད་ཧིན་དུ་ཀུཤ་གི་ཧི་མ་ལ་ཡ་གི་རྒྱལ་ཁབ་ཚུ་ནང་ལུ་ཁྱེགས་ཚུ་སྤྱི་ལོ་2010དང་ཕྱདཔ་ད་65%དེ་ཅིག་གིས་འགྱོ་ཚུགསཔ་སྦེ་ཞུ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རེ་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་གི་ཚེས་7གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉན་མི་ཁར་ས་དང་དབྱིབས་ལག་སྟོང་ཡང་ཕོགཔ་ལས་ཏེ་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་སྦྱིན་སྲེག་འབད་ནི་དང་ཏེ་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་ཞིང་ཁ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཕྱི་རུ་ཆུ་ཚོད་6དང་སྐར་མ་21ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་གི་ཚེས་8ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བཀོད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ཏེ་ལེགས་པའི་གི་བསྟུན་གྲོས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཞིང་ཁ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ལས་རིམ་འདི་ཚུ་ཕུལ་འོང་ཟེར་ན། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་7པའི་སྤྱི་ཚེས་16ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1973ལས་སྤྱི་ལོ་1985ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཊུ་ཀོན་བེན་དང་སེནཊ་ཇོ་སེཕ་ནོརཐ་པོའིནཊ་སེནཊ་པོལ་སློབ་གྲྭ་དེ་ལས་ཐིམ་ཕུག་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། Amaron གི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། Amaron ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་ཁལ་གཅིག་ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་5པའི་ཚེས་10ལས་15ཚུན་སྤ་རོ་རྫོང་དྲ་ཁ་ཚེས་བཅུ་ཐང་ནང་ལུ་སྦེ་སྤ་རོ་བླམ་གནས་བརྟན་དབུ་བཞུགས་ཐོག་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་པ་ཅན་གྱི་སྐྱེ་བོ་ཕོ་མོ་ཡོངས་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་6པའི་སྤྱི་ཚེས་29གཟའ་པ་སངས་ལུ་འགོ་འདྲེན་འཐབ་ནི་ཨིན། ཕྱིར་སེལ་གྲུབ་མི་ཚུ་གིས་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ག་ར་གིས་གོང་འཁོད་དུས་ཚོད་ཁར་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་ཐོས་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉེས་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་གཏན་འཇགས་ཀྱི་དོན་ལུ་དབྱེ་ཁག་ཚུ་ཡི་གཙོ་འཛིན་གྱི་ས་སྟོང་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་འགོ་དཔོན་འོགམ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་237317 དང་ཡང་ན་www.bea.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མགར་ས་ཁྲོམ་ཁ་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་7པའི་སྤྱི་ཚེས་5ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ཚུ་འཐུང་ཆུ་བཀྲམ་སྤེལ་ཕྱགས་སྙིགས་འཛིན་སྐྱོང་བཙོག་དུང་འཛིན་སྐྱོང་འཁོར་ལམ་དང་ཁྲོམ་ཚོགས་ཡར་རྒྱས་ཁྲོམ་སྡེ་དཀའ་ངལ་སེལ་ཐབས་རྒྱུ་དངོས་ཁྲལ་ཐིམ་ཕུག་གཞི་རྟེན་འཆར་གཞི་བསྐྱར་ཞིབ་དེ་ལས་ཤུལ་མའི་ལས་འགུལ་དང་འཆར་དངུལ་ཚུ་གི་སྐོར་ལས་གསུང་གྲོས་གནང་ནི་གི་དོན་ལུ་མི་མང་གྲོས་བསྟུན་འགོ་འདྲེན་འཐབ་ནི་ཟེར་ཨིན་མས། མི་མང་གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་7པའི་སྤྱི་ཚེས་1དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་1ཚུན་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་ལུ་སྦེ་འགོ་འདྲེན་འཐབ་ནི་དང་ཐོ་བཀོད་ཚུ་དེ་ཚེ་དྲོ་པ་ཆུ་ཚོད་9ལས་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་ཀླད་ཀོར་2336310ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7ལས་22ཚུན་ཉིན་གྲངས་16གི་རིང་ཏི་རུ་དངུལ་ཀྲམ་110,090སྦེ་ལྷ་སའི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་དང་གཅིག་ཁར་ སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཕུལཝ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་བཟུམ་ཅིག་འབད་བ་ཅིན་མ་གཞི་ཏེ་ད་ལྟོ་ང་བཅས་གནས་ཚུལ་ནང་འདི་ཚུ་ནང་འདི་མ་ཐོན། ད་མགྱོགས་པ་ར་གནས་ཚུལ་ནང་ད་མ་ཆུ་ཚོད་ཀྱི་གནས་ཚུལ་ནང་ཐོན་འོང་ལགས། ཨ་ནི་འབདཝ་ད་ལུ་ད་རིས་ལས་ཏེ་ང་བཅས་ར་སྲོལ་འཛིན་དང་ཏེ་རྫོང་ཁག་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་ད་ལོ་10གྱི་ཧེ་མ་ཏེ་ང་བཅས་དབང་འདུས་རྫོང་མེ་ལྕེ་བཞེས་ཏེ་འབདཝ་ད་ལུ་ཏེ་འདི་གི་ཏེ་རྗེས་དྲན་བཟུམ་ཅིག་དང་ཏེ་ད་རེས་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་ཧ་ལམ་ད་ང་བཅས་ཏེ་རྐྱེན་ངན་འཛིན་སྐྱོང་གི་ཐབས་ལམ་དང་འདི་ཚུ་སྟོན་ནི་གི་དོན་ལུ་སྦེ་ཏེ་ད་ལས་དུས་དྲན་བཟུམ་ཅིག་སྦེ་བརྩི་སྲུང་ཞུ་ནི་གི་ཏེ་ད་རེས་ཏེ་དབྱིན་ཟླ་6པའི་གི་དབྱིན་ཚེས་24འདི་ཏེ་དུས་ཚོད་ཨ་ནེམ་ཅིག་སྦེ་ཏེ་ངོས་འཛིན་གནང་སྟེ་གིས་སྦེ་ད་འདི་གི་ཁུངས་དང་རྒྱབ་པ་འདི་ཚུ་ལྟ་མ་ཏེ་ང་དང་གཅིག་ཁར་སྐུ་མགྲོན་འདི་ཚུ་ཁོང་གི་ཁ་ཐུག་ལས་བཀོད་གནང་ལགས། ད་ད་རེས་གཙོ་བོ་ར་ང་བཅས་ར་ཏེ་ང་བཅས་ཧེ་མ་ལས་ཀྱི་སྔར་བྱུང་གི་ས་གོ་དང་འདི་ཚུ་མའི་ནང་དོན་དང་འདི་ཚུ་དེ་ལས་ང་བཅས་ར་ཧེ་མ་ལས་ཡོད་པའི་གི་ཏེ་རྫོང་གཞིས་དང་འདི་ཚུ་ག་དེ་སྦེ་ཉེན་སྲུང་འབད་ནི་ཨིན་ན། དེ་ལས་རྐྱེན་ངན་འདི་ཚུ་ལས་རྐྱེན་ངན་གྱི་ཉེན་སྲུང་འབད་ཐབས་ཀྱི་ཐབས་ལམ་འདི་ཚུ་ག་ཅི་ར་ཡོད་ག། ཏེ་ད་ལས་ཕར་གྱི་ཏེ་ཁོང་རའི་ཁ་ཐུག་ལས་ཏེ་གནས་སྐབས་དང་འདི་ཚུ་ག་དེ་སྦེ་བཏོན་དོ་ག། ད་ལྟོ་ཚུན་ཚོད་བར་ན་ག་དེ་སྦེ་ཏེ་བདག་འཛིན་འཐབ་སྟེ་ཡོད་ག། འདི་གུ་ཏེ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་ཏེ་ད་རེས་ནང་སྲིད་ལྷན་ཁང་ནང་ལས་ཏེ་སྲོལ་འཛིན་དང་ཏེ་རྫོང་ཁག་གོང་འཕེལ་ལས་ཁུངས་ཀྱི་ཏེ་ཁོང་འགོ་དཔོན་གསུམ་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ད་ངེའི་རྩ་བར་བཞུགས་ཏེ་ཡོད་མི་འདི་ཏེ་ཁོ་རའི་མཚན་འདི་འབད་བ་ཅིན་ཡེ་ཤེས་བསམ་གྲུབ་ཟེར་ཞུ་ཡི་ལགས། ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་གཙོ་འཛིན་ངོ་ཚབ་སྦེ་ཏེ་ད་རེས་དེ་སྦེ་ཕྱག་ཞུ་མི་ཟེར་ཞུ་ནི། ཏེ་ཁོ་རའི་ལས་ཁུངས་འདི་ད་ལྟོ་ཏེ་སྔར་བྱུང་ས་ཁོངས་དང་ཏེ་གནའ་ཤུལ་བརྟག་ཞིབ་སྡེ་ཚན་ནང་ལས་སྦེ་ཏེ་དེ་སྦེ་ཕྱག་ཞུ་མི་ཟེར་ཞུ་ནི། དེ་བཟུམ་སྦེ་ར་ངེའི་རྩ་བར་བཞུགས་ཏེ་ཡོད་མི་འདི་ཏེ་སློབ་དཔོན་སངས་རྒྱས་དབང་ཕྱུག་ཨིན་ལགས། ཏེ་ཁོ་ར་བཟུམ་ཅིག་འབད་བ་ཅིན་ལམ་སྲོལ་དང་རྒྱུ་དངོས་འགོ་དཔོན་གཙོ་བོ་སྦེ་ཏེ་དེ་སྦེ་ཕྱག་ཞུ་མི་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་སངས་རྒྱས་དབང་ཕྱུག་ལགས། ཏེ་སངས་རྒྱས་དབང་བཟུམ་ཅིག་འབད་བ་ཅིན་ཏེ་ཁོ་ར་ད་འདི་ནང་ལུ་ཏེ་བཟོ་རིག་འགོ་དཔོན་བཀོད་ཁྱབ་བཟོ་རིག་འགོ་དཔོན་སྦེ་དེ་སྦེ་ཕྱག་ཞུ་མི་ཟེར་ཞུ་ནི། ཨ་ནི་འབདཝ་ད་ད་ནཱ་གསུམ་གྱི་ཁ་ཐུག་ལས་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ད་ནཱ་ང་བཅས་ར་གཙོ་འཛིན་ལུ་ཨ་ནི་ཅིག་ཞུ་ད་དགོ་ནི་མས་ལགས། ཏེ་ད་རེས་ཀྱི་ཉིནམ་འདི་དེ་སྦེ་བརྩི་སྲུང་ཞུ་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན། དེ་གིས་ཏེ་ག་ཅི་ཅིག་ཏེ་ད་ད་ལས་ཕར་གྱི་ཁོ་ར་གི་རྟགས་དང་རྟེན་འབྲེལ་ཅིག་ག་ཅི་སྟོནམ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་དང་པ་ར་ལགས། བཀའ་དྲིན་ཆེ་ལགས། ཏེ་དང་པ་ར་འབྲུག་རྒྱང་བསྒྲགས་ཀྱི་མཐོང་ནཱ་གཟིགས་གནང་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་གཅིག་ཁར་སྦེ་འབྲུག་རྒྱང་བསྒྲགས་ལས་འཛིན་ལུ་ལས་རིམ་འགོ་འདྲེན་འཐབ་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སྔར་བྱུང་ས་ཁོངས་དང་རྫོང་གཞིས་ལྷ་ཁང་དགོན་སྡེ་འདི་ཚུ་ཏེ་འབྱུང་བ་བཞི་གི་རྐྱེན་ངན་གྱི་དང་དེ་ལས་ད་ལྷག་པར་དུ་མེ་རྐྱེན་གྱི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་ལགས། ཏེ་ག་ར་གིས་མཁྱེན་གསལ་ཨིན་ལགས། གནམ་ལོ་2012ནང་ལུ་ལགས། དབྱིན་ཟླ་དྲུག་པའི་གི་དབྱིན་ཚེས་24ནང་ལུ་ཏེ་རྒྱལ་རབས་དང་ལྡན་པའི་གི་རྫོང་གཞིས་དབང་འདུས་ཕོ་བྲང་རྫོང་གཞིས་འདི་ཏེ་མེ་རྐྱེན་གྱིས་བཞེས་སྦེ་ཞིནམ་ལས་དེ་ལས་འབྲུག་མི་ག་ར་ལུ་གྱོང་གུད་སྦོམ་སྦེ་ཕོག་ཡི་ཟེར་ཞུ་ནི་ལགས། ཏེ་ལྷག་པར་དུ་ཏེ་མེ་རྐྱེན་དང་འབྲེལ་བ་ཡོད་པའི་གི་ནང་ལུ་ལོ་རྒྱུས་ཅིག་ཐོ་བཀོད་ཀྱི་ཞིབ་གསལ་ཐོ་བཀོད་ཀྱི་ནང་ལུ་ཞུ་བ་ཅིན་ཏེ་འདས་པའི་གི་ལོ་ངོ་དྲུག་དེ་ཅིག་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་ཏེ་མེ་རྐྱེན་གྱི་རྐྱེན་ཁྱིམ་375དེ་ཅིག་གི་ཏེ་མེ་རྐྱེན་བྱུང་བྱུངམ་གི་ལོ་རྒྱུས་དེ་སྦེ་ཐོ་བཀོད་ནང་བཀོད་དེ་འདུག་ཟེར་ཞུ་ནི་ལགས། ཏེ་དབང་འདུས་ཕོ་བྲང་རྫོང་འདི་ཏེ་མེ་རྐྱེན་ཤོར་སྦེ་ཞིནམ་ལས་ཏེ་ཨིན་རུང་ང་བཅས་ར་གི་མི་དབང་ཡབ་སྲས་གཉིས་ཀྱི་སྐུ་དང་གྲིབ་མ་དང་དེ་ལས་འབྲུག་མི་གི་སྤྱི་མཐུན་གྱི་བསོད་ནམས་ཀྱི་ཐོག་ཁ་ལས་སྦེ་ང་བཅས་ཀྱིས་སྔར་ག་ཨིནམ་སྦེ་ལོག་སྟེ་བཞེངས་ཡི་ལགས། དེ་སྦེ་ཨིན་དེ་འབད་རུང་ཏེ་དེ་བཟུམ་མའི་རྫོང་གཞིས་དང་ལྷ་ཁང་དགོན་སྡེ་འདི་ཚུ་ནང་ལུ་ཏེ་མེ་གི་རྐྱེན་ལགས་ང་བཅས་ཨིང་སྐད་ནང་ལུ་ཞུ་བ་ཅིན་ཕ་ཡར་ཧ་ཛརཌ་ཟེར་མས་ལགས། ཏེ་དེ་གཟུགས་དང་གྱིབ་མ་བཟུམ་ཅིག་སྦེ་ཏེ་ཨིན་ནི་འདི་གིས་དེ་གི་གདོང་ལེན་གྱི་ཐབས་ལམ་ཅིག་སྒྲིག་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་ལས་རིམ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་རྒྱལ་རབས་ནང་ལུ་ང་བཅས་མཇལ་ཏེ་འབད་དེ་འབད་རུང་ཏེ་རྫོང་གཞིས་དང་སྔར་ཅན་ས་ཁོངས་འདི་ཚུ་ནང་ལུ་ཏེ་མེ་རྐྱེན་སྦོམ་སྦེ་བྱུང་བྱུངམ་གི་ལོ་རྒྱུས་འདི་ཚུ་ཏེ་རྒྱལ་རབས་ནང་ལུ་སི་རི་རི་སྦེ་བཀོད་དེ་འདུག། ཏེ་འདི་ནང་ལུ་ད་ལས་ཕར་ང་བཅས་ཀྱིས་དབྱིན་ཟླ་དྲུག་པའི་གི་དབྱིན་ཚེས་24ནང་ལུ་ཏེ་ང་བཅས་ཀྱི་གོ་བ་བརྡ་སྤྲོད་ཀྱི་ལས་རིམ་ཏེ་ད་ཅི་ང་བཅས་སྤུ་ན་ཁ་རྫོང་ནང་ལུ་འབད་ཡི་ལགས། དེ་བཟུམ་སྦེ་གི་ད་རུང་རྫོང་གཞིས་གསུམ་དབང་འདུས་ཕོ་བྲང་རྫོང་ལྷུན་རྩེ་རྫོང་དར་དཀར་ན་རྫོང་ནང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འབད་ཡི་ལགས། ཏེ་ཨ་ནི་གི་ཐབས་ལམ་དང་ཏེ་ཆུ་མ་འོངམ་གི་གཡུར་བ་དང་ཏེ་ནད་མ་འོངམ་གི་རིམ་གྲོ་བཟུམ་ཅིག་གི་ཐབས་ལམ་སྒྲིག་སྟེ་གིས་སྦེ་ཏེ་ང་བཅས་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཏེ་ལོ་གཅིག་ནང་ལུ་ཏེ་ཉིནམ་གཅིག་འབད་མི་ཅིག་ཏེ་ང་བཅས་མེ་རྐྱེན་གྱི་ཉེན་ཁ་གི་ཏེ་དྲན་གསོ་བཟུམ་ཅིག་སྦེ་ཏེ་འབྲུག་མི་ག་ར་གིས་དེ་ནང་ལུ་ཏེ་ཚོར་སྣང་ཏེ་བཙུགས་ད་པ་ཅིན་ཏེ་ང་བཅས་ག་ར་གིས་ཏེ་མེ་རྐྱེན་ལུ་གདོང་ལེན་འབད་ཚུགས་ནི་གི་ཐབས་ལམ་ཅིག་དེ་སྦེ་སྒྲིག་ཚུགས་ནི་མས་ཟེར་མི་ཅིག་གིས་ཏེ་དེ་སྦེ་ཞུ་ནི་ཨིན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ལགས་སློབ་དཔོན་སངས་རྒྱས་ལགས་ཞུ་ད་གེ་ལགས། ད་ནང་དོན་དང་འདི་ཚུ་གི་ཁྱད་ཆོས་ཅིག་ཁྱོད་ར་མས། ཨ་ནི་འབདཝ་ད་ལུ་ཏེ་ད་ལྟོ་ནཱ་ང་བཅས་གཙོ་འཛིན་ངོ་ཚབ་ཀྱིས་གསུང་ཡང་གསུངས་ཏེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཚབས་ཆེན་གྱི་རྐྱེན་ངན་འདི་ཚུ་ལོ་ལྟར་བཞིན་དུ་བྱུང་བྱུང་ས་ར་ཨིན་མས་ཟེར། ཏེ་འདི་ནང་ནི་ལས་ཏེ་ང་བཅས་ར་རྫོང་གཞིས་ཁག་སྦོམ་འདི་ཚུ་ནང་ལས་ཕར་ཏེ་མེ་རྐྱེན་དང་འདི་ཚུ་བྱུང་འབདཝ་ད་ལུ་ནང་རྟེན་དང་འདི་ཚུ་གནམ་མེད་ས་མེད་ཏེ་བསམ་མི་ཁྱབ་སྦེ་ཡོད་ལགས། ཨ་ནི་འབདཝ་ད་ད་འདི་ཚུ་ཅིག་ཡང་ད་ཨ་ནི་བཟུམ་གྱི་རྐྱེན་ངན་བྱུངམ་འདྲཝ་ཅིག་འབད་བ་ཅིན་ད་མ་པ་བྱུང་མ་བྱུང་ཟེར་ག་ར་ཨིན་མས་རྣམ་རྟོག་ག་དེམ་ཅིག་ཡར་སོང་འདི་ཚུ་ཉེན་སྲུང་དང་སྲུང་སྐྱོབ་འབད་ཐབས་འདི་ཚུ་ག་དེ་སྦེ་ཡོད་ག། ཏེ་ད་ལྟོ་ང་བཅས་བཞག་པའི་གི་གནས་སྐབས་ལུ་ག་དེ་སྦེ་བཞག་དགོཔ་ཨིན་ན་ཨ་ནི་ཚུ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས་འདི་གི་ཐབས་ལམ་ཅིག་ལགས། ལགས་སོ་ལགས། ད་དང་པ་ར་ཏེ་ནཱ་ལས་ཚེ་དབང་གིས་ལན་འདི་མ་ཞུ་ཧེ་མ་ཏེ་ད་རྒྱང་མཐོང་གཟིགས་གནང་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་དང་ལྷག་པར་དུ་ཏེ་ནཱ་ད་ཅི་གོང་ལུ་ཆ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ད་རེས་ཀྱི་ལས་རིམ་འགོ་འདྲེན་འཐབ་གནང་མི་འདི་ལུ་ཏེ་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ཅི་ནཱ་ང་ར་གི་མཉམ་རོགས་ནཱ་ཁོང་ཞིང་གཤམ་གཉིས་ཀྱིས་ཏེ་ནཱ་ལུ་ཞུ་དོ་བཟུམ་སྦེ་ར་ལགས། ད་ང་བཅས་ར་གི་ད་འབྲུག་རྒྱལ་ཁབ་ནང་ལུ་རྫོང་གཞིས་ལྷ་ཁང་དགོན་སྡེ་ཧ་ལམ་ཅིག་2600ལྷགཔ་ཅིག་ཡོད་ཟེར་ཞུ་ནི། ཏེ་ཨ་ནི་ནང་ལུ་གནམ་མེད་ས་མེད་ང་བཅས་ར་གི་རྟེན་གངས་ཅན་སྔོན་བྱོན་རྒྱལ་བ་གོང་མའི་གི་ཏེ་ཕྱག་བཟོ་དེ་བཟུམ་སྦེ་ཏེ་གཏེར་མ་འདི་ཚུ་གནམ་མེད་ས་མེད་བསམ་གྱིས་མི་ཁྱབ་ཡོདཔ་ལས་བརྟེན་ཏེ་སྦེ་ཏེ་ཨ་ནི་འདི་ཚུ་ང་བཅས་ར་གི་རྐྱེན་ངན་འདི་ཚུ་ལུ་གི་མ་ཐིམ་གྱི་སྔ་གོང་ལས་ར་ཏེ་ང་བཅས་ཀྱིས་འདི་གནམ་མེད་ས་མེད་བདག་འཛིན་འཐབ་སྟེ་སྦེ་ཏེ་ཨ་ནི་སྲུང་སྐྱོབ་འབད་ནི་གི་འདི་ཏེ་ད་གནམ་མེད་ས་མེད་ཨ་ནི་ང་བཅས་ཀྱི་འཆར་གཞི་ལས་རིམ་འདི་ཚུ་ལེ་ཤ་ཅིག་ར་བཟོས་ཏེ་ཡོད་ཟེར་ཞུ་ནི། དེ་ནང་དེ་ཉིད་ལས་ཏེ་ད་ད་ལྟོ་ང་བཅས་ཀྱི་དཔེ་བཟུམ་ཅིག་འབད་བ་ཅིན་ཕར་སྤུ་ན་ཁ་ང་བཅས་ཀྱི་དབུ་རྩེ་གི་ནང་ན་ལུ་སྦེ་ལགས། ད་དང་པ་ར་ང་བཅས་ཀྱི་ཨ་ནི་བཟུམ་གྱི་དཀའ་ངལ་རྐྱེན་ངན་འདི་ཚུ་མ་ཐིམ་མི་དང་པ་ར་ང་བཅས་ལྷ་ཁང་བདག་འཛིན་འཐབ་མི་འདི་ཚུ་སྐུ་ངལ་དང་རྐང་རྒྱུག་དེ་ལས་ཏེ་བླམ་སློབ་དཔོན་ག་ར་འདི་ཚུ་ལུ་དང་པ་ང་བཅས་ཀྱིས་གོ་བརྡ་ཅིག་ཕུལ་དགོ་པས་ལགས། ད་གོ་བརྡ་འདི་བཟུམ་ཅིག་འབད་བ་ཅིན་འདི་ད་ཏེ་ཧེ་མ་བཟུམ་ཅིག་འབད་བ་ཅིན་ང་བཅས་ར་གི་ལྷ་ཁང་བདག་འཛིན་འཐབ་མི་གི་འདི་ཚུ་ལུ་ང་བཅས་ཀྱིས་ལོ་ལྟར་བཞིན་དུ་ཏེ་ཁོང་ལུ་གོ་བརྡ་ནང་རྟེན་འདི་ཚུ་ག་དེ་སྦེ་ཉེན་སྲུང་འཐབ་ནི་ན་ཨར་ཀུན་ལས་ག་དེ་སྦེ་བཀག་ཐབས་འབད་ནི་ན་འབྱུང་བ་བཞི་ལས་ག་དེ་སྦེ་བཀག་ཐབས་འབད་ནི་ན་ཨ་ནི་ཚུ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་འབད་དང་འབད་བཞིན་པ་ཡོད་ཟེར་ཞུ་ནི། དེ་ནང་དེ་ཉིད་ལས་ཏེ་ད་མེ་རྐྱེན་བཟུམ་ཅིག་གི་དབང་དུ་བཏང་སྟེ་སྦེ་ཞུ་དོ་ཅིག་འབད་བ་ཅིན་ཏེ་སྤུ་ན་ཁ་གི་རྫོང་གི་དབུ་རྩེ་གི་ཏེ་མར་ནང་ན་ལུ་སྦེ་ཏེ་ང་བཅས་ཀྱིས་ཨ་ནི་མེ་ཐུབ་ཅིག་བཟོ་སྟེ་ལགས། ཏེ་ད་ལྟོ་མེ་ཐུབ་འདི་ང་བཅས་རའི་གཞུང་གྲྭ་ཚང་དང་གཅིག་ཁར་ལུ་གསུང་གྲོས་གནང་ག་ར་དེམ་དེ་སྦེ་སྦེ་ཏེ་ག་ར་དབུ་རྩེ་གི་འོག་ལུ་ག་ར་གྲ་སྒྲིག་སྦེ་བཟོ་སྟེ་ཡོད་པས་ལགས། དེ་འབདཝ་ད་ད་ལྟོ་འདི་ཏེ་ནང་ན་ལུ་རྟེན་འདི་ཚུ་ད་རྟེན་ཟེརཝ་ད་ལུ་རྟེན་ཡོད་ཚད་མེད་ཚད་ག་ར་ཨ་ནཱ་ལུ་བཙུགས་ནི་མེན་ལགས། ང་བཅས་ར་གི་གངས་ཅན་གྱི་ནང་ལས་གངས་ཅན་འདི་ཚུ་ལགས། གནམ་མེད་ས་མེད་རྩ་ཆེ་ཏོག་ཏོ་ཡོད་མི་འདི་ཚུ་ཏེ་ཨ་ནི་དབུ་རྩེ་གི་འོག་ལུ་དེ་ནང་བཞུ་སྟེ་སྦེ་ཏེ་ཨ་ནཱ་བཞུ་བའི་སྐབས་ལུ་ཏེ་ད་ལྟོ་འདི་ང་བཅས་བཞུ་མ་ཚུགས་ལགས། ད་ནཱ་ལས་ཕར་དང་པ་ར་མ་བཞུ་བའི་ཧེ་མ་ཨ་ནི་མེ་ཐུབ་བཟོ་བཞག་མི་འདི་ནང་ལུ་ཏེ་ང་བཅས་ཀྱི་ཚ་དྲོད་འདི་ཚུ་རློན་ཆ་འདི་ཚུ་ག་ར་ག་དེ་སྦེ་ཡོད་ག་ག་ར་དབྱེ་བ་དཔྱད་དགོ་པས་ལགས། ལགས། ད་ཡར་ལས་བཞུ་སྦེ་མར་བཙུགས་བཞག་སྦེ་འདི་ཚུ་ག་ནི་དབྱེ་བ་མ་ཕྱེ་བར་མར་བཞག་དཔ་འདྲཝ་ཅིག་འབད་བ་ཅིན་ད་རུང་ང་བཅས་ཀྱིས་ཡར་ལས་བཞུ་སྦེ་མར་བཞུ་སྦེ་ཏེ་མར་ལུ་ད་རུང་རྟེན་འདི་ཚུ་དེ་ལས་གནོད་པ་འབྱུང་ནི་གི་ཨ་ནི་འདུག་པ་ལགས། ཨ་ནི་འབད་ནི་འདི་གིས་ ཏེ་དང་པ་ར་ང་བཅས་ཀྱིས་ཨ་ནི་ཚུ་གི་སྐོར་ལས་བརྟག་ཞིབ་འབད་དེ་སྦེ་དེ་ནང་བཙུགསཔ་དང་བཅས་པ་ལུ་དང་པ་ར་མ་བཙུགས་པའི་གི་སྔ་གོང་ལས་ར་ལེགས་ཤོམ་སྦེ་དབྱེ་བ་ཕྱེ་སྟེ་སྦེ་དེ་ལས་ཨ་ནི་སྦེ་བཞག་ནི་གི་འཆར་གཞི་ལས་རིམ་ཡོད་ཟེར་ཞུ་ནི། ད་དེ་བཟུམ་སྦེ་དེ་ལས་ང་བཅས་ར་གི་རྫོང་གཞིས་དང་ལྷ་ཁང་དགོན་སྡེ་ཚུ་ནང་ལུ་སྦེ་ཨ་ནི་བཟུམ་རྟེན་འདྲཝ་མ་འདྲཝ་བྱིན་རླབས་ཆེ་ཏོག་ཏོ་གི་རྟེན་ལེ་ཤ་ཅིག་ར་ཡོད་ལགས། ད་ཨ་ནི་ཚུ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་དེ་ནང་ལུ་བདག་འཛིན་འཐབ་མི་ད་ཨ་ནི་སྐྱེན་གྱི་དང་རྐང་མགྱོགསཔ་འདི་ཚུ་ལུ་ད་རྟེན་ཨ་ནི་འདི་ཚུ་དང་པ་ར་རྟེན་གངས་ཅན་དེ་ལས་དབྱེ་བ་ཕྱེ་སྟེ་སྦེ་ལགས། དང་པ་ར་གངས་ཅན་གཙོ་རིམ་སྒྲིག་སྟེ་ལགས། དང་པ་ཨ་ནི་གཉིས་པ་ཨ་ནི་གསུམ་པ་ཨ་ནི་ཚུ་ཨ་ནི་སྦེ་བཞག་སྟེ་སྦེ་དེ་ལས་གལ་སྲིད་ཨ་ནི་ད་ཨ་ནི་བཟུམ་གྱི་རང་བཞིན་རྐྱེན་ངན་འདི་ཚུ་ཨ་ནི་བཟུམ་བྱུངམ་འདྲཝ་ཅིག་འབད་བ་ཅིན་ད་ག་དེ་སྦེ་ཞུ་ནི་ཨིན་ན། ཏེ་ཨ་ནི་ཚུ་ཡང་ང་བཅས་ད་ལྟོ་ཨ་ནི་སྦེ་ལས་རིམ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། སྐུ་ཞབས་བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ད་རེས་ད་དེང་སང་གི་འགྱུར་བ་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ད་འཕྲུལ་རིག་འདི་ཚུ་ཡང་ལེ་ཤ་ཅིག་ར་ད་གཞི་བཙུགས་གནང་སྟེ་གིས་སྦེ་ཨ་ནི་བཟུམ་འདུག་ལགས། ད་འདི་ཚུ་ད་རྐྱེན་ངན་འདི་ཚུ་ལས་ཏེ་ང་བཅས་ར་སྲུང་སྐྱོབ་འབད་ནི་དང་བཟློག་ཐབས་འབད་ནི་དོན་ལུ་ཨིན་མས། ད་ད་རེས་རྫོང་གཞིས་གསརཔ་དང་འདི་ཚུ་ནང་ལུ་ཕར་ཏེ་དེ་སྦེ་ར་ཡོདཔ་ལགས། ད་འདི་ཚུ་ཡང་ཏེ་ག་དེ་སྦེ་ད་དཔྱེ་འབད་བ་ཅིན་ད་ད་རེས་རྫོང་གཞིས་གསརཔ་ནང་ལས་གསརཔ་ད་དཔེ་སྟོན་བཏུབ་ཅིག་འདི་དབང་འདུས་ཕོ་བྲང་རྫོང་འདི་ཨིན་མས་ལགས། ད་རེས་གསར་བཞེངས་འབད་ཚརཝ་ཅིག་འདི་ནང་ལུ་འདི་བཟུམ་གྱི་ང་བཅས་ར་གི་ཏེ་འཕྲུལ་རིག་འདི་ཚུ་ག་དེ་སྦེ་གཞི་བཙུགས་འབད་དེ་ཡོད་ག། ཏེ་རྫོང་གཞིས་གཞན་ཁ་ལས་ཕར་འདི་ཚུ་ག་དེ་སྦེ་འབད་ནི་གི་འཆར་གཞི་ཡོད་ག། དེ་ལས་བརྟེན་ཏེ་གིས་སྦེ་ང་བཅས་ལུ་ཁེ་ཕན་ག་དེ་སྦེ་བྱུང་སོངམ་ག་ཨ་ནི་ཅིག་ལགས། ལགས་སོ། ད་ལྟོ་གི་ནཱ་ལས་ཚ་བོ་གིས་བཀོད་གནང་བའི་དྲི་བ་འདི་ཟེར་ཏེ་གལ་ཆེན་གྱི་དྲི་བ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་མེ་གི་སྐོར་ལས་གཙོ་བོ་ར་མེ་གི་བཟློག་ཐབས་འདི་མེན་པ་ལགས། ད་ད་རེས་ནངས་པ་ང་བཅས་རྒྱང་བསྒྲགས་ལས་འབད་རུང་གསར་ཤོག་ནང་འབད་རུང་བལྟ་སྟེ་འབད་རུང་ཏེ་མང་ཤོས་ཅིག་ད་ཁྱིམ་གྱི་མེ་རྐྱེན་འབད་རུང་ང་བཅས་ད་ཁྱིམ་གྱི་ས་གོ་རྫོང་ཧ་ག་དེ་བཟུམ་སྦེ་རང་ལུགས་ཀྱི་ཁྱིམ་གདན་ཚང་གི་སྒྲིང་ཁྱིམ་ག་ར་འབད་རུང་ཏེ་རྐྱེན་འབྱུང་བ་བཞི་གི་རྐྱེན་ནང་ལས་སྦེ་བལྟ་བ་ཅིན་ང་བཅས་མེའི་རྐྱེན་འདི་ཁྱབ་ཆེ་སུ་ཅིག་སྦེ་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་ལྟོ་གི་ད་ང་བཅས་རྫོང་གཞིས་གསརཔ་དབང་འདུས་རྫོང་འབད་རུང་ག་ཏེ་འབད་རུང་ད་དེ་ནང་ལུ་ཁག་ཆེ་ཤོས་འདི་ང་བཅས་ཀྱིས་དང་པ་ར་ཏེ་སྔོན་འགོག་གི་ཏེ་བཀག་ཐབས་ཟེར། ད་དེ་ནང་ལུ་འབད་བ་ཅིན་ད་དཔེ་འབད་བ་ཅིན་ང་བཅས་ད་རྒྱུ་རྐྱེན་མངམ་འདི་ར་ང་བཅས་ད་ཨ་ནི་གློག་མེ་ལས་བརྟེན་པའི་གི་མེ་རྐྱེན་འདི་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་བཟློག་ཐབས་འབད་ཐབས་ལུ་ཏེ་དང་པ་ར་འདི་གི་གློག་མེ་གི་མེ་འདི་ག་ཅི་ལས་བརྟེན་ཏེ་བྱུངམ་ཨིན་ན་དེའི་སྐོར་ལས་ཤེས་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་གཙོ་བོ་ར་དང་པ་ར་ཏེ་ང་བཅས་ས་ཁྲ་བཟོ་བའི་སྐབས་སུ་ལུ་འདི་ས་ཁྲ་འདི་ལེགས་ཤོམ་མེད་པའི་གི་རྐྱེན་ཅིག་ཨིན་མས་ལགས། ཏེ་གཉིས་པ་ལུ་འབད་བ་ཅིན་ད་ང་བཅས་ཅ་ལ་བཙུགས་ཏེ་འབད་བའི་སྐབས་སུ་ལུ་ཏེ་ཅ་ལ་བྱང་ཉེས་འདི་ཚུ་བཙུགས་པའི་གི་ཨིན་པས། ཏེ་གསུམ་པ་ལུ་འབད་བ་ཅིན་ཏེ་ཕར་བཙུགས་པའི་སྐབས་སུ་ལུ་ང་བཅས་ཚད་གཞི་དང་ལྡནམ་སྦེ་མ་བཙུགས་པའི་གི་ཅིག། ཏེ་མཇུག་ནང་ལུ་འབད་བ་ཅིན་ང་བཅས་ཕར་ཏེ་གློག་མེ་འདི་ལག་ལེན་འཐབ་པའི་སྐབས་སུ་ལུ་ཏེ་ལག་ལེན་ལེགས་ཤོམ་མ་འཐབ་གི། ད་ཨ་ནི་རྐྱེན་བཞི་ལས་བརྟེན་ཏེ་སྦེ་ང་བཅས་གློག་མེ་གི་མེ་འདི་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་འདི་སྔོན་འགོག་གི་བཟློག་ཐབས་འདི་ད་ག་ཅི་འབད་དགོཔ་སྨོ་ཟེར་ཞུ་བ་ཅིན་ལགས། ད་ཨ་ནི་ཚུ་ང་བཅས་ཀྱིས་ཏེ་ཧེ་མ་ལས་ལེགས་ཤོམ་སྦེ་བསྐྱར་ཞིབ་འབད་ཏེ་འདི་ཚུ་ག་ར་ལེགས་ཤོམ་སྦེ་སྒྲིང་སྒྲི་སྦེ་བཙུགས་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་མེ་བསད་ནི་དང་དེ་ལས་དེ་གི་ལྕགས་རི་འདི་ག་ཅི་ག་དེ་སྦེ་ར་རྐྱབ་དགོཔ་སྨོ་ཟེར་ཞུ་བ་ཅིན་ལགས། དང་པ་ར་ཏེ་ཕ་ཡར་ཨ་ལམ་ཟེར་ང་བཅས་ཀྱིས་ཏེ་སྔོན་འགོག་ལས་བརྡ་སྤྲོད་ཚུགས་པའི་གི་འཕྲུལ་ཆས་ཀྱི་གཅིག་ལགས། ཏེ་གཉིས་པ་འབད་བ་ཅིན་ང་བཅས་ཕ་ཡར་ཕའི་ཊིང་སིས་ཊམ་ཟེར་ཏེ་མེ་བསད་ནི་གི་ཅ་ཆས་གཉིས། ཨ་ནི་གཉིས་འདི་ཏེ་གནམ་མེད་ས་མེད་གལ་ཆེན་སྦེ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ཅ་ཆས་འདི་མེན་པའི་གི་ཏེ་གཞན་མི་ཐབས་ལམ་ག་ཅི་ར་བཏོན་ཏེ་ད་དཔེ་འབད་བ་ཅིན་དབང་འདུས་རྫོང་བཟུམ་ཅིག་ནང་འབད་བ་ཅིན་ང་བཅས་ཏེ་སྲོག་སྐྱབས་ཀྱི་ཏེ་ས་གོ་ཟེར་ང་བཅས་ཏེ་ས་གི་དོང་ལས་འོག་ལས་སར་བིསི་ཊ་ནེལ་ཟེར་ཞུཝ་མས་ལགས། ད་ཨ་ནི་བཟུམ་ཅིག་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས་ལགས། བཀའ་དྲིན་ཆེ། ལོག་སྟེ་ད་མ་ང་ད་རུང་འདི་དང་འབྲེལ་བ་ཡོད་པའི་དྲི་བ་ཞུ་གེ་ལགས། ཅིག་ནཱ་གཙོ་འཛིན་ངོ་ཚབ་ལུ་ཨ་ནི་ཞུ་ད་གོ་ནི་མས་ལགས། ད་ད་རེས་ཀྱི་ཉིནམ་ཅིག་བཟུམ་སྦེ་འབདཝ་ད་འདི་ད་རེས་ཀྱི་ད་ང་བཅས་ར་རྐྱེན་ངན་དང་འབྲེལ་བའི་གི་ཉིནམ་འདི་ཏེ་མེ་ལས་རྐྱངམ་ཅིག་ཨིན་ན་ཡང་ཅིན་ཏེ་ད་ཅི་ནཱ་གིས་གསུང་ཡང་གསུངས་ཏེ་འབྱུང་བ་བཞི་གི་རྐྱེན་ད་ས་ཡོམ་དང་རླུང་འཚུབ་འདི་ཚུ་ཡང་ལེ་ཤ་འདུག་ལགས། འདི་ཚུ་ག་ར་ཏེ་ད་རེས་ཀྱི་ཉིནམ་འདི་ནང་ལུ་བརྩི་སྲུང་གི་སྐབས་ཚུད་པས་ན་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ལགས་ལགས། ད་ང་བཅས་སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཏེ་སྔར་བཞིན་ས་ཁོངས་འདི་ཚུ་ཏེ་ད་ཅི་ངེ་རྣམ་རིག་གིས་ཞུ་གནང་དོ་བཟུམ་སྦེ་ལགས། ཏེ་གཙོ་རིམ་སྒྲིག་སྟེ་གིས་སྦེ་ཏེ་ཐོ་བཀོད་རྐྱབ་ནི་ཨིན་ཟེར་ཞུ་ནི་ལགས། ད་སྤུ་ན་ཁ་རྫོང་གཞིས་འབད་བ་ཅིན་ཏེ་ང་བཅས་ཀྱི་མེད་ཐབས་མེད་པའི་གི་ཏེ་རྫོང་གཞིས་ཀྱི་སྦུག་ནང་ལས་ཏེ་ག་ནི་བ་གངས་ཅན་གྱི་ཁག་ཆེ་བའི་གི་རྫོང་གཞིས་ཅིག་མས་ལགས། ཏེ་ཨ་ནི་ནང་ལུ་ཏེ་ང་བཅས་ཀྱིས་འཛིན་སྐྱོང་འཆར་གཞི་བཟོ་དོ་ཟེར་ཞུ་ནི་ལགས། ཏེ་འཛིན་སྐྱོང་འཆར་གཞི་གི་ནང་ལུ་ཏེ་ང་བཅས་རྐྱེན་ངན་འཛིན་སྐྱོང་གི་འཆར་གཞི་འདི་ཏེ་མ་པ་ལས་ར་བཟོ་དགོཔ་སྦེ་དེ་སྦེ་བཀོད་དེ་ཡོད་ཟེར་ཞུ་ནི། ཏེ་ད་འདི་ནང་ལུ་ཏེ་མེ་རྐྱེན་གྱི་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་གཞན་འབྱུང་བ་བཞི་གི་ཡང་ཏེ་བཟློག་ཐབས་ལུ་ཏེ་ཨ་ནི་འཆར་གཞི་ནང་ལུ་ཚུད་དེ་གིས་སྦེ་ཏེ་གདོང་ལེན་ག་དེ་སྦེ་འབད་ནི་ཨིན་ན། ད་ཁོང་རྫོང་ཁག་ཁ་ཐུག་ལས་འབད་བ་ཅིན་ས་གནས་གཞུང་མ་རྫོང་ཁག་རྫོང་ནང་ལུ་བཞུགས་མི་ས་གནས་གཞུང་དང་དེ་ལས་གྲྭ་ཚང་ལྟེ་བ་འདི་ཚུ་གི་མཉམ་འབྲེལ་གྱི་ཐོག་ཁ་ལས་སྦེ་གདོང་ལེན་ག་དེ་འབད་ནི་ཨིན་ན། ད་རྐྱེན་ངན་མ་བྱུང་བའི་ཧེ་མ་ལུ་ཏེ་ག་དེ་སྦེ་ར་མཛད་དགོཔ་ཨིན་ན་ལགས། ཡིག་ཚང་ལྟེ་བའི་ཁ་ཐུག་ལས་སྦེ་འབད་ཞིནམ་ལས་ཏེ་roles and responsibility ཏེ་ལེགས་ཤོམ་སྦེ་ཁྱེར་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་བྱུང་བའི་སྐབས་ལུ་ཏེ་གཙོ་རིམ་སྒྲིག་སྟེ་གིས་སྦེ་ག་དེ་སྦེ་གདོང་ལེན་འབད་ནི་ཨིན་ན་ད་ཨ་ནི་ཚུ་མེ་རྐྱེན་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་རླུང་འཚུབ་དང་ཨ་ནི་ཚུ་ག་ར་གི་ནང་ལུ་ཏེ་རྐྱེན་ངན་འཛིན་སྐྱོང་གི་འཆར་གཞི་ནང་ལུ་ཚུད་དེ་ཡོད་ཟེར་ཞུ་ནི། ལགས་སོ། ཅིག་ནཱ་གཙོ་ངོ་ཚབ་ལུ་ར་ཞུ་དགོ་ནི་མས། ཏེ་ད་རེས་ཀྱི་ཉིནམ་འདི་སྤུ་ན་ཁ་ལུ་སྦེ་བརྩི་སྲུང་དེ་སྦེ་བཞུགས་མས། སྤུ་ན་ཁ་ལུ་བཞུགས་དགོ་མི་འདི་ད་འདི་གི་ཏེ་དོན་དག་ཅིག་ཡོདཔ་འོང་ལགས། འདི་ཅིག་ག་དེ་སྦེ་ཨིན་ན་ཟེར་ལགས། ལགས་སོ་ལགས། ད་ཅི་གོང་ལུ་ང་ནི་ཞུ་ནི་བརྗེད་སོང་ནི་ལགས། ད་ང་བཅས་ཀྱི་ཉིནམ་འདི་དང་པ་རྒྱལ་རབས་ཅན་གྱི་དབང་འདུས་ཕོ་བྲང་རྫོང་འདི་ཏེ་མེ་མཆོད་ཤོར་བའི་གི་ཉིནམ་གྱི་ནང་ལུ་ཏེ་རྗེས་དྲན་གྱི་སྦེ་འབད་དེ་འབད་རུང་དེ་ལས་དྲན་གསོ་གི་ཉིནམ་བཟུམ་ཅིག་སྦེ་ཏེ་སྤུ་ན་ཁ་ལུ་བརྩི་དགོ་མི་འདི་ད་ལྟོ་སྤུ་ན་ཁ་ནང་འདི་ཏེ་ང་བཅས་ཀྱི་མེ་ནེཇ་མེནཊ་པི་ལཱན་འཛིན་སྐྱོང་འཆར་གཞི་འདི་ཏེ་གྲ་སྒྲིག་འགྱོ་སྟེ་གིས་ཡོད་ཟེར་ཞུ་ནི་ལགས། ད་འདི་དང་འཁྲིལ་ཏེ་གིས་སྦེ་ཏེ་རྐྱེན་ངན་འཛིན་སྐྱོང་གི་འཆར་གཞི་ཡང་གཞི་བཙུགས་འབད་དེ་ཡོད། ཏེ་ཨ་ནི་འབད་ནི་འདི་གིས་ཏེ་ད་ལྟོ་འཆར་གཞི་གཏན་འཁེལ་བའི་ཕར་ལུ་ས་གོ་ནང་ལུ་བཙུགས་ཏེ་གིས་ཏེ་འཆར་གཞི་དང་འཁྲིལ་ཏེ་གིས་སྦེ་ད་རེས་མོག་ཌིལ་འདི་འབད་ཡི་ཟེར་ཞུ་ནི་ལགས། ཏེ་མོག་ཌིལ་འབདཝ་ད་ལུ་ད་ཕར་གྱི་ས་གནས་ནང་ལུ་བཞུགས་མི་གི་མི་འདི་ཚུ་གིས་ད་མེ་རྐྱེན་བྱུང་པ་ཅིན་ཏེ་ཐབས་ལམ་ག་དེ་སྦེ་བསྟེན་ཏེ་གིས་སྦེ་ཏེ་གདོང་ལེན་འབད་ནི་ཨིན་ན། ཏེ་ཕྱི་ཁ་ལུ་འཐོན་འགྱོ་གི་ས་གོ་འདི་ཚུ་ག་ར་ཏེ་འཛིན་སྐྱོང་འཆར་གཞི་དང་འཁྲིལ་ཏེ་གིས་འགྱོ་དོ་ག་མི་འགྱོ་དོ་ག་ཨ་ནི་ཚུ་ག་ར་དབྱེ་ཞིབ་འབད་དེ་གིས་སྦེ་ཏེ་འཛིན་སྐྱོང་འཆར་གཞི་འདི་ཚར་ཅིག་གཞི་བཙུགས་འབད་ཞིནམ་ལས་འདི་ར་ཨིན་ན་ཟེར་ཏེ་ང་བཅས་ཀྱིས་བསྒྱུར་བཅོས་ཀྱི་འབད་ནི་གི་གོ་སྐབས་མེད་ག་ཟེར་དེ་སྦེ་མེད་ཟེར་ཞུ་ནི་ལགས། ད་མོག་ཌིལ་འབད་དེ་ལས་ས་གོ་ནང་ལུ་ལག་ལེན་འཐབ་འབད་ཞིནམ་ལས་ཏེ་ལེགས་བཅོས་འབད་དེ་གིས་སྦེ་ཏེ་འབད་ནི་གི་དོན་ལས་ཏེ་སྤུ་ན་ཁ་རྫོང་ནང་ལུ་སྦེ་ཏེ་ཅིག་ང་བཅས་རྫོང་བཞི་ནང་ལས་ཏེ་རྫོང་རྙིང་ཤོས་ཅིག་སྤུ་ན་ཁ་རྫོང་འབད་ནི་དེ་གིས་ཏེ་རྒྱལ་རབས་དང་ལྡན་མི་གི་ཏེ་བརྩི་སྲུང་འདི་དེ་སྦེ་འབད་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ལོག་སྟེ་ར་ནཱ་བཀོད་ཁྱབ་གཙོ་འཛིན་ལུ་ཞུ་དགོ་ནི་མས་ལགས། གསོ་རིག་འགོ་དཔོན་གཙོ་འཛིན་ལགས། ད་ཨ་ནི་ད་ཅི་ནཱ་གིས་གསུང་ཡང་གསུངས་ཏེ་ང་བཅས་ར་ད་ཉེན་བརྡ་དང་འདི་ཚུ་གི་དེམ་ས་གོ་ནང་ལུ་ཕར་འདི་ཚུ་གི་ཅ་ཆས་འདི་ཚུ་བཙུགས་ཏེ་གཞི་བཙུགས་འབད་དགོ་ཟེར། དེ་ལས་སེཕ་པེ་སེཇ་ཏེ་ང་བཅས་ར་ཐོན་འགྱོ་སའི་གི་གསང་བའི་གི་ལམ་འདི་བཟུམ་སྦེ་ད་ཨ་ནི་བཟུམ་འདི་ཚུ་ཡང་ཏེ་ང་བཅས་ར་ཉེན་སྲུང་དང་འབྲེལ་བའི་ལམ་ཨ་ནི་འབདཝ་ད་ད་རེས་རྫོང་གཞིས་གསརཔ་རྐྱབ་མི་ཚུ་ནང་འདི་སྟབས་བདེ་དོ་འོང་ལགས། ད་ཧེ་མ་གི་རྙིངམ་འདི་ཚུ་ནང་ལུ་ད་ཨ་ནི་བཟུམ་གྱི་ཐབས་ལམ་གཞན་མི་ཡང་ག་དེ་སྦེ་བཏོན་ནི་གི་ད་ང་བཅས་བཟོ་རིག་གི་ཁ་ཐུག་ལས་ཐབས་ལམ་ཅིག་ག་དེ་སྦེ་ཡོད་ག་ཟེར་འདི་ཚུ་ཅིག་ད་ད་རེས་འདི་བཟོ་བ་ཅིན་བཟོ་ནི་གི་འོས་འབབ་དང་འདི་ཚུ་འདི་ནང་ལུ་ཏེ་ག་དེ་སྦེ་གཟིགས་དོ་ག་ཟེར་ཨ་ནི་ཅིག་ཞུ་ད་ནི་སྦེ་ཨིན་ལགས། ལགས་སོ་ལགས། ད་ཨ་ནི་ད་ཅི་ང་གིས་ཞུ་དོ་བཟུམ་སྦེ་ད་སྔོན་འགོ་ལས་བརྡ་སྤྲོད་ཚུགས་པའི་གི་ཅ་ཆས་ཕ་ཡར་ཨ་ལཱརམ་སིས་ཊེམ་ཟེར་ཞུཝ་མས། དེ་ལས་ཕ་ཡར་ཕའི་ཊིང་སིས་ཊེམ་ཟེར་ང་བཅས་མེ་བསད་ནི་གི་ཅ་ཆས་འདི་ཨིན་མས་པ་ལགས། ད་ཨ་ནི་ཚུ་འདི་ད་རེས་ང་བཅས་ཀྱིས་ད་བཙུགས་དགོ་པའི་ངེས་ཏིག་སྦེ་སླབ་མི་འདི་ཏེ་ཕ་ཡར་ཨ་ལཱརམ་ཟེར་མི་འདི་ཏེ་ང་བཅས་ཀྱིས་ད་སྔོན་འགོ་ལས་བརྡ་སྤྲོད་ཚུགས་ནི་འདི་ད་མི་ཆུང་ཀུ་ཅིག་ལས་ར་ཏེ་ང་བཅས་ཀྱིས་ཏེ་ཤེས་ཚུགསཔ་སྦེ་འབད་ཚུགས་པ་ཅིན་ཏེ་མེ་ཆུང་ཀུ་ཡོད་པའི་སྐབས་སུ་ལས་ང་བཅས་བསད་ནི་འདི་འཇམ་འཇམ་མས་པ་ལགས། ད་མེ་སྦོམ་སྦེ་ཁྱབ་ཆེ་སུ་སྦེ་ཡར་སོང་སྟེ་མེ་སྦོམ་སྦེ་ལྡིང་ཡར་སོང་པ་ཅིན་དེ་ལས་འདི་ནང་ལུ་བསད་ནི་གི་ལཱ་ཁག་བཏངམ་མས། ད་དཔེ་འབད་བ་ཅིན་དབང་འདུས་རྫོང་ཏེ་མེ་བཞེས་མི་འདི་ཅིག་ད་ཨ་ནི་ནང་ལུ་ཏེ་ཧེ་མ་ལས་ཁོང་གི་ཕ་ཡར་ཌི་ཊེག་ཤཱན་སིས་ཊེམ་མིན་འདུག་ལགས། ཏེ་ལགས་ལགས། ད་ཨ་ནི་འབདཝ་ད་ལུ་འདི་གིས་སྦེ་ཏེ་ཧེ་མ་ལས་སྔོན་འགོ་ལས་ང་བཅས་ཤེས་མ་ཚུགས་པས་ལགས། ད་སེཕ་པེ་སེཇ་གི་ཐད་ཁར་བཟུམ་འབད་བ་ཅིན་ད་རྫོང་གཞིས་ཀྱི་དབྱིབས་དང་ཨ་ནི་ཚུ་འདི་ད་ང་བཅས་ཧེ་མ་ལས་ར་ཏེ་རྐྱབ་ས་ས་འབད་ནི་འདི་གིས་ད་དེ་ལུ་ལོག་ཐེབས་སྦེ་ང་བཅས་བཟོ་ཐབས་འདི་མིན་འདུག་ལགས། ཨིན་དེ་འབད་ཟེར་ཅི་རུང་ད་གཙོ་བོ་ར་མེ་རྐྱེན་ངོ་མ་འདི་ར་ད་རེས་ད་ཅི་ཞུ་དོ་བཟུམ་སྦེ་ཁྱབ་ཆེ་སུ་ར་མངམ་ང་བཅས་གློག་མེ་ལས་བརྟེན་ཏེ་འབདཝ་ལས་ད་དེ་གི་ཐབས་ལམ་བཟུམ་ཅིག་སྦེ་ད་ལྟོ་ང་བཅས་ཀྱིས་ངོ་རྟགས་བཟུམ་ཅིག་སྦེ་དུས་ཅི་གི་འཆར་ལོ་2022 དང་2023 གྱི་ནང་ལུ་ང་བཅས་ཀྱི་ཡིག་ཚང་གི་ནང་ལས་སྦེ་ང་བཅས་ཀྱིས་ད་རྫོང་གཞིས་ལྔ་དང་ད་ཧཱ་དགེ་འདུན་གཉིས་དེ་ཅིག་ནང་ལུ་ཏེ་ལྟ་རྟོག་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་ད་ག་ཅི་ར་མཐོང་ཅི་ག་ཟེར་ཞུ་བ་ཅིན་ལགས། ཏེ་ལ་ལུ་ཅིག་ནང་འབད་བ་ཅིན་ཏེ་ལོག་རི་ཨི་ལེག་ཊི་ཕི་ཀེ་ཤཱན་གློག་མེ་ལོག་གསོ་དགོཔ་སྦེ་དེ་སྦེ་ང་བཅས་ཀྱིས་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་བཟུམ་འབད་བ་ཅིན་དེ་ནང་ལུ་ད་ཧེ་མ་ལཱ་འབད་མི་གིས་བཙུགས་པའི་སྐབས་སུ་ལས་ད་དང་ཕུ་དང་ཕུ་ལས་སྦེ་དེ་སྦེ་བཙུགས་ཡོད་ནི་འདི་གིས་དེ་ནང་ལུ་ཅ་ཆས་འབད་རུང་རྙིངམ་ལགས། དེ་ལས་ལཱ་འབད་མི་གིས་འབད་རུང་ལ་ལུ་ནང་ལུ་འབད་བ་ཅིན་ད་ང་བཅས་ཀྱི་གློག་མེ་གི་པའིཔ་ཟེར་ཏེ་པའིཔ་དང་ཨ་ནི་ཚུ་ཀོན་ཌུཊ་ཟེར་ཞུཝ་མས་ལགས། ད་ཨ་ནི་ཚུ་ཏེ་མ་བཙུགས་པར་དེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཏེ་ལེགས་ཤོམ་སྦེ་དབྱེ་ཞིབ་འབད། ཏེ་དབྱེ་ཞིབ་འབད་བའི་སྐབས་སུ་ལས་ད་གློག་ཐག་འདི་ཚུ་ང་བཅས་ཀྱིས་འཕྲུལ་ཆས་ཀྱི་ཐོག་ལས་ལགས། ད་མེ་ཤིན་གྱི་ཐོག་ལས་སྦེ་ང་བཅས་ཀྱིས་ད་ཊེསི་ཊིང་ཟེར་ཏེ་བརྟག་དཔྱད་ཨའི་ཨར་ཊེསི་ཊིང་ཟེར་མི་ཅིག་འདུག། དེ་ལས་པི་ཨའི་ཊེསི་ཊིང་དེ་ལས་ཌའི་ཨི་ལེག་ཊིག་ཊེསི་ལོ་དེ་ལས་ཨརཐ་ཊེསི་ལོ་དེ་གིས་མ་དོ་བར་ཏེ་ང་བཅས་ཀྱིས་ཕ་ཡར་ཨ་ལཱརམ་དང་ཕ་ཡར་ཕའི་ཊིང་གི་ཊེསི་ག་ར་འབད་བལྟཝ་ད་ལུ་ཏེ་ལ་ལུ་ནང་དེ་གསོ་དགོཔ་སྦེ་དེ་སྦེ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལ་ལུ་ནང་འབད་བ་ཅིན་རུང་ད་ལྟོ་ཏེ་གསརཔ་ཐམས་ཅད་ར་འབད་ནི་གི་དེ་ནང་ཡང་སྒྲིང་སྒྲིང་སྦེ་དེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ལགས་སློབ་དཔོན་སངས་རྒྱས་ལུ་ཅིག་ཨ་ནི་ཞུ་ད་གེ་ལགས། ད་ཅི་ནཱ་གིས་གསུངས་ཏེ་ད་ང་བཅས་ར་ནང་རྟེན་དང་འདི་ཚུ་བདག་འཛིན་འཐབ་དང་འདི་ཚུ་ནང་ལུ་ང་བཅས་ར་ད་སྐྱོ་ངལ་དང་དེ་ལས་འདི་བཟུམ་སྦེ་རྐང་བཞུགས་དང་འདི་ཚུ་ལུ་ཏེ་གོ་བརྡ་གི་ལས་རིམ་འདི་ཚུ་སྤྲོད་དོ་ཟེར། ད་ཁོང་ལུ་རྐྱངམ་ཅིག་གོ་བརྡ་གི་ལས་རིམ་སྤྲོད་དེ་ཏེ་ཁོང་ར་མི་གཅིག་དང་གཉིས་ཀྱིས་འབད་ཚུགས་པའི་གི་ལཱ་མེན་མས་ལགས། ཨ་ནི་སྦེ་འབདཝ་ད་ལུ་འདི་ཚུ་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་ད་ང་བཅས་ར་ད་དབུ་རྩེ་གི་འོག་ལུ་ཨ་ནི་བཟུམ་གྱི་ཉེན་སྲུང་དང་ལྡན་པའི་གི་ས་གོ་འདི་ཚུ་ཡང་ངོས་འཛིན་གནང་མི་གི་ཏེ་མི་ མེ་ལྕེ་བཞེས་པའི་གི་ནམ་དུས་འདི་ལུ་ད་འདི་ཚུ་མར་བཙུགས་ནི་གི་འདི་གནམ་མི་མཐོང་སྨོ་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ག་དེ་སྦེ་ད་ཐབས་ལམ་གཞན་མི་ཅིག་ག་དེ་སྦེ་སྟོན་དོ་ག་ཟེར་ལགས། ད་ང་བཅས་ཨ་ནི་སྐྱེ་དངོས་འཛིན་སྐྱོང་གི་འཆར་གཞི་གི་ཨ་ནི་ནང་ལུ་ལགས། ཏེ་དང་པ་ར་ང་བཅས་ཀྱིས་ཨ་ནི་སྐྱེ་དངོས་འདི་མ་འབྱུང་མི་གི་སྔ་གོང་ལས་འདི་ཚུ་ག་དེ་སྦེ་བདག་འཛིན་འཐབ་ནི་ཨིན་ན་ཨ་ནི་གི་འཆར་གཞི་ཅིག་ཡོད་ལགས། ད་ག་དེམ་ཅིག་སྦེ་ད་ཨ་ནི་བཟུམ་གྱི་སྐྱེ་དངོས་འདི་རྫོང་གཞིས་དང་ལྷ་ཁང་དགོན་སྡེ་ནང་ལུ་སྐྱེ་དངོས་འདི་འབྱུངམ་འདྲཝ་ཅིག་འབད་བ་ཅིན་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ནང་རྟེན་འདི་ཚུ་ཉེན་སྲུང་དང་ལྡན་པའི་ལོག་སྟེ་ཉེན་སྲུང་ལྡན་པའི་ས་ཁོངས་ནང་ལུ་བཞུགས་ནི་གི་དོན་ལས་ཏེ་ཐབས་ལམ་ཅིག་ལགས། ད་ཨ་ནི་འབདཝ་ད་ལུ་དང་པ་ར་ང་བཅས་ཀྱིས་ད་ཨ་ནི་ང་བཅས་ར་གི་རྫོང་གཞིས་ལྷ་ཁང་དགོན་སྡེ་ནང་ཡོད་མི་གི་ནང་རྟེན་འདི་ཚུ་གི་ཐོ་འདི་ཚུ་ག་ར་ད་ལྟོ་ང་བཅས་ར་གཞུང་གྲྭ་ཚང་དང་གཞུང་གྲྭ་ཚང་བསྟན་སྲུང་གི་ཁ་ཐུག་ལས་སྦེ་ཏེ་ད་ནང་རྟེན་འདི་ཚུ་ག་ཏེ་ག་ཏེ་ཡོདཔ་ཨིན་ན་རྩ་ཆེ་ཏོག་ཏོ་ག་ཏེ་ཡོདཔ་ཨིན་ན་འདི་ཚུ་གི་ག་ར་ད་ཅི་ང་གོང་ལུ་ཞུ་དོ་བཟུམ་སྦེ་གཙོ་རིམ་སྒྲིག་སྟེ་སྦེ་ཐོ་བཀོད་རྐྱབ་སྟེ་སྦེ་ཡོད་པས་ལགས། ད་ག་དེམ་ཅིག་སྦེ་ཨ་ནི་བཟུམ་གྱི་རྐྱེན་ངན་འབྱུངམ་འདྲཝ་ཅིག་འབད་བ་ཅིན་ད་རྐྱེན་ངན་འདི་དང་པ་ར་ང་བཅས་འབྱུང་བ་བཞི་གི་རྐྱེན་ངན་ཨིན་པས། དེ་བཟུམ་སྦེ་ད་ནང་རྟེན་ཨིནམ་འདྲཝ་ཅིག་འབད་བ་ཅིན་ཨར་ཀུན་ཏེ་ཨ་ནི་ཤོར་ནི་གི་ཉེན་ཁ་ཡང་འདུག་པ་ལགས། ད་ཨ་ནི་ཚུ་གི་ག་ར་གི་ཐབས་ལམ་དེ་སྦེ་འབད་དེ་སྦེ་ཏེ་ད་ང་བཅས་ར་གིས་དང་པ་ར་དེ་ནང་བཞུགས་མི་གི་ནང་རྟེན་བདག་འཛིན་འཐབ་མི་གི་ཏེ་བླམ་སྐྱོང་མི་འདི་ཚུ་ལུ་དང་པ་ར་ཁོང་རང་རང་སོ་གི་ཆ་རྐྱེན་ཅིག་འགན་ཁུར་ཅིག་བཞེས་དགོ་པས་ལགས། ད་ཨ་ནི་བཟུམ་གྱི་རྐྱེན་ངན་འབྱུངམ་འདྲཝ་ཅིག་འབད་བ་ཅིན་དང་པ་ར་ཏེ་ཡར་ལས་རྟེན་རྩ་ཆེ་ཏོག་ཏོ་ལེ་ཤ་ཡོད་པའི་གི་གྲས་ལས་ཏེ་ཨང་དང་པ་འདི་གཙོ་རིམ་དང་པ་འདི་ག་གིས་ཞུ་ནི་ཨིན་ན། ཏེ་དེ་ཞུ་སའི་ས་གོ་ནང་བསྐྱལ། ཞུ་སའི་ས་གོ་ནང་དོ་རུང་ག་ཐོབ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་དོ་རུང་ནཱ་ལས་ཕར་དོ་རུང་མི་ང་བཅས་ར་ད་དེ་ནང་ལུ་མེ་རྐྱེན་ཨ་ནི་མེ་རྐྱེན་ལས་བཀག་ཐབས་ཀྱི་དོན་ལས་ང་བཅས་ཀྱི་ཁྲིམས་སྲུང་འགག་པ་དེ་ལས་བདེ་སྲུང་དེ་ལས་ཏེ་དེ་ནང་ལུ་འབྲེལ་བ་མི་ག་ར་འོང་འབདཝ་ད་ལུ་དོ་རུང་སྟབས་བདེ་མ་བདེཝ་འབྱུང་ནི་འདུག་པ་ལགས། ཨ་ནི་མི་འབྱུང་ནི་གི་དོན་ལས་དང་པ་ར་ང་བཅས་ཀྱིས་ཨ་ནི་སྦེ་རྐྱེན་ངན་འབྱུངམ་འདྲཝ་ཅིག་འབད་བ་ཅིན་དེ་བཞག་སའི་གི་ས་གོ་ཅིག་ངོས་འཛིན་འབད་དེ་ལགས། ཨ་ནི་ཚུ་ག་ར་ང་བཅས་ར་གི་རྐྱེན་ངན་འཛིན་སྐྱོང་གི་འཆར་གཞི་ནང་ལུ་བཙུགས་ཏེ་སྦེ་ཡར་ལས་ཞུ་ཅིག་ཕྲང་ར་ར་ཉེན་སྲུང་དང་ལྡན་པའི་ས་གོ་ནང་བཞག་ནི་གི་དོན་ལས་དེ་ཚུ་ག་ར་ཨ་ནི་སྦེ་གོ་རིམ་རིམ་པ་བཞིན་དུ་སྦེ་ཨ་ནི་བཟོ་སྟེ་ཡོད་ཟེར་ཞུ་ནི། གཙོ་འཛིན་ངོ་ཚབ་ད་རིས་ཨ་ནི་བཟུམ་གྱི་ང་བཅས་ར་དཔེ་སྟོན་གྱི་ཉིནམ་ཅིག་བརྩི་སྲུང་ཞུ་ནི་པ་སྨོ་ལགས། མོག་སེ་ཤཱན་ཅིག་འབད་སྦེ་ཨ་ནི་འབདཝ་ད་ག་དེ་སྦེ་འདུག་ལགས། འདི་ཚུ་ཧ་ལམ་ཅིག་ད་ད་ལས་ཕར་ད་རེས་དེ་སྦེ་འབདཝ་ད་འབདཝ་འདྲཝ་ཅིག་འབད་བ་ཅིན་འདི་ཚུ་ཉེན་སྲུང་འབད་ཚུགས་པའི་གི་དེམ་ཅིག་གཟིགས་ཅི་ག་ལགས། ག་དེ་སྦེ་འདུག་ལགས། ལགས་སོ་ལགས། ད་རེས་ཀྱི་དཔེ་སྟོན་གྱི་ཨ་ནི་སྙན་ཞུ་ཅིག་ནང་ལུ་ཞུ་འདྲཝ་ཅིག་འབད་བ་ཅིན་ད་མར་སྤུ་ན་ཁ་རྫོང་ནང་ལས་འདི་ཏེ་ང་བཅས་སྔོན་གོང་ལས་ར་ཏེ་ཕར་ལུ་རྐྱེན་ངན་འཛིན་སྐྱོང་གི་ནང་ལུ་ཏེ་ཕར་གྱི་སིསི་ཊམ་འདི་ལེགས་ཤོམ་སྦེ་གཞི་བཙུགས་འབད་དེ་ཨིན་ནི་འདི་གིས་ཏེ་ག་ར་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ཨིན་ལགས། དེ་ནང་ལུ་འབྲེལ་བ་ཡོད་པའི་གི་འགག་སྡེ་དང་དེ་ལས་རྫོང་ཁག་གི་འདི་ཚུ་གི་ག་ར་གིས་ཏེ་ང་བཅས་ཀྱི་འཆར་གཞི་དང་འཁྲིལ་ཏེ་གིས་སྦེ་ར་ཏེ་མོག་ཌིལ་ནང་ལུ་དེ་སྦེ་ར་མཛད་གནང་དེས་ལགས། ཏེ་ཅིག་ལོ་རྒྱུས་ཅིག་ལེགས་ཤོམ་ཅིག་འདི་ག་ཅི་འདི་ཨིན་ཟེར་བ་ཅིན་ཏེ་ཕར་གྱི་ས་གནས་ནང་ལུ་བཞུགས་མི་གི་ཏེ་འགོ་དཔོན་འདི་ཚུ་གིས་ཏེ་ང་བཅས་ཀྱིས་གདོང་ལེན་འབད་ནི་གི་ཏེ་ཨ་ནི་ཕ་ཡར་ཕའི་ཊིང་གི་ཨ་ནི་ཅ་ཆས་འདི་ཚུ་ཡང་ཏེ་ཁོང་ལག་ལེན་འཐབ་ཚུགསཔ་སྦེ་དེ་སྦེ་འདུག་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ལས་ཕར་ད་ལེགས་བཅོས་འབད་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནི་དང་འཁྲིལ་ཏེ་གིས་འབད་ཞིནམ་ལས་ཏེ་འཛིན་སྐྱོང་འཆར་གཞི་འདི་ཏེ་སྒྲིང་སྒྲིང་བཟོ་ནི་གི་གོ་སྐབས་ཅིག་འདུག་མཐོང་ནི་ཟེར་ཞུ་ནི། ལགས་སོ། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ། ཨ་ནི་འབདཝ་ད་ལུ་ཨ་ནཱ་ང་བཅས་བཟོ་རིག་འགོ་དཔོན་གཙོ་འཛིན་ཅིག་ཨ་ནི་ཞུ་ད་གེ་ལགས། ད་ད་རེས་ཨ་ནི་བཟུམ་གྱི་ང་བཅས་ད་ཉེན་བརྡ་བྱིན་ནི་དང་འདི་བཟུམ་གྱི་ཏེ་འཕྲུལ་རིག་འདི་ཚུ་བཙུགས་ཐབས་ཤེས་འདི་ཚུ་བཏོན་སྦེ་འབདཝ་ད་ལུ་ཨ་ནི་བཟུམ་གྱི་ང་བཅས་ར་རྐྱེན་ངན་གྱི་སྟབས་མ་བདེཝ་ཐོནམ་ཅིག་འདི་ཉེན་བརྡ་འདི་ད་ང་བཅས་ར་རྫོང་གཞིས་ནང་རྐྱངམ་ཅིག་ཨིན་ན། དེ་ལས་ཏེ་ང་བཅས་ར་ད་ཁྲིམས་སྲུང་མེ་གསད་སྡེ་ཚན་འབད་ས་འབད་རུང་དེ་ལས་གཞན་དང་གཞན་ཡང་ང་བཅས་ར་རྐྱེན་ངན་འཛིན་སྐྱོང་གི་ཡིག་ཚང་དང་འདི་ཚུ་གིས་ཧ་གོ་ཚུགས་པའི་གི་ཨ་ནི་བཟུམ་གྱི་ཐབས་ལམ་འདི་ཚུ་ཡོད་ག་ལགས། ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ལགས་སོ་ལགས། ད་ད་རེས་བཙུགས་ཏེ་ཡོད་མི་གི་འཕྲུལ་ཆས་ཀྱི་འདི་འབད་བ་ཅིན་ད་ཨ་ནི་ཕ་ཡར་ཨ་ལམ་པེ་ནལ་ཟེར་ང་བཅས་ཀྱི་ད་པེ་ནལ་འདི་ང་བཅས་ཀྱི་ད་གཟུགས་ཀྱི་ཡན་ལག་གུ་བལྟ་བ་ཅིན་ང་བཅས་ཀྱི་ཏེ་ཀླདཔ་བཟུམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་པེ་ནལ་འདི་འབད་བ་ཅིན་ཏེ་ཁོང་ཕར་གྱི་ཏེ་འགག་སྡེ་གིས་སྦེ་བདག་འཛིན་འཐབ་ཞིནམ་སྦེ་ཏེ་རྫོང་ནང་ན་ས་གོ་ཅིག་ནང་ཏེ་འགག་སྡེ་གིས་སྦེ་ཏེ་དུས་ཡུན་ཆུ་ཚོད་24གི་རིང་ལུ་ཏེ་ཁོང་གིས་ལྟ་རྟོག་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་མེ་འདི་ག་དེམ་ཅིག་སྦེ་ད་དུ་པ་ལས་བརྟེན་ཏེ་འབད་རུང་དྲོད་ལས་བརྟེན་ཏེ་འབད་རུང་ཏེ་ད་འཕྲུལ་ཆས་འདི་གིས་བདའ་བཟུང་པ་ཅིན་ཏེ་དེ་འཕྲོ་ལས་ཏེ་རུང་འགག་སྡེ་ཚུ་གིས་སྦེ་ཏེ་འདི་བདའ་བཟུང་ཟེར་ཞུ་ནི་སྦེ་ཨིན་ལགས། ད་དེ་གི་ཉེན་བརྡ་འདི་ད་གཞན་མི་ད་རྫོང་དཔེ་འབད་བ་ཅིན་ད་སྤུ་ན་ཁ་རྫོང་གི་འཕྲུལ་ཆས་འདི་གིས་ཏེ་ནཱ་ཐིམ་ཕུག་སྡོད་མི་གི་ཏེ་རྐྱེན་ངན་འཛིན་སྐྱོང་གི་ཡིག་ཚང་ནང་ལུ་དེ་སྦེ་བདའ་བཟུང་ག་ཟེར་བ་ཅིན་དེ་སྦེ་ཏེ་ད་ལྟོ་ང་བཅས་ཀྱིས་དེ་བཟུམ་མའི་འཕྲུལ་ཆས་འདི་བཙུགས་ཏེ་མེད་ཟེར་ཞུ་ནི་སྦེ་ཨིན་ལགས། ད་མ་འོངས་པ་ནང་ལུ་འབད་བ་ཅིན་ཏེ་ང་བཅས་ཀྱིས་དེ་བཟུམ་བཙུགས་ནི་གི་ད་འཆར་གཞི་ཡོད་མ་ཤེས། ད་ལྟོ་བར་སྐབས་ཅིག་ལུ་ཏེ་དེ་བཟུམ་གྱི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་འདི་ནང་ལུ་རྫོང་གཞིས་གཞན་མི་ནང་འབད་རུང་ཏེ་ག་ར་ཅོག་ར་འཐདཔ་སྦེ་ཨིན་མས་ལགས། ད་རེས་ཚུན་ཚོད་འབད་བ་ཅིན་ཏེ་ད་ཕ་ཡར་ཨ་ལམ་སིསི་ཊམ་འབད་རུང་ཏེ་ཕ་ཡར་ཕའི་ཊིང་ཟེར་ང་བཅས་ཀྱི་ད་ཅ་ཆས་མེ་གསད་ནི་ཅ་ཆས་འབད་རུང་ག་ར་རུང་ཏེ་ཁྲིམས་སྲུང་འགག་སྡེ་ཚུ་གིས་སྦེ་ཏེ་བདག་འཛིན་འཐབ་སྡོད་ནུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཏེ་མེ་འདི་ཚུ་ཏེ་བདག་འཛིན་མེ་ག་དེམ་ཅིག་སྦེ་བརྟག་དཔྱད་བྱུང་པ་ཅིན་ལགས། ཏེ་དེ་འཕྲོ་ལས་ག་ར་ཏེ་རྫོང་གཞིས་21གི་ནང་གི་ཏེ་འགག་སྡེ་ཚུ་གི་བདག་འཛིན་འབད་མི་ཚུ་གིས་སྦེ་ཏེ་མེ་གསད་ཁོང་ར་གིས་སྦེ་ ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་དོན་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉེས་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁྱོལ་ཏེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་གཏན་འཇགས་ཀྱི་དོན་ལུ་དབྱེ་ཁག་ཚུ་ཡི་གཙོ་འཛིན་གྱི་ས་སྟོང་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་འགོ་དཔོན་འོགམ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་2237317དང་ཡང་ན་www.bea.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མགར་ས་ཁྲོམ་ཁ་ལུ་མི་ཊར་30འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་བདུན་པའི་སྤྱི་ཚེས་5ཉིནམ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt གི་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ཚུ་འཐུང་ཆུ་བཀྲམ་སྤེལ་ཕྱགས་སྙིགས་འཛིན་སྐྱོང་བཙོག་དུང་འཛིན་སྐྱོང་འཁོར་ལམ་དང་ཁྲོམ་ཚོགས་ཡར་རྒྱས་ཁྲོམ་སྡེ་དཀའ་ངལ་སེལ་ཐབས་རྒྱུ་དངོས་ཁྲལ་ཐིམ་ཕུག་གཞི་རྟེན་འཆར་གཞི་བསྐྱར་ཞིབ་དེ་ལས་ཤུལ་མའི་ལས་འགུལ་དང་འཆར་དངུལ་ཚུ་གི་སྐོར་ལས་གསུང་གྲོས་གནང་ནི་གི་དོན་ལུ་མི་མང་གྲོས་བསྟུན་འགོ་འདྲེན་འཐབ་ནི་ཟེར་ཨིན་མས། མི་མང་གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་བདུན་པའི་སྤྱི་ཚེས་1དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་1ཚུན་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་ལུ་སྦེ་འགོ་འདྲེན་འཐབ་ནི་དང་ཐོ་བཀོད་ཚུ་དེ་ཚེ་དྲོ་པ་ཆུ་ཚོད་9ལས་ཆུ་ཚོད་9དང་སྐར་མ་30ཚུན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་2336310གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་དགུ་པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7ལས་22ཚུན་ཉིན་གྲངས་16གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་90སྦེ་ལྷ་སའི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་1760115དང་ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612015དང་774872883དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། སྐྱབས་རྗེ་རིན་པོ་ཆེ་གིས་ད་ཚོ་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་མཁན་པོ་ཀུན་བཟང་ཡེ་ཤེས་དེ་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་འོགམ་སྦེ་ལེགས་དར་གནང་ཡི། གསོ་བའི་བློན་པོ་གིས་གསོ་བའི་ལས་སྡེ་ནང་ལས་དགོངསམ་ཞུ་འགྱོ་མི་གི་གྱངས་ཁ་ལུ་བལྟ་བ་ཅིན་རྣམ་རྟོག་ལང་དགོཔ་ཅིག་མེད་རུང་ཚ་གྱང་ཡོད་ཟེར་ཨིན་མས། སྙན་ཞུ་དང་འཁྲིལཝ་ད་ཧིན་དུ་ཀུཤ་གིས་ཧི་མ་ལ་ཡ་གི་རྒྱལ་ཁབ་ཚུ་ནང་ལུ་ཁྱེགས་ཚུ་སྤྱི་ལོ་2010དང་ཕྱདཔ་ད་ བརྒྱ་ཆ་65དེ་ཅིག་གིས་མགྱོགས་སུ་ཞུ་དོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་དག་ས་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་ཐིམ་ཕུག་ལྕང་ལས་སྐྱེས་ལོ་37ལང་མི་མཁན་པོ་ཀུན་བཟང་ཡེ་ཤེས་དེ་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་ནོར་བུ་སྦེ་ལེགས་བསྟར་གནང་ཡི། ཏེ་མཁན་པོ་གིས་ཁོ་ར་ལོ་ན་ཆུང་ཀུའི་སྒང་ལས་དགེ་སློང་ནང་ལུ་འཛུལ་བའི་གི་ཤུལ་རྟ་མགོ་ནང་པའི་རིག་གཞུང་སློབ་གྲྭ་ལྟེ་བ་ནང་ལས་འཛིན་གྲྭ་དགུ་པའི་གི་ཤེས་ཚད་མཐར་འཁྱོལ་ནུག། དེ་ལས་གྲོ་ལུང་གསང་སྔགས་ཆོས་གླིང་སྒྲུབ་སྡེ་ནང་ལུ་ལོ་གསུམ་ཕྱོགས་གསུམ་གྱི་ཉམས་ལེན་གནང་མི་གི་ཤུལ་ཐིམ་ཕུག་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལུ་ལོ་ལྔ་གི་རིང་ལེག་ཅར་ར་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་དེ་མ་བཞེས་པའི་གི་ཧེ་མ་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ནང་ལུ་རིག་འཛིན་སློབ་དཔོན་གོངམ་སྦེ་ཕྱག་ཞུ་ཡོདཔ་ཨིན་མས། ལྟ་བཤལ་གྱི་བཀོད་ཚོགས་ཞལ་འཛོམས་ནང་ལུ་གསུང་གྲོས་གནང་དོ་བཟུམ་སྦེ་འགྱོ་བཏུབ་པ་ཅིན་ལྟ་བཤལ་ལམ་སྟོན་པ་ཚུ་གིས་ཤུལ་མ་གི་ཟླཝ་ནང་ལས་ཉིན་ལྟར་གྱི་འཐུས་དང་ཁྱད་རིག་གི་འཐུས་བསྡོམས་ད་དངུལ་ཀྲམ་སྟོང་ཕྲག་གསུམ་ལས་ལྷག་སྟེ་ཐོབ་ཚུགས་ནི་ཨིན་མས། ཏེ་དེ་ཡང་ཁ་ཙ་ལྟ་བཤལ་ལས་ཁུངས་དང་འབྲུག་ལྟ་བཤལ་ལམ་སྟོན་ཚོགས་པ་གཉིས་ཀྱི་བར་ན་གྲོས་བསྟུན་ཞལ་འཛོམས་ཚོགས་པའི་གི་སྐབས་ལུ་གྲོས་འདེབས་དེ་གི་ཞུ་བ་འབད་ནུག། ཏེ་ལྟ་བཤལ་ལམ་སྟོན་པའི་འཐུས་ཡར་སེང་འབད་མི་དང་གཅིག་ཁར་ལྟ་བཤལ་ལམ་སྟོན་པའི་གི་ལྕོགས་གྲུབ་དང་ཁྱད་རིག་ཡར་དྲག་བཏང་སྟེ་ཞབས་ཏོག་ལེགས་ཤོམ་སྦེ་ཕུལ་ནི་གི་དོན་ལུ་ཨིན་མས། འབྲུག་ལྟ་བཤལ་ལམ་སྟོན་ཚོགས་པ་གཞི་བཙུགས་འབད་མི་དང་འཁྲིལཝ་ད་ད་རེས་སྤྱིར་བཏང་ལྟ་བཤལ་ལམ་སྟོན་པ་ཚུ་གིས་ཉིནམ་རེ་ནང་འཐུས་1500ལས་2000གི་བར་ན་ཐོབ་དོ་ཡོདཔ་ཨིན་མས། དེ་ཚུ་ཡང་ལྟ་བཤལ་གྱི་མི་ཁུངས་དང་རྒྱལ་ཁབ་ནང་སྡོད་པའི་གནས་ཡུན་དེ་ལས་གྱངས་ཁ་དང་འཁྲིལ་ཏེ་ཐོབ་དོ་ཡོདཔ་སྦེ་བཤད་ཅི། ད་རུང་ད་རེས་རྒྱལ་ཁབ་ནང་ལྟ་བཤལ་ལམ་སྟོན་པ་སྟོང་ཕྲག་བཞི་དེ་ཅིག་ཡོད་ས་ལས་སྟོང་ཕྲག་གསུམ་དེ་ཅིག་རང་དབང་སྦེ་ལཱ་འབད་དོ་ཡོདཔ་ལས་ཁོང་ལུ་ཟླ་རིམ་གྱི་དངུལ་ཕོགས་ཟེར་ཐོབ་ནི་མེདཔ་ཨིན་མས། In the past, we used to have almost ཧེ་མ་འབད་བ་ཅིན་ལྟ་བཤལ་ལས་སྡེ་ཚུ་དང་གཅིག་ཁར་གཏན་འཇགས་ཀྱི་ལཱ་འབད་མི་ལྟ་བཤལ་ལམ་སྟོན་པ་670དེ་ཅིག་གི་བར་ན་ཡོད། དེ་འབདཝ་ལས་ཁོང་ལུ་ཟླ་རིམ་གྱི་འཐུས་ཡང་ཐོབ། ཨིན་རུང་ད་རེས་ཁོང་ལྟ་བཤལ་ལམ་སྟོན་པ་ཚུ་ཉིན་ལྟར་གྱི་འཐུས་ལས་བརྒལ་ཐོབ་ནི་མེད། ཏེ་ལྟ་བཤལ་ལམ་སྟོན་པ་ཚུ་ལུ་ཉིནམ་རེ་ནང་དངུལ་ཀྲམ་སྟོང་ཕྲག་གཉིས་དེ་ཅིག་བྱིན་མི་དེ་ཉུང་སུ་འདུག་ཟེར་མནོཝ་མས། དེ་ཡང་ཁོང་ཆ་ཁྱབ་རྒྱ་གར་གྱི་ལྟ་བཤལཔ་ཚུ་དང་གཅིག་ཁར་ཁོ་རའི་བཞེས་སྒོ་དང་སྡོད་སའི་འཐུས་ཚུ་ཟད་འགྲོ་ཁོ་ར་གིས་ར་བཏང་དགོ་པས། Mostly with the Indian tourists. ད་རུང་ཁོ་གིས་སླབ་མི་ནང་ལྟ་བཤལ་ལམ་སྟོན་པ་ཚུ་འཐུས་བརྒྱ་ཆ་80དེ་ཅིག་བཟའ་འཐུང་དང་ཞག་སྡོད་སའི་འཐུས་སྦེ་ཟད་འགྲོ་བཏང་དགོ་དོ་ཡོདཔ་ལས་དངུལ་དུམ་གྲ་ཅིག་ལས་བརྒལ་བསག་མི་ཚུགས་པས་ཟེར་བཤད་ཅི། The idea is not to rip off. ཐབས་ལམ་འདི་ཁོང་ལྟ་བཤལ་ལས་སྡེ་ཚུ་ལུ་ཐོ་ཕོག་བཅུག་ནི་གི་དོན་ལུ་མེན། དེ་ཡང་ཁོང་ལྟ་བཤལ་ལམ་སྟོན་པ་ཚུ་ལུ་འཐུས་ལེགས་ཤོམ་སྦེ་བྱིན་པ་ཅིན་དེ་དང་བསྟུན་ཁོང་ཆ་ཁྱབ་ཀྱིས་རྒྱལ་ཁབ་ཀྱི་ཧོངས་ལས་ཞབས་ཏོག་ཡང་མ་ཏོག་ཏོ་སྦེ་ཞུ་ཚུགས་ནི་མས། Our country much better. དེ་དང་གཅིག་ཁར་ལྟ་བཤལ་ལས་ཁུངས་དང་འབྲུག་ལྟ་བཤལ་ལམ་སྟོན་ཚོགས་པ་གིས་ལྟ་བཤལ་གྱི་ཞབས་ཏོག་ཡར་དྲག་བཏང་ནི་གི་དོན་ལུ་རིག་རྩལ་གྱི་ལས་རིམ་ཚུ་གཙོ་རིམ་བཟུང་དོ་ཡོདཔ་ཨིན་མས། ད་རུང་ཚོགས་པ་གི་ཧོངས་ལས་ལྟ་བཤལ་ལམ་སྟོན་པ་ཚུ་ལུ་དགོངས་ཞུའི་ཐོབ་ལམ་འགོ་བཙུགས་དགོཔ་ཁག་ཆེ་བའི་སྐོར་ལས་ཡང་ཞུ་བ་འབད་ནུག། ཏེ་ད་རེས་རྒྱལ་ཁབ་ནང་ལུ་ལྟ་བཤལ་ལས་ཁུངས་ཀྱིས་ལྟ་བཤལ་ལམ་སྟོན་པའི་བརྟག་ཞིབ་ཆོས་རྒྱུགས་ནང་ལས་མཐར་འཁྱོལ་ཏེ་ལག་ཁྱེར་ཡོད་མི་ལྟ་བཤལ་ལམ་སྟོན་པ་1800ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ཚོང་དང་མ་རྩ་གཞི་བཙུགས་ཀྱི་འགྲེམས་སྟོན་དེ་ཁ་ཙ་ལས་བང་ལ་དེཤ་ལུ་འགོ་འདྲེན་འཐབ་ནི་འགོ་བཙུགས་ཡོདཔ་ད་འབྲུག་གིས་བང་ལ་དེཤ་ལུ་དེ་བཟུམ་གྱི་འགྲེམས་སྟོན་འགོ་འདྲེན་འཐབ་མི་དེ་ད་རེས་འགོ་དང་པ་ཨིན་མས། ཏེ་འགྲེམས་སྟོན་དེ་ཡང་བང་ལ་དེཤ་གི་ཚོང་འབྲེལ་བློན་པོ་གིས་སྒོ་འབྱེད་གནང་ནུག། ཏེ་འགྲེམས་སྟོན་དེ་ནང་ལུ་འབྲུག་ལས་ལས་སྡེ་25གིས་འབྲུག་ལུ་བཟོ་མི་ཐོན་སྐྱེད་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ད་རུང་འགྲེམས་སྟོན་དེ་ཡང་རྒྱལ་ཁབ་གཉིས་ཀྱི་མི་སེར་ཚུ་ལུ་ཚོང་འབྲེལ་གྱི་གོ་སྐབས་བཟོ་ནི་དང་སྤྱི་ལོ་2020ལུ་རྒྱལ་ཁབ་གཉིས་ཀྱི་ཚོང་འབྲེལ་ཆིངས་ཡིག་དང་འཁྲིལ་ཏེ་ཨིན་མས། དེ་དང་གཅིག་ཁར་བང་ལ་དེཤ་ལུ་འབྲུག་ཚོང་དང་མ་རྩ་གཞི་བཙུགས་ཀྱི་འགྲེམས་སྟོན་དེ་བང་ལ་དེཤ་ལུ་ཡོད་མི་འབྲུག་པའི་གཞུང་ཚབ་ཡིག་ཚང་གིས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་འགྲེམས་སྟོན་ལས་རིམ་དེ་ཡང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱི་བཟའ་འཐུང་དང་སོ་ནམ་ཚོགས་པ་གིས་མ་དངུལ་རྒྱབ་སྐྱོར་འབད་ཡོདཔ་ཨིན་མས། Through this trade fair, we hope to provide a platform for the ཚོང་འབྲེལ་འགྲེམས་སྟོན་དེ་གིས་སྦེ་རྒྱལ་ཁབ་གཉིས་ཀྱི་བར་ན་ཚོང་པ་ཚུ་ལུ་ཚོང་འབྲེལ་གྱི་གོ་སྐབས་དང་ཁོ་རའི་ཚོང་ཚུ་འགྲེམས་སྟོན་འབད་ཚུགས་པའི་གི་རེ་བ་ཡོད། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་ཚོང་པ་ཚུ་གི་བར་ན་ཚོང་འབྲེལ་གྱི་མཐུན་ལམ་དང་བློ་གཏད་ཡར་དྲག་བཏང་ཚུགས་པའི་དམིགས་གཏད་བསྐྱེད་དོ། ད་རུང་བང་ལ་དེཤ་ལུ་སྤུས་ཚད་ཡོད་པའི་ཐོན་སྐྱེད་ཚུ་གི་ཚོང་ལམ་གྱི་གོ་སྐབས་སྦོམ་སྦེ་ར་ཡོདཔ་ལས་འགྲེམས་སྟོན་དེ་གིས་སྦེ་འབྲུག་ལས་སྤུས་ཚད་ཡོད་པའི་རང་བཞིན་གྱི་ཐོན་སྐྱེད་ཚུ་ངོ་སྤྲོད་འབད་དེ་སྦེ་ཚོང་འབྲེལ་འཐབ་ནི་ནང་ལྷན་ཐབས་འབད་ཚུགས་པའི་གི་རེ་བ་ཡོད། High quality products, particularly agro products. And till now, we have not been able to promote these products. This is not going to be the first one, so ད་རེས་ཀྱི་འགྲེམས་སྟོན་འདི་མཇུག་མེན་པར་ད་ལས་ཕར་ང་བཅས་ཀྱིས་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་འདི་འགོ་འདྲེན་འཐབ་སྟེ་ར་སྡོད་འོང་། ཏེ་ལས་རིམ་འདི་ང་བཅས་ལུ་གོ་སྐབས་བཟངམ་ཅིག་འབདཝ་ལས་མཇུག་ལས་མཇུག་བསྡུ་གི་ཚོང་ལམ་ཚུ་བཟོ་དགོཔ་ཁག་ཆེ་བས། Making future programs as well. གསོ་བའི་བློན་པོ་གིས་གསོ་བའི་ལས་སྡེ་ནང་ལས་དགོངསམ་ཞུ་འགྱོ་མི་གི་གྱངས་ཁ་ལུ་བལྟ་བ་ཅིན་རྣམ་རྟོག་ལང་དགོཔ་ཅིག་མེད་རུང་ཏེ་ཚ་གྱང་ཡོདཔ་ཨིན་མས། ད་རུང་གསོ་བའི་བློན་པོ་གིས་ད་རེས་གསོ་བའི་ལཱ་འབད་མི་ཐོན་འགྱོ་མི་གི་ཚད་གཞི་འདི་བརྒྱ་ཆ་4་སྦེ་ཡོདཔ་ད་ག་དེམ་ཅིག་སྦེ་ཚད་གཞི་འདི་བརྒྱ་ཆ་10་ལས་ལྷག་སྟེ་ཡར་སེང་འགྱོ་བ་ཅིན་རྣམ་རྟོག་ལང་དགོཔ་ཅིག་ཨིན་ཟེར་ཞུ་ཡི། ཏེ་དེ་ཡང་ཁ་ཙ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་གྱི་སྐབས་ལུ་བར་མཚམས་ཤོང་ཕུག་གི་འཐུས་མི་མཁས་དབང་པ་སངས་རྡོ་རྗེ་གིས་དྲི་བ་ཞུ་བའི་ལན་སྦེ་ཞུ་ནུག། གསོ་བའི་ལྷན་ཁག་གི་གནས་བསྡུས་ནང་ལུ་ཧེ་མའི་ལོ་བདུན་གྱི་ནང་འཁོད་གསོ་བའི་ལཱ་འབད་མི་སྟོང་ཕྲག་ལྷགཔ་ཅིག་དགོངསམ་ཞུ་ཡོདཔ་ཨིན་མས། ཏེ་ལྷན་ཁག་གི་སྙན་ཞུ་དང་འཁྲིལཝ་ད་ན་ཧིང་གསོ་བའི་ལཱ་འབད་མི་ལཱ་གཡོག་ནང་ལས་ཐོན་འགྱོ་མི་གི་ཚད་གཞི་འདི་བརྒྱ་ཆ་4་ལྷགཔ་ཅིག་གི་རྩིས་ཨིནམ་སྦེ་བཀོད་ནུག། ཧེལཐ་སེཀ་ཊར་གྱི་ཨེ་ཊི་རི་ཤཱན་འདི་བལྟ་བ་ཅིན་རྒྱལ་ཡོངས་ནང་ཨིན་ཊར་ནེ་ཤ་ནཱལ་ལི་ཊེ་རེ་ཅར་གཟིགས་པ་ཅིན་ཏེ་མང་ཤོས་ཅིག་ནང་ལུ་ཏེ་ཚ་གྱང་འདི་ནམ་ལང་དགོཔ་སྨོ་ཟེར་བ་ཅིན་ཚ་གྱང་འདི་ཚར་10་ལས་ཡར་བརྒལ་བ་ཅིན་ཏེ་ཚ་གྱང་ལང་དགོ་ཟེར་མས་ལགས། ཏེ་ང་བཅས་ར་རྒྱལ་ཁབ་ནང་འདི་ཨ་ནེ་སྦེ་མེན་མས་ལགས། ང་བཅས་ར་རྒྱལ་ཡོངས་སྨན་ཁང་གཟིགས་པ་ཅིན་མི་བུད་དོ་རེ་རེ་ལས་བརྒལ་མེད་ཟེར་ཞུ་ནི་སྦེ་ཨིན་ལགས། ནིའུ་རོ་ལོ་ཇིསཊ་ཟེར་བ་ཅིན་བུད་དོ་ཅིག་ཨིན་པས། ཨོན་ཀོ་ལོ་ཇིསཊ་ཟེར་བ་ཅིན་བུད་དོ་ཅིག་མས། ཨོན་ཀོ་སར་ཇཱན་ཀེན་སར་གྱི་མཁས་མཆོག་ཟེར་བ་ཅིན་བུད་དོ་ཅིག་མས་ལགས། ཨའི་སི་ཡུ་གི་མཁས་མཆོག་ཟེར་བ་ཅིན་བུད་དོ་ཅིག་མས་ལགས། ཏེ་དཀའ་ངལ་འདི་སེལ་ནིའི་དོན་ལུ་གསོ་བའི་ལྷན་ཁག་གིས་ཐབས་ལམ་ལེ་ཤ་ཅིག་ར་བལྟ་དོ་ཡོདཔ་ཨིན་མས། དེ་ཡང་ལྷན་ཁག་གི་ཧོངས་ལས་གསོ་བའི་ལཱ་འབད་མི་ཚུ་ནདཔ་གི་གྱངས་ཁ་དང་འཁྲིལ་ཏེ་བཙུགས་ནི་དང་དུས་ཅི་སྤྱི་ཟླ་9་པའི་ནང་ལས་རྒྱལ་ཁབ་ནང་འགོ་དང་པ་ཨེམ་བི་བི་ཨེསི་ཟེར་དྲུང་འཚོ་གི་སློབ་སྦྱོང་ལས་རིམ་འགོ་བཙུགས་ནི་ཚུ་ཚུད་དེ་འདུག། ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཧེལཐ་འདི་གསོ་བ་འདི་ང་བཅས་ཀྱིས་ག་དེ་སྦེ་ཡར་དྲག་བཏང་ན། ད་ཡར་དྲག་བཏངམ་མ་གཏོགས་ཅིག་21st སེན་ཅུ་རི་ནང་ལུ་ག་དེ་སྦེ་འབག་འོང་ན། ཞབས་ཏོག་གསརཔ་ག་ཅི་བཙུགས་ན། ཞབས་ཏོག་དང་འབྲེལ་བ་ཡོད་མི་གི་མི་སྟོབས་འདི་ང་བཅས་ཀྱིས་ག་དེ་སྦེ་ཊེ་རེན་འབད་ན་གི་ཏེ་འཆར་གཞི་ཨམ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ང་བཅས་Vision for Health Sector ཟེར་for 21st century ཟེར་མི་ཅིག་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་གིས་སྦེ་ད་མ་འོངས་པ་ནང་ཉིནམ་ད་རེས་ལོ་10་དེ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་འཆར་གཞི་ག་ཅི་ར་འབད་ནི་ཨིན་ན་ཏེ་ཨ་ནི་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་གསོ་བའི་ལཱ་འབད་མི་ཚུ་ལུ་ཁྱད་རིག་གི་འཐུས་ཐེབས་ཐོབ་དགོ་པའི་སྐོར་ལས་ཡང་གསལ་ཞུ་ཕུལ་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་ཁ་ཙ་སྐྱེས་ལོ་25་ལང་མི་ཕོ་སྐྱེས་ཅིག་ལས་སྨྱོ་རྫས་ཨེསི་པི་པ་ལཱསི་སྟོང་ཕྲག་ལྔ་མ་ལངམ་ཅིག་འབག་ཡོདཔ་སྦེ་བདའ་ཟུན་ནུག། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ཕོ་སྐྱེས་འདི་ཚོད་བསྲེ་འབག་མི་སྣུམ་འཁོར་བེན་གྱི་དེད་གཡོགཔ་ཨིནམ་ད་ཁོ་གིས་སྨྱོ་རྫས་ཚུ་ཡང་ཕུན་ཚོགས་གླིང་ཇའི་གའོན་ལས་རྒྱ་གར་གྱི་མི་ཁུངས་ཅིག་ལས་འབག་འོང་ནུག་ཟེར་ཨིན་མས། ད་རུང་སྨྱོ་རྫས་ཚུ་ཡང་ཚོད་བསྲེ་དང་གཅིག་ཁར་འབག་འོང་ཡོདཔ་ཨིན་མས། རྒྱལ་ཁབ་ནང་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་མི་མང་ཤོས་ཅིག་བཟུམ་སྦེ་སྤུ་ན་ཁ་གི་དགོན་ཤ་རི་རྒེད་འོག་ནང་ལས་སྐྱེས་ལོ་42་ལང་མི་ལྷབ་ཚེ་རིང་གིས་ཡང་ཁོ་ར་གི་བཟའ་ཚང་ཚུ་སོ་ནམ་གྱི་ལཱ་འབད་དེ་བྱུང་མི་མས། ཨིན་རུང་ཁོ་གིས་འོང་འབབ་ཀྱི་དོན་ལུ་གཞན་མི་གི་ས་གཞི་གླ་ཁར་ལེན་ཏེ་ཚོད་བསྲེ་གི་ལཱ་གིས་མ་དོ་བར་ཤ་མུ་དང་ཨུ་ལ་ཚལ་གྱི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ད་རེས་ཁོ་གིས་སོ་ནམ་གྱི་ལཱ་འབད་དེ་འོང་འབབ་བཟོ་མི་དེ་ས་གནས་ནང་ལུ་དཔེ་སྟོན་ཅན་གྱི་སོ་ནམ་པ་ཅིག་ལུ་གྱུར་ཏེ་འདུག། ལྷབ་ཚེ་རིང་དང་ཁོ་གི་གནས་ཚང་འདི་ད་རེས་ས་གཞི་ཨེ་ཀར་ཕྱེད་དང་གཉིས་གླ་ཁར་ལེན་ཡོད་མི་དེ་ནང་བ་དམ་གྱི་ལྕངམ་གཡུག་པའི་བསྒང་ར་འདུག། ཨ་ལུ་བཞི་གི་ཨ་པ་ཨིན་མི་ལྷབ་ཚེ་རིང་གིས་ཚོད་བསྲེ་གི་ལཱ་ག་ར་འབད་དོ་ཡོད་རུང་མང་ཤོས་ཅིག་མེ་ཏོག་ཀོ་པི་དང་ཧོན་ཚོད་མེ་ཏོག་གི་ལཱ་འབདཝ་ཨིན་མས། ད་རུང་ཁོ་གིས་ཤིང་འབྲས་དང་གཞན་མི་དངུལ་ཐོག་གི་ལཱ་ཚུ་འབད་དོ་ཡོདཔ་མ་ཚད་ཤ་མུ་དང་ཨོ་ལ་ཚལ་གྱི་ལཱ་ཡང་འབད་དོ་ཡོདཔ་སྦེ་བཤད་ཅི། ཏེ་ཧེ་མའི་དམངས་མི་ལྷབ་ཚེ་རིང་གིས་སླབ་མི་ནང་ཁོ་གིས་སོ་ནམ་གྱི་ཐོན་སྐྱེད་བཙོང་ཡི་ར་ད་རེས་ཏི་རུ་གི་དཀའ་ངལ་མེད་པར་ཡོད་ཟེར་ཨིན་མས། དང་ཕུ་ང་རའི་ཕམ་གྱིས་སླབ་ནི་འདུག་ལགས། ཏེ་རོགས་ཀྱིས་སླབ་སྲོལ་འདུག། ཏེ་མི་དཀར་པོའི་གདོང་ལྟ་བ་འདི་ཏེ་ང་བཅས་ར་ས་ནག་པོའི་གདོང་ལྟཝ་དྲག་ཟེར། ཏེ་དང་ཕུ་ཕ་མ་གིས་སླབ་མི་འདི་མ་བདེནམ་ཅིག་མ་པ་ལས་མིན་ནུག་ཟེར་ཞུ་ནི་ལགས། ཏེ་ང་བཅས་ར་སབ་ཇི་འདི་མར་བཙུགས་སྦེ་ཏེ་ཏེ་ཤུལ་ད་ཏེ་ཨུལ་བྱ་འདི་ཚུ་མ་བཏུབ་བཏུབ་སྦེ་ཚར་གསུམ་ཚུ་བཞི་བཞི་འཐབ་སྦེ་བཞག་པའི་སྒང་ལས་ཏེ་དེ་ནང་ལས་ཕར་ཏེ་འོང་འབབ་འདི་མ་པ་ལས་ར་དེ་ནང་ལས་བཟོ་འོང་ནི་འདུག་ཟེར་ཞུ་ནི་ལགས། འོང་འབབ་འདི་ལགས། ཏེ་ཁོ་གིས་སོ་ནམ་གྱི་ལཱ་འབད་མི་དེ་ལུ་ཁྱིམ་ཚང་ཚུ་ཡང་ངལ་རངས་དོ་ཡོདཔ་མ་ཚད་ཁོ་ལུ་སོ་ནམ་དང་འབྲེལ་བའི་ལཱ་ནང་ཉམས་མྱོང་ཡོད་མི་ཚུ་ཁོང་ལུ་ཡང་བསྟེན་དགོ་པའི་སླབ་དོ་ཡོདཔ་ཨིན་མས། ང་ར་གིས་སྦེ་ཁོང་ལུ་ཏེ་ཨ་ནི་སྦེ་སྟོནམ་འདི་མ་འགྱོ་ལགས། སླབ་པ། ཏེ་ཁོང་ར་གིས་ཝའི་ཏེ་ད་ཁྱོད་ཨ་ནཱ་ལུ་བྱ་རྒྱུ་མེད་པར་སབ་ཇི་ཅིག་ཨོ་ཏོ་ཏོ་སྦེ་ཁྱོད་སྟོན་ནི་འདུག་ཟེར། ནཱ་ང་བཅས་ར་གཡུས་ཁ་གི་ཁྱིམ་ཚང་འབད་རུང་དེ་ལས་མར་ང་བཅས་ར་མར་ཆུ་ཊི་སྐབས་མར་སབ་ཇི་བཅའ་མི་ཚུ་གིས་ཝའི་ཏེ་ཁྱོད་བྱ་རྒྱུ་མེད་པའི་སབ་ཇི་ཅིག་ཁྱོད་འབག་འོང་ནི་འདུག། ག་དེ་སྦེ་འབད་དོ་ཡོད་སྨོ་ཟེར། སོན་འདི་ནམ་བཏབ་སྨོ་ཟེར། ཏེ་ནམ་ང་བཅས་ར་ཨ་ནི་དུས་ཚོད་ཨ་ནི་སྦེ་འབད་དགོ་སྨོ་ཟེར། ཏེ་ཁོང་གིས་ང་ལུ་དྲི་བ་བཀོད་པའི་བཞིན་དུ་ཏེ་ང་གིས་ནཱ་ལས་ཕར་ཏེ་ཁོང་ལུ་དུས་ཚོད་འདི་ཏེ་ང་ར་གིས་བཏབ་དོ་བཟུམ་སྦེ་ར་ལགས། ཨ་ནི་བཟུམ་སྦེ་ཏེ་ང་ཁོང་ལུ་སྟོན་བྱིན་ཟེར་ཞུ་ནི་ལགས། ད་རུང་ལྷབ་ཚེ་རིང་གིས་གཡུས་ཁར་སོ་ནམ་གྱི་ལཱ་གིས་མ་དོ་བར་ཚལ་མ་ནང་ལས་ནཱ་སྐྱེར་བཅག་སྟེ་ཁུ་རུ་ཐང་ཁྲོམ་ཁར་བཙོང་དོ་ཡོདཔ་སྦེ་བཤད་ཅི། ལྷབ་ཚེ་རིང་གིས་ཁོ་རའི་ཚོད་བསྲེ་ཚུ་ཡང་བདུན་ཕྲག་ཨ་རྟག་ར་རེས་གཟའ་སྤེནམ་དང་ཉིམ་ལུ་སྤུ་ན་ཁ་ཁུ་རུ་ཐང་ཁྲོམ་ཁར་བསྐྱལ་ཞིནམ་ལས་སྦེ་ཁོ་རའི་ཚོད་བསྲེ་གི་མང་ཉུང་དང་འཁྲིལ་ཏེ་གིས་སྦེ་དངུལ་ཀྲམ་འོང་འབབ་ཏེ་15000 ལས་3000གི་བར་ན་བཟོ་ཚུགས་དོ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ཁ་ཙ་ཐིམ་ཕུག་ལུ་ཧིན་དུ་ཀུཤ་ཧི་མ་ལ་ཡ་ནང་ལུ་ཆུ་དང་ཁྱེགས་མི་སྡེ་དང་སྐྱེ་ལྡན་གནས་སྟངས་དང་འཁྲིལ་ཏེ་སྙན་ཞུ་གསར་བཏོན་འབད་མི་དང་འཁྲིལཝ་ད་ཧིན་དུ་ཀུཤ་ཧི་མ་ལ་ཡ་གི་རྒྱལ་ཁབ་ཚུ་ནང་ལུ་ཁྱེགས་ཚུ་སྤྱི་ལོ་2020ལུ་65%དེ་ཅིག་གིས་འགྱོ་ཚུགས་ཞུ་དོ་ཡོདཔ་ཨིན་མས། དེ་འབདཝ་ལས་ད་ལས་ཕར་ཤུལ་མ་གི་ལོ་ཚུ་ནང་ལུ་ལུང་ཕྱོགས་དེ་ཚུ་ནང་ལུ་ཆུ་རུད་དང་ས་རུད་ཆད་ནི་ཚུ་མང་སུ་ཐོན་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་ཡོདཔ་ཨིན་མས། དོ་རུང་སྙན་ཞུ་དེ་ནང་ལུ་ལུང་ཕྱོགས་དེ་ཚུ་ནང་ལུ་གནམ་གཤིས་འགྱུར་བ་ལུ་བརྟེན་ཏེ་ཐོག་སྦོམ་སྦེ་ར་ཕོག་ནི་ཨིནམ་སྦེ་བཀོད་ནུག། ཏེ་ཧི་མ་ལ་ཡའི་གངས་རི་ཚུ་གིས་འབྲུག་རྒྱལ་ཁབ་བརྩིས་ཏེ་ཨེ་ཤི་ཡ་ལུང་ཕྱོགས་ཀྱི་མི་སེར་ཐེར་འབུམ་གཉིས་དེ་ཅིག་ལུ་འཐུང་ཆུ་གཙང་ཏོག་ཏོ་ཐོབ་དོ་ཡོདཔ་ཨིན་མས། འབྲུག་ལུ་སོ་ནམ་དང་གློག་མེ་ལས་འགུལ་ཚུ་གི་དོན་ལས་ཆུའི་རྐ་ཚུ་གངས་མགུ་ལས་ཕར་ཡོད་མི་ཁྱེགས་ཚུ་ལས་འབབ་དོ་ཡོདཔ་ཨིན་པས། སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་འདི་ད་ལྟོ་ལས་ར་ཚ་དྲོད་ཡར་སེང་འགྱོ་སྟེ་དེ་གི་བྱེམ་ཕོག་སྟེ་ཡོདཔ་ད་དེ་ཡང་ཧེ་མ་གངས་ཚོགས་ཚུ་འབག་སྟེ་ཆུ་རུད་ཐོན་ཡོད་པའི་སྙན་ཞུ་ཚུ་ཡོདཔ་ཨིན། དོ་རུང་ཁཝ་ཉུང་སྦེ་རྐྱབ་མི་དང་དུས་ཚོད་ཁར་རྐྱབ་མ་བཏུབ་མི་དང་གཙང་ཆུ་འདྲེན་མི་ཚུ་ཡང་གནམ་གཤིས་འགྱུར་བའི་རྟགས་མཚན་ཨིནམ་སྦེ་བཀོད་ནུག། ཁམས་དམའ་ས་གི་ཏེ་རིགས་འདི་ཚུ་སྔོ་ཤིང་གི་རིགས་འབད་རུང་འདྲ་སེམས་ཅན་གྱི་རིགས་འདི་ཚུ་ཡར་ཡར་འགྱོ་བའི་སྒང་ལས་ཏེ་ཡར་ཁ་མཐོ་ས་ཧེ་མ་ཡོད་མི་འདི་ཚུ་ག་ར་ཏེ་ད་ཡལ་ཏེ་འགྱོ་ནི་གི་ཉམས་ཏེ་འགྱོ་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི། དེ་བཟུམ་སྦེ་ད་རེས་ཀྱི་དུས་རབས་མཇུག་བསྡུ་ཁམས་ཅིག་ཁར་རྒྱལ་ཁབ་ནང་མེ་རྐྱེན་ལོག་ཐབས་ཀྱི་རྩིས་སྔོན་བཏབ་འབད་ནུག། དེ་འབདཝ་ལས་མཁས་མཆོག་ཚུ་གིས་དུས་གསུམ་གྱི་རང་བཞིན་གྱི་འགྱུར་བ་འབྱུང་མི་དང་སྐྱེ་ལྡན་གནས་སྟངས་ལུ་ཐོ་ཕོག་མི་ཚུ་སེལ་ནི་གི་དོན་ལས་རྒྱལ་ཁབ་ནང་ཐབས་བྱུས་ཚུ་བརྩམ་དགོཔ་འདུག་ཟེར་ཨིན་པས། ད་རུང་སྙན་ཞུ་ནང་ད་རེས་ཀྱི་དུས་རབས་མཇུག་བསྡུ་ཁམས་ཅིག་ཁར་ཧི་མ་ལ་ཡའི་གངས་རི་ཚུ་གུ་ལས་ཕར་ཡོད་མི་ཁྱེགས་ཚུ་ད་ལྟོ་དང་ཕྱདཔ་ད་80%དེ་ཅིག་ཞུ་འགྱོ་ནི་མས་ཟེར་ཨིན་པས། ལུང་ཕྱོགས་ཚུ་ནང་གནམ་གཤིས་འགྱུར་བ་ལུ་བརྟེན་དེ་བཟུམ་གྱི་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡོདཔ་ལས་ཧི་མ་ལ་ཡའི་རྒྱལ་ཁབ་བརྒྱད་མཉམ་རུབ་འབད་དེ་ཐབས་ལམ་ཚུ་བཏོན་དགོཔ་སྦེ་ཨིན་པས། ད་དཔེ་འབད་བ་ཅིན་བཙོག་རླུང་འདི་རྒྱལ་ཁབ་གཞན་ཅིག་ནང་ལས་ཐོན་པ་ཅིན་ཨ་ནི་བཙོག་རླུང་འདི་རྒྱལ་ཁབ་སོ་སོ་ནང་འགྱོ། ད་ཨ་ནི་འབདཝ་ད་གཅིག་ཁར་སྦེ་གཅིག་རུབ་ཀྱི་ཐོག་ལས་མ་འབད་བ་ཅིན་ང་བཅས་ཀྱིས་བཙོག་རླུང་མར་ཕབ་མི་ཚུགས། ཏེ་བཙོག་རླུང་གི་གནོད་པ་ག་དེ་སྦེ་ཡོདཔ་ཨིན་ན་དང་པ་ཅིག་ཏེ་ང་བཅས་ར་གི་ཏེ་འཛམ་གླིང་གི་དྲོད་ཚད་འདི་ཡར་འཕར་འགྱོ་མི་འདི་གཅིག་འདི་བཙོག་རླུང་འདི་ཚུ་གིས་བརྟེན་ཏེ་ཨིན་ལགས། ཏེ་ཨ་ནི་འདི་ཚུ་མར་ཕབ་འབད་དགོ་པ་ཅིན་ཏེ་རི་ཇི་ནཱལ་ཀོ་ཨོꯄ་རེ་ཤཱན་ཟེར་ལུང་ཕྱོགས་ནང་ལུ་ཏེ་སྤྱི་མཐུན་གྱི་ཐོག་ལས་སྦེ་ལཱ་འབད་དགོཔ་འདི་གནམ་མེད་ས་མེད་ཁག་ཆེ། We are one of the largest stakeholder in this Hindu Kush Himalayan region. ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་ནང་ང་བཅས་རྒྱ་གར་རྒྱལ་ཁབ་ཡང་ཚུད་དེ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་གནམ་གཤིས་འགྱུར་བ་ལུ་བརྟེན་པའི་སྟབས་མ་བདེཝ་སེལ་ནི་ནང་འགན་ཁུར་ཕོགཔ་ཨིནམ་ཧ་གོ། དེ་དང་གཅིག་ཁར་ང་བཅས་ཀྱིས་རྒྱལ་སྤྱིའི་རྒྱལ་ཁབ་ཚུ་ལུ་རྒྱབ་སྐྱོར་འབད་དགོ་པའི་ཡང་ཞུ་བ་འབད་ནི་ཨིན། Through various actions, positive actions. Actually, Hindu Kush Himalayan region is very fragile and dangerous. ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་འདི་གནམ་གཤིས་འགྱུར་བ་ལུ་བརྟེན་སྟབས་མ་བདེཝ་ཐོན་ནི་གི་ཉེན་ཁ་སྦོམ་སྦེ་ར་ཡོད། ཏེ་གངས་གུ་ལས་ཕར་ཡོད་མི་ཁྱེགས་ཚུ་ཞུ་འགྱོ་སྟེ་དེ་འབདཝ་ལས་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡོད་པའི་རྒྱལ་ཁབ་ཚུ་མཉམ་འབྲེལ་འབད་དེ་ཐབས་ལམ་བཏོན་དགོཔ་ཡོད། So in this context, we have to collaborate with stakeholder. སྙན་ཞུ་དེ་ནང་ལུ་སྲིད་བྱུས་བརྩམ་མི་ཚུ་གིས་གནམ་གཤིས་འགྱུར་བའི་གདོང་ལེན་འབད་ནི་དང་གྱོང་ཕོག་མི་ཚུ་གི་དོན་ལས་མ་དངུལ་གྱི་ཐབས་ལམ་ཚུ་གྲ་སྒྲིག་འབད་དགོཔ་སྦེ་ཚུད་ནུག། སྙན་ཞུ་དེ་ཡང་རྒྱལ་ཁབ་12དང་གཙུག་སྡེ་23ནང་ལས་ཞིབ་འཚོལ་པ་35གིས་ད་རེས་ནངས་པའི་ཚན་རིག་གི་གྲུབ་འབྲས་གུ་གཞི་བཞག་སྟེ་བྲིས་གྲུབ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་འབདཝ་ཨིན། ད་ལས་ཕར་དམིགས་བསལ་གྱི་བལ་དང་བཟོ་ཆ་གི་སྐུདཔ་བཏོན་ཏེ་ཐགས་འཐག་མི་ཚུ་གིས་སྐུདཔ་འཇམ་ཏོག་ཏོ་སྦེ་གྱོན་ཚུགས་ནི་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་ལུ་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་ཐིམ་ཕུག་ལུ་སྦེ་ཐགས་འཐག་མི་ཚུ་གི་དོན་ལུ་བདུན་ཕྲག་གཉིས་ཀྱི་རིང་སྐུདཔ་འཁལ་ཐངས་ཀྱི་སྦྱོང་བརྡར་བྱིན་པའི་གི་ཤུལ་ཁོང་ཆ་ཁྱབ་ལུ་སྐུདཔ་འཁལ་ནི་གི་འཕྲུལ་ཆས་ཚུ་ཡང་བྱིན་ནུག། ཏེ་ལས་རིམ་དེ་གིས་སྦེ་ད་ལས་ཕར་ཁོང་ཐགས་འཐག་མི་ཚུ་གི་སྐུདཔ་གི་སྤུས་ཚད་ཡར་དྲག་བཏང་སྟེ་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པའི་གི་རེ་བ་བསྐྱེད་དེ་འདུག། སྦྱོང་བརྡར་ལས་རིམ་འདི་ནང་བུམ་ཐང་རྡོ་རྗེ་སྦིས་དང་བཀྲ་ཤིས་སྒང་མེ་རག་དང་སག་སྟེང་དེ་ལས་པདྨ་དགའ་ཚལ་མི་ཀུ་ལི་ལས་ཨམ་སྲུ་ཐག་འཐག་མི་17གྱིས་གྲལ་ཁར་གཏོགས་ནུག། གཡུས་ཚན་འདི་ཚུ་ཡང་བེའུ་དང་ཟོག་ཆས་ལུ་བརྟེན་པའི་ཐག་འཐག་ནི་ནང་ཡོངས་གྲགས་ཡོདཔ་སྦེ་ཨིན་མས། ཏེ་བདུན་ཕྲག་གཉིས་ཀྱི་སྦྱོང་བརྡར་ལས་རིམ་འདི་ནང་ལུ་ཁོང་ཐག་འཐག་མི་ཚུ་ལུ་སྐྱེདཔ་ཁྱད་ནི་གི་འཕྲུལ་ཆས་གཡོག་བཀོལ་ཐངས་དང་འཕྲུལ་ཆས་འདི་མེདཔ་རེ་ཤོར་བའི་སྐབས་བཅོ་ཁ་རྐྱབ་ཐངས་ཚུ་གི་སྐོར་ལས་སྟོན་བྱིན་ནུག། དེ་དང་གཅིག་ཁར་ད་རེས་ཀྱི་ལས་རིམ་ནང་གྲལ་ཁར་གཏོགས་མི་ཨམ་སྲུ་ཚུ་གིས་ཁོང་གིས་ཐོབ་མི་རིག་རྩལ་དང་ཉམས་མྱོང་ཚུ་ལོག་ཁོ་རའི་ས་གནས་ནང་ལྷོདཔ་ད་ས་གནས་ཀྱི་མི་ཚུ་ལུ་སྟོན་བྱིན་ནི་ཨིན་མས། དང་ཕུ་གི་ཨ་ནི་འཕྲུལ་ཆས་ལག་ལེན་འཐབ་ད་འདི་ང་བཅས་དུས་ཚོད་གནམ་མེད་ས་མེད་ཅིག་དུས་ཚོད་འགོར་མས་ཟེར་ཞུ་ནི་ལགས། ད་རེས་ཨ་ནི་འཕྲུལ་ཆས་ཨ་ནི་ད་ལྟོ་གསརཔ་ལྷོད་མི་འདི་ཏེ་འཇམ་ཏོང་ཏོ་སྦེ་ང་བཅས་སྐྱེདཔ་ཡང་ཁྱད་ཚུགས་པས། སྤུས་ཚད་ཡང་ལེགས་ཤོམ་བཟོ་ཚུགས་པས་ཟེར་ཞུ་ནི་ལགས། ཨ་ནི་སྔོན་མ་ང་བཅས་ཤར་ཕྱོགས་ཁ་ལས་འབད་བ་ཅིན་སོན་ད་རི་ཟེར་སླབ་འོང་ལགས། ཨ་ནི་སོན་ད་རི་ཡུསི་འབད་ད་འདི་གནམ་མེད་ས་མེད་ང་བཅས་ཊའིམ་ཊེཀ་འབད་སྦེ་ཨ་ནི་འབད་མས་ཟེར་ཞུ་ནི་ལགས། ང་བཅས་ཡར་སག་སྟེང་གི་གཡུས་ཁ་ལུ་འདི་ཨ་ནི་བེའུ་གི་ལཱ་རང་འབད་དགོ་ནི་འདི་གིས་ཨ་ནི་འདི་གིས་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་ནི་ལགས། ཨ་ནི་མེ་ཤིན་གྱི་འདི་ང་བཅས་ཧེ་མ་འདི་ཡར་གཡུས་ཁ་ལུ་ལག་ལེན་འཐབ་ར་མ་འཐབ་ལགས། ང་བཅས་ཀྱི་ཡར་སག་སྟེང་གི་ལུགས་སྲོལ་འདི་གྱལ་རང་ལྷབ་ཚར་སྦེ་དེ་ལས་ནཱ་བུམ་ཐང་གི་ཨ་ནི་མ་ཊར་བཟོ་ནི་གི་ཨ་ནི་ལྷབ་ཅི་ཟེར་ཞུ་ནི། ད་ལྟོ་ཚུན་ཚོད་ཁོང་ར་གིས་འབད་འབདཝ་གི་ལཱ་གི་འདི་ཨ་ཙི་ཅིག་སྤུས་ཚད་ལས་འབད་རུང་ཐོན་ཤུགས་ལས་འབད་རུང་གནམ་མེད་ས་མེད་ཅིག་མིན་འདུག། ད་སྤུས་ཚད་དང་ཐོན་ཤུགས་མེད་པའི་སྐབས་ལུ་ཁོང་ར་གི་འབབ་ཁུངས་ཡང་ཉུང་སུ་ཅིག་ཨིན་པས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ལག་ཆ་ཨ་ཙི་ཅིག་ལེགས་ཤོམ་ཅིག་བཙུགས། དེ་ལས་ཕར་བཟོ་རིག་འབད་ཐངས་བཅའ་ཐངས་འདི་ཚུ་ཡང་ལེགས་ཤོམ་ཅིག་བཙུགས། ཏེ་འདི་ལུ་སློབ་སྦྱོང་ཡང་ང་བཅས་ཀྱིས་བྱིན་འབདཝ་ད་ལུ་ཏེ་ཁོང་གི་ལྕོགས་གྲུབ་འདི་གོང་འཕེལ་བཏང་། ཏེ་ལྕོགས་གྲུབ་གོང་འཕེལ་བཏངམ་ད་ར་ཁོང་ར་གི་ཐོན་ཤུགས་འདི་ཨ་ཙི་ཡར་དྲག་སྦེ་བཟོ་ཚུགས། ད་རུང་ཁོ་གིས་སླབ་མི་ནང་ཤུལ་ལས་ཨམ་སྲུ་ཐག་འཐག་མི་ཚུ་གིས་ལཱ་འཇམ་ཏོང་ཏོ་བཟོ་ནི་དང་སྐྱེདཔ་གི་སྤུས་ཚད་ཡོདཔ་སྦེ་བཟོ་ནི་གི་དོན་ལས་ཅ་ཆས་ཚུ་ཕྱི་ལས་ནང་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་སྲས་འཇིགས་མེད་རྣམ་རྒྱལ་གྱི་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་ཐེངས་ལྔ་པ་འདི་ད་རེས་ཐིམ་ཕུག་ལྕང་གླིང་མི་ཐང་ཊེ་ནིས་རྩེད་ཐང་ནང་ལུ་སྦེ་འགོ་བཙུགས་ནུག། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་ཊེ་ནིས་རྩེད་མི་60ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ཕོ་སྐྱེས་དང་ཨམ་སྲུ་རེ་གི་དབྱེ་ཁག་དང་ཕོ་སྐྱེས་རྒས་ཤོས་ཀྱི་དབྱེ་ཁག་དེ་ལས་མི་གཉིས་ཀྱི་དབྱེ་ཁག་ཚུ་དོ་འགྲན་འབད་ནི་ཨིན་མས། ཏེ་བདུན་ཕྲག་གཅིག་གི་ལོ་ལྟར་ཊེ་ནིས་ཀྱི་འགྲན་བསྡུར་འདི་ཡང་འབྲུག་ཊེ་ནིས་ཚོགས་པ་གིས་འགོ་འདྲེན་འཐབ་ཡོདཔ་ད་དེ་ནང་ལུ་མ་དངུལ་ཚུ་འབྲུག་ཨོ་ལིམ་པིག་ཚོགས་པ་དང་གཞན་མི་ལས་སྡེ་ཚུ་གིས་རྒྱབ་སྐྱོར་འབད་ནུག། འབྲུག་པའི་སྡེ་ཚན་འདི་མཱལ་དིབསི་ལུ་Five Nation Championship གི་འགྲན་བསྡུར་ནང་ལས་རྒྱལ་ཁ་ཐོབ་པའི་གི་ཤུལ་ད་རེས་རྒྱལ་ཁབ་ནང་ལུ་རྒྱལ་རྟགས་དང་གཅིག་ཁར་ལྷོད་ཡོདཔ་ཨིན། ཏེ་ཁོང་ཆ་ཁྱབ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལྷོདཔ་ད་འབྲུག་ཨོ་ལིམ་པིག་ཚོགས་པ་དང་མཁའ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་དེ་བཟུམ་སྦེ་སློབ་ཕྲུག་ཚུ་གིས་དགའ་ཚོར་དང་བཅས་པའི་སྒོ་ལས་བསུ་བ་འབད་ནུག། དེ་ལས་ཕྱི་རུ་ཁམས་ཅིག་ཁར་ལུ་ཐིམ་ཕུག་ཆུ་རྩེད་རྐྱབ་ས་གི་ས་གོ་ནང་ལུ་ལྷོད་དེ་ཡོདཔ་ད་དེ་སྒང་ཡང་ཁོང་ཆ་ཁྱབ་འབྲུག་བཱསི་ཀེཊ་བོལ་ཚོགས་པའི་གི་འཐུས་མི་ཚུ་དང་ཁོང་ར་གི་ཕམ་སྤུན་ཆ་ཚུ་དང་གཅིག་ཁར་བཟའ་ཚང་ཚུ་གིས་བསུ་བ་འབད་ཡོདཔ་ཨིན་མས། ཏེ་ཧེ་མ་གི་བདུན་ཕྲག་ནང་ལུ་འགོ་འདྲེན་འཐབ་མི་བཱསི་ཀེཊ་བོལ་གྱི་འགྲན་བསྡུར་ནང་ལུ་འབྲུག་དང་བང་ལ་དེཤ་དེ་ལས་བལ་པོ་དང་པ་ཀི་སི་ཐཱན་དེ་བཟུམ་སྦེ་མཱལ་དིབསི་རྒྱལ་ཁབ་ཚུ་གིས་གྲལ་ཁར་གཏོགས་ནུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། སྐྱབས་རྗེ་རིན་པོ་ཆེ་གིས་ད་ས་དྲོ་པ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་མཁན་པོ་ཀུན་བཟང་ཡེ་ཤེས་དེ་རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་འོགམ་སྦེ་ལེགས་དར་གནང་ཡི། གསོ་བའི་བློན་པོ་གིས་གསོ་བའི་ལས་སྡེ་ནང་ལས་དགོངསམ་ཞུ་འགྱོ་མི་གི་གྱངས་ཁ་ལུ་བལྟ་བ་ཅིན་རྣམ་རྟོག་ལང་དགོཔ་ཅིག་མེད་རུང་ཚ་གྱང་ཡོད་ཟེར་ཨིན་མས། སྙན་ཞུ་དང་འཁྲིལཝ་ད་ཧིན་དུ་ཀུཤ་གི་ཧི་མ་ལ་ཡ་གི་རྒྱལ་ཁབ་ཚུ་ནང་ལུ་ཁྱེགས་ཚུ་སྤྱི་ལོ་2010དང་ཕྱདཔ་ད་བརྒྱ་ཆ་65དེ་ཅིག་གིས་འགྱོ་སོ་ཞུ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ས་གནས་ལ་ལུ་ཅིག་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་ལྷོ་ནུབ་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་5པའི་གི་ཚེས་7གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉན་མི་ཁར་ས་དང་དབྱིབས་ལག་མཐོང་ཡང་ཕོག་དོ་ཡོདཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་སྦྱིན་སྲེག་འབད་ནི་དང་གོ་གནས་གསརཔ་བཀོད་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་ལཱ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ། དེ་ལས་ཕྱི་རུ་ཆུ་ཚོད་6་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་གི་ཚེས་8་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་ལཱ་འགོ་བཙུགས་ནི་དང་ཏེ་སྡོད་གནས་སྤོ་ནི་ལེགས་པའི་གི་བསྟུན་གྲོས་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཁྲོམ་ཁ་ལས་ཕར་ཉེས་སྤྱོད་མཁོ་ཆས་ཚུ་གི་གོང་ཚད་ཚུ་གོ་དོན་དང་བཀྲམ་སྤེལ་ལུ་རག་ལསཔ་ཨིན་རུང་ཁུངས་ལྡན་དང་མ་འཁྲིལ་བར་གོང་ཚད་ཡར་སེང་འབད་བ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012་ཅན་མ་དང་འཁྲིལ་ཁྲིམས་འགལ་ཨིན་ཟེར་ཨིན་མས། དེ་འབདཝ་ལས་ཚོང་འབྲེལ་པ་ཚུ་གིས་འབད་རུང་ཞི་གཡོགཔ་ཚུ་གིས་དངུལ་ཕོགས་ཡར་སེང་འབདཝ་བཞིན་དུ་ཅ་རྣམ་གྱི་གོང་ཚད་སེང་མ་གནང་ཟེར་ཨིནམ་མ་ཚད་ཅ་ཆས་ཚུ་གི་ཐོག་ཁར་གོང་ཚད་ཚུ་བཅག་དགོ་ཟེར་ཨིན་མས། ཉོ་སྤྱོད་པ་ཚུ་གིས་འབད་རུང་ཚོང་ཁང་དང་ཚོང་ཁང་གི་བར་ན་གོང་ཚད་ཚུ་ཁྱད་པར་ག་དེ་སྦེ་ཡོད་ག་ཚུ་ལྟ་རྟོག་འབད་དེ་དོགས་པ་རེ་བྱུང་པ་ཅིན་ཚོང་ཉོ་བའི་འབྱོར་འཛིན་ཚུ་བལྟ་དགོ་ཟེར་ཨིན་མས། གལ་སྲིད་ཉོ་སྤྱོད་པ་ཚུ་གིས་དོན་ཁུངས་དང་མ་འཁྲིལ་བའི་གོང་ཚད་རྐྱབ་ས་མཐོང་པ་ཅིན་དང་ཅ་ཆས་ཚུ་གི་གོང་ཚད་འཁོད་དེ་མེད་པ་ཡང་ན་ཉོ་བའི་འབྱོར་འཛིན་མ་བྱིན་པ་ཅིན་ཐད་ཀར་དུ་དོ་འགྲན་དང་ཉོ་སྤྱོད་དབང་འཛིན་དང་གཅིག་ཁར་1214་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲེལ་ཡོད་མི་མང་གི་གསལ་བསྒྲགས་འདི་ལུ་གནས་ཏེ་རང་དང་གཞན་གཉིས་ཆ་ར་ཕན་ཐོགས་ཚུགསཔ་བཟོ་ཐབས་ལུ་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་གཏན་འཇགས་ཀྱི་དོན་ལུ་ཨེ་ཀར་ཚུ་ཡི་གཙོ་འཛིན་གྱི་ས་སྟོང་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་མི་སྟོབས་འགོ་དཔོན་འོགམ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་237317་དང་ཡང་ན་www.bea.gov.bt་གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མགར་ས་ཁྲོམ་ཁ་ལུ་མི་ཊར་30་འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་7་པའི་སྤྱི་ཚེས་5་ཉིནམ་ཆུ་ཚོད་12་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt་གི་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སའི་ཇོ་བདག་དང་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ཚུ་འཐུང་ཆུ་བཀྲམ་སྤེལ་ཕྱགས་སྙིགས་འཛིན་སྐྱོང་བཙོག་དུང་འཛིན་སྐྱོང་འཁོར་ལམ་དང་ཁྲོམ་ཚོགས་ཡར་རྒྱས་ཁྲོམ་སྡེ་དཀའ་ངལ་སེལ་ཐབས་རྒྱུ་དངུལ་ཁྲལ་ཐིམ་ཕུག་གཞི་རྟེན་འཆར་གཞི་བསྐྱར་ཞིབ་དེ་ལས་ཤུལ་མའི་ལས་འགུལ་དང་འཆར་དངུལ་ཚུ་གི་སྐོར་ལས་གསུང་གྲོས་གནང་ནི་གི་དོན་ལུ་མི་མང་གྲོས་བསྟུན་འགོ་འདྲེན་འཐབ་ནི་ཟེར་ཨིན་མས། མི་མང་གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་7་པའི་སྤྱི་ཚེས་1་དྲོ་པ་ཆུ་ཚོད་9་དང་སྐར་མ་30་ལས་ཉིནམ་ཆུ་ཚོད་1་ཚུན་ལུང་བསྟན་ཟམ་པ་འབྲིང་རིམ་སློབ་གྲྭ་བར་མ་ནང་ལུ་སྦེ་འགོ་འདྲེན་འཐབ་ནི་དང་ཐོ་བཀོད་ཚུ་དེ་ཚེ་དྲོ་པ་ཆུ་ཚོད་9་ལས་ཆུ་ཚོད་9་དང་སྐར་མ་30་ཚུན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཁྲོམ་སྡེ་ཡོངས་འབྲེལ་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336310་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཀེ་བ་འབོར་ཆེ་ཏོག་ཏོ་སྦེ་ཐོན་སའི་རྒེད་འོག་དང་རྫོང་ཁག་ཚུ་གི་མི་སེར་སོ་ནམ་པ་ཚུ་ལུ་ཕུན་ཚོགས་གླིང་རིན་བསྡུར་ཁང་གིས་གཤམ་འཁོད་ཀྱི་རེའུ་མིག་དང་བསྟུན་ཕྱིར་ཚོང་གི་ཞབས་ཏོག་ཚུ་བྱིན་ནི་ཟེར་ཨིན་མས། དེ་འབདཝ་ལས་སོ་ནམ་པ་ཚུ་གིས་འབད་རུང་རང་སོའི་ཀེ་བ་ཚུ་བསགས་མ་བཞག་པར་དུས་ཚོད་དང་བསྟུན་འབག་ཞིནམ་ལས་གོང་ཚད་ཚུ་ལེགས་ཤོམ་སྦེ་ཐོབ་ནི་ལུ་བརྩོན་དགོ་ཟེར་ཨིན་མས། སོ་ནམ་པ་ཚུ་གི་དོན་ལུ་འབྲུག་བཟའ་སྤྱོད་ལས་འཛིན་ཚད་ཀྱིས་སྤྱི་ཟླ་9པའི་སྤྱི་ཚེས་1ལས་ཡོངས་འབྲེལ་གྱི་ཐོག་རིན་བསྡུར་གྱི་ཞབས་ཏོག་ཚུ་ཡང་བྱིན་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7ལས་22ཚུན་ཉིན་གྲངས་16གི་རིང་ཏི་རུ་དངུལ་ཀྲམ་190,000སྦེ་ལྷ་སའི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་དང་གཅིག་ཁར་176ཀླད་ཀོར་1135དང་ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་176120དང་774872883དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་6པའི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོད་སྦེ་བྱོན་གནང་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་གནས་ཚུལ་ལྷག་སྟེ་ཕུལ་མི་རྣམ་རྒྱལ་ཆོས་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་ལེགས་པའི་ཐུགས་རྗེ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་གཟའ་སྤེནམ་གི་ཚེ་དགེ་ལེགས་ཕུག་དཔལ་རི་ཐང་ལུ་བདེ་སྲུང་སྦྱོང་བརྡར་མཐར་འཁྱོལ་གྱི་མཛད་སྒོ་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། སྐྱབས་རྗེ་རིན་པོ་ཆེ་གིས་ཧེ་མའི་གཟའ་ཉིམ་ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་རྒྱལ་ཁབ་ནང་ལུ་རང་བཞིན་གྱི་རྐྱེན་ངན་ཚུ་བཟློག་ནི་གི་དོན་ལུ་སྐུ་རིམ་གནང་མི་དེ་ནང་ལུ་དབུ་བཞུགས་མཛད་གནང་དོ་ཡོདཔ་ཨིན་མས། རྒྱལ་ཡོངས་ཤ་མུ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མུ་50དུག་ཅན་ཨིནམ་སྦེ་ངོས་འཛིན་འབད་དེ་ཡོདཔ་ད་གཞན་མི་སྟོང་ཕྲག་ལས་བཅད་དེ་ད་རེས་བརྟག་ཞིབ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་གཟའ་སྤེནམ་གི་ཚེ་དགེ་ལེགས་ཕུག་དཔལ་རི་ཐང་ལུ་བདེ་སྲུང་གི་སྦྱོང་བརྡར་མཐར་འཁྱོལ་གྱི་མཛད་སྒོའི་དུས་སྟོན་ནང་ལུ་དབུ་བཞུགས་མཛད་གནང་ཡི། དུས་ཅི་སྤྱི་ཟླ་3པའི་གི་ནང་ལུ་འགོ་བཙུགས་ཏེ་ཡོད་མི་བདེ་སྲུང་གི་སྦྱོང་བརྡར་ཤོག་ཐེངས་56པ་དེ་ཡང་སང་ཕོད་ལས་འགོ་བཙུགས་འབྲུག་པའི་ན་གཞོན་ག་ར་ལུ་ཐོབ་ནི་ཨིན་མི་རྒྱལ་སྲུང་སྦྱོང་བརྡར་གྱི་དོན་ལུ་མོ་བཏབ་བཟུམ་ཅིག་དང་འབྲེལ་དམིགས་བསལ་གྱི་ལས་རིམ་ཅིག་སྦེ་བཟོ་ཡོདཔ་ཨིན་མས། ད་རེས་ཀྱི་སྦྱོང་བརྡར་དེ་རྒྱལ་སྲུང་གི་སྦྱོང་བརྡར་དང་ཧ་ལམ་ཆ་འདྲ་སུ་སྦེ་བཟོ་བཀོད་འབད་ནུག། དམག་གི་གཞི་རྟེན་སྦྱོང་བརྡར་དང་རྒྱལ་ཡོངས་ཤེས་ཡོན་དེ་ལས་མི་སེར་རིག་རྩལ་གོང་འཕེལ་ཚུ་ཡོད་པའི་ཟླཝ་ཕྱེད་དང་བཞི་གི་སྦྱོང་བརྡར་འདི་ནང་ཕོ་སྐྱེས་དང་ཨམ་སྲུ་500གི་གྲལ་ཁར་གཏོགས་ནུག། མཐར་འཁྱོལ་མཛད་སྒོའི་དུས་སྟོན་ནང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་གོང་འཕེལ་གྱི་རིམ་པ་ནང་ང་བཅས་ཀྱིས་དམིགས་ཡུལ་ལ་ལུ་ཅིག་མགྱོགས་པ་ར་འགྲུབ་ཚུགས་ཟེར་ཨིནམ་ད་ལ་ལུ་ཅིག་མི་རབས་ལས་མི་རབས་བརྒྱུད་དེ་འགོར་འོང་ཟེར་གསུངས་ནུག། ཁག་ཆེ་ཤོས་ཆེ་ཤོས་འདི་ང་བཅས་ར་གི་ མནོ་བསམ་བཏང་ཐངས་འབད་ཐངས་བྱ་ཐངས་ཏེ་ཨ་ནི་ཚུ་འབད་བ་ཅིན་ཏེ་གཞན་ཁར་ག་ཏེ་མེད་མི་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཡོད། ཏེ་ཨ་ནི་འབདན་ལོག་གསརཔ་སྦེ་གཞི་བཙུགས་འབད་མི་ཚུགས། I believe it took 1000 years to give us our uniqueness, sir. Maybe more than 1000 years. Multiple generations, history, experience, war, famine, calamity, death, good times, bad times. It took 1000 years to shape who we are, sir. That cannot be created overnight. Everything else can be achieved during our lifetime, sir. That is what we are trying to preserve, protect, restore, and reinforce, sir. འབྲུག་རྒྱལ་ཁབ་འདི་ལམ་ཕྱོགས་གསརཔ་ཅིག་ནང་འགྱོ་མི་དང་བསྟུན་གོམ་ཐེངས་དང་པ་གི་བརྡ་མཚོན་ཅིག་ཨིན་མི་ལས་རིམ་འདི་ནང་ན་གཞོན་ཚུ་གིས་ཁས་བླངས་འབད་ནི་གདམ་ཁ་རྐྱབ་སྟེ་ཡོད་མི་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་དྲིན་དགའ་ཚོར་གསུངས་གནང་ཡི། This is the first step towards Bhutan embarking on a new journey. As you already know and are aware of, next year we introduce national service. ཤུལ་མ་ལོ་10གྱི་རྒྱབ་ལས་རྒྱལ་སྲུང་ཟེར་མཐའ་འཁྱོལ་མི་འབུམ་ལྷག་སྦེ་ཐོན་འོང་། ཁོང་ག་ར་གིས་ལམ་འགོ་བཙུགསཔ་ད་ལུ་གོམ་ཐེངས་དང་པམ་འདི་ཁྱེད་ཀྱིས་སྤོ་བྱིན་བྱིནམ་ཨིན་ས། You helped our future generations take the first steps. The first step is always the most important step. མ་འོངས་པ་ལས་ང་བཅས་ག་ར་གིས་མ་བརྗེད་པར་སྦེ་ཁྱེད་ལུ་བཀའ་དྲིན་དགའ་ཚོར་འོང་ས། དུས་སྟོན་འདི་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་སྟག་རི་ཐང་ལུ་རྒྱལ་སྲུང་གི་སྦྱོང་བརྡར་སྤེལ་ཁང་ནང་གཟིགས་ཞིབ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ཧེ་མའི་གཟའ་ཉིམ་ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་རྒྱལ་ཁབ་ནང་ལུ་རང་བཞིན་རྐྱེན་ངན་ཚུ་བཟློག་ནི་གི་དོན་ལུ་ཉིནམ་དྲུག་གི་རིང་སྐུ་རིམ་གནང་མི་དེ་ནང་དབུ་བཞུགས་མཛད་གནང་ནུག། ད་རུང་སྐུ་རིམ་གནང་ས་ལུ་གཞུང་གྲྭ་ཚང་ནང་ལས་དགེ་སློང་ཚུ་གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་སྐུ་རིམ་དང་གཅིག་ཁར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་གྱི་དོན་ལུ་མགོན་པོ་ཚེ་དཔག་མེད་དང་གཅིག་ཁར་ཚེ་འགུགས་གཡང་འགུགས་ཀྱི་གསུང་ཆོས་ཡང་གནང་ཡོདཔ་ཨིན། སྐུ་རིམ་གནང་མི་དང་གཅིག་ཁར་སྐྱབས་རྗེ་མཆོག་གིས་བཀྲ་ཤིས་སྒང་ཁྲིམས་ཤིང་རྒེད་འོག་གཙང་པོ་མི་སྡེའི་ཞབས་དྲུང་ཕུན་སུམ་ཚོགས་པའི་གི་མཐོང་གྲོལ་དེ་ཡང་རབ་གནས་མཛད་གནང་ནུག། ཏེ་སྐུ་རིམ་དེ་ཡང་ད་རེས་ཀྱི་གཟའ་ཉིམ་ལུ་གྲོལ་ཡོདཔ་ཨིན་མས། ས་སྣུམ་ཕྱིར་ཚོང་ལས་སྡེ་རྒྱལ་ཁབ་ཚུ་གིས་འབྲུག་ལུ་ནུས་ཤུགས་དང་གནམ་གཤིས་འགྱུར་བ་དེ་ལས་འབུ་གནོན་མེད་པའི་ནད་གཞི་ཚུ་གི་ཐད་ཁར་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་རྒྱབ་སྐྱོར་འབད་ནི་སྦེ་ཁས་ལེན་འབད་དེ་འདུག། ཏེ་རྒྱབ་སྐྱོར་ཚུ་ཡང་གནམ་གཤིས་མ་དངུལ་དང་ནུས་ཤུགས་གསར་གཏོད་ཀྱི་ལྟེ་བ་བརྒྱུད་དེ་ཁྱད་རིག་གི་རྒྱབ་སྐྱོར་དང་གྲོས་བསྟུན་གྱི་ཞབས་ཏོག་དེ་ལས་ཤེས་ཡོན་ཚུ་ཚུདཔ་ཨིན་མས། ཁས་ལེན་དེ་ཡང་གཟའ་ཕུརཔ་གི་ཚེ་ཨོསི་ཊྲི་ཡ་ལུ་སྦེ་ཚོགས་མི་སྤྱི་ལོ་2023ལོའི་ས་སྣུམ་ཕྱིར་ཚོང་ལས་སྡེ་གོང་འཕེལ་གྱི་ཞལ་འཛོམས་ནང་ལུ་འབད་ཡོདཔ་ད་དེ་ནང་བློན་ཆེན་བློ་གྲོས་ཚེ་རིང་གིས་ཡང་གྲལ་བཞུགས་གནང་ནུག། ཏེ་ས་སྣུམ་ཕྱིར་ཚོང་ལས་སྡེ་གིས་བཀྲ་ཤིས་སྒང་ལུ་གོམ་རིམ་དང་པ་དང་ཐིམ་ཕུག་ལུ་སྦེ་ག་ནང་གློག་མེ་ལས་འགུལ་ཚུ་བརྩིས་ཏེ་གློག་མེ་འཕྲུལ་ཁང་ཚུ་ནང་ལུ་མ་དངུལ་གྱི་རྒྱབ་སྐྱོར་ཚུ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། འབྲུག་གཞུང་དང་ས་སྣུམ་ཕྱིར་ཚོང་ལས་སྡེ་ནང་ལས་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ཕྱོགས་མང་གི་དངུལ་འབྲེལ་བཙུགས་སྡེ་ཚུ་གིས་ཡང་འཛམ་གླིང་དངུལ་ཁང་བརྒྱུད་དེ་སྦེ་རྡོ་རྗེ་ལུང་གློག་མེ་ལས་འགུལ་རྐྱབ་ནི་ནང་ལུ་རྒྱབ་སྐྱོར་འབད་ནི་གི་དང་འདོད་འདུག་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལོ་ལྟར་ངལ་རྩོལ་གྱི་ལས་འཆར་འདི་ཤུལ་མའི་ཟླཝ་ནང་ལས་འགོ་བཙུགས་ནི་ཨིནམ་སྦེ་གསལ་བསྒྲགས་འབད་ཡི། ཏེ་གཟའ་ལྷགཔ་གི་ཚེ་ལྷན་ཚོགས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་ངལ་རྩོལ་གྱི་ལམ་ལུགས་གསརཔ་འདི་ཡང་ཧེ་མ་ལས་ཡོད་མི་ངལ་རྩོལ་གདམ་ཁ་ཐེབས་ཅིག་ཨིན་རུང་གསོ་སྦྱོང་ངལ་རྩོལ་གྱི་ཚབ་སྦེ་མེན་ཟེར་ཨིན་མས། ད་རུང་ལྷན་ཚོགས་ཀྱིས་ངལ་རྩོལ་གསརཔ་འདི་ཡང་ཞི་གཡོགཔ་ཚུ་ལུ་ལཱ་གི་བར་ན་བར་མཚམས་ལེན་ཏེ་ངལ་འཚོ་ནི་དང་ལཱ་དང་མི་ཚེའི་གནས་སྟངས་གཉིས་ཀྱི་བར་ན་དབྱེ་བ་མེདཔ་སྦེ་བཟོ་ཐབས་ལུ་ཨིན་ཟེར་བཀོད་ནུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གསལ་བསྒྲགས་དེ་ནང་གསོག་འཇོག་ངལ་གསོ་དང་ལོ་ལྟར་ངལ་གསོ་འགྲུལ་སྐྱེལ་གྱི་འཐུས་ཡིག་ཚུ་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅའ་ཁྲིམས་དང་བསྟུན་འགྱུར་ཁྱད་དངུལ་ཕོགས་འོག་ལུ་ཟླ་རིམ་འགྱུར་ཁྱད་རྒྱུན་མཐུད་སྦེ་བགོ་བཀྲམ་འབད་ཡོདཔ་ཨིན་མས། སྲིད་བྱུས་གསརཔ་དེ་ནང་རྒྱུན་ངལ་གསོ་ཐོབ་མི་སློབ་གྲྭའི་སློབ་དཔོན་ཚུ་མ་གཏོགས་གཞན་མི་ཞི་གཡོགཔ་ག་ར་ཚུདཔ་ཨིན་མས། ཨིན་རུང་ཧེ་མ་བཟུམ་སྦེ་ལོ་གཅིག་ནང་གློ་བུར་ངལ་གསོ་དང་གྲ་སྒྲིག་ངལ་གསོ་ནང་ལུ་མ་འགྱོ་བའི་ངལ་གསོ་ལྷག་ལུས་འདི་ཤུལ་མའི་ལོ་ནང་ལུ་རྩིས་འཇོག་མེདཔ་ཨིན་མས། ད་རུང་ལྷན་ཚོགས་ཀྱིས་ད་རེས་ཟླ་མཇུག་ཚུན་ཞི་གཡོགཔ་གཅིག་གི་ངལ་གསོའི་ལྷག་ལུས་མཐོ་ཤོས་ཉིནམ་90ཡོད་པ་ཅིན་ངལ་གསོ་ལྷག་ལུས་འདི་ཞི་གཡོག་ནང་སྡོདཔ་ད་གཡོག་བཀོལ་ཆོག་ནི་ཨིནམ་ད་དགོངས་ཞུ་འགྱོ་བ་ཅིན་འཐུས་སྦེ་ཐོབ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གིས་ཚོང་འབྲེལ་གྱི་རྩིས་ཆད་མེདཔ་སྦེ་བཟོ་ནི་གི་དོན་ལུ་ཕེ་རོ་སི་ལི་ཀོན་གྱི་ཕྱིར་ཚོང་འདི་ཡར་སེང་འབད་ནི་ལུ་བལྟ་དོ་ཡོདཔ་ཨིན་མས། དེ་ཡང་གཟའ་ལྷགཔ་ལུ་རྒྱལ་ཡོངས་ཚོགས་འདུའི་དྲི་བཀོད་མཛད་རིམ་ནང་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་ལུ་ཚོང་འབྲེལ་གྱི་རྩིས་ཆད་ཡར་སེང་སོང་ཡོད་མི་ལུ་གཞུང་གི་ཁ་ཐུག་ལས་འཆར་གཞི་དང་སྲིད་བྱུས་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་བའི་སྐབས་ལུ་བློན་པོ་གིས་ལན་སྦེ་ཞུ་ནུག། ཏེ་ཚོང་འབྲེལ་རྩིས་ཆད་འདི་ཡང་ཕྱིར་ཚོང་གི་གནས་གོང་ལས་ནང་འདྲེན་གྱི་གནས་གོང་མཐོ་སུ་འགྱོཝ་ད་ཐོན་དོ་ཡོདཔ་ཨིན་མས། འབྲུག་གི་ཚོང་འབྲེལ་རྩིས་ཆད་2022དང་འཁྲིལཝ་ད་རྒྱལ་ཁབ་ནང་ལས་དངུལ་ཀྲམ་ཐེར་འབུམ་56ལྷགཔ་ཅིག་གནས་པའི་ཕྱིར་ཚོང་འཐབ་ཡོད་རུང་རྒྱལ་ཁབ་ནང་ནང་འདྲེན་འདི་དངུལ་ཀྲམ་ཐེར་འབུམ་119དེ་ཅིག་གི་རྩིས་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་རྒྱལ་ཁབ་ནང་ལས་ཕྱིར་ཚོང་ནང་ལུ་མ་དངུལ་མཐོ་ཤོས་ར་སི་ལི་ཀོན་ནང་ལས་དངུལ་ཀྲམ་ཐེར་འབུམ་19ཐོབ་མི་འདི་ཨིནམ་སྦེ་ཞུ་ཡི། ད་རུང་བློན་པོ་གིས་ནད་ཡམས་ལུ་བརྟེན་གློག་མེ་དང་ས་གཏེར་རྡོ་གཏེར་ཕྱིར་ཚོང་ཚུ་ནང་ལུ་ཐོ་ཕོག་ཡོད་མི་དེ་གིས་རྒྱལ་ཁབ་ཀྱི་ཕྱིར་ཚོང་དེ་མར་ཕབ་སོང་ཡི་ཟེར་ཨིན་མས། གཅིག་འདི་ཕྱིར་ཚོང་འདི་ད་རེས་སྦོམ་ཤོས་རྒྱལ་ཁབ་ནང་ལུ་གློག་མེ་བ་ལྷགཔ་སྦེ་ང་བཅས་ཀྱིས་མ་དངུལ་བཟོ་ཚུགས་མི་འདི་ཕེ་རོ་སི་ལི་ཀོན་ཨིན་པས་ལགས། ཨ་ནི་འབདཝ་ད་ད་རེས་ཕེ་རོ་སི་ལི་ཀོན་འགོ་བཙུགས་ནི་གི་སྤྲོ་བ་བསྐྱེད་མི་ཡོདཔ་ཅིག་ཁྱད་ཧབ་ཅིག་ཡོད་ཟེར་ཞུ་ནི། ཨིན་རུང་བློན་པོ་གིས་ཞུ་མི་ནང་རྒྱལ་ཁབ་ནང་གློག་ཤུགས་ལངམ་སྦེ་མེད་མི་དེ་གིས་སི་ལི་ཀོན་གྱི་ཚོང་འབྲེལ་འཐབ་ནི་ནང་དང་འདོད་ཡོད་མི་ཚུ་ལུ་ཚོང་འབྲེལ་འཐབ་ནི་གི་གནང་བ་བྱིན་ནི་ནང་སྟབས་མ་བདེཝ་ཐོན་ཡི་ཟེར་ཨིན་མས། ད་རུང་བློན་པོ་གིས་ཚོང་འབྲེལ་དེ་ཡར་དྲག་བཏང་ནིའི་དོན་ལུ་ད་རེས་གློག་མེ་ལས་འགུལ་གྱི་ལཱ་ཚུ་ལུ་གཙོ་རིམ་བཏོན་དོ་ཟེར་ཨིན་མས། དེ་དང་གཅིག་ཁར་ཚོང་འབྲེལ་གྱི་རྩིས་ཆད་མེདཔ་སྦེ་བཟོ་ནི་གི་དོན་ལུ་ཚོང་འབྲེལ་ཡར་དྲག་བཏང་ནི་ནང་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་གི་གྲས་ལས་གཅིག་འདི་ཁྱིམ་ཚང་རྒྱལ་ཁབ་ཚུ་དང་གཅིག་ཁར་ཚོང་འབྲེལ་དང་འབྲེལ་བའི་གསུང་གྲོས་ཚུ་གནང་དོ་ཡོདཔ་ཨིན་མས། དེ་བཟུམ་སྦེ་གཅིག་འདི་ནང་འཁོད་ཀྱི་ཐོན་སྐྱེད་ཚུ་ངེས་འབྱོར་དང་གནས་ཚད་དང་ལྡནམ་སྦེ་བཟོ་ནི་ནང་གཙོ་བོ་བཏོན་ནི་ཨིནམ་སྦེ་ཞུ་ཡི། གཙོ་བོ་ར་ཚོང་འབྲེལ་འདི་སྦོམ་སྦེ་འཐབ་དགོ་པ་ཅིན་ཚད་གཞི་འདི་དང་ངོ་སྦྱོར་འབད་ནི་འདི་ལགས། Certification and Standardization། ཨ་ནི་འདི་འབད་ད་པ་ཅིན་རྒྱལ་ཁབ་185ནང་ལུ་ང་བཅས་ཕྱིར་ཚོང་འབད་ཚུགས་ནི་མས་ལགས། ཏེ་ཨ་ནི་ང་བཅས་རྒྱ་གར་རྒྱལ་ཁབ་དང་སིང་ག་པོར་རྒྱལ་ཁབ་དང་མཉམ་གཅིག་ཏེ་འབད་དོ་ཟེར་ཞུ་ནི་སྦེ་ཨིན། ད་རུང་བློན་པོ་གིས་ནང་འཁོད་ཀྱི་བཟོ་གྲྭ་འཕྲུལ་ཁང་ཡར་དྲག་བཏང་ནིའི་དོན་ལུ་ཕྱི་ལས་ནང་འདྲེན་འཐབ་མི་ཅ་ཆས་ཚུ་གུ་ལུ་ཁྲལ་མཐོ་སུ་བཀལ་མི་དང་རྒྱལ་ཁབ་ནང་ཚོང་འབྲེལ་འགྲེམས་སྟོན་དང་རྡོ་ཕབ་ལེན་འབད་སའི་ཐོན་སྐྱེད་ཚུ་གི་ལྷན་ཐབས་བྱུང་སྟེ་ཡོད་ཟེར་ཨིན་མས། ཏེ་བློན་པོ་རྟ་མགྲིན་རྡོ་རྗེ་གིས་ཞུ་མི་ནང་ན་ཧིང་རྒྱལ་ཁབ་ནང་ལུ་ནང་འདྲེན་མཐོ་ཤོས་ར་བརྡ་དོན་འཕྲུལ་རིག་གི་ཅ་ཆས་ནང་དངུལ་ཀྲམ་ཐེར་འབུམ་12དེ་ཅིག་གནས་མི་འདི་ཨིནམ་སྦེ་ཞུ་ཡི། དེ་གི་འོག་ལས་ར་ས་སྣུམ་ནང་དངུལ་ཀྲམ་ཐེར་འབུམ་11དེ་ཅིག་དང་ཆུམ་ནང་ལུ་ཐེར་འབུམ་3། དེ་ལས་འགྲུལ་འཕྲིན་ནང་ལུ་དངུལ་ཀྲམ་ཐེར་འབུམ་2དེ་ཅིག་གནས་མི་འདི་ནང་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་ཤུལ་མའི་རྩིས་ལོ་ནང་ལས་འཕྲུལ་གླང་གི་གོང་ཚད་འདི་ཕབ་ཆག་བྱིན་ནི་དང་གླ་ཆ་གི་འཐུས་ཚུ་ཡང་མར་ཕབ་འབད་ནི་གི་གྲོས་འདེབས་ཕུལ་ནུག། དེ་ཡང་ཧེ་མའི་གཟའ་སྤེནམ་ལུ་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་ཡོདཔ་ཨིན། བློན་པོ་གིས་འབད་བ་ཅིན་དེ་གི་དོན་ལུ་ཤུལ་མའི་རྩིས་ལོ་ནང་ལུ་འཆར་དངུལ་དངུལ་ཀྲམ་ས་ཡ་250གི་གྲོས་འཆར་བཀོད་དེ་ཡོད་ཟེར་ཨིནམ་ད་སྤྱི་ཚོགས་ཀྱིས་འཆར་དངུལ་འདི་ད་ལྟོ་ཆ་འཇོག་མ་གནངམ་ཨིན་མས། ཏེ་ཁམས་དང་རམ་སྦྱར་གྱི་འཐུས་མི་གིས་གཞུང་གི་ཧོངས་ལས་གོང་ཚད་ཕབ་ཆག་བྱིན་ནི་གི་འོས་འབབ་ཚུ་ག་དེ་སྦེ་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། ཁམས་དང་རམ་སྦྱར་གྱི་འཐུས་མི་གིས་འབད་བ་ཅིན་ད་རེས་ནངས་པ་མི་སེར་ཚུ་སོ་ནམ་འཕྲུལ་ཆས་ལས་འཛིན་ལས་འཕྲུལ་གླང་ཚུ་གླ་ཁར་ལེནམ་ད་ཉིནམ་རེ་ལུ་འཐུས་དངུལ་ཀྲམ་སྟོང་ཕྲག་ཕྱེད་དང་གསུམ་རེ་སྤྲོད་དགོ་པས་ཟེར་ཨིནམ་ད་ཧེ་མ་འབད་བ་ཅིན་1800ལས་བརྒལ་སྤྲོད་མི་དགོ་ཟེར་ཨིན་མས། ཏེ་ན་ཧིང་སྲིད་འཛིན་འདི་ནཱ་གཞུང་ལས་ཏེ་ཨ་ནི་སོ་ནམ་པ་འདི་ཚུ་ལུ་ཏེ་ཨ་ནི་འཕྲུལ་ཆས་འདི་ཚུ་ཏེ་གླ་ཁར་ལུ་གླ་ཆ་སྦེ་ལེནམ་ད་ལུ་ཏེ་ཨ་ནེམ་ཅིག་རྒྱབ་སྐྱོར་མཛད་ཡི་ཟེར་ཏེ་མི་སེར་གྱིས་དེ་སྦེ་སླབ་སྟེ་མས་ལགས། ད་དུས་ཅི་འབདཝ་ད་ལུ་ཏེ་ཨ་ནི་མ་ཐོབ་ཟེར་ཏེ་ད་མ་འོང་འབབ་ཤུགས་ཙམ་ཅིག་ལུ་འགྲོ་སོང་རིག་ཙམ་ཟེར་སླབ་དོ་བཟུམ་སྦེ་ར་ཏེ་གནམ་མེད་ས་མེད་གདོང་ལེན་སྦོམ་ར་མཇལ་དོ། ཏེ་ཨ་ནི་འདི་ཏེ་གཞུང་གིས་ད་རུང་ར་ཚར་གཅིག་ལེགས་ཤོམ་སྦེ་ཨ་ནི་གཡོ་ཆ་འདི་གནང་མི་འདི་ལེགས་ཤོམ་སྦེ་གཟིགས་ཏེ་གིས་སྦེ་ཏེ་གནང་ཚུགས་པ་ཅིན་ང་བཅས་མི་སེར་སོ་ནམ་པ་ལུ་གནམ་མེད་ས་མེད་ཁེ་ཕན་སྦོམ་འབྱུང་ནི་མས་ཟེར། པདྨ་དགའ་ཚལ་ལུ་ང་བཅས་རྒྱང་བསྒྲགས་ཀྱིས་དྲི་ལན་འབད་དེ་ཡོད་མི་ས་གནས་གཞུང་གི་འགོ་ཁྲིདཔ་དག་པ་ཅིག་གིས་སླབ་མི་ནང་གླ་འཐུས་མར་ཕབ་འབད་མི་དེ་གིས་མི་སེར་ཚུ་གིས་ལཱ་རྩ་འགེངས་ཏེ་འབད་ནི་ལུ་སེམས་ཤུགས་ཐོབ་ནི་མས་ཟེར་བཤད་ཅི། ད་ཧེ་མ་འབད་བ་ཅིན་གཞུང་ཞབས་ཁ་ཐུག་ལས་རྒེད་འོག་ནང་པ་ཝར་ཊི་ལར་གནང་སྟེ་གིས་སྦེ་གནམ་མེད་ས་མེད་ཕན་ཐོགས་ཅི་ལགས། ད་དང་ཞག་ལས་འབདཝ་ད་ལུ་གོང་ཚད་དང་ ཨ་ཙི་ཙི་ཡར་སེང་འབདཝ་ལས་བརྟེན་ད་མི་སེར་འདི་ཚུ་གིས་ཞབས་ཏོག་འདི་ཚུ་ཧེ་མ་བཟུམ་སྦེ་ལེན་མ་ཚུགས་ཟེར་ཞུ་ནི། ད་ད་ལས་ཕར་གཞུང་ཞབས་ཁ་ཐུག་ལས་པ་ཝར་ཊི་ལར་འདི་བསྡུ་ནི་མེན་པར་ཧེ་མ་གི་གོང་ཚད་ནང་ལུ་ར་གནང་ཚུགས་པ་ཅིན་ད་མི་སེར་འདི་ཚུ་གནམ་མེད་ས་མེད་སོ་ནམ་གྱི་ལཱ་འབད་ནི་གི་སྤྲོ་བ་གནམ་མེད་ས་མེད་སྐྱེ་ནི་མས་ཟེར་ཞུ་ནི་ལགས། ད་དུས་ཅི་གི་ལོ་འདི་ནང་ལུ་འབད་བ་ཅིན་ཏེ་གཞུང་གི་གོང་ཚད་འདི་ཡར་སེང་འབད་སྒང་ལས་ཅིག་གི་འཕྲུལ་གླང་འདི་ཚུ་འདི་དུས་ཅི་གི་ལོ་འདི་ནང་ལུ་འབད་བ་ཅིན་ལཱ་ག་ནི་ཡང་བཀལ་མ་ཚུགས་པར་དེ་སྦེ་ར་ང་བཅས་ཀྱི་རྒེད་འོག་གི་སྒོ་ཁ་ལས་ཕར་དེ་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་གྱི་གནས་སྟངས་འདི་ལུ་བལྟ་བ་ཅིན་ཏེ་གལ་སྲིད་ཀྱི་གོང་ཚད་འདི་མར་ཕབ་སྦེ་བྱིན་མ་ཚུགས་པ་ཅིན་ཅིག་ནང་ལུ་དུས་ད་རུང་དཀའ་ངལ་ཅིག་མིན་འདུག་ཟེར་ཞུ་ནི་ཨིན་མས་ལགས། སོ་ནམ་དང་སྒོ་ནོར་བློན་པོ་གིས་འབད་བ་ཅིན་ད་རེས་ཀྱི་རྩིས་ལོ་ནང་མ་དངུལ་ལངམ་སྦེ་མེདཔ་ལས་གཞུང་གིས་གོང་ཚད་ཕབ་ཆ་བྱིན་མ་ཚུགས་ཟེར་ཨིན་མས། ཏེ་ཁ་ཙ་ད་རུང་ནཱ་དངུལ་རྩིས་བློན་པོ་གིས་ནཱ་སྙན་འབུལ་ཕུལ་དོ་བཟུམ་སྦེ་ཚོགས་ཁང་ནང་སྙན་འབུལ་ཕུལ་དོ་བཟུམ་སྦེ་ཏེ་ཨ་ནི་གླ་ཆ་མི་སེར་གྱི་འཕྲུལ་ཆས་ཀྱི་གླ་ཆ་མར་ཕབ་ག་ཅི་ལོ་གླ་ཆ་གི་མཐུན་རྐྱེན་ཞབས་ཏོག་ཕུལ་ནི་གི་དོན་ལུ་ཏེ་ད་མ་དངུལ་ས་ཡ་250་དེ་སྦེ་ཏེ་ད་ལྟོ་དེ་སྦེ་བཞག་སྟེ་ཡོད། ད་འདི་ཚུ་ནངས་པ་ལས་འཐུས་མི་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ཆ་འཇོག་གནང་པ་ཅིན་ཏེ་མི་སེར་ལུ་ཞབས་ཏོག་ཐོབ་ཚུགས་ནི་འོང་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་ཞུ་མི་ནང་རྒེད་འོག་ཚུ་ནང་འཕྲུལ་གླང་ཚུ་དགོཔ་མེད་པ་ཅིན་ལོག་རྩིས་སྤྲོད་རུང་བཏུབ་པས་ཟེར་ཨིན་མས། དེ་ཡང་སོ་ནམ་འཕྲུལ་ཆས་ལས་འཛིན་གྱིས་པདྨ་དགའ་ཚལ་དང་བཀྲ་ཤིས་སྒང་དེ་ལས་བཀྲ་ཤིས་གཡང་རྩེ་རྫོང་ཁག་གསུམ་ལུ་འཕྲུལ་གླང་138་ལོག་སྟེ་བསྡུ་དགོཔ་སྦེ་བརྡ་སླབ་སྟེ་ཡོདཔ་ལས་དེ་ལུ་དོགས་སེལ་སྦེ་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་དང་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་སླར་འབྱུང་གློག་མེ་ལས་འཛིན་གྱིས་ཧྥ་རན་སི་དང་ཨི་ཊ་ལི་ལས་མཁས་མཆོག་ཚུ་དང་གཅིག་ཁར་མོང་སྒར་ལུ་མེ་ག་ཝཊ་1125་འབད་མི་རྡོ་རྗེ་ལུང་གློག་མེ་འཕྲུལ་ཁང་གི་ཁ་གསལ་སྙན་ཞུ་ཚུ་བསྡུ་ཐོན་བཟོ་དོ་ཡོདཔ་ཨིན་མས། གནད་དོན་འདི་ཡང་གཟའ་ལྷགཔ་གི་ཚེ་རྒྱལ་ཡོངས་ཚོགས་འདུ་ནང་ལུ་དྲི་བཀོད་ལས་རིམ་གྱི་སྐབས་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ལོག་ནཱཐ་ཤར་མ་གིས་ལན་སྦེ་ཞུ་ནུག། ཏེ་ལས་འགུལ་གྱི་ཁ་གསལ་སྙན་ཞུ་འདི་ཡང་ལས་འགུལ་འདི་མཐར་འཁྱོལ་ཅན་ཅིག་སྦེ་བཟོ་ནི་གི་དོན་ལུ་ལས་འགུལ་གྱི་རྒྱུ་ཆ་དང་ལཱ་འབད་དགོཔ་ཡོད་མི་ཚུ་གི་སྐོར་ལས་རྒྱས་ཤིང་རྒྱསཔ་སྦེ་བཀོད་དེ་ཡོད་མི་ལུ་སླབ་ཨིན་མས། ད་རུང་བློན་པོ་གིས་ལས་འགུལ་གྱི་ཁ་གསལ་སྙན་ཞུ་གི་དོན་ལུ་འཛམ་གླིང་དངུལ་ཁང་གིས་དངུལ་ཀྲམ་ས་ཡ་4་བགོ་བཀྲམ་འབད་ཡི་ཟེར་ཨིནམ་ད་སྙན་ཞུ་དང་པ་འདི་སྤྱི་ལོ་2015་ལུ་འགོ་འདྲེན་འཐབ་ནུག། ལས་འགུལ་གྱི་སྙན་ཞུ་འདི་ཡང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་མོང་སྒར་འདེམས་ཁོངས་ཀྱི་འཐུས་མི་ཀརྨ་ལྷ་མོ་གི་དྲི་བ་ཞུ་བའི་ལན་སྦེ་གསུངས་ནུག། ཏེ་ལོ་གཉིས་ཀྱི་ཧེ་མ་འཐུས་མི་ཀརྨ་ལྷ་མོ་གིས་དུས་མིན་བཙག་འཐུ་གི་སྐབས་ལུ་རྡོ་རྗེ་ལུང་གློག་མེ་ལས་འགུལ་གྱི་ཁ་གསལ་གྱི་ལཱ་ཚུ་སྤྱི་ལོ་2023་གྱི་ནང་འཁོད་མཇུག་བསྡུ་ཚུགས་པའི་གི་ཁས་བླངས་འབད་ནུག། ཌི་པི་ཨར་འདི་ར་འདི་མཇུག་བསྡུ་ནི་གི་དོན་ལུ་འདི་ཏེ་ང་བཅས་ར་ག་དེམ་ཅིག་ཨིན་ཏེ་འབད་རུང་ད་རུང་ཟླཝ་བརྒྱད་དགུ་དེ་ཅིག་འདི་འགོར་འོང་ཟེར་ཞུ་ནི་སྦེ་ཨིན་ལགས། གློག་མེ་ལས་འགུལ་རྐྱབ་ནི་གི་དོན་དག་ལུ་ཌི་པི་ཨར་མཇུག་བསྡུ་ཚུན་ཚོད་སྒུག་མ་སྡོད་པར་ང་བཅས་ར་གི་ཏི་རུ་འདི་ཚུ་ག་ཏེ་ལས་ལེན་ནི་ཨིན་ན་འདི་ང་བཅས་ར་གིས་ད་རེས་འདི་ཁ་སླབ་དོ་ཟེར་ཞུ་ནི་སྦེ་ཨིན་ལགས། མ་དངུལ་གཅིག་དངུལ་ཁང་གཅིག་གིས་སྦེ་འདི་ནང་དང་མ་པ་ར་མི་བྱིན་པས་ལགས། ཌོ་ལར་འབད་བ་ཅིན་ཧིབ་ཅིག་ཐེར་འབུམ་གཅིག་དང་ཚག་བཞི་དེ་ཅིག་གི་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཝརལཌ་བེངཀ་གི་ཁ་ཐུག་ལས་ས་ཡ་300་དེ་ཅིག་འདི་ཁོང་ནང་ལས་བཏོན་ཚུགས་ཟེར་བཏོན་ནི་གི་ཅིག་ཁྲ་འདི་ཚུ་ཡང་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། ཧེ་མའི་གཟའ་སྤེནམ་ལུ་རྒྱལ་ཡོངས་ཚོགས་སྡེའི་དྲི་བཀོད་ཀྱི་མཛད་རིམ་ནང་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཤེས་ཡོན་བསླབ་སྟོན་གྱི་ཐབས་ཤེས་འདི་འགྱུར་བཅོས་འགྱོ་ཡི་ར་འགྱོ་དོ་ཡོདཔ་ལས་རྒྱལ་ཡོངས་ཤེས་རིག་སྲིད་བྱུས་འདི་འོས་འབབ་མེད་ཟེར་ཨིན་མས། ད་རུང་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་རྒྱལ་ཁབ་ནང་འཁོད་ལུ་སློབ་དཔོན་མ་ལང་མི་དཀའ་ངལ་འདི་སེལ་ནི་གི་དོན་ལུ་གཞུང་གིས་ཧེ་མ་ལས་སློབ་དཔོན་དགོངསམ་ཞུ་ཡོད་མི་ཚུ་ལོག་སྟེ་ར་སློབ་དཔོན་སྦེ་བཙུགས་སོང་པ་ཅིན་ཟེར་དྲི་བ་ཞུ་ནུག། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་དུས་ཅི་ད་ལྟོ་ཚུན་ཚོད་ར་སློབ་དཔོན་500་དེ་ཅིག་དགོངས་ཞུ་འབད་ནུག་ཟེར་ཨིན་མས། ད་རུང་བློན་པོ་གིས་ད་རེས་རྒྱལ་ཁབ་ནང་ལུ་སློབ་དཔོན་800་དེ་ཅིག་ལང་མ་ཚུགས་པར་ཡོད་ཟེར་ཨིན་མས། དེ་གིས་སྦེ་དར་དཀར་ན་གི་འཐུས་མི་གིས་སྒེར་གྱི་སློབ་གྲྭའི་སློབ་དཔོན་ཚུ་ལུ་སློབ་དཔོན་ནང་བཙུགས་ནི་གི་གོ་སྐབས་དང་ཁག་འབག་གི་སློབ་དཔོན་ཚུ་གཏན་འཇགས་ཀྱི་སློབ་དཔོན་སྦེ་བཙུགས་ཚུགས་པ་ཅིན་སློབ་དཔོན་མ་ལང་པའི་དཀའ་ངལ་འདི་སེལ་ཚུགས་ནི་བཟུམ་ཅིག་འདུག་ཟེར་ཞུ་ཡི། ཁག་འབག་གི་སློབ་དཔོན་འདི་དེ་རུང་ཀོན་ཊེཀཊ་ཊི་ཅར་འདི་པར་མ་ནེནཊ་སྦེ་ཏེ་དེ་སྦེ་ཁོ་འདི་ཚུ་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཡང་དགོངསམ་ཞུ་སྦེ་མི་འགྱོ་འོང་ཟེར་ང་ར་གི་མནོ་བསམ་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། དང་པ་འབདཝ་ད། གཉིས་པ་འབདཝ་ད་སྒེར་གྱི་སློབ་གྲྭ་ལེ་ཤ་ཅིག་ཏེ་སྒོ་བསྡམ་དགོཔ་ཐོན་ཡི་ཟེར་ཞུ་ནི་ལགས། ཏེ་དེ་སྦེ་སྒོ་བསྡམ་ད་ལུ་སྒེར་གྱི་སློབ་དཔོན་འདི་ཚུ་ད་ལྟོ་གཡོག་མ་ཐོབ་པར་སྡོད་མི་ཡང་འདུག། ཏེ་ཁོ་འདི་ཚུ་དངོས་འབྱོར་གྱི་སློབ་དཔོན་མེན་པས་ལགས། དེ་འབདཝ་ད་ཉམས་མྱོང་ཡོད་པའི་གི་སློབ་དཔོན་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁོ་འདི་ཚུ་ཡང་ལེན་ད་པ་ཅིན་ཏེ་ད་ལྟོ་གནས་སྐབས་ཅིག་གི་དོན་ལས་ཏེ་ཁག་འབག་གི་ནང་ལུ་འབད་ད་པ་ཅིན་སྟབས་བདེ་ཟེར་ཏེ་ང་ར་གིས་ཨ་ནི་མནོཝ་མས་ལགས། ད་སློབ་གྲྭ་ལ་ལུ་མཐོ་རིམ་སློབ་གྲྭ་འདི་ཚུ་གི་ཉེ་འདབས་ལུ་ཡོད་མི་འདི་ཚུ་ནང་མཐོ་རིམ་སློབ་གྲྭ་གི་ལེགས་སྦྱར་བ་འདི་ཚུ་སློབ་གྲྭ་ནང་ལས་ཕར་བྱོན་ཏེ་གིས་སྦེ་ཏེ་ཆོས་ཚན་འདི་ཚུ་སྟོན་དགོ་པའི་གི་གནས་སྟངས་ལུ་ཡང་ཐུག་ནུག་ཟེར་ཞུ་ནི་ལགས། དེ་གིས་མ་དོ་བར་ཆོས་ཚན་ཐད་ཀར་དུ་སྦེ་སྟོན་མི་གི་སློབ་དཔོན་གྱི་གྱངས་ཁ་ཡང་མ་ལངམ་པར་ཡོདཔ་ལས་བརྟེན་ཏེ་གིས་སྦེ་ཏེ་སྐད་ཡིག་སྟོན་མི་འདི་ཚུ་གིས་ཚན་རིག་སྟོན་དགོཔ་ཐོན། ཨིང་སྐད་སྟོན་མི་འདི་ཚུ་གིས་རྒྱལ་རབས་འདི་ཚུ་སྟོན་དགོཔ་ཐོནམ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཚ་གྱང་འདི་ཡང་ཏེ་ཤེས་རིག་གི་སྤུས་ཚད་འདི་བདག་འཛིན་ག་དེ་སྦེ་འཐབ་དོ་ག་ཟེར་བའི་གི་ཚ་གྱང་ཅིག་ཨིན་ཟེར་ཞུ་ནི་ལགས། རྒྱལ་ཁབ་ལུ་ཁག་ཆེཝ་འདི་རྒྱལ་ཡོངས་ཀྱི་ཤེས་རིག་གི་སྲིད་བྱུས་འདི་ཨིན་ཟེར་ལགས། National Education Policy། འདི་ང་བཅས་ཀྱིས་ཤེས་ཤེསཔ་ཅིག་གི་བར་ན་ལུ་གནམ་ལོ་2014ལས་ན་ཧིང་ཚུན་ཚོད་ཀྱི་བར་ན་ལུ་ཟིན་བྲིས་ནང་ཌྲཱཕ་ནང་ར་འདུག་ཟེར་ཞུ་ནི། ཨིན་ཏེ་འབད་ཟེར་ཅི་རུང་ང་ར་གི་བསམ་འཆར་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་སྤྱིར་བཏང་གི་ཤེས་རིག་གི་ནང་ལུ་ཨ་ནི་ཤེས་རིག་གི་སྲིད་བྱུས་ཅིག་སྒྲིང་སྒྲིང་མེད་པ་ལུ་བརྟེན་ཏེ་གིས་སྦེ་ད་ཐབས་བྱུས་དང་ཐབས་ལམ་འདི་ནང་ལུ་འཆར་གཞི་ག་ཅི་ར་བརྩམས་ཏེ་འབད་དེ་འབད་རུང་ཁྲེ་ཁྲེ་སྦེ་འགྱོ་མ་བཏུབ་སྦེ་འབདཝ་ད་ལུ་ང་བཅས་ར་གི་ཡུདཔ་ཤེས་ས་འདི་ཁག་ཆེཝ་འདི་ཏེ་སྲིད་བྱུས་འདི་ཨིན། དེ་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ལྷན་ཁག་གིས་སློབ་དཔོན་གྱི་དཀའ་ངལ་ཡོདཔ་ཨིནམ་ཧ་གོ་སྟེ་སྦེ་རྫོང་ཁག་བདག་སྐྱོང་ཚུ་དང་གཅིག་ཁར་སློབ་དཔོན་བཙུགས་ནི་གི་ལཱ་འགོ་བཙུགས་འབད་དོ་ཡོདཔ་སྦེ་ཞུ་ཡི། ང་བཅས་ཀྱི་ཁག་འབག་གི་ལས་བྱེད་ཚུ་ཏེ་ཁོང་ར་གིས་འཛུལ་ཞུགས་འབད་ནི་གི་རིཀ་རུཊ་འབད་ནི་གི་དབང་ཚད་འདི་ཏེ་ཁག་འབག་རིམ་པ་འབད་རུང་མར་རྫོང་ཁག་ལུ་སྤྲོད་དེ་གིས་སྦེ་ནམ་དགོཔ་ཅིག་ག་དེམ་ཅིག་དགོཔ་ཅིག་སྟབས་བདེ་ཏོག་ཏོ་སྦེ་ཁོང་ར་གིས་ཏེ་རིཀ་རུཊ་འབད་ཚུགས་ནི་འདི་གིས་ཏེ་ཁོང་ལུ་ང་བཅས་ཀྱིས་དབང་ཚད་སྤྲོད་སྦེ་ཏེ་ད་རེས་ཨ་ནེམ་ཅིག་ཏེ་ད་རེས་ད་ལྟོ་ཚུན་ཚོད་ཧེ་མ་བཟུམ་སྦེ་ཏེ་ང་བཅས་ར་ཤེས་རིག་འགོ་དཔོན་དང་ད་དྲག་ཤོས་རྫོང་བདག་ཚུ་གཞན་ད་སློབ་དབུ་འཛིན་ཚུ་གི་ཚ་གྱང་ཧེ་མ་བཟུམ་སྦེ་ཉམས་མྱོང་བཙོང་མི་ཚུ་ཉམས་མྱོང་འདི་ད་ལྟོ་གནམ་མེད་ས་མེད་ཉུང་དྲགས་ཏེ་ཡར་མི་འདི་ད་ཨ་ནི་མེན་ན་ཟེར་གྱི་མནོ་སྟེ་ཡོད་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་ཤེས་རིག་ལས་ཚན་གྱི་གནས་སྟངས་དང་བསྟུན་རྒྱལ་ཡོངས་ཤེས་རིག་སྲིད་བྱུས་འདི་འོས་འབབ་མེད་ཟེར་ཨིན་མས། ད་ཤེས་རིག་དང་ད་གཞན་ཨ་ཙི་མི་འདྲ་ཟེར་ཞུ་ནི་སྦེ་ཨིན་ལགས། ད་ཤེས་རིག་གི་རྩ་ཁྲིམས་བཟུམ་ད་ལྟོ་བརྩམ་འདྲཝ་ཅིག་འབད་བ་ཅིན་ད་རུང་ད་ལྟོ་ར་ཧ་ལམ་ཏེ་གནས་སྟངས་དང་འགྱུར་བ་འགྱུར་བཅོས་འགྱུར་བཅོས་འབདཝ་ད་ལུ་ང་བཅས་ཀྱིས་ལཱ་འབད་ནི་དང་ཏེ་ང་བཅས་རྩ་གཞུང་ཚུ་འགྱུར་བཅོས་རྐྱབ་ནི་ཏེ་ཏེ་ང་བཅས་ཀྱི་པེ་ཌ་གོ་ཇི་ཚུ་ལུ་མར་བསྟན་ཐངས་ཚུ་མ་འདྲཝ་སྦེ་ར་ད་ལྟོ་འགྱུརཝ་ད་ལུ་རྩ་ཁྲིམས་ཚུ་བརྩམ་དགོཔ་ཨིན་ན་ཨིནམ་ར་ཨིན་པ་ཅིན་ད་ང་བཅས་ར་ད་རུང་གྲོས་བསྡུར་ཚུ་ལེགས་ཤོམ་སྦེ་དཔྱད་བསྡུར་ཚུ་ལེགས་ཤོམ་སྦེ་ད་ཞིབ་དཔྱད་ཚུ་ལེགས་ཤོམ་སྦེ་འདི་དང་འཁྲིལ་ཏེ་གིས་སྦེ་ཏེ་འབད་བ་ཅིན་ཏེ་ལེགས་ཤོམ་འོང་ནི་མས་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་སློབ་དཔོན་མ་ལང་པའི་གི་ཐད་ཁར་ལྷན་ཁག་གིས་རྒྱལ་གཞུང་ཤེས་ཡོན་ལྷན་ཚོགས་དང་གཅིག་ཁར་གསུང་གྲོས་གནང་སྟེ་སྦེ་ཐབས་ལམ་ཚུ་སྟོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཡོངས་ཤ་མུ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མུ་50དུག་ཅན་ཨིནམ་སྦེ་ངོས་འཛིན་འབད་དེ་ཡོདཔ་ད་གཞན་མི་སྟོང་ཕྲག་ལས་བཅད་དེ་ད་རེས་བརྟག་ཞིབ་འབད་དོ་ཡོདཔ་ཨིན་མས། ཏེ་ད་རེས་ཤ་མུ་ཐོན་པའི་དུས་ཚོད་རན་མི་དང་བསྟུན་ལྟེ་བ་གི་ཁ་ཐུག་ལས་མི་ཚུ་ལུ་ངོ་མ་ཤེས་པའི་ཤ་མུ་ཚུ་ཟ་མ་ད་ཟེར་ཉེན་བརྡ་འབདཝ་ཨིན་མས། ད་རེས་ལྟེ་བ་འདི་གིས་ཤ་མུ་གི་དཔེ་ཚད་སྟོང་ཕྲག་ལྔ་དེ་ཅིག་བརྟག་ཞིབ་ཀྱི་དོན་ལས་ཇ་པཱན་དང་ཡུ་རོབ་ལུ་བཏང་སྟེ་འདུག། ཤ་མུ་ཚུ་ནང་སྨན་གྱི་རྫས་སྦྱོར་ཚུ་ཡོདཔ་ཨིན་རུང་ཤ་མུ་ལ་ལུ་ཅིག་གིས་འཕྲོད་བསྟེན་ལུ་གནོད་པའི་དུག་ཚུ་ཡོདཔ་ལས་ཤི་ནིའི་ཉེན་ཁ་ཡོདཔ་ཨིན་མས། ཏེ་རྒྱལ་ཡོངས་ཤ་མུ་ལྟེ་བའི་ཐོ་བཀོད་དང་འཁྲིལཝ་ད་སྤྱི་ལོ་1994ལས་སྤྱི་ལོ་2021གི་བར་ན་དུག་ཡོད་པའི་ཤ་མུ་ཟ་མི་གི་སྙན་ཞུ་100ལྷགཔ་ཅིག་ཐོན་ཡོདཔ་ད་ཤི་རྐྱེན་བྱུང་མི་འདི་30ལྷགཔ་ཅིག་ཨིན་མས། དེ་འབདཝ་ལས་ལྟེ་བ་གིས་མི་ཚུ་ལུ་དུག་ཡོད་པའི་ཤ་མུ་གི་སྐོར་ལས་གོ་བརྡ་སྤེལཝ་སྤེལ་ས་ཡོདཔ་ཨིན་མས། ཏེ་ཤ་མུའི་མཁས་མཆོག་ཟླ་བ་དཔལ་འབྱོར་དང་འཁྲིལ་བ་ཅིན་དུག་ཡོད་པའི་ཤ་མུ་ཟ་བ་ཅིན་ཀླདཔ་དང་མཁལ་རྡོག་མེདཔ་བཏང་སྟེ་མགུ་ཡུ་འཁོར་ནི་དང་ཕོཝ་སྦྲིད་ནི་དེ་ལས་ཆབ་གསང་བཤལ་ནི་དང་ཁམ་བུ་རྐྱབ་ནི་དེ་ལས་ཤི་རྐྱེན་ཡང་འབྱུང་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་དུག་ཡོད་པའི་ཤ་མུ་ཟ་མི་ལུ་སྨན་བཅོས་འདི་ཨིན་ཟེརཝ་ཅིག་མེདཔ་ཨིན་རུང་དུག་འདི་གཟུགས་ཁ་ལུ་མ་ཕོགཔ་ཅིག་ལས་ཕོཝ་བཤལ་ནི་དང་ཁ་ལས་སྐྱུག་ནི་ཚུ་འབད་བཅུག་པ་ཅིན་ཕན་ཐོགས་དོ་ཡོདཔ་ཨིན་མས། ད་ཤ་མུ་ཅིག་ཟ་དེ་གིས་མི་ལ་ལུ་ཤི་ལ་ལུ་ན་འབདཝ་ད་ལུ་ཨ་ནི་གིས་ནཝ་མས་ཟེར་མི་ཅིག་ངོས་འཛིན་ཨ་ནི་འབད་ནི་པ། ད་ཨ་ནི་མ་ཤེསཔ་ད་ལུ་ཤ་མུ་ངོ་མ་ཤེས་པ་ཅིན་འདི་མ་པ་ལས་མ་ཟ་ཟེར་ཞུ་ནི། ཤ་མུ་ཨིན་ཅི་མིན་ཅི་ངོ་ཤེས་དགོ། འདྲཝ་ལེ་ཤ་ཡོད། དེ་འབདཝ་ད་ལེགས་ཤོམ་སྦེ་ངོ་མ་ཤེས་པ་ཅིན་ཏེ་དེ་གི་ཉེན་ཁ་ཡོད་ཟེར་ཞུ་ནི། ཁོ་གིས་སླབ་མིའི་ནང་ཤ་མུ་དུག་ཅན་གྱི་རྟགས་མཚན་ཚུ་ཡང་ཤ་མུ་འདི་ཟ་སྟེ་དུས་ཡུན་སྐར་མ་30ལས་ཉིནམ་བཞི་གི་བར་ན་སྟོན་འོང་ཟེར་བཤད་ཅི། ཏེ་མི་ཚུ་ལུ་གོ་བརྡ་སྤེལ་ནིའི་དོན་ལས་རྒྱལ་ཡོངས་ཤ་མུ་ལྟེ་བ་གིས་ཤ་མུ་འཐུང་མི་ཚུ་གི་དོན་ལུ་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་ནུག། ད་རུང་སློབ་གྲྭ་དང་གསོ་བའི་གཞི་རྟེན་སྨན་ཁང་དེ་ལས་མི་སྡེའི་འགོ་ཁྲིདཔ་དང་སོ་ནམ་དང་ནགས་ཚལ་རྒྱ་སྐྱེད་ངོ་ཚབ་ཚུ་ལུ་བརྡ་བྱང་དང་བརྡ་ཐོ་ཚུ་ཡང་བཀྲམ་ཡོདཔ་ཨིན་མས། ཏེ་རྒྱལ་ཡོངས་ཤ་མུ་ལྟེ་བ་གིས་རྒྱལ་ཁབ་ནང་ལུ་ཤ་མུ་གི་རིགས་སྟོང་ཕྲག་དྲུག་ལྷགཔ་ཅིག་མཐོང་ཡོད་ས་ལས་ད་ལྟོ་ཚུན་ཚོད་ཤ་མུ་སྟོང་ཕྲག་གཅིག་ལྷགཔ་ཅིག་ལས་བརྒལ་ངོས་འཛིན་མ་འབདཝ་ཨིན་མས། ལྟེ་བ་འདི་གིས་ཤ་མུ་ཚུ་ངོས་འཛིན་འབད་ནིའི་དོན་ལས་ཇ་པཱན་ལུ་བཏང་སྟེ་ལོ་ལྔ་ལྷགཔ་ཅིག་སོང་ཡོདཔ་ད་ན་ཧིང་ལས་འགོ་བཙུགས་ཡུ་རོབ་ལུ་ཡང་བཏང་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་སྐབས་ཅིག་རྒྱལ་ཁབ་ནང་ལུ་སྒོང་རྡོག་མ་ལང་མི་དཀའ་ངལ་ཐོན་མི་དང་བསྟུན་སྒོང་རྡོག་གི་གོང་ཚད་ཚུ་ཡང་ཡར་སེང་སོང་སྟེ་ཡོདཔ་ཨིན་མས། དེ་གིས་སྦེ་ད་རེས་ཐིམ་ཕུག་ལུ་སྒོང་རྡོག་ཊེ་གཅིག་ལུ་དངུལ་ཀྲམ་490དེ་རེ་སླབ་དོ་ཡོདཔ་ད་བདུན་ཕྲག་དག་པ་ཅིག་གི་ཧེ་མ་སྒོང་རྡོག་ཊེ་རེ་ལུ་དངུལ་ཀྲམ་350ལས་380གི་བར་ན་གནས་ཏེ་སྡོད་ནུག། དེ་གིས་མ་ཚད་མི་ལ་ལུ་ཅིག་གིས་སླབ་མི་ནང་སྒོང་རྡོག་ཚུ་འཇམ་ཏོང་ཏོ་སྦེ་ཐོབ་མི་ཚུགས་པས་ཟེར་བཤད་ཅི། ཐིམ་ཕུག་ལུ་ཚོང་ལཱ་འབད་མི་ཚུ་དང་འཁྲིལཝ་ད་ཨ་རྟག་འབད་བ་ཅིན་སྒོང་རྡོག་ཤོག་སྒྲོམ་རེ་ལུ་དངུལ་ཀྲམ་2200དེ་ཅིག་ལས་བརྒལ་མི་ཉོ་དོ་ཡོདཔ་ཨིན་རུང་ད་རེས་དངུལ་ཀྲམ་3000ལྷགཔ་ཅིག་གནས་མས་ཟེར་ཨིན་པས། ཧེ་མ་འབད་བ་ཅིན་350 to 380རྐྱབ་ནུག། ཏེ་ད་རེས་ཀྱི་གནས་སྟངས་ནང་བལྟ་བ་ཅིན་ཏེ་མི་ནི་མམ་450ཨིན་མས་ཟེར་ཞུ་ནི་ལགས། ཏེ་ད་རྒྱུ་མཚན་འདི་ག་ཅི་ལས་བརྟེན་ཏེ་གིས་བྱུང་ཡི་ག་འདི་ད་ཏན་ཏན་འདི་ད་ང་བཅས་ཚོང་པ་བཙོང་མི་གི་ཚོང་པ་གི་ཚུ་གིས་ཏན་ཏན་ཞུ་མི་ཤེས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཕར་ལས་ར་སབ་ལའི་ཡར་ཚུ་གིས་ཏེ་ཁོང་ལས་ར་ཏེ་སྒོང་རྡོག་ཀར་ཊོན་ལུ་ཏེ་3000ཨ་བཟུམ་སྦེ་ཡར་འཛེགས་ཡར་སོངམ་ད་ལུ་ཏེ་ང་བཅས་ནཱ་ལས་ཕར་ཐབས་ར་མེད་པར་ཏེ་ཨ་ཙི་ཅིག་ཏེ་ཀྲམ་20དེ་ཅིག་རྐྱབ་སྟེ་གིས་ཐེབས་མ་པ་ལས་ཟ་འགྱོ་དགོ་སྨོ་ལགས། འབྲུག་རྒྱང་བསྒྲགས་ཀྱིས་རྩི་རང་རྫོང་ཁག་ནང་ཡོད་པའི་བྱ་གསོ་སྐྱོང་དག་པ་ཅིག་ནང་ལྟ་བར་འགྱོ་མི་དང་བསྟུན་མི་ཚུ་གིས་སླབ་མི་ནང་ད་རེས་སྐབས་ཅིག་སྒོང་རྡོག་གི་ཐོན་ཤུགས་འདི་ཧ་ལམ་ཅིག་གིས་ར་མར་བབས་སོང་ཡི་ཟེར་ཨིན་པས། གི་བདུན་ཕྲག་རེ་གི་ཀར་ཊོན་40རེ་ཐོན་ནི་ཡོད་པ་ལགས། ཏེ་ད་རེས་ནངས་པ་ཅིག་ཧབ་ཏ་གཅིག་ལུ་ཀར་ཊོན་25ཡང་མི་ཐོན་མས་ལགས། ཏེ་ཨ་ནི་འབདཝ་ད་ད་ཨ་ནི་བྱ་གི་རྫི་མ་གིས་ར་འོང་ནི་མས་ལགས། ཨ་ནི་ཕིཌ་ཀྱི་ལེའུ་འབད་དེ་འོང་ནི་མས། ད་ཕིཌ་ནང་ཨ་ཙི་རྫས་འགྱུར་ཚངམ་སྦེ་མིན་འདུག་ལགས། ཏེ་དང་ཅ་འབད་བ་ཅིན་རོགས་ང་གིས་ཧབ་ཏ་རེ་རེ་ནང་ཀར་ཊོན་40རེ་འབག་འགྱོ་ཡི་ར་ད་ཐིམ་ཕུག་འགྱོ་ནི། ད་རེས་ནངས་པ་འབད་བ་ཅིན་ཀར་ཊོན་25ལས་ཐོན་ར་མི་བཏུབ། ཨ་ནི་འབད་ཞིནམ་ཨ་ཙི་ཏེ་ཨ་ཙི་ཡར་སེང་བཏང་མི་ཨ་ནི་ལགས་ནཱ་ར། ཨེག་གི་ཨ་ནི་སབ་ལའི་དང་ཌི་མཱནཌ་གི་སྐོར་ལས་འབད་བ་ཅིན་སར་ད་ལྟོ་ཧེ་མ་མོར་དེན་ད་ལྟོ་ཨ་ནི་1 ཡར་རྒྱབ་ཁ་ལུ་སར་ཝན་ཡར་རྒྱབ་ཁ་ལུ་ཨ་ནི་BLDC གིས་སར་ང་བཅས་ཨིམ་པོརཊ་འབད་ཡི་པ་སར། ཨ་ནི་ཨིམ་པོརཊ་འབདཝ་ད་ལུ་སར་ང་བཅས་ཨ་ནི་ཕར་མརསི་འདི་ཚུ་གིས་ཨིམ་པོརཊ་འབདཝ་ད་ལུ་ཁོང་གི་ཨིམ་པོར་ཊེཌ་པ་རའིསི་འདི་ལོ་པ་ལཱསི་ང་བཅས་ཀྱི་ནཱ་ཨ་ནི་ཕིཌ་གི་པ་རའིསི་འདི་འབད་བ་ཅིན་ལི་ཊལ་བིཊ་ཧའི། ཨ་ནི་འབད་བའི་སྒང་ལས་ཨ་ནི་པོལ་ཊི་ཕར་མརསི་ཨ་ནི་སྦོམ་སྦོམ་འདི་ཚུ་གསར་སྤང་དང་རྩི་རང་ནང་ལུ་ཨ་ནི་ག་ར་ཌིསི་པེཆ་འབད་ཡི་པ་སར། ཨ་ནི་སྒོང་རྡོག་གི་པ་རའིསི་ཨ་ནི་ལེསི་བྱུང་འདི་གིས་སར། ཨ་ནི་འབད་ནི་འདི་གིས་ད་ལྟོ་there are only few farms in the country སར། ཨ་ནི་འབད་ནི་འདི་གིས་སབ་ལའི་འདི་ལོ་ཡི་སར། ད་རུང་བྱ་གསོ་སྐྱོང་འཐབ་མི་ཚུ་གིས་སླབ་མི་ནང་བར་ཚོང་རྐྱབ་མི་ཚུ་གིས་གོང་ཚད་མཐོ་སུ་ཅིག་སྦེ་སླབ་དོ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུརཝ་མས་ཟེར་བཤད་ཅི། དེ་དང་གཅིག་ཁར་སོ་ནམ་དང་སྒོ་ནོར་བློན་པོ་གིས་ད་རེས་རྒྱལ་ཁབ་ནང་སྒོང་རྡོག་མ་ལང་པའི་དཀའ་ངལ་ཐོན་མི་དེ་ཡང་བཀྲམ་སྤེལ་འབད་མི་དང་མཁོ་འདོད་བསྐྱེད་མི་གི་བར་ན་སྟབས་མ་མཐུན་ནི་དེ་གིས་ཨིན་མས་ཟེར་གསུངས་ཡི། ད་རུང་བློན་པོ་གིས་གསུངས་མི་ནང་བྱ་གསོ་སྐྱོང་འཐབ་མི་ཚུ་གིས་གོང་ཚད་ཡར་སེང་འགྱོ་མི་ལས་བརྟེན་ཏེ་བྱ་ཡི་གཟེངམ་ཚུ་ཉོ་མ་ཚུགས་པས་ཟེར་ཨིན་རུང་ལྷན་ཁག་གི་ཁ་ཐུག་ལས་དཀའ་ངལ་སེལ་ནི་གི་དོན་ལུ་ལཱ་ཚུ་འབད་བའི་སྒང་ར་ཡོདཔ་ཨིན་པས། ཨིན་རུང་ཕྱོགས་གཅིག་ལས་འབད་བ་ཅིན་ཀརྨ་ཕྱག་མཛོད་ལས་སྡེ་གིས་ནངས་པ་ལས་འགོ་བཙུགས་ཏེ་བྱ་ཡི་གཟེངམ་གི་གོང་ཚད་ཚུ་མར་ཕབ་དོ་ཟེར་ཨིན་པས། དེ་ཡང་ལས་སྡེ་གིས་བཀོད་མི་ནང་ད་རེས་བྱ་ཡི་གཟེངམ་གི་གོང་ཚད་མར་ཕབ་མི་དེ་ཡང་རྒྱུ་ཆ་གི་གོང་ཚད་ཚུ་མར་ཕབ་འགྱོ་ནི་དེ་གིས་ཨིན་ཟེར་བཤད་ཅི། འགོ་དཔོན་ཚུ་གིས་བཤད་མི་ནང་བྱ་ཡི་གཟེངམ་གི་རྒྱུ་ཆ་ཚུ་ཡང་རྒྱ་གར་ལས་ནང་འདྲེན་འབད་དོ་ཡོདཔ་ལས་བྱ་ཡི་གཟེངམ་གི་གོང་ཚད་ཚུ་ཡང་རྒྱུ་ཆ་གི་གོང་ཚད་དང་འཁྲིལ་ཏེ་ཡར་མར་འགྱོ་འོང་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་གཡུ་སྒྲོན་དང་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་དེ་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། སློབ་དཔོན་འཇམ་དཔལ་རྡོ་རྗེའམ་འཇམ་དཔལ་རྡོ་རྡོ་གི་གསུང་འབུམ་འབྲུག་རྒྱལ་ཡོངས་དཔེ་མཛོད་ཀྱིས་ཕྱོགས་སྒྲིག་མཛད་མི་འདི་སྤྱི་ཟླ་7པའི་སྤྱི་ཚེས་16ལུ་སྤ་རོ་ཤར་པ་གཡུ་ཐོག་དགོན་པའི་ལྷ་ཁང་འོག་མ་ནང་ལུ་སྦེ་སྒོ་འབྱེད་རྟེན་འབྲེལ་བརྩི་སྲུང་ཞུ་ནི་ཨིནམ་ལས་སྤྱི་ལོ་1973ལས་སྤྱི་ལོ་1985ཚུན་གྱི་རྫོང་ཁ་ལྷབ་མི་སློབ་ཕྲུག་རྒྱ་གར་རྡོ་རྗེ་གླིང་ལོ་རེ་ཊུ་ཀོན་བེན་དང་སེནཊ་ཇོ་སེཕ་ནོརཐ་པོའིནཊ་ སེནཊ་པོལ་སློབ་གྲྭ་དེ་ལས་ཐིམ་ཕུག་དབྱངས་ཅན་ཕུག་སློབ་གྲྭའི་ནང་རྫོང་ཁ་ལྷབ་མི་སློབ་ཕྲུག་དད་དམ་ཅན་ག་ར་གོང་གི་སྤྱི་ཚེས་16ལུ་གསུང་འབུམ་སྒོ་འབྱེད་དང་སྤྱི་ཚེས་17ལུ་སློབ་དཔོན་མཆོག་གི་སྐུ་ཆས་དང་ཐུགས་རྟེན་མཆོད་རྟེན་མཇལ་ཁ་གནང་ནི་ཨིནམ་ལས་མཇལ་འདོད་ཡོད་མི་ཚུ་འགོ་འདྲེན་པ་དང་གཅིག་ཁར་17644535གི་ནང་ལུ་ཐོ་བཀོད་མཛད་གནང་ཟེར་བུ་སློབ་རྣམས་ཀྱིས་ཞུ་བ་འབདཝ་ཨིན་མས། Amaron Super Power Battery. Amaron, Amaron, Amaron གི་བེ་ཊི་རི་ལག་ལེན་འཐབ་ན། Amaron གི་བེ་ཊི་རི་བཞེས་ན། དུས་ཚོད་དང་ཤུགས་ཚད་གཞན་དང་མི་འདྲ། Amaron ལུ་ཧམ་པ་མ་འདྲཝ་ལེ་ཤ་ཡོད། ང་བཅས་ར་རྒྱལ་ཁབ་ནང་ཨེ་མ་རོན་བེ་ཊི་རི་གི་རིགས་ཨེ་མ་རོན་པྲོ། ཨེ་མ་རོན་ཕློ། ཨེ་མ་རོན་གོ། ཨེ་མ་རོན་བེལེཀ། ཨེ་མ་རོན་ཧའི་ཝེ་ཚུ་ཐོབ་ཚུགསཔ་ཨིན། རྫོང་ཁག་ཁལ་གཅིག་ག་ཏེ་ལས་ཡང་ཐོབ་ཚུགས། ས་ག་ཏེ་འགྱོ་རུང་སྟབས་མ་བདེཝ་མི་འབྱུང་། ཨེ་མ་རོན་བློ་གཏད་ཚུགས་པའི་ཨེ་མ་རོན། ཐིམ་ཕུག་ལུ་འབད་བ་ཅིན་ལྕང་སྦྱིས་ཀྱི་ཧེ་ལི་པེཌ་ཀྱི་གདོང་ཕྱོགས་ལུ་ཡོད་པའི་ཡུ་ནི་ཝར་སཱལ་བེ་ཊི་རིས་ནང་ལས་ཐོབ་ཚུགསཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ། Amaron Super Power Battery. རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་ཚེས་10ལས་15ཚུན་སྤ་རོ་རྫོང་དྲ་ཁ་ཚེས་བཅུ་ཐང་ནང་ལུ་སྦེ་སྤ་རོ་བླམ་གནས་བརྟན་དབུ་བཞུགས་ཐོག་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་དང་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་པ་ཅན་གྱི་སྐྱེ་བོ་ཕོ་མོ་ཡོངས་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་ཚུ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དྲུག་པའི་སྤྱི་ཚེས་29གཟའ་པ་སངས་ལུ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མི་ཚུ་གི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ག་ར་གིས་གོང་འཁོད་དུས་ཚོད་ཁར་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དུས་ཅི་མི་དབང་རྒྱལ་བཙུན་མཆོག་དགུང་ལོ་33བཞེསཔ་དང་འབྲེལ་ད་རེས་ཟླཝ་ལུ་ཡང་ང་བཅས་ཀྱིས་ལས་རིམ་སྤྲོ་བ་ཆེ་ཏོག་ཏོ་ལེ་ཤ་ར་ཕུལ་ནི་ཡོད་ལགས། སྐུ་གཟུགས་ཀིཌསི་ལེའུ་གསུམ་པ་འདི་མཆོད་བཤམ་ནང་ག་ཅི་ར་འབད་ནི་ཡོད་ག་གི་སྐོར་ལས་སྙིང་རྒྱལ་ཕུན་ཚོགས་ཀྱི་འགོ་འདྲེན་ཐོག་ལས་ལས་རིམ་བཟོ་ཡོད་མི་འདི་མགྱོགས་པ་ར་ཕུལ་ནི་ཨིནམ་ལས་ལས་རིམ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དཔེ་མཛོད་ཁང་གིས་བཟོ་སྐྲུན་འབད་ཡོད་མི་དུས་ཐུང་གློག་བརྙན་འབྲུག་གི་འབྲུག་ཁྱིམ་དང་པར་སྐྲུན་ལམ་སྲོལ་ནང་འབྲི་ཤོག་འདི་ག་དེ་སྦེ་བཟོཝ་ཨིན་ན་དང་ག་ཅི་གི་དོན་ལུ་ར་ལག་ལེན་འཐབ་ཡོད་ག་གི་སྐོར་ལས་ཕུལ་ནི་ཨིན། འཛམ་གླིང་ཁག་གི་སྐོར་ལས་ལོ་རྒྱུས་སྤྲོ་བ་ཆེ་ཏོག་ཏོ་ཡོད་པའི་Crash Course Mythology ཟེར་ཨིང་སྐད་ཀྱི་ལས་རིམ་ཚུ་གཟིགས་ཚུགས། ད་རུང་ཨིང་སྐད་ཀྱི་དུས་ཐུང་གློག་བརྙན་The Last Persian Shah ཟེར་ཨི་རན་གྱི་རྒྱལཔོ་མཐའ་མ་གིས་སྤྱི་ལོ་1979ཚུན་རྒྱལ་ཁབ་སྐྱོང་ཡོད་པའི་སྐོར་ལས་ཕུལ་ནི་ཨིན། Humans of Thimphu དང་མཉམ་རུབ་འབད་ཡོད་པའི་ལམ་སྟོན་ལས་རིམ་གསརཔ་འགྱུར་བ་ཟེར་མི་ཚེ་ཉམས་གསོའི་ལྟེ་བ་གཞི་བཙུགས་འབད་མི་བསོད་ནམས་ཚེ་རིང་གིས་ག་དེ་སྦེ་གོམས་འདྲིས་ངན་པ་ལས་བཟང་པོ་ལུ་འགྱུར་ཡོད་པའི་སྐོར་ལས་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྐུ་གཟུགས་བཟང་པོ། You're watching BBS News with me, Kulawati Guragai. In the headlines. His Holiness the Je Khenpo appoints new Vice President of Tango Institute for Advanced Vajrayana Studies. Health Minister says health professional attrition at over 4% is not alarming. And experts warn Hindu Kush Himalayan region could lose up to 80% of glaciers by the end of this century. His Holiness the Je Khenpo appointed Khenpo Kinzang Yeshe as the new Vice President of the Tango Institute for Advanced Vajrayana Studies in Tashichhodzong this morning. The 37-year-old from Thimphu began his monastic education at a young age and did his master's from Tango Shedra. He then completed his 3-year retreat from Drolung Sangha Choling Drupde, after which he served as a lecturer for Tango Doden Tashithang Buddhist University for 5 years. Prior to his new post, he worked as a senior teacher for the Tango Institute for Advanced Vajrayana Studies for 3 years. The first ever Bhutan Trade and Investment Fair in Bangladesh is underway at Dhaka starting yesterday. Bangladeshi Commerce Minister Tipu Minchu opened the 3-day fair. Around 25 companies from Bhutan are showcasing a wide range of products made in Bhutan. It is organized for the mutual benefit of the people of two countries in keeping with the preferential trade agreement signed between Bhutan and Bangladesh in 2020. The Royal Bhutanese Embassy in Dhaka is organizing the fair in collaboration with Bhutan's Industry, Commerce and Employment Ministry and the Agriculture and Livestock Ministry. The Food and Agriculture Organization's country office is supporting the event. Through this trade fair, we hope to provide a platform for the businesses of the two countries to showcase their products, build relationships, and foster trust and collaboration to promote trade and enhance people-to-people connection between the two countries. Through this trade fair, we hope to introduce Bhutanese products, which are of very high quality, given Bhutan's, you know, organic and natural way of production. There is a huge market in Bangladesh for high quality products, particularly agro products. And till now, we have not been able to promote these products. This is not going to be the first one, so we will continue this type of trade fair in future. And it's a very great experience for us. And we should be, you know, like, making future programs as well. At this juncture, we are looking for more opportunities to do better trade. And one key area of opportunity that we see is in terms of investment that can come into Bhutan's food systems value chain. So it can be into production, it can be into processing, or it can be into value addition. So these are opportunities that are available for Bhutan and Bangladesh to take our trade to the next level. If everything goes well at the upcoming board meeting, tour guides will start receiving a daily subsistence allowance, DSA, of more than 3,000 ngultrum starting next month. The allowance will also cover their professional fees. The proposal was made during a consultative meeting between the Department of Tourism and the Guides Association of Bhutan yesterday. Through the DSA revision, the association aims to enhance the quality of guides and promote professionalism in the services offered by the tour guides. According to the founder of the Guides Association of Bhutan, the majority of the tour guides currently earn a DSA ranging from 1,500 to 2,000 per day, depending on the nationality of tourists, the duration of the tour, and the number of tourists. Further, of about 4,000 guides in the country, almost 3,000 are freelancers who do not receive a monthly salary. And the current DSA is considered to be quite low. In the past, we used to have almost around 600-700 guides who were working permanently with the tour operators, which means they were getting paid a salary. But now, the guides only get paid DSA. 2,000, we feel, is too less for guides. The reason behind this is that guides now, the guides have to actually pay for the accommodations and for meals too, especially mostly with the Indian tourists. He added that most of the guides have to spend about 80% of the DSA on food and accommodation during the tour, leaving them with minimal savings. The idea is not to rip off, you know, rip off, you know, tour operators. You know, the reason is that if they are well paid, they can actually work passionately, professionally, and definitely represent our country much better. In addition, the Guide Association of Bhutan and the department are focusing on enhancing skilling and reskilling programs to further improve their services. The association also emphasized the importance of introducing a provident fund scheme for the guides. Currently, there are 1,800 licensed tour guides who have successfully passed the Tourism Department's Tour Guide Readiness Assessment Test. The test plays a vital role in enhancing the capabilities and competence of the guides. Tashi Yangden, BBS News. During the question hour session in the National Assembly yesterday, Health Minister Düsum Wangmo said the attrition rate in the health sector is concerning but not alarming. Currently standing at 4%, the minister said the attrition rate would only be considered alarming if it surpasses 10%. Bartsham Shongphu MP Passang Dorji questioned the minister about the government's plan to ensure the delivery of health services without being compromised by the attrition rate. According to the Health Ministry's official data, more than 1,000 people in the health sector resigned in the last 7 years. The ministry's records show that the attrition rate of clinical employees was at 4.11% last year. ཧེལཐ་སེཀ་ཊར་གི་ཨེ་ཊི་རི་ཤཱན་འདི་ལྟ་བ་ཅིན་རྒྱལ་ཡོངས་ནང་ཨིན་ཊར་ནེ་ཤ་ནཱལ། If we are to look at our country's health sector attrition rate and look at the international literature, we only have to worry when the attrition reaches 10%. However, there are challenges at the National Referral Hospital where we only have one specialist in every department, such as one neurologist, one oncologist, one oncosurgeon, and one ICU specialist. These shortages hamper service delivery. ཁྱད་ཆོས་ཟེར་བ་ཅིན་འབད་དོ་ཅིག་མས་ལགས། ཨའི་སི་ཡུ་གི་ཁྱད་ཆོས་ཟེར་བ་ཅིན་འབད་དོ་ཅིག་མས་ལགས། To address the attrition problem, the Health Ministry is exploring various approaches. These include reallocating health professionals based on patient numbers and commencing the country's first MBBS program this September. ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཧེལཐ་འདི་གསོ་བ་འདི་ང་བཅས་ཀྱིས་ག་དེ་སྦེ་ཡར་དྲག Currently, there are no such plans and policies that focuses on the improvement of the health sector aligning with the need of new services in the 21st century. However, we have developed a document outlining requirements and plans for the next 10 years. དེ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་འཆར་གཞི་ག་ཅི་ར་འབད་ནི་ཨིན་ན་ཏེ་ཨ་ནི་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། The minister also emphasized the need for additional incentives for health professionals as a means to address the attrition problem. For Tashi Dekar, this is Deki Lhazom for BBS News. Thimphu police apprehended a 25-year-old man and seized over 4,800 Spasmoproxyvon Plus, SP Plus, from his possession yesterday. The man worked as a vegetable van driver. According to police, the man had purchased the illicit drugs from an Indian national at Jaigaon in India. He is said to have concealed them inside the vegetables for trafficking. Like many hardworking farmers across the country, 42-year-old Lhap Tshering from Genshari Gewog in Punakha fends for his family through farming. However, he does it a bit differently. From vegetables to mushrooms to orchids, he grows them all on his leased land. Through his horticulture approach to farming, Tshering is earning handsomely and becoming an exemplary farmer in the locality. Lhap Tshering and his wife are busy weeding the peanut plants in their 1.5 acres leased land at Kapa Tapsa. The father of four grows all sorts of vegetables, but mostly cauliflower and broccoli. He also grows fruits, strawberries, and other cash crops in his garden. Besides, Lhap Tshering also raises mushrooms and wild orchids. The former Mangmi says he has now become financially stable through the sale of his farm produce. དང་ཕུ་ང་རའི་ཕམ་གྱིས་སླབ་ནི་འདུག་ལགས། ཏེ་རོགས་ཀྱིས་སླབ་སྲོལ་འདུག། ཏེ་མི་དཀར་པོའི་གདོང་Our parents used to tell us that it is always better to stay home and cultivate our ancestral land. I think this is exceptionally true. Farming entails only a short process of sowing and weeding. After that, we can start making money. ཏེ་འོང་འབབ་འདི་མ་པ་ལས་ར་དེ་ནང་ལས་བཟོ་འོང་ནི་འདུག་ཟེར་ཞུ་ནི་ལགས། འོང་འབབ་འདི་ལགས། His neighbors appreciate his work. Likewise, some farmers, encouraged by his work, ask him to share his knowledge. ང་ར་གིས་སྦེ་ཁོང་ལུ་ཏེ་ཨ་ནི་སྦེ་སྟོནམ་འདི་མ་འགྱོ་ལགས། སླབ་པ་ཏེ་ཁོང་ར་གིས་ཝའི་ཏེ་ད་ཁྱོད་ཨ་ནཱ་ལུ་བྱ། I've not visited fellow farmers and taught them how to grow crops like me. However, some of them come here asking how I am able to produce vegetables throughout the year. So I share them everything I know. ཏེ་ཁོང་ལུ་དུས་ཚོད་འདི་ཏེ་ང་ར་གིས་བཏབ་དོ་བཟུམ་སྦེ་ར་ལགས། ཨ་ནི་བཟུམ་སྦེ་ཏེ་ང་ཁོང་ལུ་སྟོནམ་ཨིན་ཟེར་ཞུ་ནི་ལགས། Lhapsiri also collects wild plants such as ferns from the nearby forest and sells them at the Khuruthang vegetable market. And just like that, the life of a hardworking farmer unfolds, providing for his family and contributing to food self-sufficiency in his own little ways. For Changa Dorji in Punakha, Sonam Pem for BBS News. Spinning yarn is expected to become easier, especially for those communities that use local products like wool, nettle and cotton. The Ministry of Industry, Commerce and Employment organized a two-week training for the weavers in Thimphu and provided them hand-operated spindle machines. Through this program, the communities are expected to improve the quality of yarn and earn better income. 17 weavers from Dojibi in Bumthang, Merak, Sakteng and Drupka Goenpa in Trashigang and Mikuri in Pema Gatshel took part in the program. These villages are all known for producing wool, nettle and cotton. During the training, the weavers were taught how to use the hand-operated spindle machine and how to repair it. After attending the program, they will pass on the skills they have learned to others in their respective communities. དང་པོ་གི་ཨ་ནི་འཕྲུལ་ཆས་ལག་ལེན་འཐབ་ད་འདི་ང་བཅས་དུས་ཚོད་གནམ་མེད་ས་མེད་ཅིག་དུས་ཚོད་འགོརཝ་མས་ཟེར་ཞུ་ནི་ལགས། It is taking a lot of time when we use the old tools. With this new machine, we can easily spin the yarn and improve the quality. In the hills, we call it sonderling. When we use it, it takes a lot of time. ཤར་ཕྱོགས་ཁ་ལས་འབད་བ་ཅིན་སོན་དར་ཟེར་སླབ་འོང་ལགས། ཨ་ནི་སོན་དར་ཡུསི་འབད་ད་འདི་གནམ་མེད་ས་མེད་ང་བཅས་ཊའིམ་ཊེཀ་འབད་འབད་ཨ་ནི་འབདཝ་མས་ཟེར་ཞུ་ནི་ལགས། ང་བཅས་ཡར་སག་སྟེང་གི་གཡུས་ཁ་ལུ་འདི་ཨ་ནི་བལ་གྱི་ལཱ་རང་འབད་དགོ་ནི་འདི་གིས་ཨ་ནི། In Sakteng, we produce wool, and such training is helpful to us. We have not used this machine in the past. We have also learned how to make Bumthang matha. འདི་གིས་རང་ལྷབ་ཚར་བའི་དེ་ལས་ནཱ་བུམ་ཐང་གི་ཨ་ནི་མ་ཊ་བཟོ་ནི་གི་ཨ་ནི་ལྷབ་ཅི་ཟེར་ཞུ་ནི། These are the rural weavers la. So we are just helping them to promote their skills, to capacity building of these rural artisans. So they can spin well, they can arrange well, and in Pema Gatshel they can grow more cotton, and then their products will be multiplied and their quality will be improved. So at the end of the day, their income will be improved. He added that they are planning to import improved tools in the future to further enhance the quality of the yarn and simplify the task for the weavers. For Karma Wangdi, Deki Lhazom for BBS News. The glaciers in the Hindu Kush Himalayan region disappeared 65% faster since 2010 as compared to the previous decade. Floods and landslides are projected to increase over the coming decades. This is according to the Water, Ice, Society and Ecosystems in the Hindu Kush Himalaya report, which was launched yesterday in Thimphu. The report reveals the alarming impacts of climate change on the Hindu Kush Himalayan region. The region provides fresh water to 2 billion people in Asia, including Bhutan. Bhutan depends on its glaciers for water resources, economy and agriculture. According to the reports, Bhutan is already experiencing the effects of global warming, with incidents of glacial lake outburst floods reported in the past. Reduced snow cover, untimely snowfall, and increased change in the river flows over time are also indications of climate change. The movement of the species which are used to warmer areas now moving up the horizontal, you know, the vertical, you know, I mean, is moving upwards, upslope. And you look at the tigers. Now tigers are coming into the habitat of snow leopards. So where would the snow leopards go? You know, similarly, invasive species, you know, like our blue pine, is going up and occupying the space, the habitat of other plants. So these are things that we could see ourselves. Moreover, the report predicts a twofold increase in fire hazards occurrence by the end of this century in Bhutan. Experts say there is a need of policy in the country to adapt to such changes and tackle any threats to biodiversity. The report also warns the glaciers in Hindu Kush Himalayan region could lose up to 80% of their current volume by the end of this century. The eight countries in the Hindu Kush Himalayan region are also advised to collaborate to mitigate the effects of climate change. At the national level, our institutions need to work together so that we have a coordinated mechanism. And at the regional level, our countries, regional member countries, you know, the eight Hindu Kush Himalayan countries, Afghanistan, Pakistan, China, India, Nepal, Bhutan, Bangladesh, Myanmar, need to come together to work together. We are one of the largest stakeholder in this Hindu Kush Himalayan region, and we understand and we are aware of our responsibilities to address and mitigate the impacts of climate change through various actions, positive actions. At the same time, we will appeal to the global fraternity to help in this endeavor, because this is not one country's concern. Actually, Hindu Kush Himalayan region is very fragile and dangerous, not maybe dangerous, but fragile environment. The glacier are melting and we are affected by untimely rain, flood and drought as well. So in this context, we have to collaborate with stakeholder countries. Like upstream countries like Bhutan and Nepal and even Tibet, China. The report urges policymakers to prepare for the cascading impacts of climate change and mobilize finance for losses and damages. The report is based on the latest scientific evidence written by 35 researchers and scientists from 12 countries and 23 institutions. The International Center for Integrated Mountain Development, or ICIMOD, published the report. Singye Dema, BBS News. The fifth Gyalsey Jigme Namgyel National Open Tennis Tournament started today at the Changlimithang Tennis Court in Thimphu. More than 60 players from various districts are competing in four categories such as men's singles, women's singles, veteran singles, and lucky doubles. The week-long tournament organized by the Bhutan Tennis Federation will conclude on next Sunday. Bhutan Olympic Committee and other sponsors are funding the annual tournament. The champions are finally home. The senior men's national basketball team was warmly welcomed in the country after winning the Five Nation Championship in style. Earlier today, officials from the Bhutan Olympic Committee, Department of Air Transport, along with basketball enthusiasts, welcomed the team in a special reception ceremony at Paro International Airport. Later in the evening, the team arrived in Thimphu at around 7, carrying the coveted trophy. They were received by their families, the members of the Basketball Federation of Bhutan, and audiences at the swimming pool complex. The Bhutan Insurance Limited handed out the players cash prizes as a token of appreciation. Reminder of the headlines. His Holiness the Je Khenpo appoints new Vice President of Tango Institute for Advanced Vajrayana Studies. Health Minister says health professional attrition at over 4% is not alarming. And experts warn Hindu Kush Himalayan region could lose up to 80% of glaciers by the end of this century. In the weather forecast from the NCHM, partly cloudy weather with isolated light rain is expected over the country towards the evening and night hours in the next 3 days. Southwestern regions can also expect isolated light to moderate rain during the same period. That is all we have from our news studio. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. The Electricity Regulatory Authority announces vacancies for the post of chiefs of various divisions for recruitment on regular basis. For further information, please log on to www.bea.gov.bt or contact Assistant Human Resource Officer at 02327317 during office hours. Though prices of goods and services are dependent on the market forces and not fixed by the government, charging exorbitantly high prices to maximize profit without valid justification is unethical and a violation of the Consumer Protection Act 2012. Therefore, businesses are asked to refrain from raising prices of goods and services in anticipation of the increase in the salary of civil servants. Furthermore, it is mandatory for all businesses to clearly display prices of all goods and services. Consumers are advised to be mindful of prevailing prices, compare prices amongst businesses when in doubt, and insist on purchase receipts. In the event that consumers come across a business charging irrational prices, not displaying price information, or refusing to give purchase receipts on demand, they must complain to the Competition and Consumer Affairs Authority using the toll-free numbers 1214. The CCAA urges all businesses and consumers to kindly cooperate to ensure a free, transparent, and a competitive marketplace for everyone's benefit. The Organization for Youth Empowerment re-announces the scholarship for the admissions to Master in Green Technology at Pondicherry University in India for 2023 to 2024 intake. Therefore, interested candidates may visit Organization for Youth Empowerment and submit documents to bhutanoye@gmail.com. The Bhutan Telecom Limited invites e-tenders for the construction of 30-meter tower foundation and chain link wire mesh fencing at Gasa Town. E-tender must be submitted online on 5th of July 2023 before 12:30 PM, and it will be opened on the same day at 2:30 PM in Western Region Office in Thimphu. For details, please log on to www.tender.bt. The Thimphu Thromde cordially invites all landowners and residents of Thimphu City for public consultation on the following Thromde service and development discussions: water supply, waste management, sewer management, road infrastructure and urban mobility, city addressing system, property tax, Thimphu structure plan review, next fiscal project and budget. The public consultation is called to have a collaborative effort between the Thromde, landowners, and the residents in identifying ground issues and challenges and coming up with interventions and mitigations in developing more efficient and effective Thromde service. The public consultation will be held on 1st of July 2023 in Lungtenzampa Middle Secondary School from 9:30 AM to 1 PM. Registration will be open from 9 AM to 9:30 AM on the same day. For further information, please call 02336310 during office hours, or you may log on to their website. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Broadcasting Service would like to inform that the viva voce for the post of cameraman will be held on 29th of June 2023, Thursday. Shortlisted candidates are requested to report to BBS office at 9 AM along with all the documents in original. List of the shortlisted candidates are available on our website, www.bbs.bt. For more details, please contact the HR section at 322600 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.risebl.org.bt, www.drukpnbbank.bt. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 a.m. The list of the shortlisted candidates are available on our website www.bbs.bt. For more details, please contact the HR section at 322600 during office hours. Kuzuzangpo and a very warm welcome to Bhutan This Week, our weekly news magazine program. I'm Kinzang Lhadon. Our top stories of the week. His Majesty the King graces Desuung passing out parade in Gelephu. His Holiness the Je Khenpo presides over Kurim to avert natural calamities and for the country's economic prosperity. And National Mushroom Center identifies 50 poisonous mushrooms, around 5,000 yet to be identified. His Majesty the King graced the passing out parade of the Desuung at the Pelri Thang in Gelephu on 16th June. The 56th batch Desuung training, which began in March this year, was developed as a special program to pilot part of the Gyalsung training, which all Bhutanese youths will receive beginning next year. It was designed to be as close to the Gyalsung training as possible, with the training located close to one of the Gyalsung academies and taking place at the same time of the year. 500 young men and women participated in the 3.5 months training program, which consisted of basic military training, national education, and life skills development. Speaking at the passing out parade, His Majesty said that in the course of nation building, we embark on some goals that can be achieved quickly and others which span generations and millennia, fueled by a sense of providence. ཁག་ཆེ་ཤོས་ཆེ་ཤོས་འདི་ང་བཅས་ར་གི་མནོ་བསམ་བཏང་ཐངས་འབད་ཐངས་བྱ་ཐངས། ཏེ་ཨ་ནི་ཚུ་འབད་བ་ཅིན་ཏེ་གཞན་ཁར་ག་ཏེ་མེད་པའི་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཡོད། ཏེ་ཨ་ནི་འབདན་ལོག་གསརཔ་སྦེ་གཞི་བཙུགས་འབད་མི་ཚུགས། I believe it took 1,000 years to give us our uniqueness. Maybe more than 1,000 years. Multiple generations, history, experience, war, famine, calamity, death, good times, bad times. It took 1,000 years to shape who we are, sir. That cannot be created overnight. Everything else can be achieved during our lifetime, sir. That is what we are trying to preserve, protect, restore, and reinforce. Bhutan's uniqueness grew out of the efforts of multiple generations over 1,000 or more years and has shaped our identity as a nation. Such a legacy can only be built over time and with continuous effort, and the Desuung and Gyalsung programs are part of the endeavor to reinforce our heritage. His Majesty thanked the young participants for choosing to volunteer their time for the program, which represents the first steps towards Bhutan embarking on a new journey. "You helped our future generations take the first steps forward," His Majesty said. This is the first step towards Bhutan embarking on a new journey. As you already know and are aware of, next year we introduce national service. ཤུལ་མ་ལོ་10གྱི་རྒྱབ་ལས་རྒྱལ་སྲུང་ཟེར་མཐའ་འཁྱོལ་མི་འབུམ་ལྷག་སྦེ་ཐོན་འོང་། ཁོང་ག་ར་གིས་ལམ་འགོ་བཙུགསཔ་ད་ལུ་གོམ་ཐེངས་དང་པམ་འདི་ཁྱེད་ཀྱིས་སྤོ་བྱིན་ཅི་མི་ཟེར། You helped our future generations take the first steps. The first step is always the most important step. མ་འོངས་པ་ལུ་ང་བཅས་ག་ར་གིས་མ་བརྗེད་པར་སྦེ་ཁྱེད་ལུ་བཀའ་དྲིན་དགའ་ཚོར་འོང་ཟེར། Following the parade, His Majesty the King visited the Gyalsung Academy site at Tarethang in Gelephu. This is Kipchu for BBS News. His Holiness the Je Khenpo presided over a six-day Kurim to avert natural disasters in the country at the Tashi Chozong Tendrel Thang in Thimphu starting 17th June. The prayer ceremony was conducted by monks from the central monastic body. Khenpo Tsepami rituals, which include Tseku Gepa and Yangku prayers, were also performed for the country's economic prosperity during the six-day event. Along with the Kurim, His Holiness consecrated a Zhabdrung Phunsum Tshogpa Thongdrel belonging to the community of Tsangpo Chiwog in Trashigang's Trrimshing Gewog. Meanwhile, during the event, prayers were also offered for the success of His Majesty's developmental vision for the country. གཡང་ཁུག་ནི་གི་དོན་ལུ་སྦེ་ཕྱྭ་ཁུག་གཡང་ཁུག་གི་ཆོ་ག་ཨིན་ཟེར་ཞུ་ནི་སྦེ་ཨིན་ལགས། We are conducting it as Chhaku Yangku ritual. It is also aimed for the country's economic prosperity, long life of all the people, and importantly, as a prayer to retain people in the country, since most of the people are leaving the country for foreign countries. སྐབས་དང་དུས་དང་བསྟུན་ཏེ་གིས་སྦེ་མི་གི་གཡང་ཁུག་དགོ་པས་ཟེར། The Organization for Petroleum Exporting Countries, or OPEC Fund, has pledged assistance to Bhutan in achieving its sustainable development goals related to energy, climate action, and non-communicable disease. This includes providing technical assistance, advisory services, and knowledge through their Climate Finance and Energy Innovation Hub. Prime Minister Dr. Lotay Tshering attended the OPEC Fund Development Forum 2023 in Vienna, Austria, on 21st June, where this commitment was made. OPEC Fund is already involved in financing hydropower projects such as Gamri 1 in Trashigang and Begana Hydropower Project in Thimphu. According to a joint statement from the Bhutanese government and the OPEC Fund, the multilateral development finance institution has also expressed interest in supporting Dorjilung Hydropower Project through a World Bank co-financing consortium. The Royal Civil Service Commission has announced the introduction of its annual leave scheme, which will come into effect from next month. According to a notification released on 20th June, the new leave system is in addition to its existing leave options and that it is not a replacement of the earned leave. The RCSC say the new leave is mainly to promote periodic rejuvenation and work-life balance for civil servants. According to the RCSC notification, the earned leave and LTC will be distributed month-wise and included as a part of the monthly variable compensation under the variable pay in line with the Pay Structure Reform Act. The new policy will apply to all civil servants except for teachers who are entitled to annual school vacations. However, unlike in the past, any unused leaves from the annual, casual and preparatory groups will now not be allowed to carry over to the subsequent year. And the balance of the earned leave accumulated till the end of this month, up to a maximum of 90 days, can either be used while in service or encashed while exiting the civil service. Sonam Yuden for BBS News. Increasing the export of ferrosilicon is one of several strategies the government is looking at to offset the country's negative balance of trade. This was shared by the Minister for Foreign Affairs and External Trade at the National Assembly question hour session on 20th June. The minister was questioned on the government's plans and strategies in regard to the growing trade deficit. A trade deficit occurs when the value of a country's imports exceeds the value of its exports. According to Bhutan Trade Statistics 2022, the country's total exports amounted to more than 56 billion ngultrum. Bhutan's total imports in 2022 reached almost 119 billion ngultrum. The Minister for Foreign Affairs and External Trade shared that of the total exports, the highest was that of ferrosilicon, totaling up to 19 billion ngultrum. Other exports included hydroelectricity and mines and minerals, which were heavily affected during the pandemic, leading to a drastic decrease in the country's exports. གཅིག་འདི་ཕྱི་ཚོང་འདི་ད་རེས་སྦོམ་ཤོས། One of the biggest commerce in the country that is generating even higher profits than hydroelectricity is that of the sale of ferrosilicon. Currently, we have over 20 people who are interested in starting ferrosilicon businesses in the country. ནི་གི་སྤྲོ་བ་སྐྱེ་མི་ཡོདཔ་ཅིག་ཁལ་ཧབ་ཅིག་ཡོད་ཟེར་ཞུ་ནི། However, he added, the insufficiency of electricity has disrupted the process of granting permission to the interested businesses. He said electricity projects are being prioritized in order to focus on developing the ferrosilicon business. The minister also outlined several other strategies to strengthen trade. One he shared is the ongoing discussions with neighboring countries to facilitate trade. Another is to prioritize certification and standardization of local goods. གཙོ་བོ་ར་ཚོང་འབྲེལ་འདི་སྦོམ་སྦེ་འཐབ་དགོ་པ་ཅིན། In order to enhance commerce, certification and standardization has to be prioritized, which will assist trade with 185 countries, which is currently being established between India and Singapore. ཏེ་འབད་དོ་ཟེར་ཞུ་ནི་སྦེ། He added, industrial estates and heavy taxation on imported goods have also been established to promote the domestic industry. He said trade fairs and the mini dry ports have also helped promote exports. Lyonpo Doctor Tandi also highlighted notable trade projects such as the Traffic in Transit Agreement with Bangladesh, as well as the preferential trade agreements signed with Thailand and Bangladesh that will help increase the country's exports. According to the minister, the largest import category last year was IT-related equipment, which accounted for 12 billion ngultrum. Rice imports amounted to 3 billion ngultrum, while import of smartphones totaled to almost 2 billion ngultrum. Tsering Deki for BBS News. The Agriculture and Livestock Ministry has proposed to provide subsidy and reduce the power tiller hiring charges in the next financial year. The minister said this during the question hour session in the National Assembly on 16th June. According to the minister, 250 million ngultrum budget has been proposed in the next financial year and the parliament has yet to pass the budget. The Khamdong Ramjor MP asked the government if there are any possibilities to provide subsidy. According to the Khamdong Ramjor MP, these days, farmers have to pay about 2,500 ngultrum per day as power tiller hiring charges to the Farm Machinery Corporation compared to the previous rate of 1,800 ngultrum. The people are saying that the government has supported them until last year, but they are saying they did not receive it this year. It would be beneficial if the government can revisit it. Some local leaders BBS talked to in Pema Gatshel said reduction in hiring charges will encourage farmers to work harder. ད་ཧེ་མ་འབད་བ་ཅིན་གཞུང་ཞབས་ཁ་ཐུག་ལས་རྒེད་འོག་ནང་པ་ཝར་ In the past, the power tillers provided by the government really benefited us. Since the increase in hiring charge, the people have not been able to use the services like before. If the government, instead of recollecting, reduces the cost of the previous cost, the farmers will be more encouraged to do farm works. གཞུང་ཞབས་ཁ་ཐུག་ལས་པ་ཝར་ཊི་ལར་འདི་བསྡུ་ནི་མེན་པར་ཧེ་མ་གི་གོང་ཚད་ནང་ལུ་ར་གནང་ཚུགས་པ་ཅིན། ད་དུས་ཅི་གི་ལོ་འདི་ནང་ལུ་འབད་བ་ཅིན་ཏེ་གཞུང་གི་གོང་ཚད་ This year, the cost has been increased. We were not able to utilize any of the machines this year, and they remained idle near our gewog. Looking at the situation, it would be better if they recollect the machines if the cost cannot be reduced. འབད་བྱིན་མ་ཚུགས་པ་ཅིན་ཅིག་ནང་ལུ་བསྡུ་ད་རུང་དཀའ་ངལ་ཅིག་མིན་འདུག་ཟེར་ཞུ་ནི་ཨིན་ལགས། According to the Agriculture and Livestock Minister, the government was not able to provide subsidy during the current financial year due to budget constraints. ཏེ་ཁ་ཙ་ད་རུང་ནཱ་དངུལ་རྩིས་བློན་པོ་གིས་ནཱ་སྙན་འབུལ་ཕུལ་དོ་བཟུམ་སྦེ་ཚོགས་ཁང་ནང་སྙན་འབུལ་ཕུལ་དོ་བཟུམ་སྦེ། As proposed by the Finance Ministry, there is 250 million ngultrum allocated for subsidy in the budget. If the members of parliament support it while deliberating the report, we will be able to provide the services. འཐུས་མི་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ཆ་འཇོག་གནང་པ་ཅིན་ཏེ་མི་སེར་ལུ་ཞབས་ཏོག་ཐོབ་ཚུགས་ནི་འོང་ཟེར་ཞུ་ནི་སྦེ་ཨིན་ལགས། Meanwhile, the minister also added that the gewogs can decide and surrender the power tillers if they do not want it. The minister clarified this as the FMCL has notified three districts of the east, Pemagatshel, Trashigang and Trashiyangtse, to recollect 138 power tillers. With additional information from Trinley Dorji, this is Tsering Deki for BBS News. The Druk Green Power Corporation, along with a panel of experts from France and Italy, is updating the detailed project report, or DPR, of the 1,125 megawatt hydropower plant at Dorjilung in Mongar. The Energy and Natural Resources Minister Loknath Sharma said this during the question hour session of the National Assembly on 20th June. The DPR is an extensive outline of a project with essential information such as the resources and tasks to be carried out to make the project successful. The minister said 4 million ngultrum has been allocated for the update of DPR by the World Bank. The first report was conducted in 2015. The minister was responding to Mongar MP Karma Lhamo's question. Completing the groundwork for the Dorjilung hydropower project by 2023 was one of the pledges made by MP Karma Lhamo during the by-election two years ago. DPR འདི་ར་འདི་མཇུག་བསྡུ་ནི་གི་དོན་ལུ་འདི་ཏེ་ང་བཅས་ For the DPR to be updated, it will take about 8 to 9 months. Meanwhile, we are working on finding a budget for the project. Funding from one bank is not enough for this project. We are collaborating with the World Bank to execute this project. The project will cost 1.4 billion US dollars. The World Bank has agreed to provide 300 million US dollars. However, this will not be sufficient for the project. So, the bank is working on building consortium with other banks such as ADB, JICA, and OPEC. བཏོན་ནི་གི་རྩིས་ཁྲ་འདི་ཚུ་ཡང་བཏོན་ཡི་ཟེར་ཞུ་ནི་སྦེ་ལགས། In the National Council question hour session on 17th June, the Education and Skills Development Minister said it is not feasible to have a national education policy as teaching learning methods keep on changing and evolving. The members of the National Council also quizzed the minister about shortage of teachers across the country and if the government would consider employing teachers who have previously resigned. According to the Education and Skills Development Minister, about 500 teachers resigned so far this year. The minister said the country currently has a shortage of 800 teachers. The Dagana MP Birendra Chimoriya suggested the ministry to employ private school teachers who are unemployed and regularize contract teachers to solve the teacher shortage issue. ཁག་འབག་གི་ལས་བྱེད་འདི་ཏེ་རོགས་ཀོན་ཊེཀ་ཊི་ཅར་འདི་པར་མ་ནེནཊ་སྦེ་ཏེ་དེ་སྦེ་ཁོ་འདི་ཚུ་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཡང་དགོངསམ་ཞུ་སྦེ་མི་འགྱོ་འོང་ཟེར་ང་ར་གི་མནོ་བསམ་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། དང་པ་འབདཝ་ད། གཉིས་པ་འབདཝ་ད་སྒེར་གྱི་སློབ་གྲྭ་ལེ་ཤ་ཅིག་ཏེ་སྒོ་བསྡམ་དགོཔ་ཐོན་ཡི་ཟེར་ཞུ་ནི་ལགས། ཏེ་དེ་སྦེ་སྒོ་བསྡམ་ད་ལུ་སྒེར་གྱི་ལས་བྱེད་འདི་ཚུ་ད་ལྟོ་གཡོག་མ་ཐོབ་པར་སྡོད་མི་འདུག། ཏེ་ཁོ་འདི་ཚུ་དངུལ་འབྱོར་གྱི་ལས་བྱེད་མེན་པས་ལགས། དེ་འབདཝ་ད་ཉམས་མྱོང་ཡོད་པའི་གི་ལས་བྱེད་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁོ་འདི་ཚུ་ཡང་ལེན་ད་པ་ཅིན་ཏེ་ད་ལྟོ་གནས་སྐབས་ཅིག་གི་དོན་ལས་ཏེ་ཁག་འབག་གི་ནང་ལུ་འབད་ད་པ་ཅིན་སྟབས་བདེ་ཟེར་ཏེ་ང་ར་གིས་ཨ་ནེམ་མནོཝ་མས་ལགས། ད་སློབ་གྲྭ་ལ་ལུ་ མཐོ་རིམ་སློབ་གྲྭ་འདི་ཚུ་གི་ཉེ་འདབས་ལུ་ཡོད་མི་འདི་ཚུ་ནང་མཐོ་རིམ་སློབ་གྲྭ་གི་ལེག་ཅར་བ་འདི་ཚུ་སློབ་གྲྭ་ནང་ལས་ཕར་བྱོན་ཏེ་གི་སྦེ་ཏེ་ཆོས་ཚན་འདི་ཚུ་སྟོན་དགོ་པའི་གི་གནས་སྟངས་ལུ་ཡང་ཐུག་ནུག་ཟེར་ཞུ་ནི་ལགས། དེ་གིས་མ་དོ་བར་ཆོས་ཚན་ཐད་ཀར་དུ་སྦེ་སྟོན་མི་གི་སློབ་དཔོན་གྱི་གྱངས་ཁ་ཡང་མ་ལངམ་པར་ཡོདཔ་ལས་བརྟེན་ཏེ་གི་སྦེ་ཏེ་སྐད་ཡིག་སྟོན་མི་འདི་ཚུ་གིས་ཚན་རིག་སྟོན་དགོཔ་ཐོན། ཨིང་སྐད་སྟོན་མི་འདི་ཚུ་གིས་རྒྱལ་རབས་འདི་ཚུ་སྟོན་དགོཔ་ཐོནམ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཚ་གྱང་འདི་ཡང་ཏེ་ཤེས་རིག་གི་སྤུས་ཚད་འདི་བདག་འཛིན་ག་དེ་སྦེ་འཐབ་དོ་ག་ཟེར་བའི་གི་ཚ་གྱང་ཅིག་ཨིན་ཟེར་ཞུ་ནི་ལགས། རྒྱལ་ཁབ་ལུ་ཁག་ཆེཝ་འདི་རྒྱལ་ཡོངས་ཀྱི་ཤེས་རིག་གི་སྲིད་བྱུས་འདི་ཨིན་ཟེར་ལགས། National Education Policy། འདི་ང་བཅས་ཀྱིས་ཤེས་ཤེསཔ་ཅིག་གི་བར་ན་ལུ་གནམ་ལོ་2014ལས་ན་ཧིང་ཚུན་ཚོད་ཀྱི་བར་ན་ལུ་ཟིན་བྲིས་ནང་ཌརཕ་ནང་ར་འདུག་ཟེར་ཞུ་ནི། ཨིན་ཏེ་འབད་ཟེར་ཅི་རུང་ང་ར་གི་བསམ་འཆར་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་སྤྱིར་བཏང་གི་ཤེས་རིག་གི་ནང་ལུ་ཨ་ནི་ཤེས་རིག་གི་སྲིད་བྱུས་ཅིག་སྒྲིང་སྒྲིང་མེད་པ་ལུ་བརྟེན་ཏེ་གི་སྦེ་ད་ཐབས་བྱུས་དང་ཐབས་ལམ་དེ་ནང་ལུ་འཆར་གཞི་ག་ཅི་ར་བརྩམས་ཏེ་འབད་དེ་འབད་རུང་ཁྲེ་ཁྲེ་སྦེ་འགྱོ་མ་བཏུབ་སྦེ་འབདཝ་ད་ལུ་ང་བཅས་ར་གི་ཡུདཔ་ཤེས་ས་འདི་ཁག་ཆེཝ་འདི་ཏེ་སྲིད་བྱུས་འདི་ཨིན། The Education Minister informed the House that the ministry is aware of the issue and is working with the district administrations to recruit teachers. ང་བཅས་ཀྱི་ཁག་འབག་གི་ལས་བྱེདཔ་ཚུ་ཏེ་ཁོང་ར་གིས་འཛུལ་ཞུགས་འབད་ནི་གི་རི་ཀུ་རུཊ་འབད་ནི་གི་དབང་ཚད་འདི་ཏེ་ཁག་འབག་རིམ་པ་འབད་རུང་མར་རྫོང་ཁག་ལུ་སྤྲོད་དེ་གི་སྦེ་ནམ་དགོཔ་ཅིག་ག་དེམ་ཅིག་དགོཔ་ཅིག་སྟབས་བདེ་ཏོག་ཏོ་སྦེ་ཁོང་ར་གིས་ཏེ་རི་ཀུ་རུཊ་འབད་ཚུགས་ནི་འདི་གིས་ཏེ་ཁོང་ལུ་ང་བཅས་ཀྱིས་དབང་ཚད་སྤྲོད་སྦེ་ཏེ་ད་རེས་ཨ་ནེམ་ཅིག་ཏེ་ད་རེས་ད་ལྟོ་ཚུན་ཚོད་ཧེ་མ་བཟུམ་སྦེ་ཏེ་ང་བཅས་ར་ཤེས་རིག་འགོ་དཔོན་དང་ད་དྲག་ཤོས་རྫོང་བདག་ཚུ་གཞན་ད་སློབ་དབུ་འཛིན་ཚུ་གི་ཚ་གྱང་ཧེ་མ་བཟུམ་སྦེ་ཉམས་མྱོང་བཙོང་མི་ཚུ་ཉམས་མྱོང་འདི་ད་ལྟོ་གནམ་མེད་ས་མེད་ཉུང་དྲགས་ཏེ་ཡར་མི་འདི་ད་ཨ་ནི་མེན་ན་ཟེར་གྱི་མནོ་སྟེ་ཡོད་ཞུ་ནི་སྦེ་ཨིན་ལགས། The minister also added that having a national education policy is not feasible given the nature of the education sector. ད་ཤེས་རིག་དང་ད་གཞན་ཨ་ཙི་མི་འདྲ་ཟེར་ཞུ་ནི་སྦེ་ཨིན་ལགས། ད་ཤེས་རིག་གི་རྩ་ཁྲིམས་བཟུམ་ད་ལྟོ་བརྩམ་འདྲཝ་ཅིག་འབད་བ་ཅིན་ད་རུང་ད་ལྟོ་ར་ཧ་ལམ་ཏེ་གནས་སྟངས་དང་འགྱུར་བ་འགྱུར་བཅོས་འགྱུར་བཅོས་འབདཝ་ད་ལུ་ང་བཅས་ཀྱིས་ལཱ་འབད་ནི་དང་ཏེ་ང་བཅས་རྩ་གཞུང་ཚུ་འགྱུར་བཅོས་རྐྱབ་ནི་ཁྲེ་ཁྲེ་ཏེ་ང་བཅས་ཀྱི་པེ་ཌ་གོ་ཇི་ཚུ་ལུ་མེན་བསྟན་ཐངས་ཚུ་མ་འདྲཝ་སྦེ་ར་ད་ལྟོ་འགྱུརཝ་ད་ལུ་རྩ་ཁྲིམས་ཚུ་བརྩམ་དགོཔ་ཨིན་ན་ཨིནམ་ར་ཨིན་པ་ཅིན་ད་ང་བཅས་ར་ད་རུང་གྲོས་བསྡུར་ཚུ་ལེགས་ཤོམ་སྦེ་དཔྱད་བསྡུར་ཚུ་ལེགས་ཤོམ་སྦེ་ད་ཞིབ་དཔྱད་ཚུ་ལེགས་ཤོམ་སྦེ་འདི་དང་འཁྲིལ་ཏེ་གི་སྦེ་ཏེ་འབད་བ་ཅིན་ཏེ་ལེགས་ཤོམ་འོང་ནི་མས་ཞུ་ནི་སྦེ་ཨིན་ལགས། According to the minister, the Education and Skills Development Ministry will discuss with the Royal Civil Service Commission to come up with solutions to the teacher shortage issue. For Sonam Yuden, this is Tsering Deki for BBS News. The National Mushroom Center has confirmed 50 mushrooms in the country as poisonous, while thousands more are being studied for identification. And with mushroom foraging season just around the corner, the center is cautioning people to avoid the consumption of unidentified mushrooms. Currently, the center has sent around 5,000 mushroom samples to Japan and Europe for identification. Mushrooms possess medicinal properties. However, certain varieties can pose severe health risks, even leading to death. The National Mushroom Center's records reveal over 100 cases of mushroom poisoning and more than 30 recorded deaths between 1994 and 2020. Thus, the center is advising people about mushroom poisoning, an issue that has continued for more than two decades. According to mushroom specialist Dawa Penjor, poisonous mushrooms can harm the brain and kidneys, causing dizziness, abdominal cramping, diarrhea, nausea, and even death. He added that there is no specific medication for mushroom poisoning, although treatments like stomach wash and inducing vomiting can be effective if administered before the poison spreads throughout the body. There is no easy way to tell which mushrooms are toxic. That's why we strongly advise against consuming any mushroom that you can't identify. It's better to be safe than sorry. He added that the symptoms can appear anywhere from 30 minutes to 4 days after consumption. To raise awareness and educate the public, the National Mushroom Center has conducted training sessions for mushroom collectors. They have also distributed informative posters and calendars to schools, BHUs, local leaders, and agriculture and forestry extension agents. Meanwhile, out of about 6,000 mushrooms discovered in the country by the National Mushroom Center, only around 1,000 mushrooms have been successfully identified. The center has been sending mushroom samples for identification to Japan for almost 5 years now and began sending them to Europe only last year. Tashi Yangden, BBS News. The country is currently facing an egg shortage leading to soaring prices. Owing to the shortage, a tray of eggs cost as high as 490 ngultrum in the capital. A few weeks earlier, a tray of eggs cost between 350 to 380 ngultrum. Moreover, some residents said it is not easily available. According to a shopkeeper in Thimphu, the egg suppliers charge more than 3,000 ngultrum per carton, which usually cost about 2,200 ngultrum. 350 to 380 རྐྱབ་ནུག། ཏེ་ད་རེས་ཀྱི་གནས་སྟངས་ནང་Before, we used to sell eggs at much lower prices than now. It used to be sold from 350 to 380 ngultrum, but now the minimum price is 450 ngultrum. I do not know the reason behind the increase, but the suppliers charge 3,000 ngultrum per carton. So we are compelled to sell at a higher price too. BBS visited some of the poultry farms in Tsirang, and the farmers said the egg production has reduced drastically this time. Earlier, I used to supply 40 cartons of eggs in Thimphu in a week, but now I am able to supply only 25 cartons. I feel it is because of the lack of protein in the feed, which has reduced the production. When I had 40 cartons a week, I used to sell them at a price of 300 ngultrum per tray. These days, I sell 25 cartons of eggs. That is the reason why we sell it at a higher price. If we talk about egg demand and supply before 1 year, BLDC imported eggs and sold, which was lower than the farmers' egg price here in Bhutan. The feed prices here is higher. So, big poultry farms in Sarpang and Tsirang are closed. There are only few farms in the country, so the supply is low. Feed ཀྱི་ price འདི་འབད་བ་ཅིན་ little bit high. The farmers added that the situation was further aggravated by middlemen who charge a higher price. According to the Agriculture and Livestock Minister, the country is facing an egg shortage due to a mismatch of demand and supply. The minister added that the farmers are unable to buy feed due to increasing prices. However, the minister said they are working to solve the problem. On the other hand, Karma Feeds is reducing the price of the feeds from tomorrow. According to the company, the feed prices is being reduced as the price of the raw materials have decreased. Officials added that the price of the feeds fluctuate according to the raw material price, which are imported from India. Sonam Yuden for BBS News. That's all for this week. Thank you for watching. The Electricity Regulatory Authority announces vacancies for the post of chiefs of various divisions for recruitment on regular basis. For further information, please log on to www.bea.gov.bt or contact Assistant Human Resource Officer at 02327317 during office hours. Though prices of goods and services are dependent on the market forces and not fixed by the government, charging exorbitantly high prices to maximize profit without valid justification is unethical and a violation of the Consumer Protection Act 2012. Therefore, businesses are asked to refrain from raising prices of goods and services in anticipation of the increase in the salary of civil servants. Furthermore, it is mandatory for all businesses to clearly display prices of all goods and services. Consumers are advised to be mindful of prevailing prices, compare prices amongst businesses when in doubt, and insist on purchase receipts. In the event that consumers come across a business charging irrational prices, not displaying price information, or refusing to give purchase receipts on demand, they must complain to the Competition and Consumer Affairs Authority using the toll-free numbers 1214. The CCAA urges all businesses and consumers to kindly cooperate to ensure a free, transparent, and a competitive marketplace for everyone's benefit. The Organization for Youth Empowerment re-announces the scholarship for the admissions to Master in Green Technology at Pondicherry University in India for 2023 to 2024 intake. Therefore, interested candidates may visit Organization for Youth Empowerment and submit documents to bhutanoye@gmail.com. The Bhutan Telecom Limited invites e-tenders for the construction of 30-meter tower foundation and chain link wire mesh fencing at Gasa Town. E-tender must be submitted online on 5th of July 2023 before 12:30 PM, and it will be opened on the same day at 2:30 PM in Western Region Office in Thimphu. For details, please log on to www.tender.bt. The Thimphu Thromde cordially invites all landowners and residents of Thimphu City for public consultation on the following Thromde service and development discussions: water supply, waste management, sewer management, road infrastructure and urban mobility, city addressing system, property tax, Thimphu structure plan review, next fiscal project and budget. The public consultation is called to have a collaborative effort between the Thromde landowners and the residents in identifying ground issues and challenges and coming up with interventions and mitigations in developing more efficient and effective Thromde service. The public consultation will be held on 1st of July 2023 in Lungten Zampa Middle Secondary School from 9:30 AM to 1 PM. Registration will be open from 9 AM to 9:30 AM on the same day. For further information, please call 02336310 during office hours, or you may log on to their website. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Broadcasting Service would like to inform that the viva voce for the post of cameraman will be held on 29th of June 2023, Thursday. Shortlisted candidates are requested to report to BBS office at 9 AM along with all the documents in original. List of the shortlisted candidates are available on our website, www.bbs.bt. For more details, please contact the HR section at 322600 during office hours. The Druk PNB Bank Limited notifies that they will be issuing right shares in the ratio of 1:1 at ngultrum 17 per share, ngultrum 10 face value and ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.ricbl.org.bt, www.drukpnbbank.bt. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 a.m. The list of the shortlisted candidates are available on our website www.bbs.bt. For more details, please contact the HR section at 322600 during office hours. Kuzuzangpo, you're watching BBS News with me, Kulote Guragai. In the headlines. His Holiness the Je Khenpo appoints new Vice President of Tango Institute for Advanced Vajrayana Studies. Health Minister says health professional attrition at over 4% is not alarming. And experts warn Hindu Kush Himalayan region could lose up to 80% of glaciers by the end of this century. His Holiness the Je Khenpo appointed Khenpo Kinzang Yeshe as the new Vice President of the Tango Institute for Advanced Vajrayana Studies in Tashichhodzong this morning. The 37-year-old from Thimphu began his monastic education at a young age and did his master's from Tango Shedra. He then completed his 3-year retreat from Drolung Sangha Choling Drupde, after which he served as a lecturer for Tango Dorden Tashithang Buddhist University for 5 years. Prior to his new post, he worked as a senior teacher for the Tango Institute for Advanced Vajrayana Studies for 3 years. The first ever Bhutan Trade and Investment Fair in Bangladesh is underway at Dhaka starting yesterday. Bangladeshi Commerce Minister Tipu Minshu opened the 3-day fair. Around 25 companies from Bhutan are showcasing a wide range of products made in Bhutan. It is organized for the mutual benefit of the people of two countries in keeping with the preferential trade agreement signed between Bhutan and Bangladesh in 2020. The Royal Bhutanese Embassy in Dhaka is organizing the fair in collaboration with Bhutan's Industry, Commerce and Employment Ministry and the Agriculture and Livestock Ministry. The Food and Agriculture Organization's country office is supporting the event. Through this trade fair, we hope to provide a platform for the businesses of the two countries to showcase their products, build relationships, and foster trust and collaboration to promote trade and enhance people-to-people connection between the two countries. Through this trade fair, we hope to introduce Bhutanese products, which are of very high quality, given Bhutan's, you know, organic and natural way of production. There is a huge market in Bangladesh for high quality products, particularly agro products. And till now, we have not been able to promote these products. This is not going to be the first one, so we will continue this type of trade fair in future. And it's a very great experience for us. And we should be, you know, like, making future programs as well. At this juncture, we are looking for more opportunities to do better trade. And one key area of opportunity that we see is in terms of investment that can come into Bhutan's food systems value chain. So it can be into production, it can be into processing, or it can be into value addition. So these are opportunities that are available for Bhutan and Bangladesh to take our trade to the next level. If everything goes well at the upcoming board meeting, tour guides will start receiving a daily subsistence allowance, DSA, of more than 3,000 ngultrum starting next month. The allowance will also cover their professional fees. The proposal was made during a consultative meeting between the Department of Tourism and the Guides Association of Bhutan yesterday. Through the DSA revision, the association aims to enhance the quality of guides and promote professionalism in the services offered by the tour guides. According to the founder of the Guides Association of Bhutan, The majority of the tour guides currently earn a DSA ranging from 1,500 to 2,000 per day, depending on the nationality of tourists, the duration of the tour, and the number of tourists. Further, of about 4,000 guides in the country, almost 3,000 are freelancers who do not receive a monthly salary. And the current DSA is considered to be quite low. In the past, we used to have almost around 600-700 guides who were working permanently with the tour operators, which means they were getting paid a salary. But now, the guides only get paid DSA. 2,000, we feel, is too less for guides. The reason behind this is that guides now, the guides have to actually pay for the accommodations and for meals too, especially mostly with the Indian tourists. He added that most of the guides have to spend about 80% of the DSA on food and accommodation during the tour, leaving them with minimal savings. The idea is not to rip off, you know, tour operators. You know, the reason is that if they are well paid, they can actually work passionately, professionally, and definitely represent our country much better. In addition, the Guide Association of Bhutan and the department are focusing on enhancing skilling and reskilling programs to further improve their services. The association also emphasized the importance of introducing a provident fund scheme for the guides. Currently, there are 1,800 licensed tour guides who have successfully passed the Tourism Department's Tour Guide Readiness Assessment Test. The test plays a vital role in enhancing the capabilities and competence of the guides. Tashi Yangden, BBS News. During the question hour session in the National Assembly yesterday, Health Minister Düsum Wangmo said the attrition rate in the health sector is concerning but not alarming. Currently standing at 4%, the minister said the attrition rate would only be considered alarming if it surpasses 10%. Bartsham Shongphu MP Passang Dorji questioned the minister about the government's plan to ensure the delivery of health services without being compromised by the attrition rate. According to the Health Ministry's official data, more than 1,000 people in the health sector resigned in the last 7 years. The ministry's records show that the attrition rate of clinical employees was at 4.11% last year. ཧེལཐ་སེཀ་ཊར་གི་ཨེ་ཊི་རི་ཤཱན་འདི་བལྟ་བ་ཅིན་རྒྱལ་ཡོངས་ནང་ཨིན་ཊར་ནེ་ཤ་ནཱལ། If we are to look at our country's health sector attrition rate and look at the international literature, we only have to worry when the attrition reaches 10%. However, there are challenges at the National Referral Hospital, where we only have one specialist in every department, such as one neurologist, one oncologist, one oncosurgeon, and one ICU specialist. These shortages hamper service delivery. ཁྱད་ཆོས་ཟེར་བ་ཅིན་འབད་དོ་ཅིག་མས་ལགས། ཨའི་སི་ཡུ་གི་ཁྱད་ཆོས་ཟེར་བ་ཅིན་འབད་དོ་ཅིག་མས་ལགས། To address the attrition problem, the Health Ministry is exploring various approaches. These include reallocating health professionals based on patient numbers and commencing the country's first MBBS program this September. ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཧེལཐ་འདི་གསོ་བ་འདི་ང་བཅས་ཀྱིས་ག་དེ་སྦེ་ཡར་དྲག། Currently, there are no such plans and policies that focuses on the improvement of the health sector aligning with the need of new services in the 21st century. However, we have developed a document outlining requirements and plans for the next 10 years. དེ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་འཆར་གཞི་ག་ཅི་ར་འབད་ནི་ཨིན་ན་ཏེ་ཨ་ནི་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། The minister also emphasized the need for additional incentives for health professionals as a means to address the attrition problem. For Tashi Dekar, this is Deki Lhazom for BBS News. Thimphu police apprehended a 25-year-old man and seized over 4,800 Spasmo Proxyvon Plus, SP Plus, from his possession yesterday. The man worked as a vegetable van driver. According to police, the man had purchased the illicit drugs from an Indian national at Jaigaon in India. He is said to have concealed them inside the vegetables for trafficking. Like many hardworking farmers across the country, 42-year-old Lhabab Tshering from Genshari Gewog in Punakha fends for his family through farming. However, he does it a bit differently. From vegetables to mushrooms to orchids, he grows them all on his leased land. Through his horticulture approach to farming, Tshering is earning handsomely and becoming an exemplary farmer in the locality. Thap Tshering and his wife are busy weeding the peanut plants in their 1.5 acres leased land at Kapatapsa. The father of four grows all sorts of vegetables, but mostly cauliflower and broccoli. He also grows fruits, strawberries, and other cash crops in his garden. Besides, Thap Tshering also raises mushrooms and wild orchids. The former Mangmi says he has now become financially stable through the sale of his farm produce. Our parents used to tell us that it is always better to stay home and cultivate our ancestral land. I think this is exceptionally true. Farming entails only a short process of sowing and weeding. After that, we can start making money. His neighbors appreciate his work. Likewise, some farmers, encouraged by his work, ask him to share his knowledge. I've not visited fellow farmers and taught them how to grow crops like me. However, some of them come here asking how I am able to produce vegetables throughout the year. So I share them everything I know. ཁོང་ལུ་དུས་ཚོད་འདི་ཏེ་ང་ར་གིས་བཏབ་དོ་བཟུམ་སྦེ་ར་ལགས་ཨ་ནི་བཟུམ་སྦེ་ཏེ་ང་ཁོང་ལུ་སྟོན་བྱིན་ཟེར་ཞུ་ནི་ལགས། Lhap Tshering also collects wild plants such as ferns from the nearby forest and sells them at the Khuruthang vegetable market. And just like that, the life of a hardworking farmer unfolds, providing for his family and contributing to food self-sufficiency in his own little ways. For Changa Dorji in Punakha, Sonam Pem for BBS News. Spinning yarn is expected to become easier, especially for those communities that use local products like wool, nettle and cotton. The Ministry of Industry, Commerce and Employment organized a 2-week training for the weavers in Thimphu and provided them hand-operated spindle machines. Through this program, the communities are expected to improve the quality of yarn and earn better income. 17 weavers from Dojibi in Bumthang, Merak, Sakteng and Drupka Goenpa in Trashigang and Mikuri in Pema Gatshel took part in the program. These villages are all known for producing wool, nettle and cotton. During the training, the weavers were taught how to use the hand-operated spindle machine and how to repair it. After attending the program, they will pass on the skills they have learned to others in their respective communities. དང་པོ་གི་ཨ་ནི་འཕྲུལ་ཆས་ལག་ལེན་འཐབ་ད་འདི་ང་བཅས་དུས་ཚོད་གནམ་མེད་ས་མེད་ཅིག་དུས་ཚོད་འགོར་མས་ཟེར་ཞུ་ནི་ལགས། It is taking a lot of time when we use the old tools. With this new machine, we can easily spin the yarn and improve the quality. In the hills, we call it sondaling. When we use it, it takes a lot of time. ཤར་ཕྱོགས་ཁ་ལས་འབད་བ་ཅིན་སོན་ད་རི་ཟེར་སླབ་འོང་། ཨ་ནི་སོན་ད་རི་ཡུསི་འབད་ད་འདི་གནམ་མེད་ས་མེད་ང་བཅས་ཊའིམ་ཊེཀ་འབད་འབད་ཨ་ནི་འབད་མས་ཟེར་ཞུ་ནི་ལགས། ང་བཅས་ཡར་སག་སྟེང་གི་གཡུས་ཁ་ལུ་འདི་ཨ་ནི་བལ་གྱི་ལཱ་རང་འབད་དགོ་ནི་འདི་གིས་ཨ་ནི། In Sakteng, we produce wool, and such training is helpful to us. We have not used this machine in the past. We have also learned how to make Bumthang matha. འདི་གིས་རང་ལྷབ་ཚར་བའི་དེ་ལས་ནཱ་བུམ་ཐང་གི་ཨ་ནི་མ་ཊ་བཟོ་ནི་གི་ཨ་ནི་ལྷབ་ཅི་ཟེར་ཞུ་ནི། These are the rural weavers la. So we are just helping them to promote their skills, to capacity building of these rural artisans. So they can spin well, they can arrange well, and in Pema Gatshel they can grow more cotton, and then their products will be multiplied and their quality will be improved. So at the end of the day, their income will be improved. He added that they are planning to import improved tools in the future to further enhance the quality of the yarn and simplify the task for the weavers. For Karma Wangdi, Deki Lhazom for BBS News. The glaciers in the Hindu Kush Himalayan region disappeared 65% faster since 2010 as compared to the previous decade. Floods and landslides are projected to increase over the coming decades. This is according to the Water, Ice, Society and Ecosystems in the Hindu Kush Himalaya report, which was launched yesterday in Thimphu. The report reveals the alarming impacts of climate change on the Hindu Kush Himalayan region. The region provides fresh water to 2 billion people in Asia, including Bhutan. Bhutan depends on its glaciers for water resources, economy, and agriculture. According to the reports, Bhutan is already experiencing the effects of global warming, with incidents of glacial lake outburst floods reported in the past. Reduced snow cover, untimely snowfall, and increased change in the river flows over time are also indications of climate change. The movement of the species which are used to warmer areas now moving up the horizontal, you know, the vertical, you know, I mean, is moving upwards, upslope. And you look at the tigers now. Tigers are coming into the habitat of snow leopards. So where would the snow leopards go? You know, similarly, invasive species, you know, like our blue pine, is going up and occupying the space, the habitat of other plants. So these are things that we could see ourselves. Moreover, the reports predicts a twofold increase in fire hazards occurrence by the end of this century in Bhutan. Experts say there is a need of policy in the country to adapt to such changes and tackle any threats to biodiversity. The reports also warns the glaciers in Hindu Kush Himalayan region could lose up to 80% of their current volume by the end of this century. The eight countries in the Hindu Kush Himalayan region are also advised to collaborate to mitigate the effects of climate change. At the national level, our institutions need to work together so that we have a coordinated mechanism. And at the regional level, our countries, regional member countries, you know, the eight Hindu Kush Himalayan countries, Afghanistan, Pakistan, China, India, Nepal, Bhutan, Bangladesh, Myanmar, need to come together to work together. We are one of the largest stakeholder in this Hindu Kush Himalayan region, and we understand and we are aware of our responsibilities to address and mitigate the impacts of climate change through various actions, positive actions. At the same time, we will appeal to the global fraternity to help in this endeavor, because this is not one country's concern. Actually, Hindu Kush Himalayan region is very fragile and dangerous, not maybe dangerous, but fragile environment. The glaciers are melting and we are affected by untimely rain, flood and drought as well. So in this context, we have to collaborate with stakeholder countries. Like upstream countries like Bhutan and Nepal and even Tibet, China. The report urges policymakers to prepare for the cascading impacts of climate change and mobilize finance for losses and damages. The report is based on the latest scientific evidence written by 35 researchers and scientists from 12 countries and 23 institutions. The International Center for Integrated Mountain Development, or ICIMOD, published the report. Singye Dema, BBS News. The fifth Gyalsey Jigme Namgyel National Open Tennis Tournament started today at the Changlimithang Tennis Court in Thimphu. More than 60 players from various districts are competing in four categories such as men's singles, women's singles, veteran singles, and lucky doubles. The week-long tournament organized by the Bhutan Tennis Federation will conclude on next Sunday. Bhutan Olympic Committee and other sponsors are funding the annual tournament. The champions are finally home. The senior men's national basketball team was warmly welcomed in the country after winning the Five Nation Championship in style. Earlier today, officials from the Bhutan Olympic Committee, Department of Air Transport, along with basketball enthusiasts, welcomed the team in a special reception ceremony at Paro International Airport. Later in the evening, the team arrived in Thimphu at around 7, carrying the coveted trophy. They were received by their families, the members of the Basketball Federation of Bhutan, and audiences at the swimming pool complex. The Bhutan Insurance Limited handed out the players cash prizes as a token of appreciation. Reminder of the headlines. His Holiness the Je Khenpo appoints new Vice President of Tango Institute for Advanced Vajrayana Studies. Health Minister says health professional attrition at over 4% is not alarming. And experts warn Hindu Kush Himalayan region could lose up to 80% of glaciers by the end of this century. In the weather forecast from the NCHM, partly cloudy weather with isolated light rain is expected over the country towards the evening and night hours in the next 3 days. Southwestern regions can also expect isolated light to moderate rain during the same period. That is all we have from our news studio. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. The Electricity Regulatory Authority announces vacancies for the post of chiefs of various divisions for recruitment on regular basis. For further information, please log on to www.bea.gov.bt or contact Assistant Human Resource Officer at 02327317 during office hours. Though prices of goods and services are dependent on the market forces and not fixed by the government, charging exorbitantly high prices to maximize profit without valid justification is unethical and a violation of the Consumer Protection Act 2012. Therefore, businesses are asked to refrain from raising prices of goods and services in anticipation of the increase in the salary of civil servants. Furthermore, it is mandatory for all businesses to clearly display prices of all goods and services. Consumers are advised to be mindful of prevailing prices, compare prices amongst businesses when in doubt, and insist on purchase receipts. In the event that consumers come across a business charging irrational prices, not displaying price information, or refusing to give purchase receipts on demand, they must complain to the Competition and Consumer Affairs Authority using the toll-free numbers 1214. The CCAA urges all businesses and consumers to kindly cooperate to ensure a free, transparent, and a competitive marketplace for everyone's benefit. The Organization for Youth Empowerment re-announces the scholarship for the admissions to Master in Green Technology at Pondicherry University in India for 2023 to 2024 intake. Therefore, interested candidates may visit Organization for Youth Empowerment and submit documents to bhutanoye@gmail.com. The Bhutan Telecom Limited invites e-tenders for the construction of 30-meter tower foundation and chain link wire mesh fencing at Gasa Town. E-tender must be submitted online on 5th of July 2023 before 12:30 PM, and it will be opened on the same day at 2:30 PM in Western Region Office in Thimphu. For details, please log on to www.tender.bt. The Thimphu Thromde cordially invites all landowners and residents of Thimphu City for public consultation on the following Thromde service and development discussions: water supply, waste management, sewer management, road infrastructure and urban mobility, city addressing system, property tax, Thimphu structure plan review, next fiscal project and budget. The public consultation is called to have a collaborative effort between the Thromde, landowners, and the residents in identifying ground issues and challenges and coming up with interventions and mitigations in developing more efficient and effective Thromde service. The public consultation will be held on 1st of July 2023 in Lungten Zampa Middle Secondary School from 9:30 AM to 1 PM. Registration will be open from 9 AM to 9:30 AM on the same day. For further information, please call 02336310 during office hours, or you may log on to their website. The Food Corporation of Bhutan Limited notifies all the major potato growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Broadcasting Service would like to inform that the viva voce for the post of cameraman will be held on 29th of June 2023, Thursday. Shortlisted candidates are requested to report to BBS office at 9 a.m. along with all the documents in original. List of the shortlisted candidates are available on our website, www.bbs.bt. For more details, please contact the HR section at 322600 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.riscbl.org.bt, www.drukpnbbank.bt. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 a.m. The list of the shortlisted candidates are available on our website, www.bbs.bt. For more details, please contact the HR section at 322600 during office hours. Kuzuzangpo and a very warm welcome to Bhutan This Week, our weekly news magazine program. I'm Kinzang Lhadon. Our top stories of the week. His Majesty the King graces Desuung passing out parade in Gelephu. His Holiness the Je Khenpo presides over Kurim to avert natural calamities and for the country's economic prosperity. And National Mushroom Center identifies 50 poisonous mushrooms, around 5,000 yet to be identified. His Majesty the King graced the passing out parade of the Desuung at the Pelri Thang in Gelephu on 16th June. The 56th batch Desuung training, which began in March this year, was developed as a special program to pilot part of the Gyalsung training, which all Bhutanese youths will receive beginning next year. It was designed to be as close to the Gyalsung training as possible, with the training located close to one of the Gyalsung academies and taking place at the same time of the year. 500 young men and women participated in the 3.5 months training program, which consisted of basic military training, national education, and life skills development. Speaking at the passing out parade, His Majesty said that in the course of nation building, we embark on some goals that can be achieved quickly and others which span generations and millennia, fueled by a sense of providence. ཁག་ཆེ་ཤོས་ཆེ་ཤོས་འདི་ང་བཅས་ར་གི་མནོ་བསམ་བཏང་ཐངས་འབད་ཐངས་བྱ་ཐངས། ཏེ་ཨ་ནི་ཚུ་འབད་བ་ཅིན་ཏེ་གཞན་ཁར་ག་ཏེ་མེད་པའི་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཡོད། ཏེ་ཨ་ནི་འབདན་ལོག་གསརཔ་སྦེ་གཞི་བཙུགས་འབད་མི་ཚུགས། I believe it took 1,000 years to give us our uniqueness. maybe more than 1,000 years, multiple generations, history, experience, war, famine, calamity, death, good times, bad times. It took 1,000 years to shape who we are, sir. That cannot be created overnight. Everything else can be achieved during our lifetime, sir. That is what we are trying to preserve, protect, restore, and reinforce, sir. Bhutan's uniqueness grew out of the efforts of multiple generations over 1,000 or more years and has shaped our identity as a nation. Such a legacy can only be built over time and with continuous effort, and the Desuung and Gyalsung programs are part of the endeavor to reinforce our heritage. His Majesty thanked the young participants for choosing to volunteer their time for the program, which represents the first steps towards Bhutan embarking on a new journey. "You helped our future generations take the first steps forward," His Majesty said. This is the first step towards Bhutan embarking on a new journey. As you already know and are aware of, next year we introduce national service. ཤུལ་མ་ལོ་10གྱི་རྒྱབ་ལས་རྒྱལ་སྲུང་ཟེར་མཐའ་འཁྱོལ་མི་འབུམ་ལྷག་སྦེ་ཐོན་འོང་། ཁོང་ག་ར་གིས་ལམ་འགོ་བཙུགསཔ་ད་ལུ་གོམ་ཐེངས་དང་པམ་འདི་ཁྱེད་ཀྱིས་སྤོ་བྱིན་བྱིནམ་ཨིན་ས། You helped our future generations take the first steps. The first step is always the most important step. མ་འོངས་པ་ལུ་ང་བཅས་ག་ར་གིས་མ་བརྗེད་པར་སྦེ་ཁྱེད་ལུ་བཀའ་དྲིན་དགའ་ཚོར་འོང་ས། Following the parade, His Majesty the King visited the Gyalsung Academy site at Tarethang in Gelephu. This is Kipchu for BBS News. His Holiness the Je Khenpo presided over a six-day Kurim to avert natural disasters in the country at the Tashichhodzong Tendrel Thang in Thimphu starting 17th June. The prayer ceremony was conducted by monks from the central monastic body. Khenpo Tsepami rituals, which include Tseku Gepa and Yangku prayers, were also performed for the country's economic prosperity during the six-day event. Along with the Kurim, His Holiness consecrated a Zhabdrung Phunsum Tshogpa Thongdrel belonging to the community of Tsangpo Chiwog in Trashigang's Thrimshing Gewog. Meanwhile, during the event, prayers were also offered for the success of His Majesty's developmental vision for the country. གཡང་ཁུག་ནི་གི་དོན་ལུ་སྦེ་ཕྱྭ་ཁུག་གཡང་ཁུག་གི་ཆོ་ག་ཨིན་ཟེར་ཞུ་ནི་སྦེ་ཨིན་ལགས། We are conducting it as Chhaku Yangku ritual. It is also aimed for the country's economic prosperity, long life of all the people, and importantly, as a prayer to retain people in the country, since most of the people are leaving the country for foreign countries. སྐབས་དང་དུས་དང་བསྟུན་ཏེ་གིས་སྦེ་མི་གི་གཡང་ཁུག་དགོ་པས་ཟེར། The Organization for Petroleum Exporting Countries, or OPEC Fund, has pledged assistance to Bhutan in achieving its sustainable development goals related to energy, climate action, and non-communicable disease. This includes providing technical assistance, advisory services, and knowledge through their Climate Finance and Energy Innovation Hub. Prime Minister Dr. Lotay Tshering attended the OPEC Fund Development Forum 2023 in Vienna, Austria, on 21st June, where this commitment was made. OPEC Fund is already involved in financing hydropower projects such as Gamri 1 in Trashigang and Begana Hydropower Project in Thimphu. According to a joint statement from the Bhutanese government and the OPEC Fund, the multilateral development finance institution has also expressed interest in supporting Dorjilung Hydropower Project through a World Bank co-financing consortium. The Royal Civil Service Commission has announced the introduction of its annual leave scheme, which will come into effect from next month. According to a notification released on 20th June, the new leave system is in addition to its existing leave options and that it is not a replacement of the earned leave. The RCSC say the new leave is mainly to promote periodic rejuvenation and work-life balance for civil servants. According to the RCSC notification, the earned leave and LTC will be distributed month-wise and included as a part of the monthly variable compensation under the variable pay in line with the Pay Structure Reform Act. The new policy will apply to all civil servants except for teachers who are entitled to annual school vacations. However, unlike in the past, any unused leaves from the annual, casual and preparatory groups will now not be allowed to carry over to the subsequent year. And the balance of the earned leave accumulated till the end of this month, up to a maximum of 90 days, can either be used while in service or encashed while exiting the civil service. Sonam Yuden for BBS News. Increasing the export of ferrosilicon is one of several strategies the government is looking at to offset the country's negative balance of trade. This was shared by the Minister for Foreign Affairs and External Trade at the National Assembly question hour session on 20th June. The minister was questioned on the government's plans and strategies in regard to the growing trade deficit. A trade deficit occurs when the value of a country's imports exceeds the value of its exports. According to Bhutan Trade Statistics 2022, the country's total exports amounted to more than 56 billion ngultrum. Bhutan's total imports in 2022 reached almost 119 billion ngultrum. The Minister for Foreign Affairs and External Trade shared that of the total exports, the highest was that of ferrosilicon, totaling up to 19 billion ngultrum. Other exports included hydroelectricity and mines and minerals, which were heavily affected during the pandemic, leading to a drastic decrease in the country's exports. གཅིག་འདི་ཕྱི་ཚོང་འདི་ད་རེས་སྦོམ་ཤོས། One of the biggest commerce in the country that is generating even higher profits than hydroelectricity is that of the sale of ferrosilicon. Currently, we have over 20 people who are interested in starting ferrosilicon businesses in the country. སྤྲོ་བ་སྐྱེ་མི་ཡོདཔ་ཅིག་ཁལ་ལྷགཔ་ཅིག་ཡོད་ཟེར་ཞུ་ནི། However, he added the insufficiency of electricity has disrupted the process of granting permission to the interested businesses. He said electricity projects are being prioritized in order to focus on developing the ferrosilicon business. The minister also outlined several other strategies to strengthen trade. One he shared is the ongoing discussions with neighboring countries to facilitate trade. Another is to prioritize certification and standardization of local goods. གཙོ་བོ་ར་ཚོང་འབྲེལ་འདི་སྦོམ་སྦེ་འཐབ་དགོ་པ་ཅིན། In order to enhance commerce, certification and standardization has to be prioritized, which will assist trade with 185 countries, which is currently being established between India and Singapore. ཏེ་འབད་དོ་ཟེར་ཞུ་ནི་སྦེ། He added industrial estates and heavy taxation on imported goods have also been established to promote the domestic industry. He said trade fairs and the mini dry ports have also helped promote exports. Lyonpo Doctor Tandi also highlighted notable trade projects such as the Traffic in Transit Agreement with Bangladesh, as well as the preferential trade agreements signed with Thailand and Bangladesh that will help increase the country's exports. According to the minister, the largest import category last year was IT-related equipment, which accounted for 12 billion ngultrum. Rice imports amounted to 3 billion ngultrum, while import of smartphones totaled to almost 2 billion ngultrum. Tsering Deki for BBS News. The Agriculture and Livestock Ministry has proposed to provide subsidy and reduce the power tiller hiring charges in the next financial year. The minister said this during the question hour session in the National Assembly on 16th June. According to the minister, 250 million ngultrum budget has been proposed in the next financial year and the parliament has yet to pass the budget. The Khamdong Ramjor MP asked the government if there are any possibilities to provide subsidy. According to the Khamdong Ramjor MP, these days, farmers have to pay about 2,500 ngultrum per day as power tiller hiring charges to the Farm Machinery Corporation compared to the previous rate of 1,800 ngultrum. ཏེ་ན་ཧིང་སི་ཛིན་འདི་ The people are saying that the government has supported them until last year, but they are saying they did not receive it this year. It would be beneficial if the government can revisit it. ད་དུས་ཅི་འབདཝ་ད་ལུ་ཏེ་ཨ་ནི་མ་ཐོབ་ཟེར། Some local leaders BBS talked to in Pema Gatshel said reduction in hiring charges will encourage farmers to work harder. ད་ཧེ་མ་འབད་བ་ཅིན་གཞུང་ཞབས་ཁ་ཐུག་ལས་རྒེད་འོག་ནང་པ་ཝར་ In the past, the power tillers provided by the government really benefited us. Since the increase in hiring charge, the people have not been able to use the services like before. If the government, instead of recollecting, reduces the cost of the previous cost, the farmers will be more encouraged to do farm works. གཞུང་ཞབས་ཁ་ཐུག་ལས་པ་ཝར་ཊི་ལར་འདི་བསྡུ་ནི་མེན་པར་ཧེ་མ་གི་གོང་ཚད་ནང་ལུ་ར་གནང་ཚུགས་པ་ཅིན། ད་དུས་ཅི་གི་ལོ་འདི་ནང་ལུ་འབད་བ་ཅིན་ཏེ་གཞུང་གི་གོང་ཚད་ This year, the cost has been increased. We were not able to utilize any of the machines this year, and they remained idle near our gewog. Looking at the situation, it would be better if they recollect the machines if the cost cannot be reduced. འབད་བྱིན་མ་ཚུགས་པ་ཅིན་ཅིག་ནང་ལུ་བསྡུ་ད་རུང་དཀའ་ངལ་ཅིག་མིན་འདུག་ཟེར་ཞུ་ནི་ཨིན་ལགས། According to the Agriculture and Livestock Minister, the government was not able to provide subsidy during the current financial year due to budget constraints. ཏེ་ཁ་ཙ་དོ་རུང་ནཱ་དངུལ་རྩིས་བློན་པོ་གིས་ནཱ་སྙན་འབུལ་ཕུལ་དོ་བཟུམ་སྦེ་ཚོགས་ཁང་ནང་སྙན་འབུལ་ཕུལ་དོ་བཟུམ་སྦེ། As proposed by the Finance Ministry, there is 250 million ngultrum allocated for subsidy in the budget. If the members of parliament support it while deliberating the report, we will be able to provide the services. འཐུས་མི་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ཆ་འཇོག་གནང་པ་ཅིན་ཏེ་མི་སེར་ལུ་ཞབས་ཏོག་ཐོབ་ཚུགས་ནི་འོང་ཟེར་ཞུ་ནི་སྦེ་ཨིན་ལགས། Meanwhile, the minister also added that the gewogs can decide and surrender the power tillers if they do not want it. The minister clarified this as the FMCL has notified three districts of the east, Pemagatshel, Trashigang and Trashiyangtse, to recollect 138 power tillers. With additional information from Trinley Dorji, this is Tsering Deki for BBS News. The Druk Green Power Corporation, along with a panel of experts from France and Italy, is updating the detailed project report, or DPR, of the 1,125 megawatt hydropower plant at Dorjilung in Mongar. The Energy and Natural Resources Minister Loknath Sharma said this during the question hour session of the National Assembly on 20th June. The DPR is an extensive outline of a project with essential information such as the resources and tasks to be carried out to make the project successful. The minister said 4 million ngultrum has been allocated for the update of DPR by the World Bank. The first report was conducted in 2015. The minister was responding to Mongar MP Karma Lhamo's question. Completing the groundwork for the Dorjilung hydropower project by 2023 was one of the pledges made by MP Karma Lhamo during the by-election two years ago. DPR འདི་ར་འདི་མཇུག་བསྡུ་ནི་གི་དོན་ལུ་འདི་ཏེ་ང་བཅས་For the DPR to be updated, it will take about 8 to 9 months. Meanwhile, we are working on finding a budget for the project. Funding from one bank is not enough for this project. We are collaborating with the World Bank to execute this project. The project will cost 1.4 billion US dollars. The World Bank has agreed to provide 300 million US dollars. However, this will not be sufficient for the project. So, the bank is working on building consortium with other banks such as ADB, JICA, and OPEC. བཏོན་ནི་གི་རྩིས་ཁྲ་འདི་ཚུ་ཡང་བཏོན་ཡི་ཟེར་ཞུ་ནི་སྦེ་ལགས། In the National Council question hour session on 17th June, the Education and Skills Development Minister said it is not feasible to have a national education policy as teaching learning methods keep on changing and evolving. The members of the National Council also quizzed the minister about shortage of teachers across the country and if the government would consider employing teachers who have previously resigned. According to the Education and Skills Development Minister, about 500 teachers resigned so far this year. The minister said the country currently has a shortage of 800 teachers. The Dagana MP Birendra Chimoriya suggested the ministry to employ private school teachers who are unemployed and regularize contract teachers to solve the teacher shortage issue. ཁག་འབག་གི་ལས་བྱེད་འདི་ཏེ་རོགས་ཀོན་ཊེཀ་ཊི་ཅར་འདི་པར་མ་ནེནཊ་སྦེ་ཏེ་དེ་སྦེ་ཁོ་འདི་ཚུ་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཡང་དགོངསམ་ཞུ་སྦེ་མི་འགྱོ་འོང་ཟེར་ང་ར་གི་མནོ་བསམ་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། དང་པ་འབདཝ་ད། གཉིས་པ་འབདཝ་ད་སྒེར་གྱི་སློབ་གྲྭ་ལེ་ཤ་ཅིག་ ཏེ་སྒོ་བསྡམ་དགོཔ་ཐོན་ཡི་ཟེར་ཞུ་ནི་ལགས། ཏེ་དེ་སྦེ་སྒོ་བསྡམ་ད་ལུ་སྒེར་གྱི་ལས་བྱེད་འདི་ཚུ་ད་ལྟོ་གཡོག་མ་ཐོབ་པར་སྡོད་མི་འདུག། ཏེ་ཁོ་འདི་ཚུ་དངུལ་འབྱོར་གྱི་ལས་བྱེད་མེན་པས་ལགས། དེ་འབདཝ་ད་ཉམས་མྱོང་ཡོད་པའི་གི་ལས་བྱེད་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁོ་འདི་ཚུ་ཡང་ལེན་ད་པ་ཅིན་ཏེ་ད་ལྟོ་གནས་སྐབས་ཅིག་གི་དོན་ལས་ཏེ་ཁག་འབག་གི་ནང་ལུ་འབད་ད་པ་ཅིན་སྟབས་བདེ་ཟེར་ཏེ་ང་ར་གིས་ཨ་ནི་མནོཝ་མས་ལགས། ད་སློབ་གྲྭ་ལ་ལུ་མཐོ་རིམ་སློབ་གྲྭ་འདི་ཚུ་གི་ཉེ་འདབས་ལུ་ཡོད་མི་འདི་ཚུ་ནང་མཐོ་རིམ་སློབ་གྲྭ་གི་ལེགས་སྦྱར་བ་འདི་ཚུ་སློབ་གྲྭ་ནང་ལས་ཕར་བྱོན་ཏེ་གིས་སྦེ་ཏེ་ཆོས་ཚན་འདི་ཚུ་སྟོན་དགོ་པའི་གི་གནས་སྟངས་ལུ་ཡང་ཐུག་ནུག་ཟེར་ཞུ་ནི་ལགས། དེ་གིས་མ་དོ་བར་ཆོས་ཚན་ཐད་ཀར་དུ་སྦེ་སྟོན་མི་གི་སློབ་དཔོན་གྱི་གྱངས་ཁ་ཡང་མ་ལངམ་པར་ཡོདཔ་ལས་བརྟེན་ཏེ་གིས་སྦེ་ཏེ་སྐད་ཡིག་སྟོན་མི་འདི་ཚུ་གིས་ཚན་རིག་སྟོན་དགོཔ་ཐོན། ཨིང་སྐད་སྟོན་མི་འདི་ཚུ་གིས་རྒྱལ་རབས་འདི་ཚུ་སྟོན་དགོཔ་ཐོནམ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཚ་གྱང་འདི་ཡང་ཏེ་ཤེས་རིག་གི་སྤུས་ཚད་འདི་བདག་འཛིན་ག་དེ་སྦེ་འཐབ་དོ་ག་ཟེར་བའི་གི་ཚ་གྱང་ཅིག་ཨིན་ཟེར་ཞུ་ནི་ལགས། རྒྱལ་ཁབ་ལུ་ཁག་ཆེཝ་འདི་རྒྱལ་ཡོངས་ཀྱི་ཤེས་རིག་གི་སྲིད་བྱུས་འདི་ཨིན་ཟེར་ལགས། National Education Policy། འདི་ང་བཅས་ཀྱིས་ཤེས་ཤེསཔ་ཅིག་གི་བར་ན་ལུ་གནམ་ལོ་2014ལས་ན་ཧིང་ཚུན་ཚོད་ཀྱི་བར་ན་ལུ་ཟིན་བྲིས་ནང་ཌརཕ་ནང་ར་འདུག་ཟེར་ཞུ་ནི། ཨིན་ཏེ་འབད་ཟེར་ཅི་རུང་ང་ར་གི་བསམ་འཆར་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་སྤྱིར་བཏང་གི་ཤེས་རིག་གི་ནང་ལུ་ཨ་ནི་ཤེས་རིག་གི་སྲིད་བྱུས་ཅིག་སྒྲིང་སྒྲིང་མེད་པ་ལུ་བརྟེན་ཏེ་གིས་སྦེ་ད་ཐབས་བྱུས་དང་ཐབས་ལམ་འདི་ནང་ལུ་འཆར་གཞི་ག་ཅི་ར་བརྩམས་ཏེ་འབད་དེ་འབད་རུང་ཁྲིག་ཁྲི་སྦེ་འགྱོ་མ་བཏུབ་སྦེ་འབདཝ་ད་ལུ་ང་བཅས་ར་གི་ཡུདཔ་ཤེས་ས་འདི་ཁག་ཆེཝ་འདི་ཏེ་སྲིད་བྱུས་འདི་ཨིན། The Education Minister informed the House that the ministry is aware of the issue and is working with the district administrations to recruit teachers. ང་བཅས་ཀྱི་ཁག་འབག་གི་ལས་བྱེད་ཚུ་ཏེ་ཁོང་ར་གིས་འཛུལ་ཞུགས་འབད་ནི་གི་རི་ཀུ་རུཊ་འབད་ནི་གི་དབང་ཚད་འདི་ཏེ་ཁག་འབག་རིམ་པ་འབད་རུང་མར་རྫོང་ཁག་ལུ་སྤྲོད་དེ་གིས་སྦེ་ནམ་དགོཔ་ཅིག་ག་དེམ་ཅིག་དགོཔ་ཅིག་སྟབས་བདེ་ཏོག་ཏོ་སྦེ་ཁོང་ར་གིས་ཏེ་རི་ཀུ་རུཊ་འབད་ཚུགས་ནི་འདི་གིས་ཏེ་ཁོང་ལུ་ང་བཅས་ཀྱིས་དབང་ཚད་སྤྲོད་སྦེ་ཏེ་ད་རེས་ཨ་ནེམ་ཅིག་ཏེ་ད་རེས་ད་ལྟོ་ཚུན་ཚོད་ཧེ་མ་བཟུམ་སྦེ་ཏེ་ང་བཅས་ར་ཤེས་རིག་འགོ་དཔོན་དང་ད་དྲག་ཤོས་རྫོང་བདག་ཚུ་གཞན་ད་སློབ་དབུ་འཛིན་ཚུ་གིས་ཚ་གྱང་ཧེ་མ་བཟུམ་སྦེ་ཉམས་མྱོང་བཙོང་མི་ཚུ་ཉམས་མྱོང་འདི་ད་ལྟོ་གནམ་མེད་ས་མེད་ཉུང་དྲགས་ཏེ་ཡར་མི་འདི་ད་ཨ་ནི་མེན་ན་ཟེར་གྱི་མནོ་སྟེ་ཡོད་ཞུ་ནི་སྦེ་ཨིན་ལགས། The minister also added that having a national education policy is not feasible given the nature of the education sector. ད་ཤེས་རིག་དང་ད་གཞན་ཨ་ཙི་མི་འདྲ་ཟེར་ཞུ་ནི་སྦེ་ཨིན་ལགས། ད་ཤེས་རིག་གི་རྩ་ཁྲིམས་བཟུམ་ད་ལྟོ་བརྩམ་འདྲཝ་ཅིག་འབད་བ་ཅིན་ད་རུང་ད་ལྟོ་ར་ཧ་ལམ་ཏེ་གནས་སྟངས་དང་འགྱུར་བ་འགྱུར་བཅོས་འགྱུར་བཅོས་འབདཝ་ད་ལུ་ང་བཅས་ཀྱིས་ལཱ་འབད་ནི་དང་ཏེ་ང་བཅས་རྩ་གཞུང་ཚུ་འགྱུར་བཅོས་རྐྱབ་ནི་ཐེངས་ཐེངས་ཏེ་ང་བཅས་ཀྱི་པེ་ཌ་གོ་ཇི་ཚུ་ལུ་མར་བསྟན་ཐངས་ཚུ་མ་འདྲཝ་སྦེ་ར་ད་ལྟོ་འགྱོཝ་ད་ལུ་རྩ་ཁྲིམས་ཚུ་བརྩམ་དགོཔ་ཨིན་ན་ཨིནམ་ར་ཨིན་པ་ཅིན་ད་ང་བཅས་ར་ད་རུང་གྲོས་བསྡུར་ཚུ་ལེགས་ཤོམ་སྦེ་དཔྱད་བསྡུར་ཚུ་ལེགས་ཤོམ་སྦེ་ད་ཞིབ་དཔྱད་ཚུ་ལེགས་ཤོམ་སྦེ་འདི་དང་འཁྲིལ་ཏེ་གིས་སྦེ་ཏེ་འབད་བ་ཅིན་ཏེ་ལེགས་ཤོམ་འོང་ནི་མས་ཞུ་ནི་སྦེ་ཨིན་ལགས། According to the minister, the Education and Skills Development Ministry will discuss with the Royal Civil Service Commission to come up with solutions to the teacher shortage issue. For Sonam Yuden, this is Tsering Deki for BBS News. The National Mushroom Center has confirmed 50 mushrooms in the country as poisonous, while thousands more are being studied for identification. And with mushroom foraging season just around the corner, the center is cautioning people to avoid the consumption of unidentified mushrooms. Currently, the center has sent around 5,000 mushroom samples to Japan and Europe for identification. Mushrooms possess medicinal properties. However, certain varieties can pose severe health risks, even leading to death. The National Mushroom Center's records reveal over 100 cases of mushroom poisoning and more than 30 recorded deaths between 1994 and 2020. Thus, the center is advising people about mushroom poisoning, an issue that has continued for more than two decades. According to mushroom specialist Dawa Penjor, poisonous mushrooms can harm the brain and kidneys, causing dizziness, abdominal cramping, diarrhea, nausea, and even death. He added that there is no specific medication for mushroom poisoning, although treatments like stomach wash and inducing vomiting can be effective if administered before the poison spreads throughout the body. There is no easy way to tell which mushrooms are toxic. That's why we strongly advise against consuming any mushroom that you can't identify. It's better to be safe than sorry. He added that the symptoms can appear anywhere from 30 minutes to 4 days after consumption. To raise awareness and educate the public, the National Mushroom Center has conducted training sessions for mushroom collectors. They have also distributed informative posters and calendars to schools, BHUs, local leaders, and agriculture and forestry extension agents. Meanwhile, out of about 6,000 mushrooms discovered in the country by the National Mushroom Center, only around 1,000 mushrooms have been successfully identified. The center has been sending mushroom samples for identification to Japan for almost 5 years now and began sending them to Europe only last year. Tashi Yangden, BBS News. The country is currently facing an egg shortage leading to soaring prices. Owing to the shortage, a tray of eggs cost as high as 490 ngultrum in the capital. A few weeks earlier, a tray of eggs cost between 350 to 380 ngultrum. Moreover, some residents said it is not easily available. According to a shopkeeper in Thimphu, the egg suppliers charge more than 3,000 ngultrum per carton, which usually cost about 2,200 ngultrum. 350 to 380 རྐྱབ་ནུག། ཏེ་ད་རེས་ཀྱི་གནས་སྟངས་ལུ་ Before, we used to sell eggs at much lower prices than now. It used to be sold from 350 to 380 ngultrum, but now the minimum price is 450 ngultrum. I do not know the reason behind the increase, but the suppliers charge 3,000 ngultrum per carton. So we are compelled to sell at a higher price too. BBS visited some of the poultry farms in Tsirang, and the farmers said the egg production has reduced drastically this time. Earlier, I used to supply 40 cartons of eggs in Thimphu in a week, but now I am able to supply only 25 cartons. I feel it is because of the lack of protein in the feed, which has reduced the production. When I had 40 cartons a week, I used to sell them at a price of 300 ngultrum per tray. These days, I sell 25 cartons of eggs. That is the reason why we sell it at a higher price. If we talk about egg demand and supply before 1 year, BLDC imported eggs and sold, which was lower than the farmers' egg price here in Bhutan. The feed prices here is higher. So, big poultry farms in Sarpang and Tsirang are closed. There are only few farms in the country, so the supply is low. Little bit high. The farmers added that the situation was further aggravated by middlemen who charge a higher price. According to the Agriculture and Livestock Minister, the country is facing an egg shortage due to a mismatch of demand and supply. The minister added that the farmers are unable to buy feed due to increasing prices. However, the minister said they are working to solve the problem. On the other hand, Karma Feeds is reducing the price of the feeds from tomorrow. According to the company, the feed prices is being reduced as the price of the raw materials have decreased. Officials added that the price of the feeds fluctuate according to the raw material price, which are imported from India. Sonam Yuden for BBS News. That's all for this week. Thank you for watching. The Electricity Regulatory Authority announces vacancies for the post of chiefs of various divisions for recruitment on regular basis. For further information, please log on to www.bea.gov.bt or contact Assistant Human Resource Officer at 02327317 during office hours. Though prices of goods and services are dependent on the market forces and not fixed by the government, charging exorbitantly high prices to maximize profit without valid justification is unethical and a violation of the Consumer Protection Act 2012. Therefore, businesses are asked to refrain from raising prices of goods and services in anticipation of the increase in the salary of civil servants. Furthermore, it is mandatory for all businesses to clearly display prices of all goods and services. Consumers are advised to be mindful of prevailing prices, compare prices amongst businesses when in doubt, and insist on purchase receipts. In the event that consumers come across a business charging irrational prices, not displaying price information, or refusing to give purchase receipts on demand, they must complain to the Competition and Consumer Affairs Authority using the toll-free numbers 1214. The CCAA urges all businesses and consumers to kindly cooperate to ensure a free, transparent, and a competitive marketplace for everyone's benefit. The Organization for Youth Empowerment re-announces the scholarship for the admissions to Master in Green Technology at Pondicherry University in India for 2023 to 2024 intake. Therefore, interested candidates may visit Organization for Youth Empowerment and submit documents to bhutanoye@gmail.com. The Bhutan Telecom Limited invites e-tenders for the construction of 30-meter tower foundation and chain link wire mesh fencing at Gasa Town. E-tender must be submitted online on 5th of July 2023 before 12:30 PM, and it will be opened on the same day at 2:30 PM in Western Region Office in Thimphu. For details, please log on to www.tender.bt. The Thimphu Thromde cordially invites all landowners and residents of Thimphu City for public consultation on the following Thromde service and development discussions: water supply, waste management, sewer management, road infrastructure and urban mobility, city addressing system, property tax, Thimphu structure plan review, next fiscal project and budget. The public consultation is called to have a collaborative effort between the Thromde, landowners, and the residents in identifying ground issues and challenges and coming up with interventions and mitigations in developing more efficient and effective Thromde service. The public consultation will be held on 1st of July 2023 in Lungtenzampa Middle Secondary School from 9:30 AM to 1 PM. Registration will be open from 9 AM to 9:30 AM on the same day. For further information, please call 02336310 during office hours, or you may log on to their website. The Food Corporation of Bhutan Limited notifies all the major potato-growing gewogs and dzongkhags that the auction yard in Phuentsholing will be rendering export facility service as per the following time schedule. Therefore, all the farmers are requested not to hoard their potatoes at source and bring it as per the above schedule to ensure smooth auction facilitation and fetch better price. The products should be graded, free of soil, packed only in PP bags as per the requirement of the BFDA. FCBL shall also provide online auctioning services effecting from 1st of September 2023 to all the interested farmers. The Bhutan Broadcasting Service would like to inform that the viva voce for the post of cameraman will be held on 29th of June 2023, Thursday. Shortlisted candidates are requested to report to BBS office at 9 AM along with all the documents in original. List of the shortlisted candidates are available on our website, www.bbs.bt. For more details, please contact the HR section at 322600 during office hours. The Druk PNB Bank Limited notifies that they will be issuing right shares in the ratio of 1:1 at ngultrum 17 per share, ngultrum 10 face value and ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.riscbl.org.bt, www.drukpnbbank.bt. The Bhutan Broadcasting Service would like to inform that the spoken language proficiency test for the post of TV producer Dzongkha will be held on 27th of June 2023. Shortlisted candidates are requested to report to BBS office at 9 a.m. The list of the shortlisted candidates are available on our website www.bbs.bt. For more details, please contact the HR section at 322600 during office hours.